ལྡན་སྐྱོད་པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་ཅི་ཁར་ས་གནས་ཐིམ་ཐད་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ད་རེས་འབྲུག་མཁའ་འགྲུལ་ལས་འཛིན་གྱིས་དུ་བཱའི་ལུ་མཁའ་འགྲུལ་གྱི་ཞབས་ཏོག་འགོ་བཙུགས་པའི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ད་རུང་སྒོ་འབྱེད་རྟེན་འབྲེལ་དེ་ནང་གཞི་ཡིག་ཚོགས་ལྷ་མོ་དང་ཡབ་དྲག་ཤོས་དོན་གྲུབ་རྒྱལ་མཚན། དེ་ལས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་དང་གཞུང་གི་ཆེ་མཐོའི་འགོ་དཔོན་ཚུ་གིས་གྲལ་བཞུགས་གནང་ནུག། ཏེ་འབྲུག་མཁའ་འགྲུལ་གྱི་གནམ་གྲུ་འདི་དུ་བཱའི་ལུ་བདུན་ཕྲག་རེ་ནང་ཚར་གཉིས་གཉིས་རེ་འཕུར་འགྲུལ་འབད་ནི་ཨིན་མས། དེ་དང་གཅིག་ཁར་ད་རེས་མཁའ་འགྲུལ་ལས་སྡེ་གིས་མཁའ་འགྲུལ་གྱི་ཞབས་ཏོག་འདི་རྒྱལ་ཁབ་ལྔ་ནང་གི་ས་གནས་ཁག་10་ནང་ལུ་ཏེ་དུས་ཚོད་དང་འཁྲིལ་ཏེ་འཕུར་འགྲུལ་འབད་དོ་ཡོདཔ་ཨིན་མས། ཏེ་འབྲུག་མཁའ་འགྲུལ་ལས་འཛིན་དང་འཁྲིལ་བ་ཅིན་མཁའ་འགྲུལ་གྱི་ཞབས་ཏོག་འགོ་བཙུགས་མི་དེ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ལས་འགུལ་གོང་འཕེལ་བཏང་མི་དང་བསྟུན་ཏེ་ཏེ་རྒྱལ་ཁབ་ནང་ལུ་ལྟ་བཤལ་ཡར་དྲག་བཏང་ཚུགས་པའི་གི་རེ་བ་ཡོད་ཟེར་ཨིན་མས། ལྷུན་རྩེ་སེང་གེ་རྫོང་ནང་ཏེ་ཉིནམ་10་གྱི་ཕུརཔ་སྒྲུབ་ཆེན་འདི་ཁ་ཙ་ལས་འགོ་བཙུགས་ཡོདཔ་ཨིན་མས། ཏེ་སྒྲུབ་ཆེན་འདི་ཡང་མི་དབང་ཡབ་མེས་སྲས་གསུམ་སྐུ་ཚེ་རིང་ནི་དང་སྐུ་ཚེ་དབང་ཐང་དར་ནི་དེ་ལས་མི་དབང་མཆོག་གི་ཐུགས་ཀྱི་དགོངས་གཞི་ལས་འཁྲུངས་པའི་གི་ཏེ་ལས་འགུལ་ཚུ་ལེགས་ཤོམ་སྦེ་གྲུབ་ཚུགས་ནི་གི་དོན་ལུ་གནངམ་ཨིན་མས། ཏེ་དེ་བཟུམ་སྦེ་འཛམ་གླིང་ནང་དམག་འཁྲུག་ཚུ་ཞི་སྟེ་བདེ་སྐྱིད་འབྱུང་ཐབས་ལུ་ཡང་ཨིན་མས། ཏེ་སྒྲུབ་ཆེན་འདི་ཡང་གསུང་སྤྲུལ་རིན་པོ་ཆེ་གིས་དབུ་བཞུགས་མཛད་གནང་དོ་ཡོདཔ་ད་ཏེ་དེ་ཁར་ལུ་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལས་དགེ་སློང་ཞལ་གྲངས་300་དེ་ཅིག་དང་དད་ཅན་གྱི་མི་སེར་500་དེ་ཅིག་ཡང་འཛོམས་ནུག། ཏེ་སྒྲུབ་ཆེན་འདི་ཤུལ་མའི་ཟླཝ་གི་སྤྱི་ཚེས་4་ལུ་གྲོལ་གནང་ནི་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་གི་ནང་ཧེ་སྤྱི་ཟླ་3་པ་ལས་ད་ལྟོ་ཚུན་ཚོད་ཕོཝ་གི་ཀེན་སར་ཐོབ་ཚརཝ་ཅིག་འབད་མི་ནདཔ་15་ལུ་སྨན་བཅོས་འབད་ཡོདཔ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཕོཝ་གི་ནད་གཞི་མཁས་མཆོག་གིས་སླབ་མི་ནང་རྒྱལ་ཁབ་ནང་ཕོཝ་གི་ཀེན་སར་ལུ་བརྟེན་ཏེ་ཤི་རྐྱེན་བྱུང་མི་གི་གྱངས་ཁ་མར་ཕབ་འབད་ཚུགས་མི་དེ་ཏེ་གྲུབ་འབྲས་ལེགས་ཤོམ་ཅིག་ཨིནམ་སྦེ་བཤད་ཅི། ཏེ་དེ་ཡང་ན་ཧེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་གི་སྨན་ཁང་གིས་ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་དང་ཇ་པཱན་སྨན་རིགས་ཞིབ་འཚོལ་དང་ཏེ་གོང་འཕེལ་ལས་སྡེ་ལས་ཕོཝ་ནང་ལུ་ཏེ་ནད་གཞི་བརྟག་དཔྱད་འབད་ནི་གི་ཨེན་ཌོ་སི་ཀོ་པི་འཕྲུལ་ཆས་ཐོབ་ཡོད་ནི་དེ་གིས་ཨིན་མས། ཕོཝ་གི་ནད་གཞི་མཁས་མཆོག་གིས་སླབ་མི་ནང་འཕྲུལ་ཆས་གསརཔ་དེ་གིས་ཕོཝ་ནང་ཀེན་སར་གྱི་ནད་གཞི་ཚུ་དུས་ཚོད་ཁར་བསྟུན་ཏེ་སྦེ་བརྟག་དཔྱད་འབད་ཚུགས་པའི་ཁར་སྨན་བཅོས་འབད་ཐངས་ཚུ་ཡང་ཡར་དྲག་བཏང་ཚུགས་པས་ཟེར་ཨིན་མས། ཏེ་དྲུང་འཚོ་གུ་རུ་པྲ་སཱད་དྷ་ཁལ་གྱིས་སླབ་མི་ནང་ཧེ་མ་འབད་བ་ཅིན་ཕོཝ་ནང་གི་ཀེན་སར་ཕྱེ་སྟེ་བདག་འཛིན་མི་ཚུ་ཤ་སྦོམ་སྦེ་བཏོག་དགོཔ་ཐོན་དོ་ཡོད་རུང་འཕྲུལ་ཆས་གསརཔ་དེ་གིས་གཤག་བཅོས་སྦོམ་སྦེ་མ་དགོ་པར་སྨན་བཅོས་འབད་ཚུགས་ཟེར་བཤད་ཅི། ཡུ་ཨེསི་ཌོ་ལར་80000་ལྷགཔ་ཅིག་གནས་མི་ཨེན་ཌོ་སི་ཀོ་པི་འཕྲུལ་ཆས་ཀྱིས་ནདཔ་ཚུ་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ལས་ཧེ་མའི་བདུན་ཕྲག་ནང་དེ་བཟུམ་གྱི་འཕྲུལ་ཆས་ཅིག་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ལུ་རྩིས་སྤྲོད་ནུག། ཏེ་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་ལས་གསོ་བའི་འགོ་འཛིན་གྱིས་སླབ་མི་ནང་ན་ཧིང་ནདཔ་800་ལྷགཔ་ཅིག་གིས་ཨེན་ཌོ་སི་ཀོ་པི་གི་ཞབས་ཏོག་བྱིན་དགོ་པའི་ཐོན་ཡི་ཟེར་ཨིན་མས། ཨིན་རུང་ཧེ་མའི་འཕྲུལ་ཆས་རྙིངམ་དེ་འཕྲལ་འཕྲལ་ར་མེདཔ་ཐལ་ཏེ་དཀའ་ངལ་བྱུང་དོ་ཡོད་རུང་ད་ལས་ཕར་འཕྲུལ་ཆས་གསརཔ་དེ་གིས་གསོ་བའི་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། ཏེ་དྲུང་འཚོ་ཟླ་མཁར་གྱིས་སླབ་མིའི་ནང་རྒྱལ་ཁབ་ནང་ཕོཝ་གི་ཀེན་སར་དེ་མང་ཤོས་ཅིག་ར་ཕོ་སྐྱེས་ཚུ་ལུ་ཐོབ་དོ་ཡོདཔ་སྦེ་ཨིནམ་ད་ཨམ་སྲུ་ཚུ་ལུ་ཡང་ཧེ་མ་ར་མངལ་སྒོ་གི་ཀེན་སར་དང་དེ་གི་འོག་ལས་ར་ཕོཝ་གི་ཀེན་སར་དེ་ཐོབ་མི་འདུག་ཟེར་ཨིན་མས། ད་རུང་དྲུང་འཚོ་གིས་འབད་བ་ཅིན་ཀེན་སར་གྱི་ནད་གཞི་དེ་ཆེ་སུ་ཅིག་སྦེ་དར་བཟུང་པ་ཅིན་དེ་གི་ཉེན་ཁ་ཆེ་སུ་ཅིག་སྦེ་ཡོདཔ་ལས་ཧེ་མ་ལས་བརྟག་དཔྱད་འབད་དགོཔ་དེ་ཁག་ཆེ་ཟེར་བཤད་ཅི། ན་ཧིང་རྒྱལ་ཁབ་ནང་འཁོད་ལུ་ཕོཝ་གི་ཀེན་སར་བརྟག་དཔྱད་འབད་བའི་སྐབས་མི་འབུམ་གསུམ་དང་སྟོང་ཕྲག་70་ལྷགཔ་ཅིག་ལུ་ཧེ་ལི་ཀོ་བེག་ཊར་པའི་ལོ་རི་ཟེར་མི་ནད་འབུབ་དེ་ཡོདཔ་སྦེ་བདའ་ཟུན་ནུག། དེ་གིས་སྦེ་དྲུང་འཚོ་གིས་སླབ་མིའི་ནང་ནད་འབུབ་ཡོད་མི་ག་ར་ལུ་ཀེན་སར་མ་ཐོབ་རུང་ཉེན་ཁ་ཡོད་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་སྨན་ཁང་11་ནང་ལུ་ཕོཝ་ནང་ནད་གཞི་བརྟག་དཔྱད་འབད་ནི་གི་འཕྲུལ་ཆས་ཨེན་ཌོ་སི་ཀོ་པི་ཚུ་བཙུགས་ཏེ་ཡོདཔ་ལས་ན་ཧིང་སྟོང་ཕྲག་ལྔ་ལྷགཔ་ཅིག་ལུ་ཨེན་ཌོ་སི་ཀོ་པི་གི་ཞབས་ཏོག་དེ་བྱིན་ནུག། དེ་དང་གཅིག་ཁར་རྒྱལ་ཡོངས་གཙོ་བསྟེན་སྨན་ཁང་གིས་བདུན་ཕྲག་རེ་ནང་ནདཔ་400་ལྷགཔ་ཅིག་ལུ་ཞབས་ཏོག་དེ་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་ཆུ་འཛོམས་རྒེད་འོག་དགའ་ལི་ཐང་གཡུས་ཁའི་མི་སེར་ཚུ་ཏེ་མའོ་གཙང་ཆུ་གུ་ལས་འཇམ་ཏོང་ཏོ་དང་སྟབས་བདེ་ཏོག་ཏོ་སྦེ་གྱལ་སོ་དོ་ཡོདཔ་ཨིན་མས། ཏེ་དེ་ཡང་ན་ཧིང་མའོ་གཙང་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་རྐྱབ་ཡོད་ནི་དེ་གིས་ཨིན་མས། ཏེ་ཟམ་གསརཔ་དེ་གིས་གཙང་ཆུ་དེ་བྲལ་ཏེ་འབད་རུང་ཏེ་མི་ཚུ་རྒེད་འོག་བདག་སྐྱོང་དང་སློབ་གྲྭ་དེ་ལས་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་དཀའ་ངལ་ག་ནི་ཡང་མེད་པར་འགྱོ་ཚུགས་ཏེ་ཡོདཔ་སྦེ་བཤད་ཅི། མའོ་གཙང་ཆུ་འདི་དགའ་ལི་ཐང་དང་བྱང་ཆུབ་གླིང་གཡུས་ཚན་གྱི་བར་ན་ཡོདཔ་ད་དགའ་ལི་ཐང་གཡུས་ཁའི་མི་དང་སློབ་ཕྲུག་ཨ་ལུ་ཚུ་རྒེད་འོག་ཡིག་ཚང་དང་སློབ་གྲྭ་ནང་གཙང་ཆུ་འདི་བརྒལ་ཏེ་བྱང་ཆུབ་གླིང་ལུ་འགྱོ་དགོཔ་ཨིན་མས། ཏེ་ཟམ་འདི་མ་རྐྱབ་པའི་ཧེ་མ་གནས་སྐབས་ཀྱི་ཟམ་རྐྱབ་སྟེ་ཡོད་རུང་གནམ་བྱཱར་ཆརཔ་ཤུགས་སྦེ་རྐྱབ་པའི་སྐབས་ལུ་འཕྲལ་འཕྲལ་སྦེ་ར་གནས་སྐབས་ཀྱི་ཟམ་འདི་གཙང་ཆུ་འདི་གིས་ཕྱགས་འབག་དོ་ཡོདཔ་ལས་རྒྱུན་འགྲུལ་འཐབ་ནི་ལུ་ཐོ་ཕོགཔ་མས་ཟེར་ཨིན་མས། ཨིན་རུང་ད་རེས་ཟམ་གསརཔ་རྐྱབ་ཡོད་མི་འདི་གིས་དམིགས་བསལ་གྱིས་སློབ་ཕྲུག་ཚུ་སློབ་གྲྭ་ནང་དུས་ཚོད་ཁར་ལྷོད་ཚུགས་དོ་ཡོདཔ་ལས་ཁོང་གི་མི་ཚེའི་གནས་སྟངས་འདི་སྟབས་བདེ་ཏོག་ཏོ་སོང་ཡི་ཟེར་བཤད་ཅི། མ་ཟམ་མེདཔ་ད་འདི་ཆུ་ཨ་ཙི་འདི་འདི་འོང་རུང་ང་བཅས་སློབ་གྲྭ་ནང་འོང་ནི་གོ་སྐབས་མི་ཐོབ་པས་ལགས། ད་ལྟོ་འདི་ཟམ་གསརཔ་རྐྱབ་ཞིནམ་ལས་འདི་ང་བཅས་ཆུ་འདི་རུང་སློབ་གྲྭ་ནང་འོང་ནི་གོ་སྐབས་ཐོབ་པས་ལགས། དེ་ལས་ཧེ་མ་འབད་བ་ཅིན་ཟམ་ཐུང་ཀུ་ཨིན་ནི་འདི་གིས་མི་ལེ་ཤ་ལམ་ཟམ་ནང་ཤོང་ར་མི་ཤོང་མས་ལགས། ད་ལྟོ་འདི་འབད་བ་ཅིན་མི་ལེ་ཤ་འགྱོ་རུང་ཤོང་མས་ལགས་ཟམ་ནང་། སྐུལ་ནང་ཡོད་ཚུགས། དེ་ལས་ཆརཔ་མངམ་རྐྱབ་ད་ལེནཌ་སི་ལའིཌ་གི་རིསཀ་འདི་ད་ལྟོ་བྲིཇ་ཡོདཔ་ད་འདི་ང་བཅས་ལུ་ཌི་ཛཱསི་ཊར་རིསཀ་མེད། དེ་ལས་ཆུ་སྦོམ་འགྱོ་རུང་ར་ཕྱགས་འབག་ནི་ནང་ཐོན་ནི་ལགས། དེ་ལས་ང་བཅས་ལུ་སྐུལ་ནང་འགྱོ་བ་ཡོད་ཚུགས། དེ་ལས་ལམ་ཁར་ག་སྣུམ་འཁོར་འདི་ཚུ་ཐོབ་ཚུགས། ཧེ་མ་འབད་བ་ཅིན་ལམ་རི་བར་ཀོརོསི་འབད་འབད་འགྱོ་དགོ། ཨ་ནི་འབད་ནི་གིས་སྣུམ་འཁོར་ཡང་ཨ་ནེམ་ཅིག་ང་བཅས་མི་ཐོབ། དེ་ལས་ད་ལྟོ་ཟམ་བཟོ་འབད་དེ་ང་བཅས་ལུ་བེ་ནི་ཕིཊ་འདི་སྣུམ་འཁོར་ནང་ང་བཅས་འོང་ནི་གི་ཨ་ནི་ཐོབ་པས། ཏེ་ཟམ་གསརཔ་འདི་གུ་ལས་རྡོ་གི་ལྗིད་ཚད་མེ་ཊིག་ཊོན་40་འབག་ཚུགས་དོ་ཡོདཔ་ད་ཟམ་འདི་ཡང་དངུལ་ཀྲམ་ས་ཡ་10་དེ་ཅིག་ཟད་འགྲོ་བཏང་སྟེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ལྷོ་ཕྱོགས་ཀྱི་ས་གནས་དག་པ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་27་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རབ་གནས་དབང་བསྐུར་འབད་ནི་རིག་གནས་ཡིག་རྩིས་ལྷབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཨིན་པས། ཏེ་དྲོ་པ་ཆུ་ཚོད་8དང་སྐར་མ་25ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་28གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཤིན་པོའི་གི་ལས་སྣ་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་10དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་འདི་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་དང་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་16ལས་ཉིན་གྲངས་10གྱི་རིང་རྒྱ་གར་གྱི་གནས་ཆེན་ཚུ་ནང་དང་སྤྱི་ཚེས་27ལས་ནེ་པཱལ་ལུ་དེ་ལས་སྤྱི་ཟླ་12པ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཡོངས་ཀྱིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤང་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་NS ལམ་ཁ་ལུ་ཡོད་པའི་ཤང་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17613287དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་ལོ། ཧ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་ཐོབ་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོང་ནི་བ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་རྒྱབ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བསྐྱལ་ནི་ཟེར་མས་འོང་། བརྒྱ་ཆ་ལས་100བསྐྱལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་ཏེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཐེངས་ཉིན་གྲངས་ 104000སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་གེ་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཐེངས་ཉིན་གྲངས་90000སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་འགྲུལ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲི་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ལཱ་གཡོག་དང་འབྲེལ་བའི་གི་གནད་དོན་ཅིག་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ལཱ་གཡོག་ཟེར་བའི་སྒང་ལས་ང་བཅས་ར་གི་རྒྱལ་ཁབ་ནང་སྟབས་མ་བདེཝ་ཅིག་འདི་ལཱ་གཡོག་མེད་པའི་གི་གནད་དོན་འདི་ར་ཨིན་པས་ཟེར་ཞུ་ནི། ལོག་ཅིག་ཁ་ལས་ལས་སྡེ་ཁག་དང་སྒེར་སྡེ་ཚུ་ནང་ལུ་ལཱ་གཡོག་གི་ས་སྟོང་ལེ་ཤ་ཡོདཔ་སྦེ་ཤེསཔ་ཨིན་པས་ཟེར། ཨིན་རུང་ལཱ་གཡོག་འཚོལ་མི་ཚུ་ལུ་ཏེ་ལཱ་གཡོག་ལཱ་འབད་ས་གི་ས་གོ་ནང་ལུ་དགོ་པའི་གི་རིག་རྩལ་དང་ཉམས་མྱོང་ཚུ་མེདཔ་ལས་བརྟེན་ཏེ་གི་སྦེ་ལཱ་གཡོག་མེད་པའི་གི་སྟབས་མ་བདེཝ་འདི་ཚུ་ཐོནམ་ཨིན་པས་ཟེར་ཞུ་ནི། སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་སྤྱི་ལོ་2019ལས་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་སྦེ་ན་གཞོན་འབྲེལ་གཏོགས་དང་འཚོ་ཐབས་ཀྱི་ལས་རིམ་ཟེར་མི་ཅིག་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ལས་རིམ་འདི་ད་རེས་འཆར་གཞི་13པའི་གི་ནང་ལུ་ཡང་ལོག་བསྐྱར་ཞིབ་ཅིག་འབད་བའི་ཤུལ་ལོག་སྟེ་ར་ལག་ལེན་འཐབ་ནི་གི་རིམ་པ་སྒྲིག་སྟེ་གི་སྦེ་འདུག་ཟེར་ཞུ་ནི། གནད་དོན་འདི་ཁ་གསལ་སྦེ་ཞུ་ནི་གི་དོན་ལུ་ད་རེས་ང་ར་གི་སྐུ་མགྲོན་འདི་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ནང་ལས་ཞིབ་རོགས་ལཱ་གཡོག་འགོ་དཔོན་ནཱ་བཀྲ་ཤིས་བསྟན་འཛིན་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་གིས་དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་དང་པ་ར་གནས་ལུགས་གནས་ཤེས་མེད་གནས་ལུགས་དད་པ་མེད་མཁན་ཟེར་གྱི་ལོ་རྒྱུས་འདུག་ལགས། མ་གཞི་ལས་རིམ་འདི་ཧེ་མ་ལས་འདུག། ཏེ་ང་བཅས་ཀྱི་ལོ་རྒྱུས་གོ་དོ་བཟུམ་འབད་བ་ཅིན་ན་གཞོན་འདི་ཚུ་གིས་ལས་རིམ་གྱི་སྐོར་ལས་ཆེམ་ཅིག་ཧ་མ་གོ་བར་ཏེ་བཅའ་མར་གཏོགས་ནི་གི་རིམ་པ་ནང་ལུ་དུམ་གྲ་ཅིག་ཐང་ཐེ་ཆགས་དོ་བཟུམ་མའི་གི་ཚོར་སྣང་རེ་ཡང་བྱུང་ཡི། ང་བཅས་ཀྱིས་མཐོང་སྣང་ཡང་དེ་སྦེ་མཐོང་ཡི་ཟེར། ཨིནམ་ད་ལུ་ད་རེས་འབད་བ་ཅིན་ལོག་སྟེ་ར་ལག་ལེན་འཐབ་ནི་འབདཝ་ད་དང་པ་ར་ལས་རིམ་འདི་གི་ངོ་སྤྲོད་དང་ལས་རིམ་འདི་གི་དམིགས་ཡུལ་ཁ་གསལ་ཅིག་བཅུད་བསྡུ་སུ་ཅིག་སྦེ་དེ་ཅིག་བཀའ་དྲིན་བསྐྱང་གནང་ཟེར། ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱི་འོག་ཏུ་ལས་ད་ང་བཅས་ལྷན་ཁག་དང་ལས་ཁུངས་ལུ་ཏེ་ད་ཨ་ནི་བཟུམ་གྱི་གོ་སྐབས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་ད་རེས་འབྲུག་རྒྱང་བསྒྲགས་ལས་འཛིན་འབྲུག་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ད་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་ལྷན་ཁག་དང་ལས་ཁུངས་ཀྱི་ཧོངས་ཏོ་ལས་ད་སྤྱི་ལོ་2019གི་ཧེ་མ་ལས་ར་ན་གཞོན་དང་ང་བཅས་ར་གི་ལཱ་གཡོག་གི་དཀའ་ངལ་སེལ་ཐབས་ཀྱི་དོན་ལུ་ལས་རིམ་དང་འདི་ཚུ་ལེ་ཤ་ར་དེ་སྦེ་བརྩམས་ཏེ་གི་འདུག་ཟེར་ཞུ་ནི་ཨིན་ལགས། ཨིནམ་ད་ལུ་ཏེ་ང་བཅས་2019ལུ་ད་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་འདི་ཏེ་ང་བཅས་ཀྱིས་འགོ་བཙུགས་སྦེ་འབད་ཞིནམ་ད་ད་རེས་དུས་ཅི་འཆར་གཞི་ཨང་13པའི་གི་ནང་ལུ་ལེགས་བཅོས་ཅིག་འབད་ཞིནམ་ད་ད་ལོག་སྟེ་གི་སྦེ་ད་ཨ་ནི་སྦེ་འགོ་བཙུགས་དོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ནང་ལུ་ད་ད་རེས་ཀྱི་ལས་རིམ་ནང་ལུ་ད་ང་བཅས་ཀྱི་དམིགས་པ་ཅིག་ག་ཅི་བསྐྱེད་དོ་ཟེར་བ་ཅིན་དང་པ་དང་པ་དེ་ར་ང་བཅས་ཀྱི་ལས་རིམ་བརྩམས་པའི་གི་ནམ་དུས་ནང་ལུ་ད་ང་བཅས་ཀྱི་དམིགས་གཏད་ཟེར་རུང་ཡང་ད་ང་བཅས་རའི་གི་ན་གཞོན་ཚུ་ད་སློབ་གྲྭ་དང་སློབ་སྦྱོང་ལྟེ་བ་དཔེ་ཁང་དང་འདི་ཚུ་གི་ནང་ལས་ད་མཐར་འཁྱོལ་བའི་གི་ཤུལ་ལུ་ད་ལཱ་གཡོག་གི་མ་ཐོབ་པའི་ལཱ་གཡོག་མ་ཐོབ་པའི་དཀའ་ངལ་དང་འདི་ཚུ་དེ་སྦེ་ཐོན་སྦེ་སྡོད་ནུག་ཟེར་ཞུ་ནི་ལགས། དེ་གནད་དོན་གཙོ་བོ་ཅིག་ག་ཅི་ལས་བརྟེན་ཏེ་སྡོད་ནུག་ཟེར་བ་ཅིན་ཉམས་མྱོང་མེད་པའི་དཀའ་ངལ་ལས་བརྟེན་ཏེ་གི་སྦེ་ཐོན་ཏེ་སྡོད་ནུག་ཟེར་ཞུ་ནི་ལགས། དེ་སེལ་ཐབས་ཀྱི་དོན་ལུ་ང་བཅས་ལས་ཁུངས་དང་ད་ལྷན་ཁག་གི་ཧོངས་ཏོ་ལས་ད་ད་རེས་ཀྱི་དམིགས་བསལ་གྱི་ལས་རིམ་ཅིག་ད་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ད་ལས་རིམ་གྱི་དམིགས་གཏད་ཅིག་ད་ཁ་གསལ་སྦེ་ཞུ་འབད་བ་ཅིན་དང་པ་དང་པ་དེ་ར་ཁོང་ར་གི་ང་བཅས་ར་གི་ན་གཞོན་ཚུ་གི་རྒྱུད་ལུ་ཡོད་པའི་གི་མཁས་རིག་དང་རིག་རྩལ་ཁོང་ར་གི་རིག་པ་རྩལ་ལག་དང་འདི་ཚུ་ལྕོགས་གྲུབ་དང་འདི་ཚུ་གཡོག་བཀོལ་ཐབས་ཀྱི་དོན་ལུ་ལས་རིམ་འདི་གིས་ལྷན་ཐབས་སྦོམ་སྦེ་ར་བྱུང་ཚུགས་ཟེར་ཞུ་ནི་ལགས། གཉིས་པ་ཁོང་ཁོང་ར་གི་རིག་རྩལ་དང་འདི་ཚུ་གཡོག་བཀོལ་ཞིནམ་ད་ལོ་གཅིག་གི་རིང་ཁར་ལུ་ང་བཅས་ར་གིས་གོ་སྐབས་དང་འདི་ཚུ་ཕུལ་སྦེ་འབད་ཞིནམ་ད་ལོག་ཤུལ་ལས་སྒེར་སྡེ་ལས་སྡེ་དང་འདི་ཚུ་གི་ནང་ལུ་ད་ལཱ་གཡོག་གི་གོ་སྐབས་ཅིག་ད་ཁོང་གིས་ཐོབ་ཚུགས་པའི་གི་ལྷན་ཐབས་ཅིག་དེ་སྦེ་བྱུང་སྲིད་ཟེར་ཞུ་ནི་ལགས། དེ་བཟུམ་སྦེ་ཁོང་ར་གི་ང་བཅས་ར་གི་ན་གཞོན་ཚུ་མི་སྡེ་དཔལ་འབྱོར་གོང་འཕེལ་གྱི་དོན་ལུ་ད་ཁོང་ར་ནང་གི་རྒྱུད་ལུ་ཡོད་པའི་གི་རིག་རྩལ་དང་ད་ལྕོགས་གྲུབ་ཚུ་གཡོག་བཀོལ་ཐབས་ཀྱི་དོན་ལུ་ཏེ་ཁོང་གི་རིག་རྩལ་དང་འདི་ཚུ་དོན་དང་ལྡནམ་བཟོ་ཐབས་ཀྱི་དོན་ལུ་ཏེ་ལྷན་ཐབས་ཅིག་འདི་གིས་བྱུང་ཚུགས་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་གི་སྒེར་སྡེ་གི་ནང་ལུ་མི་སྟོབས་སྒེར་སྡེ་ཡིག་ཚང་དང་འདི་ཚུ་གི་ནང་ལུ་མི་སྟོབས་མ་ལང་པའི་གི་དཀའ་ངལ་ར་ཨིན་པས། འདི་ཏེ་ང་བཅས་དཀའ་ངལ་ཅིག་ཏེ་ང་བཅས་ལས་རིམ་འདི་གིས་སེལ་ཚུགས་ཟེར་ཞུ་ནི་ལགས། དེ་བཟུམ་སྦེ་སྒེར་སྡེ་དང་ལས་སྡེ་ གཞུང་གི་ཡིག་ཚང་དང་འདི་ཚུ་ང་བཅས་མཉམ་འབྲེལ་འབད་ཐོག་ལས་ང་བཅས་ར་གི་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་ཅིག་དེ་སྦེ་སྤྲོད་ཚུགས་ཟེར་ཞུ་ནི། མཇུག་མཇུག་ང་བཅས་ར་གི་རྒྱལ་ཁབ་ཀྱི་ད་མི་སྡེ་དཔལ་འབྱོར་གོང་འཕེལ་གྱི་ནང་ལུ་ལྷན་ཐབས་སྦོམ་སྦེ་ར་འབྱུང་ཚུགས་པའི་གི་ལས་རིམ་ཅིག་ད་རེས་དུས་ཅི་ང་བཅས་2024ལུ་ད་ང་བཅས་ལས་ཁུངས་དང་ལྷན་ཁག་གི་ཧོངས་ཏོ་ལས་དེ་སྦེ་འགོ་བཙུགས་གནང་དོ་ཟེར་ཞུ་ནི་ཨིན་ལགས། ལགས། སྤྱི་ལོ་2019ལས་འགོ་བཙུགས་སྦེ་ད་རེས་སྤྱི་ལོ་2024ལོ་ཕྱེད་ཚུན་ཚོད་འདི་ལས་རིམ་འདི་ལག་ལེན་འཐབ་ནུག་ཟེར། ལོ་ངོ་ལྔ་གི་ནང་འཁོད་ནང་ལུ་ན་གཞོན་ག་དེམ་ཅིག་གིས་ལས་རིམ་ནང་གྲལ་གཏོགས་གནང་ཡི་ག་ཟེར་ལགས། ལས་རིམ་འདི་ཟླ་ངོ་གཅིག་ལས་ལོ་གཅིག་གི་ནང་འཁོད་ནང་ཨིན་པས་པ་ལགས། ལས་རིམ་འདི་བརྒྱུད་དེ་གིས་སྦེ་གཏན་འཇགས་ཀྱི་ལཱ་གཡོག་ཐོབ་མི་གི་ན་གཞོན་ཡང་ག་དེ་སྦེ་ར་ཡོད་ག་གི་དེ་ཁ་གསལ་ཅིག་དུམ་གྲ་ཅིག་རྐྱབ་གནང་ཟེར། ལགས་ལགས། ད་ང་བཅས་ཀྱི་ལས་རིམ་འདི་བརྒྱུད་དེ་གིས་སྦེ་འབད་ཞིནམ་ད་ཏེ་ད་ན་གཞོན་ཚུ་ལུ་གོ་སྐབས་ལེ་ཤ་ཅིག་ར་དེ་སྦེ་སྤྲོད་དེ་གིས་ཡོད་ཟེར་ཞུ་ནི་ལགས། ལས་སྡེ་ཁག་ཚུ་ནང་ལས་ཕར་གཞུང་གི་ཡིག་ཚང་ཚུ་ནང་ལས་ཕར་དང་ལས་འཛིན་དང་འདི་ཚུ་གི་ནང་ལས་ཕར་དང་དེ་སྦེ་གོ་སྐབས་དང་འདི་ཚུ་དེ་སྦེ་སྤྲོད་དེ་གིས་ཡོད་ཟེར་ཞུ་ནི་ལགས། ད་དུས་ཅི་ད་སྤྱི་ལོ་2024ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་གོ་སྐབས་ག་དེ་ཅིག་ལུ་སྤྲོད་ནུག་ཟེར་བ་ཅིན་5800ལྷག་ཙམ་ཅིག་ལུ་ཏེ་ཨ་ནེམ་ཅིག་གི་ན་གཞོན་ཚུ་ལུ་ཏེ་ང་བཅས་ཀྱིས་ལས་རིམ་འདི་བརྒྱུད་དེ་གིས་སྦེ་གོ་སྐབས་དང་འདི་ཚུ་དེ་སྦེ་སྤྲོད་དེ་གིས་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་ན་ཧིང་གཞེས་གི་ཏེ་ད་ཞིབ་འཚོལ་དང་གཅིག་ཁར་འཁྲིལ་སྦེ་འབད་བ་ཅིན་ང་བཅས་ར་གི་ལས་རིམ་འདི་བརྒྱུད་དེ་གིས་སྦེ་ན་གཞོན་ཚུ་གིས་གོ་སྐབས་ལེན་མི་གི་ན་གཞོན་61%དེ་ཅིག་ཏེ་ད་ལཱ་གཡོག་གི་གོ་སྐབས་དང་འདི་ཚུ་ཐོབ་སྦེ་ཏེ་ད་གནམ་མེད་ས་མེད་ཁེ་ཕན་སྦོམ་སྦེ་ར་དེ་སྦེ་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། ལགས། ད་གྱངས་ཁ་ལས་དཔྱད་སོང་པ་ཅིན་ལོ་ངོ་ལྔ་གི་ནང་འཁོད་ན་གཞོན་6000མ་ལངམ་ཅིག་གི་རྩིས་ཨིན་པས་ཟེར། ལགས། ལཱ་གཡོག་ཐོབ་མི་གི་གོ་སྐབས་འདི་འབད་བ་ཅིན་3500 3600དེ་ཅིག་གི་རྩིས་ཨིན་པས་ཟེར། དེ་གི་ལྷག་འཕྲོ་འདི་ཡོདཔ་ཅིག་བརྒྱ་ཆ་ལས་དཔྱད་སོང་པ་ཅིན་61། བརྒྱ་ཆ་39དེ་ཅིག་གྱངས་ཁ་ལས་དཔྱད་སོང་པ་ཅིན་2300དེ་ཅིག་གི་རྩིས་ཨིན་པས་ཟེར། 2300དེ་ཅིག་འདི་ག་དེ་སྦེ་ལུས་དོ་ག་ལོག་རྩིས་བདའ་བཏང་ནི་ཡོད་ག་ཟེར་ལྷན་ཁག་ལས། ལགས། ད་ང་བཅས་ར་གི་ལས་ཁུངས་དང་ལྷན་ཁག་གི་ཧོངས་ལས་ཏེ་ད་མ་བཏུབ་བཏུབ་སྦེ་ལྟ་རྟོག་དང་ཏེ་ད་ཞིབ་དཔྱད་ཚུ་དེ་སྦེ་གནང་དོ་ཟེར་ཞུ་ནི་ལགས། དེ་སྦེ་གནང་དགོ་མི་འདི་ཡང་ཏེ་ད་རིམ་པ་མ་འདྲཝ་ལེ་ཤ་ཅིག་དེ་སྦེ་བཟོ་སྟེ་གིས་ར་ཏེ་ང་བཅས་ཀྱིས་ཡོད་ཟེར་ཞུ་ནི་ལགས། དང་པ་ད་ང་བཅས་ར་གི་བརྒྱ་ཆ་61དེ་ཅིག་ལཱ་གཡོག་གི་གོ་སྐབས་ཐོབ་སྦེ་འབདཝ་ད་ལུ་ཏེ་བརྒྱ་ཆ་30ལྷགཔ་ཅིག་ཏེ་ང་བཅས་ལཱ་གཡོག་གི་གོ་སྐབས་མ་ཐོབ་པར་དེ་སྦེ་ལུས་ཡོདཔ་སྦེ་དེ་སྦེ་ཐོན་ཏེ་ཡོད། དེ་ཚུ་འདི་ད་དང་པ་ར་ང་བཅས་ར་གི་དཀའ་ངལ་ཟེར་རུང་ད་ང་བཅས་ར་གི་ན་གཞོན་ཚུ་གིས་ཁོང་ཁོ་ར་གི་རྒྱུད་ལུ་ཡོད་པའི་གི་རིག་རྩལ་དང་འདི་ཚུ་ད་ང་བཅས་ར་གི་ལས་རིམ་བརྒྱུད་དེ་གིས་སྦེ་གོ་སྐབས་སྤྲོད་པའི་གི་མཐའ་མ་ལུ་ཏེ་ཁོང་ར་འདི་ནང་ལུ་སྤྲོ་བ་དང་འདི་ཚུ་ཞན་སུ་ཅིག་སྦེ་ཏེ་དེ་བཟུམ་སྦེ་ར་ཏེ་ང་བཅས་ར་གི་ཏེ་ཁོང་ར་གི་གོ་སྐབས་ལེ་ཤ་ཅིག་གོ་སྐབས་དེ་བ་ཡང་ལྷག་པའི་གི་ཏེ་ད་གོ་སྐབས་དང་འདི་ཚུ་ཐོབ་སྦེ་ཏེ་ད་ང་བཅས་ཀྱི་ལས་རིམ་བརྒྱུད་དེ་གིས་ཏེ་གོ་སྐབས་ཕུལ་མི་གི་ནང་ལུ་ཏེ་ད་སྡོད་མ་བཏུབ་པའི་གི་ཏེ་ད་འབྱུང་ཁུངས་ཅིག་ལས་བརྟེན་ཏེ་གིས་སྦེ་ཏེ་ཁོང་བརྒྱ་ཆ་30དེ་ཅིག་ཏེ་ལཱ་གཡོག་མ་ཐོབ་པའི་གི་ཏེ་ད་དེ་སྦེ་ར་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ད་དུས་ཅི་གི་ལས་རིམ་གསརཔ་འདི་ནང་ལུ་ཨིན་པ་ཅིན་ང་བཅས་ད་ཁོང་གིས་ལོ་གཅིག་གི་རིང་ཁར་ལུ་ད་ལས་རིམ་གྱི་རྒྱབ་སྐྱོར་དང་འདི་ཚུ་ལེན་སྦེ་འབད་ཞིནམ་ད་དེ་གི་ཤུལ་ལས་ད་ང་བཅས་ལས་ཁུངས་ཀྱི་ཧོངས་ལས་རྩིས་བདའ་དང་འདི་ཚུ་ཞིབ་དཔྱད་དང་འདི་ཚུ་ག་དེ་སྦེ་བཏང་ནི་ཡོདཔ་ཟེར་བ་ཅིན་ད་ད་རེས་ཀྱི་ནང་ལུ་འདི་ང་བཅས་ར་གི་ལས་ཁུངས་ཀྱི་ཧོངས་ལས་རིམ་པ་དང་འདི་ཚུ་གནམ་མེད་ས་མེད་བཟོ་སྟེ་གིས་ཡོད་ཟེར་ཞུ་ནི་ལགས། དང་པ་ཁོང་ང་བཅས་ཀྱི་ལྷན་ཁག་གི་ནང་ལས་ལས་ཁུངས་ཀྱི་ནང་ལས་ད་ཁོང་ལུ་གོ་སྐབས་སྤྲོད་པའི་གི་དུས་ཚོད་ནང་ལུ་ནམ་དུས་ནང་ལུ་ཏེ་ཁོང་གི་རེ་བ་རེ་ཆེ་ཚུ་ཁོང་གི་རེ་འདོད་ཚུ་ག་དེ་སྦེ་འདུག་ག་བལྟ་སྦེ་འབད་ཞིནམ་ད་གཉིས་པ་ཁོང་ང་བཅས་ར་གི་གོ་སྐབས་འདི་ལེན་ཚར་ཞིནམ་ལས་ཁོང་ལས་སྡེ་དང་འདི་ཚུ་ནང་ལུ་ལཱ་འབད་བའི་གི་ནམ་དུས་ནང་ལུ་ལས་རིམ་འདི་གིས་ཏེ་ཁོང་ལུ་ཁེ་ཕན་དང་འདི་ཚུ་ག་དེ་སྦེ་འདུག་ག་ང་བཅས་ཀྱིས་འགོ་དཔོན་དང་འདི་ཚུ་ལྟ་རྟོག་དང་འདི་ཚུ་འབད་བར་བཏང་། གསུམ་པ་ཏེ་ང་བཅས་ར་གི་འབྱོར་པ་ཅན་གྱི་སྦྱིན་བདག་ཚུ་གི་ཧོངས་ལས་ཁོང་ལུ་རྒྱབ་སྐྱོར་དང་འདི་ཚུ་ག་དེ་སྦེ་ར་འབད་དོ་ག་ག་དེ་སྦེ་ར་འབད་ཚུགས་དོ་ག་ཏེ་ཁེ་ཕན་ཅིག་འབྱུང་ཚུགས་དོ་ག་མི་ཚུགས་དོ་ག་ལྟ་རྟོག་དང་འདི་ཚུ་འབད་ནི་གི་ལས་རིམ་དང་འདི་ཚུ་ཡང་སྒྲིག་བཞག་སྟེ་ཡོད། དེ་བཟུམ་སྦེ་ཁག་ཆེ་བ་ནང་ལས་ཆེ་ཤོས་ཅིག་འདི་ང་བཅས་ཀྱི་རྒྱབ་སྐྱོར་འདི་མཇུག་བསྡུ་ཞིནམ་ལས་ད་ཁོང་གི་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཐོབ་དོ་ག། ཡང་ཅིན་ད་ང་བཅས་ཀྱིས་གོ་སྐབས་སྤྲོད་མི་གི་ལས་སྡེ་འདི་ནང་ར་ཏེ་ཁོང་གིས་ད་གཏན་འཇགས་ཀྱི་ལས་མི་སྦེ་གོ་སྐབས་ཐོབ་ཅི་ག་མ་ཐོབ་ག་གི་འདི་ཚུ་ཏེ་ང་བཅས་ཀྱི་ཧོངས་ལས་རྩིས་བདའ་དང་འདི་ཚུ་དང་ལྟ་རྟོག་དང་ཞིབ་དཔྱད་ཚུ་མ་བཏུབ་བཏུབ་སྦེ་མཐིལ་ཕྱིན་སྦེ་ར་འབད་ནི་གི་ལས་རིམ་དང་འདི་ཚུ་སྒྲིག་སྟེ་ཡོད། དེ་འབདཝ་ད་ལུ་ད་ཧེ་མ་གི་ལས་རིམ་འདི་ནང་ལུ་དེ་སྦེ་མ་མཛད་དེ་སྦེ་མ་འབད་ཟེར་ཞུཝ་མེན། ཧེ་མ་གི་ནང་ལུ་འབད་དེ་ཡོད་པའི་གི་ཁར་ལུ་ད་རེས་ཀྱི་ནང་ལུ་ཏེ་ང་བཅས་ཁ་སྐོང་ཅིག་ཏེ་དམིགས་བསལ་གྱི་ཏེ་གཞན་དང་མ་འདྲཝ་ཅིག་ལས་རིམ་དང་རིམ་པ་ཚུ་དེ་སྦེ་བརྩམས་ཏེ་གི་ཡོད་ཟེར་ཞུ་ནི་ལགས། ལགས། ཧེ་མ་ལྷན་ཁག་དང་མཉམ་འབྲེལ་འབད་དེ་གིས་སྦེ་ལས་སྡེ་ཁག་དག་པ་ཅིག་དེ་བཟུམ་སྦེ་སྒེར་སྡེ་ཁག་དག་པ་ཅིག་དང་གཅིག་ཁར་ང་བཅས་ར་འབྲེལ་བ་འཐབ་ནི་གི་གོ་སྐབས་ཅིག་ཐོབ་ཅི་ཟེར། ལས་རིམ་འདི་གིས་སྒེར་སྡེ་དང་ལས་སྡེ་ག་ར་ནང་ལུ་གནམ་མེད་ས་མེད་ཕན་ཐོགས་འདུག་ཟེར་དེ་སྦེ་བཤདཔ་ཨིན་པས་ཟེར། ཨིནམ་ད་ལུ་ཉམས་མྱོང་ཐོབ་ནི་གི་དོན་ལུ་སྦེ་ན་གཞོན་ལུ་རིག་རྩལ་ཐེབས་ཐོབ་ནི་གི་དོན་ལུ་ཨིན་པས་ཟེར་དམིགས་ཡུལ་འདི། ཨ་ནི་འབདཝ་ད་ལོ་གཅིག་མེན་པར་ལོ་འདི་ཡར་སེང་རྐྱབ་སྟེ་གི་སྦེ་ལོ་གཉིས་གསུམ་གུ་བསྐྱལ་ཚུགས་པ་ཅིན་ཟེར་བའི་གི་རེ་བ་བསྐྱེད་མི་དང་བསམ་འཆར་བཤད་མི་འདུག་ཟེར། དེ་ཅིག་དུས་ཅི་བསྐྱར་ཞིབ་འབད་སྦེ་ཏེ་ལེགས་བཅོས་གནངམ་ད་ལུ་ཐེབས་ཅིག་མ་ཚུགས་ག་ཟེར་ལགས། ལགས་ལགས། གནམ་མེད་ས་མེད་དྲི་བ་ཁག་ཆེཝ་ཅིག་ཏེ་ད་མཇལ་ཟེར་ཞུ་ནི་ལགས། དེ་ག་ཅི་སྨོ་ཟེར་བ་ཅིན་ང་བཅས་ད་ལྷན་ཁག་དང་ལས་ཁུངས་ནང་ལུ་གསུང་གྲོས་དང་འདི་ཚུ་ད་ལེ་ཤ་ཅིག་ར་དེ་སྦེ་བྱུང་ཡི་ཟེར་ཞུ་ནི་ལགས། དེ་ནང་དོན་ཉིད་ལས་ཅིག་ད་རེས་ནཱ་གིས་གསུངས་མི་གི་དྲི་བ་གི་གུ་ལུ་ཏེ་ང་བཅས་ལེ་ཤ་ཅིག་ར་གསུང་གྲོས་དང་འདི་ཚུ་གནང་དགོཔ་ཐོན་ཅི་ཟེར་ཞུ་ནི་ལགས། དེ་ཡང་ད་ང་བཅས་ར་གི་ཞིབ་འཚོལ་དང་འདི་ཚུ་ནང་ལུ་ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་གི་ན་གཞོན་དང་འདི་ཚུ་གི་ནང་ལུ་ཏེ་ང་བཅས་ར་གི་གོ་སྐབས་ལེན་མི་གི་འབྲུག་པའི་གི་མི་སེར་ཚུ་གི་ཧོངས་ཏོ་ལས་ཏེ་ད་ཞིབ་འཚོལ་དང་གཅིག་ཁར་འཁྲིལ་སྦེ་འབད་བ་ཅིན་ད་ཁོང་ལུ་ལག་གཡོག་གི་ཉམས་མྱོང་ཚུད་ནི་གི་དོན་ལུ་ཏེ་ད་གནས་ཡུན་འདི་ཨིན་པ་ཅིན་དུས་ཡུན་འདི་ཨིན་པ་ཅིན་ལོ་གཅིག་གིས་ལང་ཟེར་ཨིན་མས་ལགས། དེ་འབད་ནི་འདི་གིས་ད་ཧེ་མ་གི་ལས་རིམ་ནང་ལུ་ཨིན་པ་ཅིན་ད་ང་བཅས་ཀྱིས་ད་ལོ་གཅིག་གིས་མ་བཏུབ་ད་ལོ་གཅིག་གིས་མི་བཏུབ་ནི་མས་ཟེར་ཞིནམ་ལས་ཧེ་མ་གི་ལས་རིམ་ནང་ལུ་ག་བཟུམ་ཅིག་ཡོད་ཟེར་བ་ཅིན་ད་ལོ་གཅིག་གི་རྒྱབ་ཁ་ལས་ད་རུང་ད་སྦྱིན་བདག་ཡང་ཅིན་ང་བཅས་ར་གི་གོ་སྐབས་ལེན་མི་གི་ན་གཞོན་ཚུ་གི་ཧོངས་ཏོ་ལས་ད་ཁོང་ལུ་འཕྲོ་མཐུད་དེ་གི་ར་རྒྱབ་སྐྱོར་དང་འདི་ཚུ་དགོ་པས་ཟེར་བ་ཅིན་ལོ་གཅིག་གི་དོན་ལུ་ཏེ་ད་གནས་ཡུན་འདི་ཚུ་ཕར་བཞག་འབད་སྦེ་ཕུལ་སྲོལ་ཡོད། ད་རེས་ཀྱི་ལས་རིམ་ནང་ལུ་ཨིན་པ་ཅིན་འདི་མེད་ཟེར་ཞུ་ནི་ལགས། མི་དགོ་མི་འདི་ད་ང་བཅས་ར་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཞིབ་འཚོལ་དང་འདི་ཚུ་གི་ནང་ལུ་བལྟ་སྦེ་འབདཝ་ད་ལུ་ལག་གཡོག་གི་ཉམས་མྱོང་ཐོབ་ནི་ཨིན་པ་ཅིན་ལོ་གཅིག་གི་རིང་ཁར་ལུ་ཏེ་ད་ལག་གཡོག་གི་གོ་སྐབས་དང་འདི་ཚུ་ཐོབ་ཚུགས། དེ་མེན་པ་ཅིན་ཏེ་ད་འདི་དང་བསྟུན་ཏེ་མི་གི་ཁོང་ར་གི་གནད་དོན་དང་འདི་ཚུ་སོ་སོ་འོང་སྲིད་ཟེར་ཐོན་ཡར་སོང་ནི་འདི་གིས་ཏེ་ད་ད་རེས་ང་བཅས་ཀྱི་གནས་ཡུན་འདི་ཏེ་ད་རྒྱབ་སྐྱོར་གྱི་དུས་ཡུན་འདི་ཏེ་ད་ལོ་གཅིག་སྦེ་བཞག་མི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ཨིནམ་ད་ལུ་ད་ད་རེས་ཀྱི་ནང་ལུ་ཏེ་ང་བཅས་ངོས་འཛིན་ཅན་གྱི་སྡེ་ཚན་ཅིག་དེ་སྦེ་ད་གྲུབ་སྟེ་གི་ཡོད་ཟེར་ཞུ་ནི་ལགས། ཁོང་ཚུ་གི་དོན་ལས་ཨིན་པ་ཅིན་ད་ཁོང་ང་བཅས་ར་གི་དེ་ཁར་ལས་རིམ་འདི་ཡོད་པའི་གི་ནམ་དུས་ནང་ལུ་ལྟ་རྟོག་དང་འདི་ཚུ་འབད་འབདཝ་ད་ལུ་ང་བཅས་ཀྱིས་ཅིག་ག་ཅི་ཤེས་ཅི་ཟེར་བ་ཅིན་ད་ཁོང་ཚུ་གི་དོན་ལས་ཨིན་པ་ཅིན་ད་ང་བཅས་ཀྱིས་ད་དུས་ཡུན་དང་འདི་ཚུ་ད་རྒྱབ་སྐྱོར་གྱི་དུས་ཡུན་དང་འདི་ཚུ་ཕར་བཞག་འབད་དགོཔ་འདུག། ཁོང་གནམ་མེད་ས་མེད་སྐྱིད་སྡུག་དང་འདི་ཚུ་ཐོབ་སྟེ་གི་འདུག་ཟེར་ནི་འདི་གིས་ད་ཁོང་གི་དོན་ལས་དམིགས་བསལ་གྱི་ད་ལོ་གཅིག་གི་ད་དུས་ཡུན་ཕར་བཞག་འབད་འབད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས། ད་ན་གཞོན་གོ་སྐབས་ལེན་མི་ཚུ་གི་གནས་སྟངས་དང་འཁྲིལ་ཏེ་གི་སྦེ་རྒྱབ་སྐྱོར་གྱི་དབྱེ་བ་ཡང་ལེ་ཤ་འོང་དགོ་ནི་མས་ཟེར། རྒྱབ་སྐྱོར་གྱི་དབྱེ་བ་ཅིག་ག་དེ་ཅིག་ཡོད་ག། དེ་དང་རིགས་བསྒྲེས་ཏེ་གི་སྦེ་ན་གཞོན་འདི་ཚུ་གིས་གོ་སྐབས་ལེན་ལྷན་ཁག་དང་འབྲེལ་བ་འཐབ་ཐོ་བཀོད་འབད་ཞིནམ་ད་ལས་ས་གོ་ག་ཅི་ག་ཅི་བཟུམ་ནང་ར་ལས་སྡེ་ག་ཅི་ག་ཅི་བཟུམ་ནང་ར་འབྲེལ་གཏོགས་ཀྱི་ལས་རིམ་སྦེ་གནང་དོ་ག་ཟེར། ལགས་ལགས། ད་དང་པ་ར་ང་བཅས་ན་གཞོན་འཚོ་ཐབས་དང་འབྲེལ་གཏོགས་ལས་རིམ་གྱི་ནང་ལུ་ད་དབྱེ་ཁག་གསུམ་སྦེ་དེ་སྦེ་བརྩམས་ཏེ་གི་ཡོད་ཟེར་ཞུ་ནི་ལགས། དང་པ་འདི་ཨིན་པ་ཅིན་ཨེན་གེཇ་མེནཊ་སཔོརཊ་ཟེར་སླབ་སྦེ་འབད་ཞིནམ་ད་ང་བཅས་ད་སྤྱིར་བཏང་གི་ད་རྒྱབ་སྐྱོར་ཅིག་དེ་སྦེ་ཕུལ་དོ་ཟེར་ཞུ་ནི་ལགས། གཉིས་པ་ང་བཅས་དམིགས་བསལ་གྱི་རྒྱབ་སྐྱོར་ཅིག་དེ་སྦེ་ཕུལ་དོ་ཟེར་ཞུ་ནི་ལགས། གསུམ་པ་ཨིན་ཊརན་ཤིབ་ཟེར་སླབ་ཞིནམ་ད་དུས་ཡུན་འདི་ཐུང་སུ་ཅིག་སྦེ་ཏེ་གཅིག་གི་ནང་འཁོད་ནང་ལུ་ཏེ་ཁོང་ར་གི་ཏེ་རིག་རྩལ་དང་འདི་ཚུ་གཡོག་བཀོལ་ཐབས་ཀྱི་དོན་ལུ་ཏེ་ལས་རིམ་ཅིག་ཏེ་དབྱེ་ཁག་གསུམ་སྦེ་དེ་སྦེ་བརྩམས་ཏེ་གི་ཡོད་ཟེར་ཞུ་ནི་ལགས། ད་དང་པ་དང་པ་ར་ང་བཅས་ར་གི་སྤྱིར་བཏང་གི་རྒྱབ་སྐྱོར་འདི་ཨིན་པ་ཅིན་ཏེ་ང་བཅས་ཀྱི་ན་གཞོན་ག་ར་གིས་ཏེ་དེ་སྦེ་ཐོབ་ཚུགས་ཟེར་ཞུ་ནི། དེ་ནང་ལུ་ཏེ་ང་བཅས་ཀྱི་ད་ཁོང་གི་ཁྱད་ཚད་ཚང་དགོཔ་དང་འདི་ཚུ་ཏེ་ང་བཅས་ར་གི་ཁྱད་ཚད་ལྡན་དགོཔ་དང་འདི་ཚུ་མ་ཞུ་གི་སྔོན་མ་ལས་རིམ་འདི་བརྒྱུད་དེ་གི་སྦེ་འབད་ཞིནམ་ད་གོ་སྐབས་དང་འདི་ཚུ་ལས་སྡེ་ག་ཅི་བཟུམ་ཅིག་ནང་ལུ་ད་ང་བཅས་ཀྱིས་ཕུལ་དོ་ག་སྐོར་ལས་ཞུ་བ་ཅིན་དང་པ་ང་བཅས་སྤྱིར་བཏང་གི་ད་རྒྱབ་སྐྱོར་གྱི་རྒྱབ་སྐྱོར་འདི་ཨིན་པ་ཅིན་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་ལས་སྡེ་ཟེར་སླབ་སྦེ་ཏེ་ད་ཁག་ང་བཅས་21དེ་ཅིག་ཡོད་ཟེར་ཞུ་ནི་ལགས། 21གི་ནང་ལས་ང་བཅས་ལས་སྡེ་ཁོང་16དེ་ཅིག་ལུ་ཏེ་ང་བཅས་ཨ་ནི་སྦེ་ཕུལ་དོ་ཟེར་ཞུ་ནི། དེ་ཡང་ང་བཅས་ཧེ་མ་གི་ཉམས་མྱོང་ཧེ་མ་གི་ཏེ་ང་བཅས་ར་གི་སྦྱིན་བདག་དང་ང་བཅས་ཀྱི་ན་གཞོན་ཚུ་གི་བསམ་འཆར་དང་འདི་ཚུ་གི་ཐོག་ལས་ར་ཏེ་ང་བཅས་ཀྱིས་ལེགས་བཅོས་དང་བསྒྱུར་བཅོས་དེ་སྦེ་འབད་འབདཝ་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ཧེ་མ་གི་ནང་ལུ་ཏེ་ལས་སྡེ་འདི་ཨ་ནི་བཟུམ་སྦེ་ལས་སྡེ་དང་འདི་ཚུ་གི་ནང་ལུ་ག་ར་གི་ནང་ལུ་གོ་སྐབས་སྤྲོད་སྦེ་འབདཝ་ད་ལུ་ན་གཞོན་མང་ཆེ་བ་ཅིག་གིས་ཁོང་གི་རྒྱུད་ལུ་ཡོད་མི་གི་རིག་རྩལ་དང་འདི་ཚུ་ཡར་རྒྱས་གོང་འཕེལ་ཅིག་ཆེམ་ཅིག་བཏང་མི་ཚུགས་པས། ད་འདི་ཚུ་གི་ནང་ལུ་ཏེ་གོ་སྐབས་མ་བྱིན་རུང་བཏུབ་པས་ཟེར་ནི་འདི་གིས་ད་རེས་ང་བཅས་ལས་ཁག་ད་16དེ་ཅིག་ནང་ལུ་དེ་སྦེ་ཕབ་སྦེ་གོ་སྐབས་དང་འདི་ཚུ་ཕུལ་མི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ད་ང་བཅས་ཀྱི་ཨིན་ཊརན་ཤིབ་ཀྱི་དོན་ལུ་ཨིན་པ་ཅིན་སྤྱིར་བཏང་གི་ཏེ་ད་རྒྱབ་སྐྱོར་འདི་ཨིན་པ་ཅིན་ད་ཅི་གོང་ལུ་ཞུ་དོ་བཟུམ་མའི་གི་ཁོང་ལས་སྡེ་16ནང་ལུ་ཨིན། ཨིན་ཊརན་ཤིབ་ཀྱི་དོན་ལུ་ཨིན་པ་ཅིན་ང་བཅས་རའི་གཞུང་གི་ཡིག་ཚང་ ཏེ་ད་གཞུང་མིན་གྱི་ལས་ཚོགས་ཏེ་གཞུང་གི་དབང་བའི་གི་ལས་ཚོགས་དེ་ལས་ལས་འཛིན་ཨ་ནེམ་ཅིག་ཁག་བཞི་ནང་ལུ་ཏེ་ང་བཅས་ཀྱིས་དུས་ཡུན་ཐུང་སུ་ཅིག་གི་རྒྱབ་སྐྱོར་འདི་འདི་ནང་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། དམིགས་བསལ་གྱི་ཏེ་རྒྱབ་སྐྱོར་འདི་ཨིན་པ་ཅིན་ང་བཅས་ར་གི་མི་སྡེ་དང་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཕན་ཐོགས་པའི་གི་ལས་འགུལ་འདི་ནང་ཐོན་ནི་ལས་ཏེ་ང་བཅས་ར་གི་ན་གཞོན་དང་འདི་ཚུ་འབྲེལ་གཏོགས་འབད་འབད་ཞིནམ་ད་ལཱ་གཡོག་གི་གོ་སྐབས་སྤྲོད་ཚུགས་པའི་གི་སྤྲོད་ནི་གི་འོས་འབབ་འབད་མི་གི་ལས་འགུལ་དང་འདི་ཚུ་གི་ནང་ལུ་ཏེ་ང་བཅས་གོ་སྐབས་དང་འདི་ཚུ་དམིགས་བསལ་གྱི་རྒྱབ་སྐྱོར་དང་འདི་ཚུ་དེ་བཟུམ་སྦེ་ཕུལ་དོ་ཟེར་ཞུ་ནི་ལགས། ད་ཁོང་ལུ་ཁྱད་ཚད་ཚང་དགོཔ་འདི་ཏེ་ད་གནམ་མེད་ས་མེད་ཆེམ་ཅིག་ག་ནི་ཡང་མེད། ཨིནམ་ད་ལུ་དང་པ་ང་བཅས་ར་གི་འབྲུག་པའི་མི་ཁོ་ཆ་མེད་ཅིག། གཉིས་པ་ཏེ་ང་བཅས་ར་གི་ལས་ཁུངས་དང་ལྷན་ཁག་གི་ཏེ་རིམ་ལུགས་ཅིག་དེ་ནང་ལུ་ལཱ་གཡོག་འཚོལ་མི་ཨིན་ཟེར་བའི་གི་ཐོ་བཀོད་ཅིག་དེ་སྦེ་གྲུབ་དགོ། དེ་བཟུམ་སྦེ་ར་ད་དུས་ཅི་གི་ནང་ལུ་ཨིན་པ་ཅིན་མ་འདྲཝ་ཅིག་ཧེ་མ་དང་གཅིག་ཁར་ཕྱདཔ་ད་ལུ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་དམིགས་པ་འདི་ན་གཞོན་ཨིན། ན་གཞོན་ཨིནམ་ད་ལུ་ན་གཞོན་གྱི་སྐྱེས་ལོ་འདི་ཏེ་ཁལ་གཅིག་18ལས་29གི་རིང་ཁར་ལུ་གི་བར་ན་ལུ་ཏེ་ང་བཅས་ཀྱིས་སྤྱིར་བཏང་གི་རྒྱབ་སྐྱོར་འདི་དེ་སྦེ་ཕུལ་དོ། དེ་འབདཝ་ད་ལུ་དམིགས་བསལ་གྱི་རྒྱབ་སྐྱོར་དང་འདི་ཚུ་ཨིན་པ་ཅིན་ཁོང་གི་དོན་ལུ་ཏེ་སྐྱེས་ལོ་གི་ཚད་གཞི་དེ་སྦེ་མེད་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གི་ན་གཞོན་དང་འདི་ཚུ་དེ་ལས་ང་བཅས་ད་ནཱ་ལས་མར་ད་ནཱ་ལས་ཕར་ཏེ་ད་གོ་སྐབས་ལེན་ནི་ཨིན་མི་གི་ན་གཞོན་ཏེ་ད་ག་འབད་རུང་གི་ཏེ་ད་མཁྱེན་དགོཔ་ཅིག་ག་ཅི་ཡོད་ཟེར་བ་ཅིན་ཧེ་མ་ལས་ར་ཏེ་ཁོང་ར་ལཱ་གཡོག་དང་འདི་ཚུ་གི་ནང་ལུ་གོ་སྐབས་དང་འདི་ཚུ་ལེན་སྦེ་ཡོད་མི་ཚུ་གི་དོན་ལུ་ཨིན་པ་ཅིན་ང་བཅས་གོ་སྐབས་ཕུལ་མི་ཚུགས་ཟེར་ཞུ་ནི་ལགས། དེ་ཡང་ང་བཅས་ཀྱི་ལས་རིམ་གྱི་དམིགས་པ་འདི་ར་ག་ཅི་ཡོད་ཟེར་བ་ཅིན་ད་ལཱ་གཡོག་གི་གོ་སྐབས་ཐོབ་ཐབས་ཀྱི་དོན་ལུ་ལྷན་ཐབས་ཀྱི་ལས་རིམ་ཅིག་སྦེ་བཙུགས་ནི་དེ་གིས་ཏེ་དེ་སྦེ་ཨིན་ཟེར་ཞུ་ནི་ཨིན་ལགས། ལགས། ད་ཅི་ཁ་ཟས་ནང་ལུ་ཅིག་རིམ་ལུགས་ཅིག་ཡོད་པའི་ལོ་རྒྱུས་ཅིག་གསུངས་ཏེ་ཨ་ནི་རིམ་ལུགས་ཀྱི་ཁ་གསལ་དུམ་གྲ་ཅིག་རྐྱབ་གནང་ཟེར་ལགས། ལ་ལུ་ཅིག་གིས་ཨ་ནི་རིམ་ལུགས་ནང་ལུ་ཐོ་བཀོད་འབད་ཐངས་ར་ཧ་མ་གོ་བར་འདུག་ལགས། ལགས། ལགས་ལགས། ད་ང་བཅས་ཀྱི་རིམ་ལུགས་འདི་ཨིན་པ་ཅིན་ད་ང་བཅས་ར་གི་ལྷན་ཁག་གི་ནང་ལུ་Bhutan Labour Market Information System ཟེར་ཡོད་ལགས། BLMI ཟེར་ལགས། ཨ་ནི་གི་ནང་ལུ་བྱོན་སྦེ་འབད་བ་ཅིན་དེ་ནང་ལུ་ཁ་གསལ་ག་ར་དེ་ནང་ལས་ཐོབ་ཚུགས་ཟེར་ཞུ་ནི་ཨིན་ལགས། ཨ་ནི་གི་ནང་ལུ་དང་པ་དང་པ་ད་ང་བཅས་ཀྱི་རྒྱབ་སྐྱོར་གྱི་ལས་རིམ་ནང་ལུ་ཚུད་དགོ་པ་ཅིན་ལས་རིམ་བརྒྱུད་དེ་གི་གོ་སྐབས་ལེན་དགོ་པ་ཅིན་ད་དང་པ་དང་པ་དེ་ར་ལཱ་གཡོག་འཚོལ་མི་གི་ཐོ་བཀོད་ཅིག་གནང་། དེ་ལས་དང་པ་ར་སྦྱིན་བདག་དང་འདི་ཚུ་གི་ཧོང་ཏོ་ལས་སྦེ་འབད་ཞིནམ་ད་ཏེ་ང་བཅས་ཀྱི་ཧེ་མ་གི་རིམ་པ་དང་འདི་ཚུ་ཅོག་ར་འཐད། དེ་འབདཝ་ད་ལུ་ད་རེས་ནང་ལུ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ད་དང་པ་ར་ང་བཅས་སྦྱིན་བདག་དང་འདི་ཚུ་གི་ཧོང་ཏོ་ལས་ག་ཅི་མཛད་དགོཔ་ཡོད་ཟེར་བ་ཅིན་ད་ཁོང་སྦྱིན་བདག་ཨིན། ཁོང་གིས་ལཱ་གཡོག་གི་གོ་སྐབས་དང་འདི་ཚུ་སྤྲོད་ཚུགས་ཟེར་མི་གི་ཐོ་བཀོད་ཅིག་དེ་སྦེ་སྒྲུབ་དགོཔ་ཡོད་ཟེར་ཞུ་ནི། འདི་ཧེ་མ་དང་ཅོག་ར་འཐད་ཡོད་ཟེར་ཞུ་ནི་ལགས། གཉིས་པ་གི་ཐད་དུ་སོངམ་ད་ལུ་ད་ཁོང་ར་གི་ཧོང་ཏོ་ལས་ད་ང་བཅས་ར་གི་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་བརྒྱུད་དེ་གི་སྦེ་ན་གཞོན་ཚུ་ལུ་གོ་སྐབས་དང་འདི་ཚུ་སྤྲོད་ཚུགས་ཟེར་མི་གི་སྤྲོད་ནི་གོ་སྐབས་དང་འདི་ཚུ་ལེན་དགོ་པས་ཟེར་མི་གི་ཏེ་ཁོང་ང་བཟུམ་ཅིག་ཏེ་ཁོང་གིས་ང་བཅས་ལུ་ཏེ་ད་རིམ་ལུགས་བརྒྱུད་དེ་གི་ར་ང་བཅས་ལུ་གནང་དགོ་ཟེར་ཞུ་ནི་ལགས། དེ་གནང་ཞིནམ་ལས་ཏེ་ང་བཅས་ལས་ཁུངས་དང་འདི་ཚུ་གི་ཧོང་ཏོ་ལས་ཆ་འཇོག་དང་འདི་ཚུ་ཕུལ་འོང་ལགས། དེ་ཕུལ་ཞིནམ་ལས་རྐྱངམ་ཅིག་ང་བཅས་ཀྱི་ལས་སྡེ་དང་སྒེར་སྡེ་འདི་ཚུ་གི་ནང་ལས་ཏེ་ང་བཅས་ར་གི་ས་སྟོང་གསལ་བསྒྲགས་འདི་དེ་སྦེ་འབད་བཏུབ་ཟེར་ཞུ་ནི་ལགས། དེ་མེན་པ་ཅིན་ཏེ་ས་སྟོང་གསལ་བསྒྲགས་འབད་མི་བཏུབ་ལགས། ང་བཅས་ཀྱི་ལས་རིམ་བརྒྱུད་དེ་གི་སྦེ་ན་གཞོན་ཚུ་ལུ་གོ་སྐབས་སྤྲོད་ནི་ཟེར་མི་གི་ས་སྟོང་གསལ་བསྒྲགས་འདི་འབད་མི་བཏུབ་ཟེར་ཞུ་ནི་ལགས། ཨིན་ཅི་མིན་ཅི་ཏེ་ཨ་ནི་ཁོང་ང་འདི་དེ་སྦེ་མཐར་འཁྱོལ་དགོཔ་ཡོད་ཟེར་ཞུ་ནི་ལགས། སྒེར་སྡེ་དང་ལས་སྡེ་ཁག་གིས་རང་ལུ་དགོས་མཁོ་ཡོད་པ་ཅིན་ཧེ་མ་ལྷན་ཁག་ནང་འོང་དགོཔ་སྨོ། ཡང་ཅིན་ལྷན་ཁག་གིས་སྦེ་འདི་ཚུ་ག་དེ་སྦེ་ཡོད་ག་སྒེར་སྡེ་འདི་ཚུ་དང་མཉམ་འབྲེལ་འབད་དེ་གི་སྦེ་གསར་གཏོད་འཚོལཝ་སྨོ་ལགས། ལགས། ད་ད་ལྟོ་ང་བཅས་ཧེ་མ་གི་ལས་རིམ་དང་འདི་ཚུ་གི་ཉམས་མྱོང་དང་འདི་ཚུ་བལྟ་སྦེ་འབདཝ་ད་ལུ་ད་ང་བཅས་ཀྱིས་རྒྱབ་སྐྱོར་དགོ་མི་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། དེ་ནང་དོན་ལས་ང་བཅས་ན་གཞོན་ཚུ་ལུ་གོ་སྐབས་སྤྲོད་ཚུགས་མི་གི་ལས་སྡེ་དང་འདི་ཚུ་ཏེ་ད་ལེ་ཤ་ར་ཡོད་ཟེར་ཞུ་ནི་ལགས། སྒེར་སྡེ་དང་ལས་སྡེ་འདི་ཚུ་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཁོང་ཁོང་ར་གི་ཧོང་ཏོ་ལས་སྦེ་འབད་ཞིནམ་ད་ད་ཁོང་གིས་ང་བཅས་ཀྱི་ན་གཞོན་ཚུ་ལུ་གོ་སྐབས་ཅིག་སྤྲོད་ཚུགས་ཟེར་མི་ཅིག་ང་བཅས་ནཱ་རིམ་ལུགས་འདི་ནང་ལུ་དེ་སྦེ་ཐོ་བཀོད་སྒྲུབ་དགོ་ཟེར་ཞུ་ནི་ལགས། ཐོ་བཀོད་སྒྲུབ་ཞིནམ་ལས་དེ་ལས་ལྷན་ཁག་གི་འོས་འབབ་དང་དེ་ཅིག་ཨ་ནི་ཐོ་བཀོད་ཀྱི་རིམ་པ་དུམ་གྲ་ཅིག་ཁ་གསལ་རྐྱབ་གསུང་གནང་ཟེར་ལགས། ལགས། ཁ་གསལ་དང་ག་དེ་སྦེ་གི་རིམ་པ་ཚུ་ནཱ་ལས་མ་བཏུབ་བཏུབ་སྦེ་གསུངས་ཏེ། ལགས། ཨ་ནི་ཐོ་བཀོད་འབད་ཐངས་ཅིག་ན་གཞོན་ཚུ་གིས་ཐོ་བཀོད་འབདཝ་ད་ལུ་འཇམ་ཏོག་ཏོ་ཅིག་ག་དེ་སྦེ་ཡོད་ག། ལགས། ག་དང་འབྲེལ་བ་འཐབ་དགོ་ག་ག་དེ་སྦེ་འབད་དགོ་ག་ཅིག། ལགས། ལགས། ད་འདི་གི་ཐད་དུ་སོངམ་ད་ལུ་ང་ཁག་གཉིས་སྦེ་ཞུ་གེ་ཟེར་ཞུ་ནི་ལགས། དང་པ་འདི་ང་བཅས་ར་གི་འབྱོར་པ་ཅན་གྱི་སྦྱིན་བདག་སྒེར་སྡེ་དང་འདི་ཚུ་གིས་ཏེ་ད་ཐོ་བཀོད་སྒྲུབ་དགོ་མི་གི་གཅིག། གཉིས་པ་ང་བཅས་ར་གི་ལཱ་གཡོག་འཚོལ་མི་ང་བཅས་ན་གཞོན་ཚུ་གིས་ཐོ་བཀོད་སྒྲུབ་དགོ་གི་གཅིག་འབདཝ་ད་ལུ་ཁག་གཉིས་སྦེ་དེ་སྦེ་ཞུ་གེ་ཟེར་ཞུ་ནི་ལགས། དང་པ་འདི་ར་ང་བཅས་ཀྱི་སྦྱིན་བདག་དང་འདི་ཚུ་གི་ཧོང་ཏོ་ལས་ང་བཅས་ར་གི་སྒེར་སྡེ་དང་ལས་སྡེ་ཚུ་གི་ཧོང་ཏོ་ལས་གནང་དགོཔ་ཅིག་ག་ཅི་ཡོད་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་དང་པ་དང་པ་འདི་ར་ཁོང་གིས་ཏེ་ད་ང་བཅས་ན་གཞོན་ཚུ་ལུ་གོ་སྐབས་བྱིན་ཚུགས་ཟེར་མི་གི་ཏེ་ད་ཁོང་སྦྱིན་བདག་ཨིན་པའི་གི་ཏེ་ད་ཐོ་བཀོད་ཅིག་དེ་སྦེ་སྒྲུབ་དགོ་ཟེར་ཞུ་ནི་ལགས། དེ་སྒྲུབ་ཚར་ཞིནམ་ལས་ལས་རིམ་བརྒྱུད་དེ་གི་སྦེ་ང་བཅས་ན་གཞོན་ཚུ་ལུ་གོ་སྐབས་སྤྲོད་ནི་ཨིན་ཟེར་བ་ཅིན་ཏེ་ད་ཁོང་ང་བཅས་ ཁོང་གིས་ཏེ་སྦྱིན་བདག་དང་འདི་ཚུ་གི་ཧོངས་ལས་ཡིག་ཚང་དང་འདི་ཚུ་གི་ཧོངས་ལས་ང་བཅས་ལུ་དེ་སྦེ་གནང་དགོ་ཟེར་ཞུ་ནི་ལགས། དེ་བཟུམ་སྦེ་འདི་གནང་ཚར་ཞིནམ་ལས་ཏེ་ས་རྡོ་ས་ཁྲ་དང་འདི་ཚུ་ང་བཅས་རིམ་ལུགས་བརྒྱུད་དེ་གིས་ར་ཏེ་ཁོང་གིས་དེ་སྦེ་གནང་དགོ་ཟེར་ཞུ་ནི་ལགས། འདི་གནང་ཚར་ཞིནམ་ལས་ཏེ་ཁོང་གིས་ཏེ་ང་བཅས་ཏེ་དབྱེ་ཁག་གཉིས་སྦེ་ཡོད་པའི་གི་ནང་ལས་དབྱེ་ཁག་དང་པ་འདི་ཨ་ནེམ་ཅིག་སྦེ་མཇུག་བསྡུ་འོང་ཟེར་ཞུ་ནི་ལགས། ད་ཨ་ནེམ་ཅིག་གི་ནང་ལུ་ང་བཅས་ན་གཞོན་ཚུ་གིས་འབད་དགོཔ་ག་ཅི་ཡོདཔ་ཟེར་བ་ཅིན་ན་གཞོན་ཚུ་གི་ཧོངས་ལས་ད་ཁོང་ལཱ་གཡོག་འཚོལ་མི་ཨིན་ཟེར་མི་ཐོ་བཀོད་ཅིག་དེ་སྦེ་གྲུབ་དགོ་ཟེར་ཞུ་ནི་ལགས། ཏེ་རིམ་པ་དང་འདི་ཚུ་ང་བཅས་ཀྱི་ཝེབ་སའིཊ་དང་འདི་ཚུ་འདི་ཏེ་ད་ཅི་ཞུ་དོ་བཟུམ་སྦེ་ཅོག་ར་འཐད། སྦྱིན་བདག་གི་ཐད་དུ་ཨིན་ཏེ་གིས་འབད་རུང་འདྲ་ང་བཅས་ན་གཞོན་ཚུ་གི་དོན་ལུ་ཨིན་ཏེ་གིས་འབད་རུང་འདྲ་འདི་ཅོག་ར་འཐད་ཟེར་ཞུ་ནི་ལགས། ད་ང་བཅས་ན་གཞོན་ཚུ་གི་ཧོངས་ལས་ཁོང་ལཱ་གཡོག་འཚོལ་མི་གི་ཏེ་ན་གཞོན་ཅིག་ཨིན་ཟེར་སླབ་སྦེ་འབད་ཞིནམ་ད་ཐོ་བཀོད་གྲུབ་ཚར་ཞིནམ་ལས་ཏེ་ཁོང་གིས་ང་བཅས་ཀྱི་ས་རྡོ་ས་ཁྲ་ལཱ་གཡོག་གི་ས་རྡོ་ས་ཁྲ་ཚུ་ག་ར་འདི་ནང་ལུ་མཐོང་ཚུགས་ཟེར་ཞུ་ནི་ལགས། ད་རེས་ཁ་གསལ་ཅིག་ཞུ་སྦེ་འབད་བ་ཅིན་ང་བཅས་ལས་རིམ་བརྒྱུད་དེ་གིས་སྦེ་ས་རྡོ་ས་ཁྲ་གནང་མི་རྐྱངམ་ཅིག་མེན་པར་འབད་ཞིནམ་ད་ཏེ་ལས་རིམ་གཞན་དང་གཞན་དཔེར་ན་འབད་བ་ཅིན་ད་སྦྱོང་བརྡར་འབད་ནི་གི་གོ་སྐབས་དང་འདི་ཚུ་དེ་བཟུམ་སྦེ་ར་ཏེ་ང་བཅས་ར་གི་སྦྱིན་བདག་དང་འདི་ཚུ་གིས་ང་བཅས་ལས་རིམ་བརྒྱུད་དེ་གིས་སྦེ་གོ་སྐབས་དང་འདི་ཚུ་མི་དགོ། ཁོང་ཁོང་ར་གི་ཧོངས་ལས་ཏེ་དེ་སྦེ་གནང་ནི་ཨིན་ཟེར་མི་གི་ས་རྡོ་ས་ཁྲ་དང་འདི་ཚུ་ཡང་ཏེ་ང་བཅས་ཀྱི་རིམ་ལུགས་འདི་ནང་ལུ་ཁོང་གིས་ན་གཞོན་ཚུ་གིས་དེ་སྦེ་མཐོང་ཚུགས་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་བཅས་ཀྱི་ཏེ་ལས་རིམ་བརྒྱུད་དེ་གིས་སྦེ་རྒྱབ་སྐྱོར་དང་འདི་ཚུ་དགོ་ཟེར་བ་ཅིན་ཏེ་ས་རྡོ་ས་ཁྲ་ལོ་སྦྱིན་བདག་དང་འདི་ཚུ་གི་ཧོངས་ལས་ལས་སྡེ་དང་འདི་ཚུ་གི་ཧོངས་ལས་གནང་མི་གི་ནང་ལུ་ཏེ་ཁོང་གིས་ཏེ་ས་རྡོ་གི་དོན་ལུ་ཏེ་ང་བཅས་རིམ་པ་བརྒྱུད་དེ་གིས་ར་ཏེ་ཐོ་བཀོད་ཅིག་དེ་སྦེ་གྲུབ་དགོ་ཟེར་ཞུ་ནི་ལགས། ཐོ་བཀོད་གྲུབ་ཚར་ཞིནམ་ལས་ད་ང་བཅས་ཀྱི་ལས་ཁུངས་ཀྱི་ཏེ་ཕྱག་ལཱ་གནང་དགོཔ་ཅིག་ག་ཅི་ཡོད་ཟེར་བ་ཅིན་ད་ཐོ་བཀོད་གྲུབ་ཚར་ཞིནམ་ལས་ཉུང་མཐའ་ཉུང་མཐའ་ང་བཅས་བདུན་ཕྲག་གཉིས་དེ་སྦེ་བཞག་པས་ཟེར་ཞུ་ནི་ལགས། བདུན་ཕྲག་གཉིས་ཀྱི་རྒྱབ་ཁ་ལས་ད་ང་བཅས་ན་གཞོན་ག་དང་ག་གིས་ད་འདི་ནང་ལུ་ཐོ་བཀོད་འབད་ནུག་ག་འདི་བལྟ་སྦེ་འབད་ཞིནམ་ད་འདི་ནང་དོན་ཉིད་ལས་ད་ང་བཅས་ར་ཁོང་ཡིག་ཚང་དང་འདི་ཚུ་གི་ཧོངས་ལས་ད་ང་བཅས་ས་རྡོ་ས་ཁྲ་གནང་བའི་སྐབས་ལུ་ར་ཁྱད་ཚད་ག་ཅི་བཟུམ་ཅིག་དགོཔ་ཨིན་ན། ཁོང་གི་ལྕོགས་གྲུབ་ག་བཟུམ་ཅིག་དགོཔ་ཨིན་ན། ཁོང་ལུ་ད་ཤེས་ཚད་ག་བཟུམ་ཅིག་དགོཔ་ཨིན་ན། ག་དེ་ཅིག་དགོཔ་ཨིན་ན། ལགས། འདི་ཚུ་ག་ར་ཁ་གསལ་སྦེ་ཡོད་མི་འདི་ཚུ་ཏེ་བལྟ་ཐོན་མི་ག་མི་ཐོན་མི་ག་བལྟ། ང་བཅས་ཀྱིས་བལྟ་སྦེ་འབད་ཞིནམ་ད་ཏེ་ང་བཅས་ཀྱི་ཁྱད་ཚད་ལྡན་པའི་གི་ན་གཞོན་ཚུ་གི་ཏེ་ཐོ་ཅིག་ང་བཅས་རིམ་ལུགས་བརྒྱུད་དེ་གིས་ར་སྦྱིན་བདག་དང་ཏེ་འདི་ཚུ་ལུ་ཨ་ནི་སྦེ་ཕུལ་འོང་ཟེར་ཞུ་ནི་ལགས། དེ་ཕུལ་ཞིནམ་ལས་ད་སྦྱིན་བདག་གི་ཏེ་འགན་ཁུར་གཉིས་པ་འདི་འདི་ནང་ལུ་ཐོན་པས་ཟེར་ཞུ་ནི་ལགས། ཨ་ནི་གཉིས་པ་འདི་ནང་ལུ་ག་དེ་སྦེ་ཡོདཔ་ཟེར་བ་ཅིན་ད་ང་བཅས་རའི་སྦྱིན་བདག་དང་འདི་ཚུ་གི་ཧོངས་ལས་ད་ང་བཅས་ཀྱི་ཐོ་འདི་ནང་ལུ་ཚུད་མི་གི་ན་གཞོན་ཚུ་གི་དོན་ལུ་ད་ཡང་ཅིན་ང་བཅས་ར་ཆོས་རྒྱུགས་དང་འདི་ཚུ་འདྲཝ་ཡང་ཅིན་ད་ང་བཅས་ར་གི་ཅིག་དྲི་བ་དྲིས་ལན་གྱི་ཧོངས་ལས་སྦེ་ཡང་ཅིན་ད་གདམ་འཐུ་གི་རིམ་པ་དང་འདི་ཚུ་གི་ཐོག་ལས་སྦེ་འབད་ཞིནམ་ད་ད་ཁོང་ར་གི་ཧོངས་ལས་གདམ་འཐུ་དང་འདི་ཚུ་སྦྱིན་བདག་དང་འདི་ཚུ་གིས་ར་དེ་སྦེ་གནང་དགོ་ཟེར་ཞུ་ནི་ལགས། དེ་གནང་ཚར་ཞིནམ་ལས་ཉིནམ་གསུམ་གྱི་ནང་འཁོད་ནང་ལུ་ང་བཅས་ལས་ཁུངས་ནང་ལུ་ལྷོད་དགོ། ལས་ཁུངས་ཀྱིས་སྦེ་འབད་ཞིནམ་ད་ད་འདི་ནང་ལུ་ཡིག་ཆ་ཚང་དགོཔ་དག་པ་ཞུ། འདི་ཚུ་དང་འདི་ཚུ་ཚང་སྦེ་འབད་ཞིནམ་ད་དེ་ལས་ང་བཅས་ཀྱི་གོ་སྐབས་དང་འདི་ཚུ་ཉིནམ་དེ་ལས་འགོ་བཟུང་སྟེ་ལོ་གཅིག་གི་རིང་ཁར་ལུ་སྤྱིར་བཏང་གི་ལས་རིམ་ནང་ལུ་ཨིན་པ་ཅིན་ལོ་གཅིག་གི་རིང་ཁར་ལུ་དེ་སྦེ་ཕུལ་ཚུགས། ཏེ་ང་བཅས་ཨིན་ཊརན་ཤིབ་ཏེ་དུས་ཡུན་ཐུང་ཀུ་ཅིག་གི་ཏེ་ཨིན་པ་ཅིན་ཟླ་ངོ་གསུམ་གྱི་རིང་ཁར་ལུ་དེ་སྦེ་ཕུལ་ཚུགས་ཟེར་ཞུ། ལགས། ད་རིས་གོ་བརྡ་གི་རིམ་པ་ཅིག་སྦེ་འབདཝ་ད་ལས་རིམ་འདི་ནང་ལུ་སྤྲོ་བ་བསྐྱེད་ནི་གི་ཐབས་ཤེས་ཅིག་ཏེ་འཐུས་སྤྲོད་ལེན་གྱི་རིམ་པ་ཅིག་ཡོད་འདུག་པ་ལགས། ཨ་ནི་འབདཝ་ད་སྒེར་སྡེ་གིས་བཅའ་ཅིག་ཨིན་ན་ཡང་ཅིན་གཞུང་གི་ཁ་ཐུག་ལས་བཅའ་ནི་སྦེ་གནང་དོ་ག་དུམ་གྲ་ཅིག་ཨ་ནི་ཁ་གསལ་རྐྱབ་གནང་ཟེར། ལགས་ལགས། ད་ང་བཅས་ལས་རིམ་དབྱེ་ཁག་གསུམ་སྦེ་ཡོད་མི་གི་ནང་ལས་ད་རིས་ཁ་གསལ་ཅིག་འདི་ཞུ་དགོཔ་ཡོད་ཟེར་ཞུ་ནི་ལགས། ང་བཅས་དབྱེ་ཁག་གསུམ་ནང་ལས་དབྱེ་ཁག་གཉིས་ཏེ་ང་བཅས་ཀྱིས་ཆ་འཇོག་དང་འདི་ཚུ་ག་ར་གནང་ཚར་རུང་ལྷན་རྒྱས་གཞུང་ཚོགས་དང་འདི་ཚུ་ཧོངས་ལས་ཆ་འཇོག་དང་འདི་ཚུ་གནང་ཚར། མ་དངུལ་དང་འདི་ཚུ་ཡང་ད་ང་བཅས་ལྷན་ཁག་ནང་ལུ་དེ་སྦེ་ལྷོད་དེ་གི་ཡོད་ཟེར་ཞུ་ནི་ལགས། སྤྱིར་བཏང་གི་རྒྱབ་སྐྱོར་འདི་དང་ཏེ་ཨིན་ཊརན་ཤིབ་ཀྱི་རྒྱབ་སྐྱོར་འདི་ཏེ་ང་བཅས་ནང་ལུ་དེ་སྦེ་ལྷོད་དེ་གི་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ང་བཅས་དམིགས་བསལ་གྱི་རྒྱབ་སྐྱོར་འདི་ཨིན་པ་ཅིན་ཡང་ད་ལྟོ་གསུང་གྲོས་དང་འདི་ཚུ་གནང་བའི་སྒང་ལུ་ཡོད། ཏེ་ད་མགྱོགས་པ་ར་ཏེ་ང་བཅས་ཀྱིས་མ་དངུལ་དང་འདི་ཚུ་ཐོབ་ཚུགས་པའི་གི་རེ་བ་དང་འདི་ཚུ་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ད་ང་བཅས་སྤྱིར་བཏང་གི་རྒྱབ་སྐྱོར་ནང་ལུ་ཨིན་པ་ཅིན་དཔྱེ་སྦེ་ཞུ་བ་ཅིན་ད་ང་བཅས་ང་ན་གཞོན་བཟུམ་ཅིག་ཨིན་པ་ཅིན་ང་ཐོ་བཀོད་གྲུབ་མི་གི་ན་གཞོན་ཅིག་ཨིན་པ་ཅིན་ང་ལུ་ཤེས་ཚད་མཐོ་རིམ་ཤེས་ཚད་འདུག། མཐོ་རིམ་ཤེས་ཚད་ཀྱི་དོན་ལུ་ལཱ་གཡོག་གི་གོ་སྐབས་དང་འདི་ཚུ་གསལ་བསྒྲགས་འབད་དེ་གི་འདུག། དེ་ནང་ལུ་ང་གིས་ལས་རིམ་འདི་བརྒྱུད་དེ་གི་སྦེ་གོ་སྐབས་ཐོབ་ཅི་པ་ཅིན་ང་བཅས་ལྷན་ཁག་གི་ཧོངས་ལས་ལས་ཁུངས་ཀྱི་ཧོངས་ལས་90000་དེ་སྦེ་སྤྲོད་དོ་ཟེར་ཞུ་ནི་ལགས། ཏེ་སྦྱིན་བདག་དང་འདི་ཚུ་གི་ཧོངས་ལས་ཏེ་ང་བཅས་ཀྱིས་ཨིན་ཅི་མིན་ཅི་འཐུས་ཅིག་དེ་སྦེ་སྤྲོད་དགོཔ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ད་ང་བཅས་ར་གི་གཞུང་གིས་གནང་མི་གི་ཏེ་འཐུས་ཀྱི་ནང་ལུ་ཏེ་དབྱེ་ཁག་དེ་སྦེ་ཏེ་ཁོང་ར་གི་ཤེས་ཚད་དང་གཅིག་ཁར་འཁྲིལ་སྦེ་འབད་ཞིནམ་ད་དབྱེ་ཁག་ཅིག་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ད་དམིགས་བསལ་གྱི་ལས་རིམ་གྱི་ནང་ལུ་ཨིན་རུང་ཡང་ཏེ་ད་ང་བཅས་ཀྱི་ དམིགས་བསལ་གྱི་ལས་རིམ་ནང་ལུ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ད་ང་བཅས་ར་གི་ལས་འགུལ་དང་འདི་ཚུ་གི་ནང་ལུ་ན་གཞོན་དང་འདི་ཚུ་ལུ་ལཱ་གཡོག་གི་གོ་སྐབས་དང་འདི་ཚུ་ཏེ་འབྲེལ་གཏོགས་འབད་ན་གཞོན་དང་འདི་ཚུ་འབྲེལ་གཏོགས་འབད་འབད་འབད་ཞིནམ་ད་གོ་སྐབས་དང་འདི་ཚུ་ལཱ་གཡོག་གི་གོ་སྐབས་དང་འདི་ཚུ་སྤྲོད་ནི་གི་ལས་འགུལ་དང་འདི་ཚུ་གི་ནང་ལུ་འབད་འབད་འབད་ནི་འདི་གིས་ད་ང་བཅས་ཀྱི་ཧོངས་ཏོ་ལས་ད་ན་གཞོན་ཚུ་ལུ་ད་ཁོང་ར་གི་ཤེས་ཚད་དང་གཅིག་ཁར་འཁྲིལ་སྦེ་ད་མཐོ་རིམ་ཤེས་ཚད་ཡན་ཆད་ཀྱི་ན་གཞོན་ཚུ་ལུ་ད་ང་བཅས་ཀྱི་ཧོངས་ཏོ་ལས་15,000་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་དབྱེ་ཁག་གསུམ་པ་གི་ནང་ལུ་ང་བཅས་ཨིན་ཊརན་ཤིབ་ཀྱི་ད་རྒྱབ་སྐྱོར་དང་འདི་ཚུ་ཡོད། འདི་ཚུ་གི་ནང་ལུ་ད་ང་བཅས་ཀྱི་ཧོངས་ཏོ་ལས་ད་ཟླ་ངོ་རེ་རེ་ལུ་ད་སྟོང་ཕྲག་དྲུག་དྲུག་དེ་སྦེ་ཕུལ་དོ་ཟེར་ཞུ་ནི་ལགས། དེ་བཟུམ་སྦེ་ད་ཅིག་ཁ་གསལ་ཅིག་ག་ཅི་ཞུ་དགོཔ་ཡོད་ཟེར་བ་ཅིན་ང་བཅས་ཀྱི་ད་ཅི་ངོས་འཛིན་ཅན་གྱི་སྡེ་ཚན་ཟེར་ཞུ་ཡི། ངོས་འཛིན་ཅན་གྱི་སྡེ་ཚན་གྱི་ནང་ལུ་ཅིག་ག་ཚུདཔ་ཟེར་བ་ཅིན་ང་བཅས་ཀྱི་ད་ལྟོ་ཁོང་ར་གི་རིག་པ་ལས་བརྟེན་ཏེ་གིས་སྦེ་ཚོང་ལཱ་གསརཔ་གསརཔ་འགོ་བཙུགས་མི་གི་འདི་ཚུ་སྡེ་ཚན་ནང་འབད་དེ་གིས་འབད་རུང་འདྲ་ངོ་རྐྱང་འབད་དེ་གིས་འབད་རུང་འདྲ་ཁོང་ཚུ་གི་དོན་ལུ་ང་བཅས་ཁོང་ལུ་མ་དངུལ་གྱི་གྲོགས་རམ་ཅིག་ག་ཅི་ཕུལ་དོ་ཟེར་བ་ཅིན་ད་རིམ་བཞིན་དུ་ཁོང་གི་དོན་ལུ་ད་སྟོང་ཕྲག་དྲུག་དྲུག་ལོ་ངོ་གཅིག་གི་རིང་ཁར་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་གི་སོ་ནམ་གྱི་ལཱ་གི་ནང་ལུ་ན་གཞོན་དང་འདི་ཚུ་གི་ཧོངས་ཏོ་ལས་སྡེ་ཚན་བཟོ་སྦེ་འབད་ཞིནམ་ད་ད་གོ་སྐབས་དང་འདི་ཚུ་ལེན་ནི་ཨིན་པ་ཅིན་ཁོང་ཚུ་གི་དོན་ལུ་ཡང་ད་ང་བཅས་ཀྱི་ལྷན་ཁག་དང་འདི་ཚུ་གི་ཧོངས་ཏོ་ལས་ལགས། དེ་སྦེ་སྟོང་ཕྲག་དྲུག་དྲུག་ཏེ་ཟླ་ངོ་རེ་ལུ་དེམ་ཅིག་དེ་སྦེ་ང་བཅས་ལྷན་ཁག་གི་ཧོངས་ཏོ་ལས་རྒྱབ་སྐྱོར་དེ་ཚུ་ཕུལ་དོ་ལགས་ཟེར་ཞུ་ནི་ལགས། འཐུས་ཀྱི་སྐོར་ལས་སླབ་དགོ་ལེ་ཤ་སླབ་དགོ་ནི་མས་ལགས། ནཱ་ལས་ཕར་རིམ་པ་དབྱེ་བ་ལེ་ཤ་འདུག་ཟེར། ད་བཅུད་བསྡུ་སུ་ཅིག་སྦེ་ད་འཐུས་ཅིག་ཨ་ནི་སྦེ་སྤྲོད་ནི་ཡོད་ཟེར་སྒང་ལས་འདི་ནང་ལུ་དྭངས་གསལ་དང་འགན་འཁྲི་ཅིག་ག་དེ་སྦེ་འོང་ག་ཟེར་གྱི་དོགས་པ་ཆགས་མི་རེ་འདུག། དེ་ཚུ་འབད་དགོ་པ་ཅིན་ལྟ་རྟོག་དང་དབྱེ་ཞིབ་ཚུ་དུས་དང་དུས་སུ་ལུ་གནང་དགོ་པས་ལགས། ལྟ་རྟོག་དང་དབྱེ་ཞིབ་འབད་སྟབས་མ་བདེཝ་རེ་ཐོན་པ་ཅིན་ག་དང་འབྲེལ་བ་འཐབ་དགོ་ག། ད་བཅུད་བསྡུ་སུ་ཅིག་སྦེ་མཇུག་གི་དྲི་བ་ཞུ་དགོ་ནི་མས་ལགས། ལས་རིམ་འདི་དང་འབྲེལ་བའི་གི་དོགས་པ་རེ་ཡོད་འབྲེལ་བ་རེ་འཐབ་དགོ་བརྡ་དོན་རེ་ལེན་དགོ་པ་ཅིན་འབྲེལ་བ་ག་དང་འཐབ་དགོ་ག་དྲི་བ་ཁག་ནི་ལགས། ལགས། ད་དང་པ་ར་ང་བཅས་ལྟ་རྟོག་དང་འདི་ཚུ་གི་སྐོར་ལས་མ་ཞུ་གི་ཧེ་མ་ང་བཅས་ཀྱི་ལས་རིམ་འདི་ད་ད་རེས་ཀྱི་ལས་རིམ་འདི་ད་ཁོང་ཉམས་མྱོང་མེད་པའི་གི་ད་ན་གཞོན་དང་འདི་ཚུ་འབད་འབད་འབད་ནི་འདི་གིས་སློབ་སྦྱོང་ལྟེ་བ་མཐོ་རིམ་གྱི་སློབ་གྲྭ་དེ་ལས་ང་བཅས་ཀྱི་སྦྱོང་བརྡར་སྤེལ་ཁང་དང་འདི་ཚུ་ནང་ལས་མཐར་འཁྱོལ་མི་གི་ན་གཞོན་ཅིག་ན་གཞོན་ཚུ་གི་དོན་ལུ་འབད་ནི་འདི་གིས་ཁོང་ལུ་ཉམས་མྱོང་མེད་ཟེར་ཞུ་ནི་ལགས། ཉམས་མྱོང་མེད་པའི་གི་མེད་ནི་འདི་གིས་ཁོང་གི་དོན་ལུ་ཏེ་འཐུས་ཅིག་ང་བཅས་ལྷན་ཁག་གི་ཧོངས་ཏོ་ལས་འཐུས་ཅིག་དེ་སྦེ་སྒྲིག་སྟེ་གི་ཕུལ་དོ་ཟེར་ཞུ་ནི་ལགས། ད་ང་བཅས་འཐུས་དང་འདི་ཚུ་ཨ་ནི་སྦེ་ཕུལ་དགོ་པའི་གི་གནས་སྟངས་དང་འདི་ཚུ་གི་ནང་ལུ་རིམ་པ་ད་རིམ་བཞིན་དུ་ང་བཅས་ཁོང་ར་དང་པ་ང་བཅས་ར་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ལྟ་རྟོག་གི་རིམ་པ་དང་འདི་ཚུ་ལས་རིམ་དང་འདི་ཚུ་དེ་སྦེ་ཁག་ལེ་ཤ་ར་དེ་སྦེ་སྒྲིག་སྟེ་ཡོད། དེ་བཟུམ་སྦེ་ད་ཁོང་ང་བཅས་ད་རིམ་བཞིན་དུ་ད་ཁོང་ལུ་ད་འཐུས་དང་འདི་ཚུ་བཏང་ནི་གི་དོན་ལུ་དང་པ་སྦྱིན་བདག་དང་འདི་ཚུ་གི་ཧོངས་ཏོ་ལས་ཁོང་མར་ལུ་ད་ཡོད་ག་མེད་ག་ད་རིམ་བཞིན་དུ་གི་སྙན་ཞུ་ཅིག་ང་བཅས་འབད་སར་ལྷོད་དགོ། ལྷོད་སྦེ་འབད་ཞིནམ་ལས་རྐྱངམ་ཅིག་ཏེ་ང་བཅས་ཀྱིས་ཁོང་གི་འཐུས་འདི་ཏེ་ང་བཅས་ཡར་ལྷན་ཁག་དང་འདི་ཚུ་གི་ཧོངས་ཏོ་ལས་ཕུལ་ཚུགས་ཟེར་ཞུ་ནི་ལགས། ད་ཅིག་ཏེ་ང་བཅས་ར་གི་དྲི་བ་ཅིག་ཏེ་ང་བཅས་ར་གི་ད་འབྲེལ་བ་དང་འདི་ཚུ་འཐབ་དགོ་པའི་གི་གནས་སྟངས་དང་པ་ད་ལས་རིམ་འདི་བརྒྱུད་དེ་གི་སྦེ་ཧེ་མ་གི་ལས་རིམ་གྱི་ཉམས་མྱོང་དང་འདི་ཚུ་ཨིན་ཏེ་གི་ར་འབད་རུང་གནམ་མེད་ས་མེད་དཀའ་ངལ་དང་འདི་ཚུ་ཆེམ་ཅིག་མེད་ཟེར་ཞུ་ནི་ལགས། ང་བཅས་ལྷན་ཁག་གི་ཧོངས་ཏོ་ལས་ལྟ་རྟོག་དང་འདི་ཚུ་ལེགས་ཤོམ་གནང་བའི་གི་གྲུབ་འབྲས་མས། ཏེ་ལས་རིམ་འདི་བརྩམས་པའི་སྒང་ལས་ར་རེ་བ་དང་སྨོན་ལམ་ལེགས་ཤོམ་སྦེ་བཏབ་གནང་བའི་གི་འབྲས་བུ་ཅིག་མས། ད་རེས་ཀྱི་ནང་ལུ་སྨོན་ལམ་དང་འདི་ཚུ་དེ་སྦེ་ར་བཏབ་དོ། ན་གཞོན་དང་འདི་ཚུ་ལུ་ཕན་ཐོགས་བཅུག་ཚུགས། ཏེ་ཕན་ཐོགས་བཅུག། ན་གཞོན་དང་འདི་ཚུ་གི་དོན་ལུ་གོ་སྐབས་ཅིག་ཐོབ་བཅུག། ལཱ་གཡོག་གི་གོ་སྐབས་དང་འདི་ཚུ་སྤྲོད་ཐབས་ཀྱི་དོན་ལུ་ཨིན། དེ་བཟུམ་སྦེ་ར་དུས་ཅི་གི་ལས་རིམ་འདི་གིས་གནམ་མེད་ས་མེད་དཀའ་ངལ་དང་འདི་ཚུ་ཆེམ་ཅིག་མི་ཐོན་འོང་ཟེར་དེ་སྦེ་མནོ་བསམ་བཏང་དོ་ཟེར་ཞུ་ནི་ལགས། ཨིནམ་ད་ལུ་གལ་སྲིད་ཏེ་ད་སྟབས་མ་བདེཝ་དང་འདི་ཚུ་དཀའ་ངལ་དང་འདི་ཚུ་ཐོན་ཡར་སོང་པ་ཅིན་ཏེ་ང་བཅས་ག་ར་གིས་ཤེས་ཟེར་ཞུ་ནི་ལགས། མཁྱེན་ཟེར་ཞུ་ནི་ལགས། ང་བཅས་ན་གཞོན་ཚུ་གིས་ཤེས་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ད་ང་བཅས་ལུང་ཕྱོགས་ཀྱི་ཡིག་ཚང་ཏེ་ད་ལགས། དེ་སྦེ་ལྔ་བཙུགས་ཏེ་ཡོད་ཟེར་ཞུ་ནི་ལགས། ང་བཅས་ནཱ་ཐིམ་ཕུག་གི་ཡིག་ཚང་ལྟེ་བ་གི་ཨིན་པ་ཅིན་ཏེ་ང་བཅས་ཐིམ་ཕུག་གི་རྫོང་ཁག་ཏེ་ད་མགར་ས་གི་རྫོང་ཁག་སྤུ་ན་ཁ་དབང་འདུས་ཧཱ་སྤ་རོ་ཨ་ནེམ་ཅིག་ང་བཅས་ཡིག་ཚང་ལྟེ་བ་ནཱ་ལགས། ཡིག་ཚང་ལྟེ་བ་གི་སྦེ་བལྟ་བའི་ཏེ་ཕུན་ཚོགས་གླིང་གི་ལུང་ཕྱོགས་ཀྱི་ཡིག་ཚང་དེ་ལས་ཀྲོང་གསར་གྱི་ལུང་ཕྱོགས་ཀྱི་ཡིག་ཚང་དགེ་ལེགས་ཕུག་གི་ལུང་ཕྱོགས་ཀྱི་ཡིག་ཚང་དེ་ལས་བསམ་གྲུབ་ལྗོངས་མཁར་གྱི་ལུང་ཕྱོགས་ཀྱི་ཡིག་ཚང་ཏེ་མོང་སྒར་གྱི་ལུང་ཕྱོགས་ཀྱི་ཡིག་ཚང་ལུང་ཕྱོགས་ལྔ་ལགས། ཡིག་ཚང་ལྟེ་བ་འབདཝ་ད་ང་བཅས་དྲུག་གིས་དེ་སྦེ་བལྟ་དོ་ཟེར་ཞུ་ནི་ལགས། དེ་ནང་ལུ་སྟབས་མ་བདེཝ་དང་འདི་ཚུ་ཐོན་ཐོན་སྦེ་འབད་བ་ཅིན་དེ་ནང་ལུ་བལྟ་མི་གི་ལཱ་གཡོག་གི་འགོ་དཔོན་ཏེ་ད་དེ་སྦེ་བཙུགས་ཏེ་གི་ཡོད། ཁོང་དང་གཅིག་ཁར་འབྲེལ་བ་འཐབ་ནི། གཉིས་པ་ཏེ་ང་བཅས་ར་གི་སྟབས་མ་བདེཝ་དང་འདི་ཚུ་ཐོན་ཐོན་པ་ཅིན་ང་བཅས་ར་ད་ཅི་གི་ཞུ་མི་གི་རིམ་པ་གི་ནང་ལུ་ཡང་ཏེ་ད་ཐོ་བཀོད་དང་འདི་ཚུ་འབད་བཏུབ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་གིས་དུས་ཚོད་བཏོན་མ་བཏུབ་བཏུབ་སྦེ་གསུངས་ཡི་ལགས། མ་པ་གསུང་དགོཔ་བཅའ་དགོཔ་ལེ་ཤ་འདུག། ཨིན་རུང་བཅུད་བསྡུ་སུ་ཅིག་སྦེ་གསུང་དགོཔ་ལས་བརྟེན་ཏེ་གིས་སྦེ་མི་གིས་ག་དེ་སྦེ་ཧ་གོ་འོང་ག་ཟེར་གྱི་མནོ་བསམ་རེ་བཏངམ་ཨིན་པས། ཨིན་རུང་ནཱ་གིས་མ་གསལ་གསལཝ་སྦེ་གསུངས་ཏེ་གིས་ག་ར་གིས་ཧ་གོ་ཚུགས་པའི་གི་རེ་བ་ཡོད་ལགས། ལས་རིམ་འདི་ལྷན་ཁག་དང་གཞུང་དང་ལྷན་ཁག་གི་ཁ་ཐུག་ལས་ཨ་ནི་བཟུམ་ཅིག་འགོ་འདྲེན་འཐབ་དོ་ཟེརཝ་ད་ལུ་གཙོ་མི་གཙོ་འདི་རང་རང་གཙོ་ནི་ཨིན་པས་ཟེར། དེ་ནང་ལུ་བཅའ་མར་གཏོགས་ཐངས་ཀྱི་རིམ་པ་འདི་ཚུ་ཧ་གོ་མ་ཤེས་པ་ཅིན་འབྲེལ་བ་འཐབ་ས་གི་ས་གོ་ཚུ་ཡང་རོགས་ནཱ་ལས་མ་བཏུབ་བཏུབ་སྦེ་གསུངས་ཏེ་ལགས། དེ་ཚུ་དང་འབྲེལ་བ་འཐབ་སྦེ་ལས་རིམ་འདི་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་ཡོད་ལགས། དེ་བཟུམ་སྦེ་ལས་རིམ་གཟིགས་མི་ མི་ཚུ་གིས་དེ་ཚུ་གོ་བརྡ་གི་ལས་རིམ་ཅིག་འབདཝ་ལས་བརྟེན་ཏེ་གིས་སྦེ་གཞན་ཁར་སྤེལ། ལས་རིམ་འདི་ལས་བརྟེན་ཏེ་གིས་སྦེ་ལཱ་གཡོག་གི་དཀའ་ངལ་འདི་ཕབ་ཚུགས་པའི་གི་ཐབས་ཤེས་ཅིག་ལཱ་གཡོག་གི་དཀའ་ངལ་འདི་མེདཔ་བཟོ་ཚུགས་པའི་གི་ཐབས་ཤེས་གནས་སྐབས་སྒྲིག་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་16ལས་ཉིན་གྲངས་10གྱི་རིང་རྒྱ་གར་གྱི་གནས་ཆེན་ཚུ་ནང་དང་སྤྱི་ཚེས་27ལས་ནེ་པཱལ་ལུ་དེ་ལས་སྤྱི་ཟླ་12པ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཡོངས་ཀྱིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་1761873795་982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་དེ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར། མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་པ་ཧེ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རེ་རེ་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བསྐྱེད་ནི་ཟེར་མས་འོང་། བརྒྱ་ཆ་ལས་100བསྐྱེད་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་ཀྲམ་འབུམ་གཅིག་དང་སྟོང་ཕྲག་40སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་གིས་བཤད་མི་ཡོདཔ་མ་ཚད་གནས་བཤད་ཡང་གནམ་ཐང་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་ཀྲམ་སྟོང་ཕྲག་90སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་ 66319 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་འབྲུ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་16ལས་ཉིན་གྲངས་10གྱི་རིང་རྒྱ་གར་གྱི་གནས་ཆེན་གཙུག་ན་དང་སྤྱི་ཚེས་27ལས་ནེ་པཱལ་ལུ་དེ་ལས་སྤྱི་ཟླ་12པ་ལས་མཚོ་པདྨ་གཙུག་ན་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཡོངས་ཀྱིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་176187དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚུ་ཤཝ་འདྲས་མེན་ན། Silly question, man. མི་ཚུ་ཤཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མི་ཚུ་མི་ཚུ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་ཟམ་ཡང་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། ཟམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་བ་ཧེ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་ཟམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས། བརྒྱ་ཆ་ལས་100བཀལ་ད་པ་ཅིན་ཁརམ་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ས་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཅུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་40་སྦེ་ཉིནམ་18་ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་སྐད་བཤད་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་དངུལ་ཀྲམ་སྟོང་ཕྲག་90་སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10་པའི་སྤྱི་ཚེས་29་གི་དྲོ་པ་ཆུ་ཚོད་9་དང་སྐར་མ་30་ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་འབྲུག་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt་གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ད་རེས་འབྲུག་མཁའ་འགྲུལ་གྱི་ཞབས་ཏོག་དུ་བཱའི་ལུ་འགོ་བཙུགས་པའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། རྒྱལ་ཡོངས་གཙོ་བསྟེན་སྨན་ཁང་ནང་ན་ཧིང་ཕོཝ་ནང་ནད་གཞི་བརྟག་དཔྱད་འབད་ནི་གི་དམིགས་བསལ་གྱི་འཕྲུལ་ཆས་ཅིག་ཐོབ་མི་དེ་གིས་ཏེ་ཕོཝ་གི་ཀེན་སར་ཐོབ་ཚརཝ་ཅིག་འབད་མི་ནདཔ་ལེ་ཤ་ཅིག་ར་སྨན་བཅོས་འབད་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ད་རེས་འབྲུག་མཁའ་འགྲུལ་ལས་འཛིན་གྱིས་དུ་བཱའི་ལུ་མཁའ་འགྲུལ་གྱི་ཞབས་ཏོག་འགོ་བཙུགས་པའི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ད་རུང་སྒོ་འབྱེད་རྟེན་འབྲེལ་དེ་ནང་ཨ་ཞེ་ཡིད་མཚོ་ལྷ་མོ་དང་ཡབ་དྲག་ཤོས་དོན་གྲུབ་རྒྱལ་མཚན། དེ་ལས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་དང་གཞུང་གི་ཆེ་མཐོའི་འགོ་དཔོན་ཚུ་གིས་གྲལ་བཞུགས་གནང་ནུག། ཏེ་འབྲུག་མཁའ་འགྲུལ་གྱི་གནམ་གྲུ་དེ་དུ་བཱའི་ལུ་བདུན་ཕྲག་རེ་ནང་ཚར་གཉིས་གཉིས་རེ་འཕུར་འགྲུལ་འབད་ནི་ཨིན་མས། དེ་དང་གཅིག་ཁར་ད་རེས་མཁའ་འགྲུལ་ལས་སྡེ་གིས་ཏེ་མཁའ་འགྲུལ་གྱི་ཞབས་ཏོག་དེ་རྒྱལ་ཁབ་ལྔ་ནང་གི་ས་གནས་ཁག་10ནང་ལུ་དུས་ཚོད་དང་འཁྲིལ་ཏེ་འཕུར་འགྲུལ་འབད་དོ་ཡོདཔ་ཨིན་མས། ཏེ་འབྲུག་མཁའ་འགྲུལ་ལས་འཛིན་དང་འཁྲིལ་བ་ཅིན་མཁའ་འགྲུལ་གྱི་ཞབས་ཏོག་འགོ་བཙུགས་མི་དེ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ལས་འགུལ་གོང་འཕེལ་བཏང་མི་དང་བསྟུན་ཏེ་ཏེ་རྒྱལ་ཁབ་ནང་ལུ་ལྟ་བཤལ་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། ལྷུན་རྩེ་སེང་གེ་རྫོང་ནང་ཏེ་ཉིནམ་10གྱི་ཕུར་བུའི་སྒྲུབ་ཆེན་འདི་ཁ་ཙ་ལས་འགོ་བཙུགས་ཡོདཔ་ཨིན་མས། ཏེ་སྒྲུབ་ཆེན་འདི་ཡང་མི་དབང་ཡབ་མེས་སྲས་གསུམ་སྐུ་ཚེ་རིང་ནི་དང་སྐུ་བསོད་དབང་ཐང་བཏང་ནི་དེ་ལས་མི་དབང་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་ཏེ་ལས་འགུལ་ཚུ་ལེགས་ཤོམ་སྦེ་སྒྲུབ་ཚུགས་ནི་གི་དོན་ལུ་གནངམ་ཨིན་མས། དེ་བཟུམ་སྦེ་འཛམ་གླིང་ནང་དམག་འཁྲུག་ཚུ་ཞི་སྟེ་བདེ་སྐྱིད་འབྱུང་ཐབས་ལུ་ཡང་ཨིན་མས། ཏེ་སྒྲུབ་ཆེན་འདི་ཡང་གསུང་སྤྲུལ་རིན་པོ་ཆེ་གིས་དབུ་བཞུགས་མཛད་གནང་དོ་ཡོདཔ་ད་དེ་ཁར་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལས་དགེ་སློང་ཞལ་གྲངས་300དེ་ཅིག་དང་དད་ཅན་གྱི་མི་སེར་500དེ་ཅིག་ཡང་འཛོམས་ནུག། ཏེ་སྒྲུབ་ཆེན་འདི་ཤུལ་མའི་ཟླཝ་གི་སྤྱི་ཚེས་4ལུ་གྲོལ་གནང་ནི་ཨིན་མས། ལོ་ལྟར་ཚོང་འབྲེལ་དང་གསར་གཏོད་ཀྱི་ཏེ་འབྲུག་ཚོང་རིག་དགའ་སྟོན་འདི་ཐིམ་ཕུག་ལྕང་ཟམ་ཏོག་འགོ་བཙུགས་ལྟེ་བའི་ནང་སྦེ་ད་རེས་ལས་འགོ་བཙུགས་ཡོདཔ་ཨིན། ཏེ་དུས་ཅི་གི་དུས་སྟོན་འདི་ནང་གྲོས་བསྡུར་དང་གསལ་ཞུ་ཚུ་གིས་མ་དོ་བར་ཏེ་ཚོང་པ་ཚུ་ལུ་བརྡ་དོན་ཚུ་བྱིན་ཚུགས་ནི་གི་དོན་ལུ་ཡོངས་འབྲེལ་འཆར་སྒོ་གསརཔ་ཅིག་ཡང་སྒོ་འབྱེད་འབད་ནུག། འབྲུག་ཚོང་འབྲེལ་དགའ་སྟོན་འདི་ཡང་ཚོང་པ་ཚུ་ལུ་རྒྱབ་སྐྱོར་འབད་དེ་ཚོང་འབྲེལ་ཡར་དྲག་བཏང་ནི་རྩིས་རྐྱབ་ཨིན་མས། ཏེ་དུས་སྟོན་འདི་དང་འབྲེལ་ཚོང་རིག་ཟེར་བའི་ཡོངས་འབྲེལ་འཆར་སྒོ་ཅིག་ཡང་སྒོ་འབྱེད་འབད་ཡོདཔ་ད་ཡོངས་འབྲེལ་འཆར་སྒོ་འདི་ནང་ལུ་གོ་བསྡུར་ཞལ་འཛོམས་ཀྱི་བརྡ་དོན་དང་ཡོངས་འབྲེལ་བརྒྱུད་དེ་བསླབ་སྟོན་གྱི་ཞབས་ཏོག་ཡང་ཐོབ་ཚུགས་དོ་ཡོདཔ་ཨིན་མས། ཏེ་ཚོང་རིག་གི་ཝེབ་སའིཊ་འདི་ནང་ལུ་ཁྱད་ཆོས་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་མེན་ཊར་ཤིཔ་གི་པི་ལེཊ་ཕོམ་ཟེར་སླབ་མས་ལགས། ད་ལྟོ་ང་བཅས་ཀྱི་ཚོང་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་ང་བཅས་མེན་ཊར་འདི་ལེགས་ཤོམ་དགོ་པས་ལགས། ཏེ་འདི་གི་ཚོང་ཝེབ་སའིཊ་འདི་གི་ཐོག་ལས་སྦེ་ང་བཅས་ཀྱི་འབྲེལ་བ་ཡོད་པའི་གི་མེན་ཊར་ཟེར་སློབ་སྟོན་པ་འདི་ཚུ་ཡང་གཅིག་ཁར་ཡང་ང་བཅས་ཚོང་གསརཔ་རྐྱབ་མི་འདི་ཚུ་གིས་ཏེ་འབྲེལ་བ་འཐབ་ཚུགས་ཟེར་ཞུ་དོ་ལགས། མེན་ཊར་ཟེར་རེ་ཇིསི་ཊར་འབད་ཞིནམ་ལས་ང་བཅས་ཀྱི་ཏེ་འབྲེལ་བ་ཡོད་པའི་གི་མེན་ཊར་འདི་ཚུ་གཅིག་ཁར་ཀ་ནེཀ་འབད་ཚུགས་ཟེར་ཞུ་དོ་ལགས། ཏེ་དེ་གིས་ཡང་མ་དོ་བར་ང་བཅས་ཚོང་རིག་འདི་གི་ཐོག་ལས་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ཨོན་ཊར་པི་ནར་ཤིཔ་གི་ཏེ་ཀལ་ཅར་འདི་ཏེ་ཡར་རྒྱས་བཏང་ཚུགས་ཟེར་ཞུ་དོ་ལགས། ཏེ་དུས་སྟོན་འདི་ནང་རྒྱལ་ཁབ་ནང་འཁོད་ལས་ཚོང་པ་ཚུ་གིས་ཚོང་ཁང་ཚུ་བཙུགས་ཏེ་ཁོང་ཚོང་གི་ཅ་ལ་ཚུ་གསལ་སྟོན་འབད་ཡོདཔ་ད་དེ་ཚུ་གི་གྲས་ལས་པདྨ་དགའ་ཚལ་དང་མོང་སྒར་ལས་གུ་ལི་དང་བུམ་ཐང་ལས་ནཱ་གིས་བཟོ་མི་བཟའ་འཐུང་ཚུ་ཡོདཔ་ཨིན་མས། གུ་ལི་ཁའི་བཙོང་མི་མ་རུ་ཏེ་ནི་ཡེ་ཨོམ་ཐ་དགའ་སྟོན་ཐུར་ལ་ཨ་ནི་དགའ་སྟོན་ག་ཨའི་བ་གེ། ཤིང་འབྲས་གུ་ལི་ཚུ་ང་བཅས་སྡོད་སའི་ས་གོ་ནང་བཙོང་མ་ཚུགསཔ་ལས་ནཱ་ལུ་འབག་འོང་ཡི། དེ་འབདཝ་ལས་ཤིང་འབྲས་ཚུ་ནཱ་ལུ་བཙོང་ཚུགས་པའི་རེ་བ་བསྐྱེད་དོ། ད་རུང་ཤུལ་ལས་ཡང་དུས་སྟོན་འདི་ནང་གྲལ་ཁར་གཏོགས་ནི་གི་རེ་བ་ཡོད། རེ་བ་རེ་ཆེ་ཆ་ཞུན་ཆ་ལགས། ཡུཐ་ཚུ་མངམ་ང་བཅས་ཨོ་པོར་ཅུ་ནི་ཊིས་མི་ཐོབ་པས་ལགས། ཏེ་ད་ལྟོ་ཨ་ནི་བཟུམ་ད་ང་བཅས་བྷུ་ཊཱན་ཚོང་རིག་ལུ་ཨ་ནི་བཟུམ་འབདཝ་ད་ཨ་ནི་ང་བཅས་ད་ཨའི་ཌི་ཡཱས་ལའིཀ་ནིའུ་ཨའི་ཌི་ཡཱས་འོང་མི་འབདཝ་ད་ནིའུ་ཨའི་ཌི་ཡཱས་ད་མི་གཅིག་གི་ཨའི་ཌི་ཡཱ་གིས་འབདཝ་ད་སྨོ། ད་ཨའི་ཌི་ཡཱས་ཨ་ནི་ཨིམ་པི་ལི་མེནཊ་འབད་ནི་གི་དོན་ལས་འདི་རོགས་ཨ་ནི་ག་ཅི་ལོ་ད་བིལཌ་ཨཔ་འབད་ནི་གི་དོན་ལས་འདི་རོགས་ཨེམ་པོལོ་ཡིས་ཚུ་དགོ་པས་ལགས། So I think ད་ང་ར་གི་པོརོ་སི་པེཀཊ་ནང་ལུ་འབད་ང་ར་གི་པོའིནཊ་ཨོཕ་བིའུ་ནང་ལུ་འབད་བ་ཅིན་འདི་ཡུཐས་ཀྱི་དོན་ལས་བེ་ནི་ཕིཊ་མངམ་འོང་ནི་བཟུམ་མཐོངམ་མས་ལགས། འབྲུག་ཚོང་རིག་དགའ་སྟོན་འདི་བློ་ལྡན་གཞི་ཚོགས་ཀྱིས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་བཟའ་འཐུང་དང་སོ་ནམ་ཚོགས་པ་དེ་ལས་གཞན་མི་མཉམ་འབྲེལ་ལས་སྡེ་ཚུ་རུབ་སྟེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་གིས་ན་ཧིང་སྤྱི་ཟླ་གསུམ་པ་ལས་ཏེ་ད་ལྟོ་ཚུན་ཚོད་ཕོཝ་གི་ཀེན་སར་ཐོབ་ཚརཝ་ཅིག་འབད་མི་ནདཔ་15ལུ་སྨན་བཅོས་འབད་ཡོདཔ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཕོཝ་གི་ནད་གཞི་མཁས་མཆོག་གིས་སླབ་མི་ནང་རྒྱལ་ཁབ་ནང་ཕོཝ་གི་ཀེན་སར་ལུ་བརྟེན་ཏེ་ཤི་རྐྱེན་བྱུང་མི་གི་གྱངས་ཁ་འདི་མར་ཕབ་འབད་ཚུགས་མི་འདི་ཡང་གྲུབ་འབྲས་ལེགས་ཤོམ་ཅིག་ཨིནམ་སྦེ་བཤད་ཅི། ཏེ་དེ་ཡང་ན་ཧིང་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་དང་ཇ་པཱན་སྨན་རིགས་ཞིབ་འཚོལ་དང་གོང་འཕེལ་ལས་སྡེ་ལས་ཏེ་ཕོཝ་ནང་ནད་གཞི་བརྟག་དཔྱད་འབད་ནི་གི་ཨེན་ཌོ་སི་ཀོ་པི་འཕྲུལ་ཆས་ཐོབ་ཡོད་ནི་དེ་གིས་ཨིན་མས། ཕོཝ་གི་ནད་གཞི་ཁྱད་ཆོས་ཀྱིས་སླབ་མི་ནང་འཕྲུལ་ཆས་གསརཔ་དེ་གིས་ཕོཝ་ནང་ཀེན་སར་གྱི་ནད་གཞི་ཚུ་དུས་ཚོད་ཁར་བཏོན་ཏེ་སྦེ་བརྟག་དཔྱད་འབད་ཚུགས་པའི་ཁར་སྨན་བཅོས་འབད་ཐངས་ཚུ་ཡང་ཡར་དྲག་བཏང་ཚུགས་པས་ཟེར་ཨིན་མས། ཏེ་དྲུང་འཚོ་གུ་རུ་པྲ་སཱད་དྷ་ཁཱལ་གྱིས་སླབ་མི་ནང་ཧེ་མ་འབད་བ་ཅིན་ཕོཝ་ནང་གི་ཀེན་སར་ཕྱེ་སྟེ་བདའ་ཟུན་མི་ཚུ་ཤ་སྦོམ་སྦེ་བཏོག་དགོཔ་ཐོན་དོ་ཡོད་རུང་འཕྲུལ་ཆས་གསརཔ་དེ་གིས་གཤག་བཅོས་སྦོམ་སྦེ་མ་དགོ་པར་སྨན་བཅོས་འབད་ཚུགས་ཟེར་བཤད་ཅི། ཡུ་ཨེསི་ཌོ་ལར་80000་ལྷགཔ་ཅིག་གནས་མི་ཨེན་ཌོ་སི་ཀོ་པི་འཕྲུལ་ཆས་ཀྱིས་ནདཔ་ཚུ་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ལས་ཧེ་མའི་བདུན་ཕྲག་ནང་དེ་བཟུམ་གྱི་འཕྲུལ་ཆས་ཅིག་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ལུ་རྩིས་སྤྲོད་ནུག། ཏེ་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་ལས་གསོ་བའི་འགོ་འཛིན་གྱིས་སླབ་མི་ནང་ན་ཧིང་ནདཔ་800་ལྷགཔ་ཅིག་གིས་ཨེན་ཌོ་སི་ཀོ་པི་གི་ཞབས་ཏོག་བྱིན་དགོཔ་སྦེ་ཐོན་ཡི་ཟེར་ཨིན་མས། ཨིན་རུང་ཧེ་མའི་འཕྲུལ་ཆས་རྙིངམ་དེ་འཕྲལ་འཕྲལ་ར་མེདཔ་ཐལ་ཏེ་དཀའ་ངལ་བྱུང་དོ་ཡོད་རུང་ད་ལས་ཕར་འཕྲུལ་ཆས་གསརཔ་དེ་གིས་གསོ་བའི་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། ཏེ་དྲུང་འཚོ་དྷ་ཁཱལ་གྱིས་སླབ་མི་ནང་རྒྱལ་ཁབ་ནང་ཕོཝ་གི་ཀེན་སར་དེ་མང་ཤོས་ཅིག་ར་ཕོ་སྐྱེས་ཚུ་ལུ་ཐོབ་དོ་ཡོདཔ་སྦེ་ཨིནམ་ད་ཨམ་སྲུ་ཚུ་ལུ་ཡང་ཧེ་མ་ར་མངལ་སྒོ་གི་ཀེན་སར་དང་དེ་གི་འོག་ལས་ར་ཕོཝ་གི་ཀེན་སར་དེ་ཐོབ་མི་འདུག་ཟེར་ཨིན་མས། ད་རུང་དྲུང་འཚོ་གིས་འབད་བ་ཅིན་ཀེན་སར་གྱི་ནད་གཞི་དེ་ཆེ་སུ་ཅིག་སྦེ་བདའ་ཟུན་པ་ཅིན་དེ་གི་ཉེན་ཁ་ཆེ་སུ་ཅིག་སྦེ་ཡོདཔ་ལས་ཧེ་མ་ལས་བརྟག་དཔྱད་འབད་དགོཔ་དེ་ཁག་ཆེ་ཟེར་བཤད་ཅི། ན་ཧིང་རྒྱལ་ཁབ་ནང་འཁོད་ལུ་ཕོཝ་གི་ཀེན་སར་བརྟག་དཔྱད་འབད་བའི་སྐབས་མི་370,000་ལྷགཔ་ཅིག་ལུ་ཧེ་ལི་ཀོ་བེག་ཊར་པའི་ལོ་རི་ཟེར་མི་ནད་འབུཔ་དེ་ཡོདཔ་སྦེ་བདའ་ཟུན་ནུག། དེ་གིས་སྦེ་དྲུང་འཚོ་གིས་སླབ་མི་ནང་ནད་འབུཔ་ཡོད་མི་ག་ར་ལུ་ཀེན་སར་མ་ཐོབ་རུང་ཉེན་ཁ་ཡོད་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་སྨན་ཁང་11་ནང་ལུ་ཕོཝ་ནང་ནད་གཞི་བརྟག་དཔྱད་འབད་ནི་གི་འཕྲུལ་ཆས་ཨེན་ཌོ་སི་ཀོ་པི་ཚུ་བཙུགས་ཏེ་ཡོདཔ་ལས་ན་ཧིང་5000་ལྷགཔ་ཅིག་ལུ་ཨེན་ཌོ་སི་ཀོ་པི་གི་ཞབས་ཏོག་དེ་བྱིན་ནུག། དེ་དང་གཅིག་ཁར་རྒྱལ་ཡོངས་གཙོ་བསྟེན་སྨན་ཁང་གིས་བདུན་ཕྲག་རེ་ནང་ནདཔ་400་ལྷགཔ་ཅིག་ལུ་ཞབས་ཏོག་དེ་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་ཆུ་འཛོམས་རྒེད་འོག་དགའ་ལས་ཐང་གཡུས་ཁའི་མི་སེར་ཚུ་ཏེ་མའོ་གཙང་ཆུ་གུ་ལས་འཇམ་ཏོང་ཏོ་དང་སྟབས་བདེ་ཏོག་ཏོ་སྦེ་བརྒལ་འགྱོ་ཚུགས་ནི་ཨིན་མས། ཏེ་དེ་ཡང་ན་ཧིང་མའོ་གཙང་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་རྐྱབ་ཡོད་ནི་དེ་གིས་ཨིན་མས། ཏེ་ཟམ་གསརཔ་དེ་གིས་གཙང་ཆུ་དེ་བྲལ་ཏེ་འབད་རུང་མི་ཚུ་རྒེད་འོག་བདག་སྐྱོང་དང་སློབ་གྲྭ་དེ་ལས་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་དཀའ་ངལ་ག་ནི་ཡང་མེད་པར་འགྱོ་ཚུགས་དོ་ཡོདཔ་སྦེ་བཤད་ཅི། མའོ་གཙང་ཆུ་འདི་དགའ་ལས་ཐང་དང་བྱང་ཆུབ་གླིང་གཡུས་ཚན་གྱི་བར་ན་ཡོདཔ་ད་དགའ་ལས་ཐང་གཡུས་ཁའི་མི་དང་སློབ་ཕྲུག་ཨ་ལུ་ཚུ་རྒེད་འོག་ཡིག་ཚང་དང་སློབ་གྲྭ་ནང་གཙང་ཆུ་འདི་བརྒལ་ཏེ་བྱང་ཆུབ་གླིང་ལུ་འགྱོ་དགོཔ་ཨིན་མས། ཏེ་ཟམ་འདི་མ་རྐྱབ་པའི་ཧེ་མ་གནས་སྐབས་ཀྱི་ཟམ་རྐྱབ་སྟེ་ཡོད་རུང་གནམ་བྱཱར་ཆརཔ་ཤུགས་སྦེ་རྐྱབ་པའི་སྐབས་ལུ་འཕྲལ་འཕྲལ་སྦེ་ར་གནས་སྐབས་ཀྱི་ཟམ་འདི་གཙང་ཆུ་འདི་གིས་ཕྱགས་འབག་དོ་ཡོདཔ་ལས་རྒྱུན་འགྲུལ་འཐབ་ནི་ལུ་ཐོ་ཕོགཔ་མས་ཟེར་ཨིན་མས། ཨིན་རུང་ད་རེས་ཟམ་གསརཔ་རྐྱབ་ཡོད་མི་འདི་གིས་དམིགས་བསལ་གྱིས་སློབ་ཕྲུག་ཚུ་སློབ་གྲྭ་ནང་དུས་ཚོད་ཁར་ལྷོད་ཚུགས་དོ་ཡོདཔ་ལས་ཁོང་གི་མི་ཚེའི་གནས་སྟངས་འདི་སྟབས་བདེ་ཏོག་ཏོ་སོང་ཡི་ཟེར་བཤད་ཅི། མ་ཟམ་མེདཔ་ད་འདི་ཆུ་ཨ་ཙི་འདི་འདི་འོང་རུང་ང་བཅས་སློབ་གྲྭ་ནང་འོང་ནི་གོ་སྐབས་མི་ཐོབ་པས་ལགས། ད་ལྟོ་འདི་ཟམ་གསརཔ་རྐྱབ་ཞིནམ་ལས་འདི་ང་བཅས་ཆུ་འདི་རུང་སློབ་གྲྭ་ནང་འོང་ནི་གོ་སྐབས་ཐོབ་པས་ལགས། དེ་ལས་ཧེ་མ་འབད་བ་ཅིན་ཟམ་ཐུང་ཀུ་ཨིན་ནི་འདི་གིས་མི་ལེ་ཤ་ལམ་ཟམ་ནང་ཤོང་ར་མི་ཤོང་མས་ལགས། ད་ལྟོ་འདི་འབད་བ་ཅིན་མི་ལེ་ཤ་འགྱོ་རུང་ཤོང་མས་ལགས་ཟམ་ནང་། སི་ཀུལ་ནང་ཡོད་ཚུགས། དེ་ལས་ཆརཔ་མངམ་རྐྱབ་ད་ལེན་སི་ལའིཌ་གི་རིསཀ་འདི་ད་ལྟོ་བྲིཇ་ཡོདཔ་ད་འདི་ང་བཅས་ལུ་ཌི་ཛཱསི་ཊར་རིསཀ་མེད། དེ་ལས་ཆུ་སྦོམ་འགྱོ་རུང་ར་ཕྱགས་འབག་ནི་ནང་ཐོན་ནི་ལགས། དེ་ལས་ང་བཅས་ལུ་སི་ཀུལ་ནང་འགྱོ་བ་ཡོད་ཚུགས། དེ་ལས་ལམ་ཁར་ག་སྣུམ་འཁོར་འདི་ཚུ་ཐོབ་ཚུགས། ཧེ་མ་འབད་བ་ཅིན་ལམ་རི་བར་ཀོརོསི་འབད་འབད་འགྱོ་དགོ། ཨ་ནི་འབད་ནི་གིས་སྣུམ་འཁོར་ཡང་ཨ་ཙི་ང་བཅས་མི་ཐོབ། དེ་ལས་ད་ལྟོ་ཟམ་བཟོ་འབད་དེ་ང་བཅས་ལུ་བེ་ནི་ཕིཊ་འདི་སྣུམ་འཁོར་ནང་ང་བཅས་འོང་ནི་གི་ཨ་ནི་ཐོབ་པས། ཏེ་ཟམ་གསརཔ་འདི་གུ་ལས་རྡོ་གི་ལྗིད་ཚད་མེ་ཊིག་ཊོན་40འབག་ཚུགས་དོ་ཡོདཔ་ད་ཟམ་འདི་ཡང་དངུལ་ཀྲམ་ས་ཡ་10་དེ་ཅིག་ཟད་འགྲོ་བཏང་སྟེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ད་རེས་འབྲུག་མཁའ་འགྲུལ་གྱི་ཞབས་ཏོག་དུ་བཱའི་ལུ་འགོ་བཙུགས་པའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། རྒྱལ་ཡོངས་གཙོ་བསྟེན་སྨན་ཁང་ནང་ན་ཧིང་ཕོཝ་ནང་ནད་གཞི་བརྟག་དཔྱད་འབད་ནི་གི་དམིགས་བསལ་གྱི་འཕྲུལ་ཆས་ཅིག་ཐོབ་ཡོད་མི་དེ་གིས་ཏེ་ཕོཝ་གི་ཀེན་སར་ཐོབ་ཚརཝ་ཅིག་འབད་མི་ནདཔ་ལེ་ཤ་ར་སྨན་བཅོས་འབད་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ལྷོ་ཕྱོགས་ཀྱི་ས་གནས་དག་པ་ཅིག་ནང་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་27་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ རིག་གནས་ཡིག་རྩིས་ལྷབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་8དང་སྐར་མ་25ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་28གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་ཨིན་རུང་གཤིན་པོའི་ལས་སྣ་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ཏེ་དྲོ་པ་ཆུ་ཚོད་10དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་16ལས་ཉིན་གྲངས་10གྱི་རིང་རྒྱ་གར་གྱི་གནས་ཆེན་ཚུ་ནང་དང་སྤྱི་ཚེས་27ལས་ནེ་པཱལ་ལུ་དེ་ལས་སྤྱི་ཟླ་12པ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཡོངས་ཀྱིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་176132དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་དེ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཁོ་གཅིག་ཁར་འཛོམས་སོ་ནི་བ་ཧེ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རེ་རེ་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་བཟའ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་40སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་གིས་བཤད་མི་ཡོདཔ་མ་ཚད་གནས་བཤད་ཡང་གནམ་ཐང་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་དངུལ་ཀྲམ་སྟོང་ཕྲག་90སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་འབྲུག་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་16ལས་ཉིན་གྲངས་10གྱི་རིང་རྒྱ་གར་གྱི་གནས་ཆེན་ཚུ་ནང་དང་སྤྱི་ཚེས་27ལས་ནེ་པཱལ་ལུ་དེ་ལས་སྤྱི་ཟླ་12པ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཡོངས་ཀྱིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་176187དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་ ཧ་ལོ། ཧ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚུ་ཤཝ་འདྲས་མེན་ན། Silly question, man. མི་དེ་ཤཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མི་དེ་མི་དེ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་མཆོང་རྒྱུག་གི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མིན་འདུག། ཟམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་140,000སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་གི་བཤད་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་དངུལ་ཀྲམ་90000སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་འབྲུག་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ད་རེས་དུས་ཀྱི་འགྱུར་བ་དང་བསྟུན་འབདཝ་ད་ལུ་ང་བཅས་ར་མི་སྡེ་གི་ནང་ལུ་སྟབས་མ་བདེཝ་ཅིག་སེམས་ཁམས་དང་འབྲེལ་བའི་གི་གནད་དོན་འདི་ཨིན་པས་ཟེར་ཞུ་ནི་ལགས། དཔྱེ་འབད་བ་ཅིན་སྤྱི་ལོ་2019ལུ་སེམས་ཁམས་དང་འབྲེལ་བའི་གི་གནད་དོན་སྙན་ཞུ་འབད་མི་འདི་ཨིན་པ་ཅིན་ཡོདཔ་ཅིག་6000དེ་ཅིག་འདུག། ད་རེས་2023མཇུག་བསྡུ་ཁམས་ཅིག་ཁར་ལུ་ན་ཧིང་2023དེ་ཅིག་ཁར་ཨིན་པ་ཅིན་13000དེ་ཅིག་གུ་བཤདཔ་ཨིན་པས་ཟེར། ཏེ་ཕྱོགས་གཅིག་ཁ་ཐུག་ལས་གཞུང་གི་ཁ་ཐུག་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་གོ་བརྡ་རེ་སྤྲོད་སྦེ་འདི་ཚུ་ཐོ་བཀོད་འབདཝ་ལས་བརྟེན་ཏེ་གིས་སྦེ་སྙན་ཞུ་འབདཝ་ལས་བརྟེན་ཏེ་གིས་སྦེ་ཡར་སེང་འགྱོ་དོ་ཟེར། ལོགས་གཅིག་ཁ་ལས་མི་སྡེ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་འདི་ཡར་སེང་འགྱོ་འབདཝ་ད་ཚ་གྱང་ལང་དགོ་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། མ་གཞི་འདི་ཚུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་གཞུང་དང་གཞུང་མིན་ལས་ཚོགས་གཙུག་སྡེ་ཁག་ལེ་ཤ་ཅིག་ར་ཡོད་ཟེར། ཨིན་དེ་གིས་སྦེ་འབད་རུང་གཙུག་སྡེ་ཁག་གིས་འགན་ཁུར་ག་ཅི་བཞེས་དོ་ག་ཞབས་ཏོག་ག་ཅི་ཕུལ་དོ་ག་མི་སྡེ་གིས་ཧིང་སངས་ས་སྦེ་མཁྱེན་ཚུགས་པར་ད་རེས་ལཱ་ཁག་ས་ཅིག་སྦེ་མཐོངམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་པདྨ་ལྟེ་བ་གི་འགོ་འཛིན་དྲག་ཤོས་བདེ་མཆོག་དབངམོ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་རེས་དྲག་ཤོས་ཀྱིས་དུས་ཚོད་བཏོན་ང་བཅས་ནཱ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ལོགས་གཅིག་ཁ་ཐུག་ལས་ལེགས་ཤོམ་ཨིན་པའི་གི་རྟགས་མཚན་ཅིག་ཨིན་པས་ཟེར། ཐོ་བཀོད་འབད་མི་ལེ་ཤ་ཐོན། སྙན་ཞུ་འབད་མི་ལེ་ཤ་ཐོན་འབདཝ་ད་ལོགས་གཅིག་ཁ་ཐུག་ལས་གྱངས་ཁ་འདི་ལོག་ལྟབ་སྦེ་ཡར་སེང་འགྱོ་འབདཝ་ད་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་ཡང་འགྱོཝ་ཨིན་པས་ཟེར། དྲག་ཤོས་ཀྱིས་འདི་ག་དེ་སྦེ་གཟིགསཔ་མས་ག་ཟེར་ལགས། ལགས། ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལྟ་ཐངས་འདི་ལྟ་བ་ཅིན་ཏེ་ང་བཅས་ར་གྱངས་ཁ་ཡར་འགྱོ་སྟེ་གི་འབད་རུང་ར་རྩ་བ་ག་ཅི་ལྟ་དགོ་པས་ཟེར་བ་ཅིན་སེམས་ཁམས་ཀྱི་ནད་གཞི་མེདཔ་མེན་མས་པ་ལགས། འདུག་པ་ལགས་ང་བཅས་ཀྱི་མི་སྡེ་ནང་ལུ། དེ་འབདཝ་ལུ་ད་རེས་ང་བཅས་ར་མི་དབང་རྒྱལ་བཙུན་གྱི་དབུ་ཁྲིད་ཀྱི་འོག་ལུ་ཏེ་ང་བཅས་ར་གི་གཙུག་སྡེ་ཅིག་གཞི་བཙུགས་གནང་འབདཝ་ད་ལུ་དང་པ་གོ་བ་བརྡ་སྤྲོད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནི་བཟུམ་སྦེ་ཨིན་སྨ་རེ། ཨ་ནི་བཟུམ་སྦེ་ན་བ་ཅིན་ཏེ་ཨ་ནི་འདི་སེམས་ཁམས་ཀྱི་ནད་གཞི་ཨིན་ཟེར་སྨོ་ལགས། བཀག་ཐབས་ཀྱི་ལས་རིམ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་གི་གོ་བ་བརྡ་སྤྲོད་ཕུལ། གཉིས་པ་ཞབས་ཏོག་ལུ་གཟིགས་པ་ཅིན་ལགས། ཞབས་ཏོག་ལུ་གཟིགས་པ་ཅིན་ཧེ་མ་འབད་བ་ཅིན་སེམས་ཁམས་ཀྱི་ནད་གཞི་ཟེར་བ་ཅིན་ཞབས་ཏོག་འདི་ང་བཅས་ར་རྒྱལ་ཡོངས་སྨན་ཁང་ནང་ཐིམ་ཕུག་གི་རྒྱལ་ཡོངས་སྨན་ཁང་ནང་ལས་བརྒལ་ཏེ་གཞན་ཁ་ནང་ལས་ཕར་གཞན་ས་གོ་ནང་ལས་ཕར་མི་ཐོབ་མི་ཚུགས་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ད་གྱངས་ཁ་ལས་ཡར་དྲག་འགྱོ་མི་འདི་ཏེ་ཅིག་སང་ད་རེས་སེམས་ཁམས་ཀྱི་ནད་གཞི་ཡོད་མི་གི་མི་ངོམ་ཅིག་འབད་བ་ཅིན་ཁྱིམ་གྱི་སྒོ་ནང་བཙུགས་མ་བཞག་པར་སྦེ་ཝའི་སེམས་ཁམས་ཀྱི་ནད་གཞི་དང་བསྟུན་ཏེ་གི་སྨན་བཅོས་དང་བཟློག་ཐབས་འདུག་སྨ་རེ་ཟེར་ག་ར་གིས་ཏེ་ཨིང་སྐད་ནང་འབད་བ་ཅིན་health seeking behavior ཨ་ནི་བཟུམ་སྦེ་ཏེ་བསྐྱེད་དེ་གི་སྦེ་གདོང་ཁར་ཐོན་འོངམ་ད་ལུ་ཏེ་གྱངས་ཁ་ཡར་འགྱོཝ་མས་ཟེར་མནོཝ་མས་ལགས། ད་ང་བཅས་ར་ཨིང་སྐད་ནང་འབད་བ་ཅིན་ད་རུང་རྒྱལ་ཁབ་ག་ཏེ་ར་བལྟ་རུང་ར་ལགས། ད་ང་བཅས་ཀྱི་ཞབས་ཏོག་འདི་འགོ་བཙུགས་པའི་གི་ཉིནམ་ནང་ལས་འབད་བ་ཅིན་ཏེ་ད་གྱངས་ཁ་འདི་ཡར་ཡར་སྦེ་ར་འགྱོ་འོང་ལགས། དེ་ལས་ང་བཅས་ཀྱི་བཀག་ཐབས་ཀྱི་ལས་རིམ་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་དེ་ལས་ཏེ་གྱངས་ཁ་འདི་མར་འབབ་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡར་འཛེགས་པའི་གི་ས་གོ་ནང་ཡོད་ཟེར་ཞུ་ནི་སྦེ་ཨིན། མང་ཤོས་ཅིག་གིས་སེམས་ཁམས་ཀྱི་ནད་གཞི་འདི་ལུ་བཅོས་ཁ་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཞབས་ཏོག་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ཀྱིས་ག་དེ་དྲག་དྲག་ཅིག་གོ་བ་བརྡ་སྤྲོད་ཅིག་ཕུལ་ཚུགས། ཞབས་ཏོག་འདི་ལེགས་ཤོམ་སྦེ་ཕུལ་ཚུགས། ཞབས་ཏོག་འདི་ག་དེ་ཁྱབ་སྦེ་ཕུལ་ཚུགས་པའི་སྒང་ལས་ཏེ་གྱངས་ཁ་འདི་ཨ་ཙི་ཡར་ཡར་འགྱོ་འོང་ལགས། དེ་ལས་ཏེ་གྱངས་ཁ་འདི་མར་མར་སྦེ་ཐོན་འོང་ཟེར་ཞུ་ནི་སྦེ་ཨིན། ལགས། ཅིག་མ་གཞི་སེམས་ཁམས་དང་འབྲེལ་བའི་གི་གནད་དོན་འདི་ཚུ་ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ། མ་འགྱོ་ཟེར་བ་ཅིན་ལོ་རྒྱུས་འདི་ཧེ་མ་ལས་སླབ། དེ་ཚུ་བཟློག་ཐབས་དང་སྔོན་འགོག་གི་ཐབས་ལམ་ཚུ་ཡང་གསོ་བའི་ཁ་ཐུག་ལས་གཞུང་གི་ཁ་ཐུག་ལས་དེ་ལས་གཞུང་མིན་ལས་ཚོགས་ཀྱི་ཁ་ཐུག་ལས་ཧེ་མ་ལས་སྒྲིག་སྟེ་གི་སྦེ་ར་ཡོད་ཟེར། ད་རེས་གཙུག་སྡེ་ཅིག་གི་འགོ་འཛིན་སྦེ་ཕྱག་ལཱ་གནང་། དེ་ལས་ཕྱག་གི་ནང་སེམས་ཁམས་དང་འབྲེལ་བའི་གི་དེ་ཚུ་སྔོན་འགོག་འབད་ནི་གི་འགན་ཁུར་ཅིག་བཞེསཔ་ད་ལུ་གནས་སྟངས་འདི་གཟིགསཔ་ད་ལུ་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་གཟིགསཔ་མས་ག་ཟེར། ལགས། ཚ་གྱང་ལང་དགོ་པའི་གཞི་འདི་ད་ཅི་ནཱ་གོང་ལུ་ནཱ་གིས་ཞུ་དོ་བཟུམ་སྦེ་ཨིན་ལགས། ཧེ་མ་1000གུ་ལས་ལོ་5གི་ནང་འཁོད་ནང་ལུ་13000། ད་ལོ་5གི་ནང་འཁོད་ནང་ལུ་ག་དེམ་ཅིག་འགྱོ་འོང་ག་འདི་ཏེ་ད་གྱངས་ཁ་བལྟ་བ་ཅིན་ཏེ་ང་བཅས་ར་ཚ་གྱང་ལང་དགོཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་ད་བྷུ་ཊཱན་ད་ང་བཅས་ར་འབྲུག་རྒྱལ་ཁབ་འདི་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འཛམ་གླིང་ནང་ལུ་གཟིགས་པ་ཅིན་སེམས་ཁམས་ཀྱི་ནད་གཞི་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་སེམས་ཁམས་ཀྱི་ནད་གཞི་འདི་དོ་རིལ་རི་སྦེ་འཆར་གཞི་མ་བཏུབ་བཏུབ་སྦེ་སྒྲིག་སྟེ་གི་ཏེ་ག་ཏེ་མེད་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ད་རེས་ང་བཅས་ར་གསོ་བའི་གི་ཕྱག་ལཱ་ག་ཅི་ར་གནང་རུང་ཏེ་WHO World Health Organization འཛམ་གླིང་གི་གསོ་བའི་གི་ཚོགས་པ་སྨོ་ལགས། ཨ་ནི་གི་རི་པོརཊ་འདི་ཚུ་ཡང་གཟིགས་པ་ཅིན་ཏེ་འདི་ནང་ལུ་ང་བཅས་ཀྱི་འཛམ་གླིང་ནང་ལུ་སེམས་ཁམས་ཀྱི་ནད་གཞི་འདི་ག་དེ་ཅིག་ཡར་ཡར་འགྱོ་རུང་ར་ཞབས་ཏོག་འདི་ནི་ལེགས་ཤོམ་སྦེ་སྤུས་ཚད་དང་ལྡནམ་སྦེ་ག་ར་ཆ་ཚངམ་སྦེ་སྤྲོད་མ་ཚུགས་པས་ཟེར་མི་འདི་ཏེ་གསལ་རི་རི་སྦེ་བཀོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་གོ་ལོ་བཱལ་རི་པོརཊ་ནང་ལུ་འཛམ་གླིང་གི་སེམས་ཁམས་ཀྱི་རི་པོརཊ་ནང་ལུ་ལགས། ཨ་ནི་ནང་ལུ་དོ་རི་རི་སྦེ་ཁྲིད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ལུང་ཕྱོགས་ནང་ལུ་ད་རུང་རྒྱལ་ཁབ་མང་ཤོས་ཅིག་གིས་ད་ལྟོ་སེམས་ཁམས་ཀྱི་ནད་གཞི་འདི་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གི་སྦེ་ཏེ་གནམ་མེད་ས་མེད་ཕྱག་ལཱ་སྦོམ་སྦེ་གནང་གནངམ་རྒྱལ་ཁབ་གནམ་མེད་ས་མེད་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་སླབ་མེན་རུང་འཛམ་གླིང་གི་རི་པོརཊ་གཟིགས་པ་ཅིན་འདི་ནང་ལུ་གསལ་རི་རི་སྦེ་ཡོད་ལགས། ད་ད་རེས་ང་བཅས་ར་གི་ལུང་ཕྱོགས་ཀྱི་South East Asia གི་ལུང་ཕྱོགས་ནང་ལུ་འབད་བ་ཅིན་ཏེ་ང་བཅས་ར་WHO World Health Organization འཛམ་གླིང་གི་ཚོགས་པ་འདི་གིས་ག་ཅི་འབད་ནུག་ཟེར་བ་ཅིན་ད་རེས་སེམས་ཁམས་ཀྱི་ནད་གཞི་འདི་གནམ་མེད་ས་མེད་ཁག་ཆེ་ཟེར་འབད་ནི་འདི་གིས་དམིགས་བསལ་གྱི་ལས་རིམ་ཅིག་སྒྲིག་སྟེ་གི་སྦེ་ར་ཏེ་སེམས་ཁམས་ཀྱི་ནད་གཞི་འདི་ལུ་ཞབས་ཏོག་ལས་འབད་རུང་འདྲ་འཆར་གཞི་ལས་འབད་རུང་འདྲ་ཁྲིམས་དང་དབང་འཛིན་ལས་འབད་རུང་འདྲ་ད་ཨ་ནི་སྒྲིང་སྒྲིང་བཟོ་དགོ་པས་ཟེར་བའི་གི་ཏེ་འཆར་གཞི་དང་ལས་སྣ་འདི་ཚུ་མང་ཤོས་ཅིག་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། འཛམ་གླིང་གསོ་བའི་ཚོགས་པ་གི་སྙན་ཞུ་ལུ་གཞི་བཟུང་ད་རེས་མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོའི་གི་འོག་ལུ་སྐྱབས་འཛིན་གྱི་འོག་ལུ་ད་རེས་པདྨ་ལྟེ་བ་གཞི་བཙུགས་གནང་སྟེ་གི་སྦེ་ད་རེས་ཀྱི་ལྟོ་བ་ལོ་དག་ཅིག་འགྱོཝ་ཨིན་པས་ཟེར། ད་རེས་འགོ་འཛིན་ནཱ་གིས་གནང་འབདཝ་ད་མི་ཚུ་གིས་དང་པ་ར་ཨ་ནི་ཅིག་མཁྱེན་ཚུགས་པ་ཅིན་ཁེ་ཕན་ཅིག་མི་འབྱུང་ག་ཟེར་མནོཝ་མས་ལགས། པདྨ་ལྟེ་བའི་གི་དམིགས་ཡུལ་ཅིག་པདྨ་ལྟེ་བའི་གི་འཆར་སྣང་ཅིག་ག་ཅི་ཨིན་ན་ཅིག་མཁྱེན་ཚུགས་པ་ཅིན་གཙུག་སྡེ་ཁག་དང་མགུ་འཐོམ་ནི་གི་ཉེན་ཁ་ཅིག་མི་མཐོང་པས་ཟེར། ལགས་ལགས། ལགས་ཕུན་ཚོགས་བཀའ་དྲིན་ཆེ་ལགས། ཨ་ནི་མང་ཤོས་ཅིག་གིས་ད་ང་བཅས་ར་པདྨ་ལྟེ་བ་ཟེརཝ་ད་ལུ་ཝའི་གཞུང་མིན་གྱི་ཚོགས་པ་ཅིག་ཨིན་ན་སྨོ་གཞུང་གི་ཚོགས་པ་ཅིག་ཨིན་ན་སྨོ་ག་ཏེ་ལས་འོང་མི་ཚོགས་པ་ཅིག་ཨིན་ན་ཟེར་རྒྱགས་ཚད་ཅིག་ཐོན་ནི་འདུག་ལགས། མང་ཤོས་ཀྱིས་ང་བཅས་གཞུང་མིན་གྱི་ཚོགས་པ་མེན་ག་ཟེར་ཨིང་སྐད་ནང་འབད་བ་ཅིན་CSO ཨིན་ན་ཟེར་སྨོ་ལགས། ཏེ་ཡང་སྒེར་གྱི་ཡིག་ཚང་ཅིག་ཨིན་ན་ཟེར་ཡང་གཞུང་གི་ཡིག་ཚང་ཅིག་ཨིན་ན་ཟེར་རྒྱགས་ཚད་ཨ་ནི་སྦེ་དྲི་བ་བཀོད་མི་འདུག་ཟེར་ཞུ་ནི་སྦེ་ཨིན། ཏེ་ད་རིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་པདྨ་ལྟེ་བ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ཏེ་འདི་དང་བསྟུན་ཏེ་གི་སྦེ་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ཀྱིས་སྦེ་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གཞུང་མིན་ཚོགས་པ་ཡང་མེན་སྒེར་གྱི་ཚོགས་པ་ཡང་མེན། ཏེ་ང་བཅས་ཀྱི་ཚོགས་པ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་དམིགས་གཏད་ངོ་མ་ཅིག་ག་ཅི་བསྐྱེད་ཡི་ཟེར་བ་ཅིན་དམིགས་གཏད་ངོ་མ་ཅིག་ང་བཅས་ར་རྒྱལ་ཁབ་ནང་ལུ་ཏེ་གཞི་བཞག་ས་འདི་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་མས་ལགས། སྨོ་ཤིག་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། ད་ང་བཅས་ཀྱི་ཡར་རྒྱས་ཀྱི་ཕྱག་ལཱ་ག་ཅི་ར་གནང་རུང་ར་ད་ལྟོ་ཚུན་ཚོད་ང་བཅས་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གུ་གཞི་བཞག་སྟེ་གི་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སེམས་ཁམས་ཀྱི་ནད་གཞི་འདི་སེམས་སྒྲིང་སྒྲིང་བཟོ་ནི་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་དོན་ངོ་མ་འདི་ཨ་ནི་མས་པ་ལགས། སྨོ་ཤིག་ལགས། ཏེ་སེམས་ཁམས་སྒྲིང་སྒྲིང་མེད་སེམས་སྒྲིང་སྒྲིང་མེད་འབད་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ག་དེ་སྦེ་འགྲུབ་ནི་ཏེ་ལགས། ཨིང་སྐད་ནང་འབད་བ་ཅིན་gross national happiness. You cannot have happiness without well-being. སྨོ་ལགས། ཨ་ནི་འབདཝ་ད་ལུ་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་དོན་ངོ་མ་ཅིག་འདི་སེམས་ཁམས་སྒྲིང་སྒྲིང་བཟོ་ནི་འདི་ང་བཅས་ར་མི་སྒྲིང་སྒྲིང་བཟོ་ནི་ལྕོགས་གྲུབ་ཅན་བཟོ་ནི་གི་ནང་དོན་སྦོམ་ཅིག་འབད་ནི་འདི་ཏེ་ང་བཅས་ར་ད་རིས་ཏེ་པདྨ་ལྟེ་བ་གི་ཏེ་དམིགས་གཏད་སྦོམ་ཅིག་ཨ་ནི་ཟེར་ཞུ་ནི་སྦེ་ཨིན་ལགས། མི་སྒྲིང་སྒྲིང་བཟོ་ནི་འདི་དང་མི་གི་སེམས་ཁམས་སྒྲིང་སྒྲིང་བཟོ་ནི་འདི་ལགས། ལགས། ནཱ་དྲག་ཤོས་ཀྱིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར་ལགས། ལཱ་དང་ལས་རིམ་ག་ཅི་ར་འབད་རུང་གཞི་བཞག་ས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་པས་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཞི་བཞག་སྟེ་གི་སྦེ་ཕྱག་ལཱ་ག་ཅི་ར་གནང་རུང་ཀ་ཆེན་བཞི་གི་གྲལ་ཁར་ལུ་གཅིག་འདི་ང་བཅས་ཁྲིམས་ཀྱི་རིང་ལུགས་འདི་ཨིན་ཟེར། གཞུང་སྐྱོང་ལེགས་ལྡན་འདི་གཞུང་སྐྱོང་ལེགས་ལྡན་འདི་ཁྲིམས་ཀྱི་རིང་ལུགས་ཀྱིས་སྦེ་འཛིན་སྐྱོང་འཐབ་རྒྱུན་སྐྱོང་འཐབ་སྟེ་གི་སྦེ་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་པདྨ་ལྟེ་བ་འདི་ཨིནམ་བཟུམ་ཅིག་འབད་བ་ཅིན་ཁྲིམས་ག་ཅི་གི་འོག་ལུ་སྦེ་འཛིན་སྐྱོང་འཐབ་དོ་ག་ཟེར། ཁྲིམས་དང་ལམ་ལུགས་ག་ཅི་འདི་ལག་ལེན་འཐབ་སྟེ་གི་སྦེ་པདྨ་ལྟེ་བ་འདི་རྒྱུན་སྐྱོང་འབད་དོ་ག་ཟེར་མི་ཅིག་ལགས། ལགས་ལགས། ཨ་ནི་ནང་ལུ་ད་ང་གིས་དབྱེ་བ་གཉིས་སྦེ་ཞུ་གེ་ལགས། གཅིག་འདི་ད་པདྨ་ལྟེ་བ་ཁོ་ར་གི་གཙུག་སྡེ་གི་ཁྲིམས་འདི་ལགས་སྨོ་ཤིག་ལགས། ཨ་ནི་གཙུག་སྡེ་གི་ཁྲིམས་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་གཙུག་སྡེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་ཨིན་ལགས། འདི་དང་འདྲཝ་སྦེ་ཏེ་ལྷན་རྒྱས་གཞུང་ཚོགས་ཀྱིས་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་པདྨ་ལྟེ་བ་གི་ཕྱག་ལཱ་གུ་ལྷོདཔ་ད་ལུ་ཏེ་ཁྲིམས་རྒྱལ་ཁབ་ནང་ཁྲིམས་མེདཔ་མེན་ལགས། ཁྲིམས་ཡོད་ལགས། སེམས་ཁམས་ཀྱི་ནད་གཞི་གི་ཁྲིམས་མེན་པར་དེ་འབདཝ་ལུ་ང་བཅས་ཀྱིས་ཕྱག་ལཱ་གནངམ་ད་ལུ་ག་ཅི་འབད་དོ་ཟེར་བ་ཅིན་ད་རིས་ཨིང་སྐད་ནང་འབད་བ་ཅིན་ཨ་ལུ་གི་རྒྱབ་སྐྱོར་སྨོ་ལགས། Child Protection ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཨ་ནི་བཟུམ་དང་འབྲེལ་བ་ཡོད་མི་གི་ཨམ་སྲུ་དང་འབྲེལ་བ་ཡོད་མི་གི་ཏེ་Convention on the Rights of Children དེ་ལས་Convention on Elimination of Violence Against Women ཨ་ནི་འདི་ཚུ་ག་ར་ཁྲིམས་འདི་ང་བཅས་ར་རྒྱལ་ཁབ་ནང་ལུ་ཨ་ནི་ཞབས་ཏོག་གི་དོན་ལས་ཀྱི་ཁྲིམས་འདི་ཚུ་འདི་ག་ར་ཆ་ཚང་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨམ་སྲུ་དང་འབྲེལ་བའི་གི་གནད་དོན་གཟིགས་མི་གཞུང་དང་གཞུང་མིན་ལས་ཚོགས་གཅིག་གཉིས་ཅིག་ཧེ་མ་ལས་ཡོད་སྨོ་ལགས། དེ་བཟུམ་སྦེ་ཨ་ལུ་གི་ཐོབ་དབང་བདག་འཛིན་འབད་མི་ཡོད་འབདཝ་ད་ལུ་མི་ཚུ་གིས་མགུ་འཐོམ་སི་སི་ཅིག་མི་འགྱོ་ག་ཟེར་གྱི་དོགས་པ་རེ་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ད་རིས་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཨིན་པས། དེ་ལས་རི་ནིའུ་ཨིན་པས། དེ་ལས་NCWC རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨ་ནི་བཟུམ་དང་གཅིག་ཁར་ལུ་མཉམ་འབྲེལ་ཅིག་ག་དེ་སྦེ་གནང་དོ་ག་ཟེར་པདྨ་ལྟེ་བ་གིས་ཕྱག་ལཱ་གནངམ་ད། ལགས་ལགས། ང་བཅས་ལུ་གཙུག་སྡེ་འདི་འགོ་བཙུགསཔ་ད་ལུ་བཀའ་འདི་ག་དེ་སྦེ་ཕེབས་ཅི་ཟེར་བ་ཅིན་ཏེ་ང་བཅས་ག་ཅི་ར་ལཱ་འདི་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་དགོ་ཟེར། རོགས་ཀྱིས་གཞན་གྱིས་འབད་མི་འདི་ཚུ་ཏེ་ཨིང་སྐད་ནང་འབད་ན་ཌུ་པི་ལི་ཀེ་ཤཱན་སྨོ་ལགས། ད་ཕར་གྱི་སེམས་འདི་འབད་ནི་མེདཔ་ཅིག་འདི་བཟོ་ནི་གི་ཏེ་འགན་ཁུར་སྦོམ་ཅིག་ང་བཅས་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་པདྨ་ལྟེ་བ་གི་དམིགས་གཏད་ངོ་མ་ཅིག་འདི་ཞབས་ཏོག་གུ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་དབང་འཛིན་ཡང་མེན། We are not a regulator. ལགས། ང་བཅས་ཁྲིམས་ཡང་མི་བཟོ། ང་བཅས་སྲིད་བྱུས་ཡང་མི་བཟོ་ལགས། ང་བཅས་པོ་ལི་སི་སྲིད་བྱུས་མི་འབད། ལགས། ང་བཅས་དབང་འཛིན་གྱི་ཕྱག་ལཱ་རེ་གུ་ལེ་ཤཱན་མི་འབད། ང་བཅས་འཆར་གཞི་ག་ཅི་སླབ་ཨིན་ན་སྲིད་བྱུས་འདི་ཚུ་ལགས། མི་བཟོ། ཁྲིམས་མི་བཟོ་ལགས། ང་བཅས་འདི་འགན་ཁུར་ང་བཅས་མེན་ཟེར་ཞུ་ནི་སྦེ་ཨིན། ང་བཅས་ཀྱི་དམིགས་གཏད་ངོ་མ་འདི་ར་མི་སེར་གྱི་ཞབས་ཏོག་འདི་ཨིན་ལགས། མི་སེར་གྱི་ཞབས་ཏོག་འདི་ཨིན་ལགས། སོ་སར་བིསི་ཨིན་ཟེར་ཞུ་ནི་སྦེ་ཨིན་ལགས། སར་བིསི་འདི་གུ་ཏེ་ང་བཅས་ཀྱི་བརྩོན་ཤུགས་ངོ་མ་ཅིག་ར་ཏེ་ཞབས་ཏོག་འདི་ཕུལ་ནི་འདི་གུ་ཨིན་ལགས། ད་ཨ་ནི་ཞབས་ཏོག་ཕུལཝ་ད་ལུ་ཏེ་ལ་ལུ་གཞུང་མིན་ཚོགས་པ་ད་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་གཅིག། གཉིས་པ་ཁོང་གིས་འབད་མི་འདི་ང་བཅས་ཀྱིས་མི་འབད། ང་བཅས་ཀྱིས་འབད་མི་འདི་ཁོང་གིས་འབད་ནི་མེན་ལགས། དཔེ་སྦེ་ཞུ་བ་ཅིན་ང་བཅས་ར་ཨ་ལུ་ཨིན་མས་ལགས། དེ་ཅིག་སྦེ་ཨ་ལུ་ཅིག་ང་བཅས་ཀྱིས་མར་བ་ཛར་བཀོ་བཞག། ཨ་ནི་འབད་བ་ཅིན་པྲོ་ཊེག་ཤཱན་སར་བི་སེས་ཨ་ལུ་གི་འདི་ང་བཅས་ཀྱིས་འབདཝ་ཨིན་ལགས། དེ་འཕྲོ་ལས་ད་ཨ་ལུ་འདི་ལུ་ཨའི་ཨ་པ་ཕམ་ཨ་ནི་ཨིན་ཊི་གི་རེ་ཤཱན་ཟེར་སླབ་མས་སྨོ་ལགས། ཨ་ནི་འདི་ཚུ་འབད་དགོ་པ་ཅིན་ང་བཅས་ཀྱིས་འབདཝ་ཨིན་ལགས། ད་དེ་འབདཝ་ལུ་ཨ་ལུ་འདི་རོགས་ལམ་འགྱོ་ཚུགས་པས་སི་ཀུལ་ནང་དགོ་པས་ཟེར་བ་ཅིན་ཏེ་ང་བཅས་གཞུང་མིན་ཚོགས་པ་དཔེར་ན་དཔེ་སྦེ་ཞུ་བ་ཅིན་རིན་ཡུ་ཕྱག་ལཱ་ལེགས་ཤོམ་གནང་དོ་ལགས། ཨ་ནི་འདི་ཚུ་དང་གཅིག་ཁར་སྦེ་ང་བཅས་ཀྱིས་ཁོང་ལུ་སྤྲོདཔ་ཨིན་ལགས། ཁོང་ལུ་སྤྲོད་དེ་གིས་སྦེ་ཁོང་གིས་བདག་འཛིན་འབདཝ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་དེ་ཅིག་སྦེ་ཨ་ཌོབ་ཤཱན་ཨ་ནི་ཨ་ལུ་བཀོ་བཞག་མི་འདི་ཕམ་བུ་ཚབ་སྦེ་གསོ་ནི་འབད་ནི་འབད་བ་ཅིན་ཏེ་ཨ་ནི་བུ་ཚབ་འདི་ཁྲིམས་དང་འབྲེལ་བ་ཡོད་ནི་འདི་གིས་ཏེ་ང་བཅས་ཀྱིས་སྦེ་ཁོང་ལུ་འབདཝ་ཨིན་ལགས། ང་བཅས་ཀྱིས་སྦེ་ཕར་ཨ་ཌོབ་ཤཱན་འདི་ཕེ་སི་ལི་ཊེཊ་འབདཝ་ཨིན་ལགས། འོང་ལགས། ད་དབང་འཛིན་NCWC་NCWC་དབང་འཛིན་ཨིན་ལགས། དབང་འཛིན་འབདཝ་ད་ལུ་རོགས་ཁོང་ར་དབང་འཛིན་དང་འབྲེལ་བ་ཡོད་མི་གི་འགན་ཁུར་དང་འགན་འཁྲི་འདི་ཁོང་ལུ་ཡོད་ལགས། ད་དབང་འཛིན་དཔེར་ན་འབད་བ་ཅིན་རོགས་རེ་གུ་ལེ་ཤཱན་འདི་ཚུ་བཟོ་ནི་གི་ཨ་ནི་འདི་ཚུ་གི་དབང་ཚད་འདི་ག་ར་རོགས་དབང་འཛིན་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། རེ་གུ་ལེ་ཤཱན་ང་བཅས་ཀྱིས་བཟོ་ནི་མེད་ལགས། ང་བཅས་ཀྱིས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཞབས་ཏོག་འདི་གུ་རྐྱངམ་ཅིག་ཨིན་ཟེར་ཞུ་དོ་ལགས། ལགས། མ་པ་ནཱ་དྲག་ཤོས་ཀྱི་ཞབས་ཏོག་གི་རིམ་པ་ཁག་དབྱེ་འདི་གིས་སྦེ་དག་པ་ཅིག་གསུངམ་ཨིན་པས་ཟེར་ཨིན་རུང་ད་ལས་རིམ་བཟོ་མི་ཚུ་གིས་མཁྱེན་ནི་གི་དོན་ལུ་ད་ཅི་ང་གོང་ལས་ཞུ་མི་གི་གཞུང་དང་གཞུང་མིན་ལས་ཚོགས་ཚུ་དང་པདྨ་ལྟེ་བའི་གི་འགན་ཁུར་ཕྱག་འགན་འདི་མ་འདྲཝ་ཅིག་ཨ་ནི་ཡོད་ཟེར་བ་ཅིན་ག་ཅི་གསུང་ནི་སྨོ་ཟེར། ལགས་ལགས། ད་ལྟོ་ང་བཅས་པདྨ་ལྟེ་བ་གིས་ག་ཅི་མཛད་དོ་ཟེར་བ་ཅིན་ད་ང་བཅས་ར་གི་ལཱ་འབདཝ་ད་ལུ་ལགས། ང་བཅས་ཀྱིས་འདི་ད་ཡར་ལས་རྐྱངམ་ཅིག་བཤམས་བཞག་ནི་མེན་པར་ག་ར་ཆ་ཚང་སྦེ་ཚང་དགོ་པས་ལགས། ཨིང་སྐད་ནང་འབད་བ་ཅིན་ཨི་ཀོ་སིསི་ཊེམ་འདི་ཀམ་པི་ལིཊ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་དཔེ་སྦེ་ཞུ་བ་ཅིན་ང་བཅས་ཀྱི་ནཱ་ལུ་ཕྱག་ལཱ་གནངམ་ད་ལུ་ང་བཅས་ཀྱིས་གྲུབ་འབྲས་བཞི་གུ་གཞི་བཞག་སྟེ་གིས་སྦེ་ད་ཕོར་པི་ལརསི་ཟེར་སླབ་ཨིན་ལགས། ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ང་བཅས་ར་གི་རྒྱལ་ཁབ་འདི་མ་དངུལ་ལས་འབད་རུང་གནམ་མེད་ས་མེད་མེད་ལགས། ད་ཨ་ནི་འབདཝ་ད་ཨིང་སྐད་ནང་འབད་བ་ཅིན་ཨཔ་སི་ཊིམ་ཨིན་ཊར་ཝེན་ཤཱན་ཟེར་བཀག་ཐབས་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། སེམས་ཁམས་ཀྱི་ནད་གཞི་ར་འབད་རུང་འདྲ་ནད་གཞི་ག་ཅི་ར་འབད་རུང་འདྲ་ང་བཅས་ཀྱིས་བཀག་ཚུགས་པ་ཅིན་བཀག་ཐབས་འདི་ལུ་ཕན་པ་སྦོམ་ཡོད་ལགས། ག་ཅི་སྨོ་ཟེར་བ་ཅིན་སྨན་བཅོས་ཀྱི་གུ་ལྷོད་པའི་སྒང་ལས་གནམ་མེད་ས་མེད་འགྲོ་ས་ར་འབད་རུང་མངམ་མི་སྟོབས་ལས་འབད་རུང་མངམ་དགོ་པས་ལགས། ཨ་ནི་འབད་ནི་འདི་གིས་བཀག་ཐབས་འདི་ལགས། དང་པ་འདི་ང་བཅས་ཀྱིས་བཀག་ཐབས་གུ་གནམ་མེད་ས་མེད་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་བཀག་ཐབས་ཟེརཝ་ད་ལུ་དཔེར་ན་ད་སྨྱོ་རྫས་ཀྱི་སྦེ་ཞུ་བ་ཅིན་ཏེ་སྨྱོ་རྫས་ལག་ལེན་འཐབ་ད་མི་ལུ་སྟབས་མ་བདེཝ་ག་དེ་སྦེ་བྱུངམ་ཨིན་ན་གོ་བ་བརྡ་སྤྲོད་སྤྲོད་ནི་འདི་མི་སེར་ལུ་མི་སྡེ་ནང་ལུ་དེ་ལས་ང་བཅས་ར་གི་སློབ་གྲྭ་འདི་ཚུ་ནང་ལས་ཕར་གོ་བ་བརྡ་སྤྲོད་སྤྲོད་ནི་འདི་ལགས། བཀག་ཐབས་འདི་ལགས། སོ་ཨ་ནི་འབདཝ་ད་ལུ་པི་རི་ཝེན་ཤཱན་ཨེནཌ་ཨེཌ་ཝོ་ཀེ་སི་ལགས་ཕརསཊ་འདི་ལགས། དེ་ལས་གཉིས་པ་འདི་ད་བཀག་ཐབས་འབད་མ་ཚུགས་པ་ཅིན་སེ་ཀེནཌ་འདི་ཨིང་སྐད་ནང་འབད་བ་ཅིན་རིསི་པོནསི་ཟེར་སླབ་མས་སྨོ་ལགས། རིསི་པོནསི་འཕྲལ་གྱི་ཞབས་ཏོག་འདི་ག་དེ་སྦེ་ཕུལ་ན། ད་འཕྲལ་གྱི་ཞབས་ཏོག་ད་ཅི་གོང་ལུ་ཞུ་དོ་བཟུམ་སྦེ་ཨ་ལུ་ཅིག་ཨ་ནི་སྦེ་བཏབ། ད་ང་བཅས་ཀྱིས་ཝའི་ཨ་ལུ་རང་གི་ཨ་ལུ་བདག་འཛིན་འབད་དགོ། རང་གི་ཨ་ལུ་ལྕོགས་གྲུབ་བཟོ་དགོ། རང་གི་ཨ་ལུ་སི་ཀུལ་ནང་བཙུགས་དགོ་ཟེར་སླབ་འོང་པ་སྨོ་ཤིག་ལགས། ད་དེ་ཅིག་སྦེ་ཨ་ལུ་འདི་བདག་འཛིན་མ་འབད་བཀོ་བཞག་པ་ཅིན་ཏེ་ཨི་མི་ཌི་ཡེཊ་རིསི་པོནསི་ལགས། ཨ་ནི་འདི་ཏེ་ང་བཅས་ཀྱིས་ཨ་ལུ་འདི་སྟབས་མ་བདེ་བའི་ས་གོ་ནང་ལས་བཏོན་ཞིནམ་ལས་ཏེ་སྟབས་བདེ་ཏོག་ཏོ་བཟོ་ནི་འདི་གི་འགན་ཁུར་འདི་ཏེ་ཨ་ནི་འཕྲལ་གྱི་ཞབས་ཏོག་ཕུལ་མི་གི་སྡེ་ཚན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་སྡེ་ཚན་འདི་གིས་འབག་འོང་ཞིནམ་ལས་དེ་ལས་ཐརཌ་འདི་ལགས། གསུམ་པམ་འདི་ཏེ་ང་བཅས་ཀྱི་སྨན་བཅོས་དང་རི་ཧེ་བི་ལི་ཊེ་ཤཱན་ལགས། སྨན་བཅོས་དང་རི་ཧེ་བི་ལི་ཊེ་ཤཱན། Treatment and Rehabilitation Services ཟེར་ཨ་ནི་ཡོད། ཨ་ནི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཊི་རིཊ་མེནཊ་དང་རི་ཧེ་བི་ལི་ཊེ་ཤཱན་ཟེརཝ་ད་ལུ་མང་ཤོས་ཀྱིས་མི་ངོམ་གཟིགས་བཞུགས་མི་མང་ཤོས་ཀྱིས་མཁྱེན་ལགས། ད་རེས་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་ང་བཅས་ར་60 bedded སེམས་ཁམས་ཀྱི་ནད་གཞི་གི་སྨན་ཁང་ག་ལུ་ཡང་སེམས་མ་ཤོར་བའི་སྨན་ཁང་སྦོམ་ཅིག་ཏེ་ང་བཅས་ར་ནཱ་ད་རེས་ཐིམ་ཕུག་ལུ་འགོ་བཙུགས་ཏེ་གིས་སྦེ་ད་སང་ཕོད་དེ་ཅིག་ལས་གྲུབ་ནི་ལགས། ད་ཨ་ནི་ནང་ལུ་ང་བཅས་ར་ཨ་ལུ་གི་མཁས་མཆོག་ཨ་ལུ་སེམས་ཁམས་ཀྱི་ཨ་ལུ་གི་མཁས་མཆོག་དེ་ལས་སེམས་ཁམས་ཀྱི་མཁས་མཆོག་འདི་ཚུ་བཙུགས་ཞིནམ་ལས་ཏེ་སེམས་ཁམས་ཀྱི་ནད་གཞི་ ཏེ་མ་བཏུབ་བཏུབ་སྦེ་བཅོ་ཁ་རྐྱབ་ནི་གི་ཏེ་འཆར་གཞི་བརྩམས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་འབད་བ་ཅིན་ཏེ་མྱོས་རྫས་འདི་ང་བཅས་ར་རྒྱལ་ཁབ་ཀྱི་ཚ་གྱང་སྦོམ་ཅིག་མྱོས་རྫས་འདི་ཨིན་ལགས། མྱོས་རྫས་དང་ན་གཞོན་གྱི་ན་གཞོན་ཡར་དྲག་འགྱོ་ནི་གི་ཚ་གྱང་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་རེས་བཟུམ་ཅིག་འབད་བ་ཅིན་དོ་རུང་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་མི་ངོམ་ཧ་ལམ་200་དེ་ཅིག་ཤོང་མི་གི་ཏེ་ང་བཅས་ར་ཨིང་སྐད་ནང་འབད་རི་ཧེབ་ཟེར་སླབ་མས་ལགས། ལམ་སྟོན་སྟོན་ནི་གི་གཙུག་སྡེ་ཅིག་ཏེ་ང་བཅས་ཐིམ་ཕུག་ལུ་གཞི་བཙུགས་ཏེ་གི་སྦེ་ད་མགྱོགས་པ་ར་འབད་ཚུགས་པ་ཅིན་ད་ནངས་པ་གནངས་ཚེ་གི་ཟླཝ་ནང་ར་ཏེ་ང་བཅས་ཀྱིས་སྒོ་འབྱེད་སྟོན་འབྱེད་འབད་ནི་གི་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་འདི་ད་སྨན་བཅོས་འདི་དང་རི་ཧེབ་འདི་ལགས། ལགས། རི་ཧེ་བི་ལི་ཊེ་ཤཱན་འདི་ལགས། ད་ཨ་ནི་ནང་ལུ་སྡོད་ནི་མེན་མས་ལགས། དོ་རུང་ཅིག་ཡོད་ལགས། ད་ལཱསཊ་འདི་ག་ཅི་སྨོ་ཟེར་བ་ཅིན་ཏེ་འཕྲོ་མཐུད་དེ་གི་ཞབས་ཏོག་ཟེར་མི་ཅིག་ཡོད་པས་ལགས། ཏེ་ཨིང་སྐད་ནང་འབད་བ་ཅིན་ཏེ་Reintegration and Aftercare Services ཟེར་ལགས། ད་ལྟོ་ང་བཅས་མྱོས་རྫས་ཀྱི་ག་ར་གི་ཁྱིམ་ནང་མང་ཤོས་ཅིག་གི་ཁྱིམ་ནང་འོང་ལགས། ཨ་ལུ་མྱོས་རྫས་ལག་ལེན་འཐབ་ག་ཅི་འབད་ན་མ་ཤེས། དོ་རུང་རི་ཧེབ་འབད། དོ་རུང་རི་ཧེབ་ནང་ལས་དོ་རུང་མྱོས་རྫས་ལག་ལེན་འཐབ། ཨ་ནི་སྦེ་ར་འགྱོ་མི་ཡོད་ལགས། ཨ་ནི་འཁོར་བ་ནང་ར་སྡོད་མི་ཅག་ཟེར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་འདི་འདི་ཝའི་ཨ་ནི་འཁོར་བ་ནང་ར་ལུས་མི་ཉོག་ག་སྨོ། ག་ཅི་ཅིག་འབད་དགོ་པ་ཅིན་ང་བཅས་ཀྱིས་ད་ན་གཞོན་ར་འབད་རུང་ད་མྱོས་རྫས་ལག་ལེན་འཐབ་མི་འདི་ཚུ་ལྕོགས་གྲུབ་ཅན་བཟོ་དགོ་པས་ཟེར་ནི་འདི་གིས་ཏེ་ང་བཅས་ཀྱིས་རི་ཨིན་ཊི་གི་རེ་ཤཱན་གྱི་པོ་རོ་གརམ་འདི་འགོ་བཙུགས་ཏེ་གི་སྦེ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཁོང་ར་ཨ་ལུ་འདི་ཚུ་ད་སྨན་བཅོས་འདི་རི་ཧེབ་འདི་སྨན་བཅོས་འདི་འབད་ཚརཝ་ཅིག་དེ་ལས་འདི་ནང་ལུ་ལྕོགས་གྲུབ་ཅན་བཟོ་ནི་སྦེ་སི་ཀི་ལིང་པོ་རོ་གརམ་སྨོ་ལགས། འདི་ནང་ལུ་སི་ཀུལ་འགྱོ་དགོ་པ་ཅིན་སི་ཀུལ་གྱི་ཕེ་སི་ལི་ཊི་ཨ་ནི་འདི་ཚུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ནི་སྦེ། སོ་ཨ་ནི་འབདཝ་ད་ཏེ་ང་བཅས་ཀྱི་ཞབས་ཏོག་འདི་མང་ཤོས་ཏེ་ཨ་ནི་བཞི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་རོགས་གཞན་གཞུང་མིན་དང་ཨ་ད་གཞན་ཚོགས་པ་འདི་ཚུ་འབད་བ་ཅིན་མང་ཤོས་ཅིག་གིས་འདི་ནང་ལུ་འདི་གི་ཨེ་རི་ཡ་ནང་ར་ཏེ་ཕྱག་ལཱ་ག་ར་ཆ་ཚང་སྦེ་གནང་མི་འདི་ད་ལྟོ་ང་བཅས་རྒྱལ་ཁབ་ནང་པདྨ་ལྟེ་བ་ལས་བརྒལ་ཏེ་གཞན་ག་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཞབས་ཏོག་གི་དབྱེ་བ་ལས་བཅོས་སོང་པ་ཅིན་ཞབས་ཏོག་ལེ་ཤ་གནང་མི་ཨིན་པས་ཟེར། ལ་ལུ་ཅིག་གིས་ད་ཕར་ཁྲིམས་སྲུང་འགག་སྡེ་ལས་ཐོབ་སྟེ་ཟེར། ལ་ལུ་གིས་ཨམ་སྲུ་དང་ཨ་ལུ་ལྷན་ཚོགས་ལས་ཐོབ་སྟེ། ལ་ལུ་རི་ནིའུ་ལས་ཐོབ་སྟེ། ལ་ལུ་པདྨ་ལྟེ་བ་ལས་ཐོབ་སྟེ་ཟེར། འགན་ཁུར་ཨ་ནི་སྦེ་བགོ་བཀྲམ་སྦེ་ཁ་དབྱེ་འགྱོཝ་ད་ལུ་མགུ་འཐོམ་པའི་གི་གཞི་ཅིག་སྦེ་མི་གཟིགས་པས་ག་ཟེར། གཅིག་འདི་ཨ་ནི་ཨིན་ལགས། གཅིག་འདི་ད་ཞབས་ཏོག་ཨ་ནི་བཟུམ་ཡོད་ཡོད་ཟེར་ང་བཅས་ར་གིས་གོ་བརྡ་སྤེལ་ད་པ་ཧ་ཟེར་རྒྱུ་མིན་འདུག། མི་གི་འབྲེལ་བ་འཐབ་ཐངས་ཀྱི་རིམ་པ་ཅིག་ཞབས་ཏོག་འདི་སྤྱོད་དགོ་པ་ཅིན་འབྲེལ་བ་འཐབ་ཐངས་ཀྱི་ལམ་ཅིག་ག་དེ་སྦེ་ཡོད་ག་ཟེར། ཨ་ནི་ནི་ལགས། ལགས་ལགས། དང་པ་ར་མི་མགུ་མི་འཐོམ་མས་ག་ཨ་ནི་ཅིག་ལགས། ད་ཞབས་ཏོག་གུ་ལྷོད་པའི་སྒང་ལས་ང་བཅས་ར་གཞུང་མིན་ཚོགས་པ་ཨིན་རུང་གཞུང་གི་ལས་སྡེ་ཨིན་རུང་འདྲ། གཞུང་མིན་གྱི་ལས་སྡེ་ཨིན་རུང་འདྲ། སྒེར་ཨིན་རུང་འདྲ། ཏེ་ང་བཅས་ར་ཞབས་ཏོག་འདི་ར་ཕུལ་ཚུགས་པ་ཅིན་ག་ཏེ་ལས་ཐོབ་རུང་སྟབས་མ་བདེཝ་ཅིག་སྦོམ་སྦེ་མི་མཇལ་ལགས། སྨོ་ཤིག་ལགས། ད་དཔེར་ན་ང་ར་བཟུམ་ཅིག་སྦེ་སེམས་ཁམས་ཀྱི་ནད་གཞི་ཡོད། ད་ང་ཡང་ཝའི་རི་ནིའུ་ནང་འགྱོ། རི་ནིའུ་ནང་ལས་ད་དཔེར་ན་གཞུང་མིན་ཚོགས་པ་ཅིག་ནང་འགྱོ། གཞུང་མིན་ཚོགས་པ་གིས་ང་ལུ་ཞབས་ཏོག་འདི་ལེགས་ཤོམ་སྦེ་བྱིན་ད་པ་ཅིན་དེ་ནང་ལུ་ད་པདྨ་ལྟེ་བ་ནང་ར་འགྱོ་སྦེ་ཏེ་ཞབས་ཏོག་འདི་ལེན་དགོ་ག་ཟེར་བ་ཅིན་མི་དགོ་ཟེར་ཞུ་ནི་སྦེ་ཨིན་ལགས། ག་ཏེ་ལས་ལེན་ད་རུང་བཏུབ་ལགས། ད་ང་བཅས་ཀྱི་དམིགས་གཏད་འདི་ཞབས་ཏོག་འདི་ཐོབ་དགོ་ཟེར་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་པདྨ་ལྟེ་བ་གིས་ཏེ་ག་ཏེ་དྲག་དྲག་ཅིག་ང་བཅས་ར་གཞུང་མིན་ཚོགས་པ་ར་འབད་རུང་འདྲ། སྒེར་ར་འབད་རུང་འདྲ། ང་བཅས་ར་གཞུང་གི་གཙུག་སྡེ་ར་འབད་རུང་འདྲ། ག་ཏེ་དྲག་དྲག་ཅིག་ཏེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་གནམ་མེད་ས་མེད་དམིགས་གཏད་སྦོམ་ཅིག་སྦེ་བརྩོན་ཤུགས་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ཏེ་མ་པ་རང་རང་གི་ལྟ་སྟངས་ཀྱི་ཨ་ནི་ཅིག་འགྱོ་ནི་མས་ལགས། ད་གཉིས་པ་འདི་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ག་ཅི་ར་འབད་རུང་མ་པ་མཉམ་འབྲེལ་གྱི་ཐོག་ལས་ར་འབད་དགོ་པས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་མཉམ་འབྲེལ་གྱི་ཐོག་ལས་འབད་དགོ་པ་ཅིན་འདི་དང་བསྟུན་བསྟུན་གྱི་ལམ་སྟོན་ཅིག་དགོ་པས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ད་རིས་ང་བཅས་ར་ད་ང་བཅས་ར་འགག་སྡེ་དང་འཁྲིལ་ཁར་ཨིན་མས་ལགས་སྨོ་ལགས། ད་དེ་ཅིག་སྦེ་འགག་སྡེ་ནང་ལུ་འགག་སྡེ་ནང་ལས་ང་བཅས་ཀྱི་ད་ཨ་ལུ་ལུ་རྐྱེན་སྦོམ་སྦེ་བྱུང་སྟེ་གི་སྦེ་འབད་བ་ཅིན་ང་བཅས་ལུ་དེ་འཕྲོ་ལས་ཡི་གུ་ལྷོདཔ་ཨིན་ལགས། ཡི་གུ་ལྷོདཔ་ཅིག་ར་ང་བཅས་ཀྱིས་དེ་འཕྲོ་ལས་ཏེ་ཀའུན་སི་ལིང་སར་བི་སེས་འདི་ཚུ་ཏེ་མར་བཏང་མི་ལགས། ཀའུན་སི་ལིང་སར་བི་སེས་འདི་ཚུ་དེ་ལས་ཕར་ཨ་པོའིནཊ་མེནཊ་བཟོ་དགོ་རུང་ག་ར་ང་བཅས་ཀྱིས་ཨ་ནི་སྦེ་འབད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དང་འགག་སྡེ་གི་བར་ན་གི་ཕྱག་ལཱ་གནང་ཐངས་ཀྱི་ཏེ་ལམ་སྟོན་འདི་དང་སྒྲིག་གཞི་འདི་དེ་ནང་ར་ཡོད་ལགས། ང་བཅས་དང་གཞུང་མིན་ཚོགས་པ་གཞུང་མིན་ཚོགས་པ་གི་བར་ན་གི་ལམ་སྟོན་འདི་དེ་སྦེ་ར་ཡོད་ལགས། དཔེ་སྦེ་ཞུ་བ་ཅིན་ང་བཅས་ལུ་ད་ཨམ་སྲུ་སྟབས་མ་བདེཝ་ཅིག་ཐོན། ཨ་ནི་འབད་བ་ཅིན་ཏེ་ང་བཅས་ཀྱིས་འབད་རུང་གཞུང་མིན་ཚོགས་པ་ལ་ལུ་ཨམ་སྲུ་དང་འབྲེལ་བ་ཡོད་མི་གི་གཞུང་མིན་ཚོགས་པ་འདི་ཚུ་ནང་ང་བཅས་ཀྱི་ཨམ་སྲུ་འདི་ང་བཅས་ནང་འོང་པ་ཅིན་ཏེ་ང་བཅས་ཀྱི་ཐོག་ལས་སྦེ་ཀའུན་སི་ལིང་སར་བིསི་ཞབས་ཏོག་འདི་ག་ར་ཚུད་ཚར་ཞིནམ་ལས་ད་འདི་ནང་ལུ་ཤེལ་ཊར་དགོ་པས་ཟེར་བ་ཅིན་ཏེ་ང་བཅས་ཀྱི་གཞུང་མིན་ཚོགས་པ་ནང་ལུ་བཏང་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་ངེ་གི་གཙུག་སྡེ་ཨ་ནི་ཨིན། ངེ་གི་དབང་ཚད་ཨ་ནི་ཨིན། ངེ་གི་ཐོབ་ལམ་ཨ་ནི་སྦེ་ཨིན་ཟེར་བ་ཅིན་ཏེ་ང་བཅས་ཀྱིས་ཞབས་ཏོག་ཕུལ་མི་བདེན་ལགས། ད་ཨ་ནི་འབད་ནི་འདི་གིས་ང་བཅས་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས་མི་རྗེ། ད་ལྟོ་གི་ནམ་ཅིག་སྦེ་བར་མཚམས་ཅིག་ལེན་སྦེ་གནས་ཚུལ་མཇུག་བསྡུ་ཞིནམ་ལས་ལོག་འཕྲོ་མཐུད་དེ་ཕུལ་དགོ་ནི་མས་ཟེར། ད་འཆར་གཞི་གི་རིམ་པ་ལས་འབད་རུང་ལས་རིམ་གྱི་རིམ་པ་ཞབས་ཏོག་འབྲེལ་བ་འཐབ་ཐངས་འདི་ཚུ་ཡང་མ་བཏུབ་བཏུབ་སྦེ་འདུག་ཟེར། ད་འདི་ཚུ་ག་དེ་སྦེ་སྒྲུབ་ནི་ཨིན་ན་གུ་ད་མ་གྲོས་བསྡུར་དྲི་ལན་འབད་དེ་གི་སྦེ་ཕུལ་གེ། ད་ལྟོ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་ལྟོ། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་16ལས་ཉིན་གྲངས་10གྱི་རིང་རྒྱ་གར་གྱི་གནས་ཆེན་ཚུ་ནང་དང་སྤྱི་ཚེས་27ལས་ནེ་པཱལ་ལུ་དེ་ལས་སྤྱི་ཟླ་12པ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཡོངས་ཀྱིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་176187དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་དེ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟུམ་མེན་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཨ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རེ་རེ་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་འོང་སྨོ། ཝའི་ནུ་གཅུང་། ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་བཟའ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་འབུམ་གཅིག་དང་སྟོང་ཕྲག་40་སྦེ་ཉིནམ་18་ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་གིས་བཤད་མི་ཡོདཔ་མ་ཚད་གནས་བཤད་ཡང་གནམ་ཐང་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་སྟོང་ཕྲག་90་སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10་པའི་སྤྱི་ཚེས་29་གི་དྲོ་པ་ཆུ་ཚོད་9་དང་སྐར་མ་30་ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་འབྲུ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt་གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ཟླ་11་པའི་སྤྱི་ཚེས་16་ལས་ཉིན་གྲངས་10་གྱི་རིང་རྒྱ་གར་གྱི་གནས་ཆེན་ཚུ་ནང་དང་སྤྱི་ཚེས་27་ལས་ནེ་པཱལ་ལུ་དེ་ལས་སྤྱི་ཟླ་12་པ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཡོངས་ཀྱིས་77779938་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱ་སྒང་NS་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10་པའི་གི་སྤྱི་ཚེས་31་ལས་སྤྱི་ཟླ་11་པའི་སྤྱི་ཚེས་9་ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17613287་དང་17950982་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའི་མི་ཚུ་ཤཝ་འདྲེས་མེན་ན། Silly question, man. མི་དེ་ཤཝ་ང་མེན་པར་ཁྱོད་འདྲེས་མེན་ན། གནམ་ཉིནམ་མི་དེ་མི་དེ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཧེ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའི། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་བཟའ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་གདང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས། བརྒྱ་ཆ་ལས་100བཀལ་ད་པ་ཅིན་ཁར་མ་ཕོག་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་40སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་གི་བཤད་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་དངུལ་ཀྲམ་སྟོང་ཕྲག་90སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་འབྲུག་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་ བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ད་རེས་འབྲུག་མཁའ་འགྲུལ་གྱི་ཞབས་ཏོག་དུ་བཱའི་ལུ་འགོ་བཙུགས་པའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། རྒྱལ་ཡོངས་གཙོ་བསྟེན་སྨན་ཁང་ནང་ན་ཧིང་ཕོཝ་ནང་ནད་གཞི་བརྟག་དཔྱད་འབད་ནི་གི་དམིགས་བསལ་གྱི་འཕྲུལ་ཆས་ཅིག་ཐོབ་མི་དེ་གིས་ཕོཝ་གི་ཀེན་སར་ཐོབ་ཚརཝ་ཅིག་འབད་མི་ནདཔ་ལེ་ཤ་ཅིག་ར་སྨན་བཅོས་འབདཝ་ཨིན་མས། ཉིནམ་ལྔ་གི་སནོ་མེན་རེསི་ཟེར་མི་བང་རྒྱུག་ལས་རིམ་ཐེངས་གཉིས་པ་དེ་ད་རེས་བུམ་ཐང་ལུ་མཇུག་བསྡུ་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ད་རེས་འབྲུག་མཁའ་འགྲུལ་ལས་འཛིན་གྱིས་དུ་བཱའི་ལུ་མཁའ་འགྲུལ་གྱི་ཞབས་ཏོག་འགོ་བཙུགས་པའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ད་རུང་སྒོ་འབྱེད་རྟེན་འབྲེལ་དེ་ནང་ཨ་ཞེ་ཡིད་མཚོ་ལྷ་མོ་དང་ཡབ་དྲག་ཤོས་དོན་གྲུབ་རྒྱལ་མཚན། དེ་ལས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་དང་གཞུང་གི་ཆེ་མཐོའི་འགོ་དཔོན་ཚུ་གིས་གྲལ་བཞུགས་གནང་ནུག། ཏེ་འབྲུག་མཁའ་འགྲུལ་གྱི་གནམ་གྲུ་འདི་དུ་བཱའི་ལུ་བདུན་ཕྲག་རེ་ནང་ཚར་གཉིས་གཉིས་རེ་འཕུར་འགྲུལ་འབད་ནི་ཨིན་མས། ཏེ་དེ་དང་གཅིག་ཁར་ད་རེས་མཁའ་འགྲུལ་ལས་སྡེ་གིས་མཁའ་འགྲུལ་གྱི་ཞབས་ཏོག་དེ་རྒྱལ་ཁབ་ལྔ་གི་ནང་གི་ས་གནས་ཁག་10་ནང་ལུ་ཏེ་དུས་ཚོད་དང་འཁྲིལ་ཏེ་འཕུར་འགྲུལ་འབད་དོ་ཡོདཔ་ཨིན་མས། ཏེ་འབྲུག་མཁའ་འགྲུལ་ལས་འཛིན་དང་འཁྲིལ་བ་ཅིན་མཁའ་འགྲུལ་གྱི་ཞབས་ཏོག་འགོ་བཙུགས་མི་དེ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ལས་འགུལ་གོང་འཕེལ་བཏང་མི་དང་བསྟུན་ཏེ་རྒྱལ་ཁབ་ནང་ལྟ་བཤལ་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། ལྷུན་རྩེ་སེང་གེ་རྫོང་ནང་ལུ་ཏེ་ཉིནམ་10་གྱི་ཕུརཔ་གི་སྒྲུབ་ཆེན་དེ་ཁ་ཙ་ལས་འགོ་བཙུགས་ཡོདཔ་ཨིན་མས། ཏེ་སྒྲུབ་ཆེན་དེ་ཡང་མི་དབང་ཡབ་མེས་སྲས་གསུམ་གྱི་སྐུ་ཚེ་རིང་ནི་དང་སྐུ་བསོད་དབང་ཐང་དར་ནི་དེ་ལས་མི་དབང་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་ལས་འགུལ་ཚུ་ལེགས་ཤོམ་སྦེ་གྲུབ་ཚུགས་པའི་གི་དོན་ལུ་གནངམ་ཨིན་མས། ཏེ་དེ་བཟུམ་སྦེ་འཛམ་གླིང་ནང་དམག་འཁྲུག་ཚུ་ཞི་སྟེ་བདེ་སྐྱིད་འབྱུང་ཐབས་ལུ་ཡང་ཨིན་མས། ཏེ་སྒྲུབ་ཆེན་དེ་ཡང་གསུང་སྤྲུལ་རིན་པོ་ཆེ་གིས་དབུ་བཞུགས་མཛད་གནང་དོ་ཡོདཔ་ད་དེ་ཁར་ལུ་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལས་དགེ་སློང་ཞལ་གྲངས་300་དེ་ཅིག་དང་དད་ཅན་གྱི་མི་སེར་500་དེ་ཅིག་ཡང་འཛོམས་ནུག། ཏེ་སྒྲུབ་ཆེན་དེ་ཤུལ་མའི་ཟླཝ་གི་སྤྱི་ཚེས་4་ལུ་གྲོལ་གནང་ནི་ཨིན་མས། ལོ་ལྟར་ཚོང་འབྲེལ་དང་གསར་གཏོད་ཀྱི་འབྲུག་ཚོང་རིག་དགའ་སྟོན་འདི་ཏེ་ཐིམ་ཕུག་ལྕང་ཟམ་ཏོག་འགོ་བཙུགས་ལྟེ་བའི་ནང་སྦེ་ད་རིས་ལས་འགོ་བཙུགས་ཡོདཔ་ཨིན། ཏེ་དུས་ཅི་གི་དུས་སྟོན་འདི་ནང་གྲོས་བསྡུར་དང་གསལ་ཞུ་ཚུ་གིས་མ་དོ་བར་ཚོང་པ་ཚུ་ལུ་བརྡ་དོན་ཚུ་བྱིན་ནི་གི་དོན་ལུ་ཏེ་ཡོངས་འབྲེལ་བྱ་སྒོ་གསརཔ་ཅིག་ཡང་སྒོ་འབྱེད་འབད་ནུག། འབྲུག་ཚོང་འབྲེལ་དགའ་སྟོན་འདི་ཡང་ཚོང་པ་ཚུ་ལུ་རྒྱབ་སྐྱོར་འབད་དེ་ཚོང་འབྲེལ་ཡར་དྲག་བཏང་ནི་རྩིས་རྐྱབ་ཨིན་མས། ཏེ་དུས་སྟོན་འདི་དང་འབྲེལ་ཚོང་རིག་ཟེར་བའི་ཡོངས་འབྲེལ་འཆར་སྒོ་ཅིག་ཡང་སྒོ་འབྱེད་འབད་ཡོདཔ་ད་ཡོངས་འབྲེལ་འཆར་སྒོ་འདི་ནང་ལུ་གོ་བསྡུར་ཞལ་འཛོམས་ཀྱི་བརྡ་དོན་དང་ཡོངས་འབྲེལ་བརྒྱུད་དེ་བསླབ་སྟོན་གྱི་ཞབས་ཏོག་ཡང་ཐོབ་ཚུགས་དོ་ཡོདཔ་ཨིན་མས། ཏེ་ཚོང་རིག་གི་ཝེབ་སའིཊ་འདི་ནང་ལུ་ཁྱད་ཆོས་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་མེན་ཊར་ཤིཔ་གི་པི་ལེཊ་ཕོམ་ཟེར་སླབ་མས་ལགས། ད་ལྟོ་ང་བཅས་ཀྱི་ཚོང་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་ང་བཅས་ཀྱི་མེན་ཊར་འདི་ལེགས་ཤོམ་དགོ་པས་ལགས། ཏེ་འདི་གི་ཚོང་ཝེབ་སའིཊ་འདི་གི་ཐོག་ལས་སྦེ་ང་བཅས་ཀྱི་འབྲེལ་བ་ཡོད་པའི་གི་མེན་ཊར་ཟེར་སློབ་སྟོན་པ་འདི་ཚུ་ཡང་གཅིག་ཁར་ཡང་ང་བཅས་ཚོང་གསརཔ་རྐྱབ་མི་འདི་ཚུ་གིས་ཏེ་འབྲེལ་བ་འཐབ་ཚུགས་ཟེར་ཞུ་དོ་ལགས། མེན་ཊར་ཟེར་རེ་ཇིས་ཊར་འབད་ཞིནམ་ལས་ང་བཅས་ཀྱི་ཏེ་འབྲེལ་བ་ཡོད་པའི་གི་མེན་ཊར་འདི་ཚུ་གཅིག་ཁར་ཀ་ནེཀ་འབད་ཚུགས་ཟེར་ཞུ་དོ་ལགས། ཏེ་དེ་གིས་ཡང་མ་དོ་བར་ང་བཅས་ཚོང་རིག་འདི་གི་ཐོག་ལས་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ཨོན་ཊར་པི་ནར་ཤིཔ་གི་ཏེ་ཀལ་ཅར་འདི་ཏེ་ཡར་རྒྱས་བཏང་ཚུགས་ཟེར་ཞུ་དོ་ལགས། ཏེ་དུས་སྟོན་འདི་ནང་རྒྱལ་ཁབ་ནང་འཁོད་ལས་ཚོང་པ་ཚུ་གིས་ཚོང་ཁང་ཚུ་བཙུགས་ཏེ་ཁོང་ཚོང་གི་ཅ་ལ་ཚུ་གསལ་སྟོན་འབད་ཡོདཔ་ད་དེ་ཚུ་གི་གྲས་ལས་པདྨ་དགའ་ཚལ་དང་མོང་སྒར་ལས་གུ་ལི་དང་བུམ་ཐང་ལས་ནཱ་གིས་བཟོ་མི་བཟའ་འཐུང་ཚུ་ཡོདཔ་ཨིན་མས། གུ་ལི་ཁའི་བཙོང་མི་མ་རུ་ཏེ་ནི་ཡེ་ཨོམ་ཐ་དགའ་སྟོན་ཐུར་ལ་ཨ་ནི་དགའ་སྟོན་ག་ཨའི་བ་གེ། ཤིང་འབྲས་གུ་ལི་ཚུ་ང་བཅས་སྡོད་སའི་ས་གོ་ནང་བཙོང་མ་ཚུགསཔ་ལས་ནཱ་ལུ་འབག་འོང་ཡི། དེ་འབདཝ་ལས་ཤིང་འབྲས་ཚུ་ནཱ་ལུ་བཙོང་ཚུགས་པའི་རེ་བ་བསྐྱེད་དོ། ད་རུང་ཤུལ་ལས་ཡང་དུས་སྟོན་འདི་ནང་གྲལ་ཁར་གཏོགས་ནི་གི་རེ་བ་ཡོད། རེ་བ་རེ་ཆེ་ཆ་ཞུ་ཆ་ལགས། ཡུཐ་ལུ་མངམ་ང་བཅས་ཨོ་པོར་ཅུ་ནི་ཊིས་མི་ཐོབ་པས་ལགས། ཏེ་ད་ལྟོ་བཟུམ་ད་ང་བཅས་བྷུ་ཊཱན་ཚོང་རིག་ལུ་ཨ་ནི་བཟུམ་འབདཝ་ད་ཨ་ནི་ང་བཅས་ད་ཨའི་ཌི་ཡཱས་ལའིཀ་ནིའུ་ཨའི་ཌི་ཡཱས་འོང་མི་འབདཝ་ད་ནིའུ་ཨའི་ཌི་ཡཱས་ད་མི་གཅིག་གི་ཨའི་ཌི་ཡཱ་གིས་འབདཝ་ད་སྨོ། ད་ཨའི་ཌི་ཡཱས་ཨ་ནི་ཨིམ་པི་ལི་མེནཊ་འབད་ནི་གི་དོན་ལས་འདི་རོགས་ཨ་ནི་ང་བཅས་ད་བིལཌ་ཨཔ་འབད་ནི་གི་དོན་ལས་འདི་རོགས་ཨེམ་པོལོ་ཡིས་ཚུ་དགོ་པས་ལགས། So I think ད་ང་ར་གི་པོརོ་སི་པེཀཊ་ནང་ལུ་འབད་ང་ར་གི་པོའིནཊ་ཨོཕ་བིའུ་ནང་ལུ་འབད་བ་ཅིན་འདི་ཡུཐས་ཀྱི་དོན་ལས་བེ་ནི་ཕིཊ་མངམ་འོང་ནི་བཟུམ་མཐོངམ་མས་ལགས། འབྲུག་ཚོང་རིག་དགའ་སྟོན་འདི་བློ་ལྡན་གཞི་ཚོགས་ཀྱིས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་བཟའ་འཐུང་དང་སོ་ནམ་ཚོགས་པ་དེ་ལས་གཞན་མི་མཉམ་འབྲེལ་ལས་སྡེ་ཚུ་རུབ་སྟེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཇི་ཕེསཊ་ཟེར་མིའི་ལས་རིམ་འདི་འགོ་བཙུགས་ཏེ་ལོ་10དེ་ཅིག་ལང་དོ་ཡོདཔ་ད་ཏེ་ལས་རིམ་འདི་དུས་སྟོན་སྦོམ་ཅིག་འབདཝ་ལས་དེ་གིས་ལོ་ལྟར་བཞིན་དུ་སློབ་ཕྲུག་100ལྷགཔ་རེ་ལུ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་ལས་རིམ་འདི་ནང་ན་གཞོན་ཚུ་གིས་ཚོང་འབྲེལ་འགོ་བཙུགས་ནི་གི་གནས་སྐབས་ཚུ་སྟོན་ཚུགས་དོ་ཡོདཔ་ཨིན་རུང་ལས་རིམ་འདི་མཇུག་བསྡུ་བའི་སྒང་ལས་ཏེ་ཁོང་གིས་གནས་སྐབས་ཚུ་གཡོག་བཀོལ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། སྤ་རོ་ནོར་བུ་གླིང་རིག་གཏེར་མཐོ་རིམ་སློབ་གྲྭ་ལས་སློབ་ཕྲུག་སྡེ་ཚན་ཅིག་གིས་ཏམ་ཁུའི་ཚི་རུ་ཚུ་ལག་ལེན་འཐབ་སྟེ་མཐའ་འཁོར་གནས་སྟངས་ལུ་གནོད་པ་མེད་པའི་ཨ་ལུའི་རྩེདམོ་ཚུ་བཟོ་ནི་གི་ཚོང་འབྲེལ་གནས་སྐབས་ཀྱི་སྐོར་ལས་གསལ་ཞུ་འབད་ནུག། ལས་རིམ་འདི་ཧེ་མའི་བདུན་ཕྲག་ནང་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་ནང་ལུ་སྦེ་འགོ་འདྲེན་འཐབ་ཡོདཔ་ཨིན་པས། སི་བི་སེ་ལུ་ལོསི་ཨིན། དེ་ཡང་ཏམ་ཁུ་སི་ཀྲེཊ་བཌསི་གིས་སྦེ་ང་བཅས་ཚུ་ཨ་ནི་ཀོ་ཊོན་བཟོ་ནི་གི་ང་བཅས་ཀྱིས་ད་ལྟོ་འདི་ང་བཅས་ཨ་ནི་བིཛ་ནེསི་ཨའི་ཌི་ཡ་ཐོན་ཡི་ལགས། དེ་འབདཝ་ད་ལུ་ང་བཅས་ལུ་སཔོར་ཊི་ར་མ་མེད། བ་ཇེཊ་ཨ་ནི་རེ་ཝེ་ནིའུ་འདི་ཚུ་བྱིན་ནི་གི་ང་བཅས་སཔོར་ཊི་པོརོ་ཕིཊ་ལའིཀ་པཱཊ་ནརསི་འདི་ཚུ་འོང་པ་ཅིན་དེ་ལས་འདི་ཐོག་ཁར་ང་བཅས་ར་གི་ཨ་ནི་སི་མོལ་ཊའི་ཅིག་འབད་ནི་འདི་ལུ་ང་བཅས་ར་ཨ་ནི་སི་མོལ་ཕེཀ་ཊི་རི་ཅིག་ཕྱེ། དེ་ནང་ལུ་ང་བཅས་ཨ་ནི་སི་ཀྲེཊ་བཌསི་འདི་ག་ཏེ་ཐོབ་པས་སྨོ་ལགས། ཏེ་ཨ་ནི་འབད་ནི་འདི་གིས་སི་ཀྲེཊ་བཌ་འདི་ཀོ་ལེཀཊ་འབད་ཨ་ནི་འབད་འབད་དེ་ལས་ང་བཅས་ཀྱིས་བཟོ་ནི་སྦེ་ཨིན་ལགས། ད་རུང་ལས་རིམ་གྱི་སྐབས་གཞན་མི་མཐོ་རིམ་སློབ་གྲྭའི་སློབ་ཕྲུག་གིས་ཚོང་འབྲེལ་གྱི་གནས་སྐབས་ཚུ་གསལ་ཞུ་འབད་ནུག། ད་བྲེ་ཨིན་བ་ཕེཊ་ཟེར་ཏེ་སྤྱིར་བཏང་ལུ་ང་བཅས་ཀྱིས་པེ་ནལ་ཌིསི་ཀ་ཤཱན་ཟེར་ཞུཝ་མས་ལགས། ཏེ་འདི་ཨིན་ཟེར་ཞུ་ནི་ལགས། དེ་གཉིས་པ་ལུ་རེ་ཊོ་རིཀ་རམ་བཱལ་ཟེར་ཏེ་འདི་འབད་བ་ཅིན་ཌི་བེཊ་ཨིན་ཟེར་ཞུ་ནི་ལགས། དེ་ལས་སའིན་ཨོ་ཌི་སི་ཟེར་ང་བཅས་ཀྱིས་ཌི་ཇི་ཊལ་མར་ཀེ་ཊིང་ནང་ལུ་ཕོ་ཀཱསི་འབད་དེ་གིས་སྦེ་འགོ་འདྲེན་འཐབ་འཐབ་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ཨེསི་ཀེཔ་ದ་རུམ་ཟེར་ང་བཅས་ཀྱིས་རུམ་ཁག་དྲུག་ཡོད་པའི་གི་ནང་ལས་ཏེ་འདི་ཚུ་ག་ར་ཕའི་ནེན་ཤལ་ལི་ཊེ་ར་སི་གི་དང་འབྲེལ་བ་ཡོད་པའི་གི་ཀོ་ཤཱན་ཚུ་སོལབ་འབད་དེ་གིས་སྦེ་འགྱོཝ་ཨིན་ཟེར་ཞུ་ནི་ལགས། So I wanted to get that international exposure. ལས་རིམ་ནང་གྲལ་ཁར་གཏོགས་དགོ་མི་འདི་ཡང་བློ་སྟོབས་ཐོབ་ནི་དང་འབྲུག་རྒྱལ་ཁབ་འདི་དགའ་ཏོག་ཏོ་ཡོདཔ་ལས་ཉམས་མྱོང་གི་དོན་ལུ་ཨིན། ཏེ་ལས་རིམ་འདི་ནང་འགྲན་བསྡུར་ཁག་དྲུག་དེ་ཅིག་གིས་ང་བཅས་ལུ་ཕན་སྦོམ་སྦེ་ར་ཐོབ་ཡོདཔ་མ་ཚད་ཆ་རོགས་ཡང་ལེ་ཤ་ཅིག་ར་བཟོ་ཚུགས་ཅི། So yeah, I mean, it has been incredible. ཊེཀ་ཨ་ཝེ་སླབ་རུང་ག་ཅི་ཐོབ་ཅི་ཟེར་སླབ་པ་ཅིན་དང་པ་ཟེརཝ་ད་ཊིམ་ཝརཀ་ཨིན་མས་ལགས། ད་ང་བཅས་ཀྱིས་སྟབས་གཅིག་ཁར་ལཱ་འབད་བ་ཅིན་གྲུབ་འབྲས་ག་ཅི་བཟུམ་ཅིག་ཐོན་འོང་ཨ་ནི་འདི་ཅིག་ཧ་གོ་ཡི་ཟེར་ཞུ་ནི་ལགས། ད་དེ་གིས་མ་དོ་བར་ད་ང་བཅས་ཀྱིས་འགོ་ཁྲིདཔ་ཟེརཝ་ད་འགོ་ཁྲིདཔ་འབད་བའི་སྐབས་ལུ་འགོ་ཁྲིདཔ་ལུ་ཚང་དགོ་མི་ཀོ་ལི་ཊིསི་ལགས། རིག་རྩལ་དང་ཨ་ནི་འདི་ཚུ་ག་ཅི་ར་དགོཔ་ཨིན་ན་ཨ་ནི་འདི་ཚུ་ལེགས་ཤོམ་སྦེ་ཧ་གོ་ཚུགས་ཅི་ཟེར་ཞུ་ནི་ལགས། ཏེ་དེ་གིས་མ་དོ་བར་ད་རྒྱལ་ཁབ་ཡར་རྒྱས་འགྱོཝ་དང་བསྟུན་ད་ང་བཅས་ར་གི་རྒྱལ་ཁབ་ནང་ལུ་ཡང་ད་ཚོང་འབྲེལ་གྱི་གོ་སྐབས་འདི་ཚུ་ག་ཅི་བཟུམ་ཅིག་ར་ཡོད་ཨ་ནི་འདི་ཚུ་ཡང་ང་བཅས་ཀྱིས་ཧ་གོ་ཚུགས་ཅི་ཟེར་ཞུ་ནི་ལགས། ཚོང་རིག་གི་ལས་རིམ་འདི་ནང་ལུ་ཏེ་ན་ཧིང་ཡང་བཅའ་མར་གཏོགས་ཏེ་དུས་ཅི་ཡང་བཅའ་མར་གཏོགས་ཏེ་གིས་སྦེ་ཏེ་དུས་ཅི་འབདཝ་ད་ལུ་ཏེ་ཨང་དང་པའི་གི་གསོལ་ར་ཅིག་ཐོབ་སྦེ་འབད་ཞིནམ་ལས་ཏེ་སེམས་ཡང་དགའ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གི་ནང་ལས་ང་གིས་ཡོན་ཏན་ཅིག་ག་ཅི་ཐོབ་ཅི་ཟེར་བ་ཅིན་ཏེ་ང་བཅས་ར་མི་ཚེ་ནང་ལུ་ལཱ་དང་བྱ་བ་ག་ཅི་ར་འབད་དེ་གིས་འབད་རུང་ར་ཏེ་བཅའ་མར་གཏོགས་ནི་འདི་དང་ཏེ་བཅའ་མར་གཏོགས་ཞིནམ་ལས་ཏེ་འདི་ནང་ལུ་བརྩོན་ཤུགས་བསྐྱེད་དགོཔ་གི་སྐོར་ལས་ཏེ་འདི་ཐེབས་སྦེ་ཧ་གོ་ཡི་ཟེར་ཞུ་ནི་སྦེ་ཨིན། ཨིན་རུང་ཁོང་གིས་གནས་སྐབས་ཚུ་ཤུལ་ལས་ག་དེ་སྦེ་འོང་ག་ཏན་ཏན་མེདཔ་ཨིན་པས། ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་མ་དངུལ་གྱི་དཀའ་ངལ་ལས་བརྟེན་ཏེ་གནས་སྐབས་ཚུ་ཚོང་འབྲེལ་གྱི་མཇུག་ཚུགས་པར་སྟབས་མ་བདེཝ་འདུག་ཟེར་བཤད་ཅི། ལས་རིམ་འདི་ནང་ལུ་རྒྱ་གར་ལས་མཐོ་རིམ་སློབ་གྲྭ་ཅིག་བརྩིས་ཏེ་མཐོ་རིམ་སློབ་གྲྭ་10དེ་ཅིག་གིས་གྲལ་ཁར་གཏོགས་ཡོདཔ་ད་རྒྱ་གར་ལས་ཤྲི་རམ་ཚོང་འབྲེལ་མཐོ་རིམ་སློབ་གྲྭ་དང་ཨང་གཉིས་པ་དེ་རྒྱལ་དུ་ཚོང་འབྲེལ་མཐོ་རིམ་སློབ་གྲྭ་གིས་ཐོན་ཡོདཔ་ཨིན་པས། ཁོང་རྒྱལ་ཁ་ཐོབ་མི་སྡེ་ཚན་ཚུ་ལུ་ལག་ཁྱེར་དང་གཅིག་ཁར་དངུལ་རྐྱང་གི་གསོལ་རས་ཚུ་ཡང་བྱིན་ནུག། ཇི་ཕེསཊ་ཟེར་མི་ཚོང་འབྲེལ་རྩོམ་རིག་གི་དུས་སྟོན་འདི་རྒྱལ་དུ་ཚོང་འབྲེལ་ཤེས་ཡོན་མཐོ་རིམ་སློབ་གྲྭ་གིས་ལོ་ལྟར་བཞིན་དུ་འགོ་འདྲེན་འཐབ་མི་དུས་སྟོན་ཅིག་ཨིནམ་ད་འདི་ཡང་སློབ་ཕྲུག་ཚུ་གིས་ལས་རིམ་འདི་ནང་ལུ་བཅའ་མར་གཏོགས་ཏེ་ཁོང་རའི་གནས་སྐབས་དང་གསར་གཏོད་ཚུ་སྟོན་ནི་གི་སེམས་ཤུགས་བྱིནམ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་ཀུན་ལེགས་སྒྲོལམ་གྱིས་བསྡུ་ལེན་འབད་མི་གནས་ཚུལ་དེ་ལྷ་དབང་ཚེ་རིང་གིས་སྙན་ཞུ་འབདཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་གིས་ན་ཧིང་སྤྱི་ཟླ་3པ་ལས་ད་ལྟོ་ཚུན་ཚོད་ཕོཝ་གི་ཀེན་སར་ཐོབ་ཚརཝ་ཅིག་འབད་མི་ནདཔ་15ལུ་སྨན་བཅོས་འབད་ཡོདཔ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཕོཝ་གི་ནད་གཞི་མཁས་མཆོག་གིས་སླབ་མི་ནང་རྒྱལ་ཁབ་ནང་ཕོཝ་གི་ཀེན་སར་ལུ་བརྟེན་ཤི་རྐྱེན་བྱུང་མི་གི་གྱངས་ཁ་མར་ཕབ་འབད་ཚུགས་མི་དེ་གྲུབ་འབྲས་ལེགས་ཤོམ་ཅིག་ཨིནམ་སྦེ་བཤད་ཅི། ཏེ་དེ་ཡང་ན་ཧིང་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་དང་ཇ་པཱན་སྨན་རིགས་ཞིབ་འཚོལ་དང་གོང་འཕེལ་ལས་སྡེ་ལས་ཏེ་ཕོཝ་ནང་ནད་གཞི་བརྟག་དཔྱད་འབད་ནི་གི་ཨེན་ཌོ་སི་ཀོ་པི་འཕྲུལ་ཆས་ཐོབ་ནི་དེ་གིས་ཨིན་མས། ཕོཝ་གི་ནད་གཞི་མཁས་མཆོག་གིས་སླབ་མི་ནང་འཕྲུལ་ཆས་གསརཔ་དེ་གིས་ཕོཝ་ནང་ཀེན་སར་གྱི་ནད་གཞི་ཚུ་དུས་ཚོད་ཁར་བཏོན་ཏེ་སྦེ་བརྟག་དཔྱད་འབད་ཚུགས་པའི་ཁར་སྨན་བཅོས་འབད་ཐངས་ཚུ་ཡང་ཡར་དྲག་བཏང་ཚུགས་པས་ཟེར་ཨིན་མས། ཏེ་དྲུང་འཚོ་གུ་རུ་པྲ་སཱད་དྷ་ཁལ་གྱིས་སླབ་མི་ནང་ཧེ་མ་འབད་བ་ཅིན་ཕོཝ་ནང་གི་ཀེན་སར་ཕྱེ་སྟེ་བདག་འཛིན་མི་ཚུ་ཤ་སྦོམ་སྦེ་བཏོག་དགོཔ་ཐོན་དོ་ཡོད་རུང་འཕྲུལ་ཆས་གསརཔ་དེ་གིས་གཤག་བཅོས་སྦོམ་སྦེ་མ་དགོ་པར་སྨན་བཅོས་འབད་ཚུགས་ཟེར་བཤད་ཅི། ཡུ་ཨེསི་ཌོ་ལར་80000ལྷགཔ་ཅིག་གནས་མི་ཨེན་ཌོ་སི་ཀོ་པི་འཕྲུལ་ཆས་ཀྱིས་ནདཔ་ཚུ་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ལས་ཧེ་མའི་བདུན་ཕྲག་ནང་དེ་བཟུམ་གྱི་འཕྲུལ་ཆས་ཅིག་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ལུ་རྩིས་སྤྲོད་ནུག། ཏེ་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་ལས་གསོ་བའི་འགོ་འཛིན་གྱིས་སླབ་མིའི་ནང་ན་ཧིང་ནདཔ་800ལྷགཔ་ཅིག་གིས་ཨེན་ཌོ་སི་ཀོ་པི་གི་ཞབས་ཏོག་བྱིན་དགོ་པའི་ཐོན་ཡི་ཟེར་ཨིན་མས། ཨིན་རུང་ཧེ་མའི་འཕྲུལ་ཆས་རྙིངམ་དེ་འཕྲལ་འཕྲལ་ར་མེདཔ་ཐལ་ཏེ་དཀའ་ངལ་བྱུང་དོ་ཡོད་རུང་ད་ལས་ཕར་འཕྲུལ་ཆས་གསརཔ་དེ་གིས་གསོ་བའི་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། ཏེ་དྲུང་འཚོ་ཟླ་མཁར་གྱིས་སླབ་མིའི་ནང་རྒྱལ་ཁབ་ནང་ཕོཝ་གི་ཀེན་སར་དེ་མང་ཤོས་ཅིག་ར་ཕོ་སྐྱེས་ཚུ་ལུ་ཐོབ་དོ་ཡོདཔ་ཨིནམ་ད་ཨམ་སྲུ་ཚུ་ལུ་ཡང་ཧེ་མ་ར་མངལ་སྒོ་གི་ཀེན་སར་དང་དེ་གི་འོག་ལས་ར་ཕོཝ་གི་ཀེན་སར་དེ་ཐོབ་མི་འདུག་ཟེར་ཨིན་མས། ད་རུང་དྲུང་འཚོ་གིས་འབད་བ་ཅིན་ཀེན་སར་གྱི་ནད་གཞི་དེ་ཆེ་སུ་ཅིག་སྦེ་བདའ་བཟུང་པ་ཅིན་དེ་གི་ཉེན་ཁ་ཆེ་སུ་ཅིག་སྦེ་ཡོདཔ་ལས་ཧེ་མ་ལས་བརྟག་དཔྱད་འབད་དགོཔ་དེ་ཁག་ཆེ་ཟེར་བཤད་ཅི། ན་ཧིང་རྒྱལ་ཁབ་ནང་འཁོད་ལུ་ཕོཝ་གི་ཀེན་སར་བརྟག་དཔྱད་འབད་བའི་སྐབས་མི་370,000ལྷགཔ་ཅིག་ལུ་ཧེ་ལི་ཀོ་བེག་ཊར་པའི་ལོ་རི་ཟེར་མི་ནད་འབུཔ་དེ་ཡོདཔ་སྦེ་བདའ་ཟུན་ནུག། དེ་གིས་སྦེ་དྲུང་འཚོ་གིས་སླབ་མིའི་ནང་ནད་འབུཔ་ཡོད་མི་ག་ར་ལུ་ཀེན་སར་མ་ཐོབ་རུང་ཉེན་ཁ་ཡོད་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་སྨན་ཁང་11ནང་ལུ་ཕོཝ་ནང་ནད་གཞི་བརྟག་དཔྱད་འབད་ནི་གི་འཕྲུལ་ཆས་ཨེན་ཌོ་སི་ཀོ་པི་ཚུ་བཙུགས་ཏེ་ཡོདཔ་ལས་ན་ཧིང་5000ལྷགཔ་ཅིག་ལུ་ཨེན་ཌོ་སི་ཀོ་པི་གི་ཞབས་ཏོག་དེ་བྱིན་ནུག། དེ་དང་གཅིག་ཁར་རྒྱལ་ཡོངས་གཙོ་བསྟེན་སྨན་ཁང་གིས་བདུན་ཕྲག་རེ་ནང་ནདཔ་400ལྷགཔ་ཅིག་ལུ་ཞབས་ཏོག་དེ་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་ཆུ་འཛོམས་རྒེད་འོག་དགའ་ལི་ཐང་གཡུས་ཁའི་མི་སེར་ཚུ་ཏེ་མའོ་གཙང་ཆུ་གུ་ལས་འཇམ་ཏོང་ཏོ་དང་སྟབས་བདེ་ཏོག་ཏོ་སྦེ་སྐྱེལ་བཅུག་ཚུགས་ནི་ཨིན་མས། ཏེ་དེ་ཡང་ན་ཧིང་མའོ་གཙང་ཆུ་གུ་ལས་སྣུམ་འཁོར་ཐལ་བའི་ཟམ་གསརཔ་ཅིག་རྐྱབ་ཡོད་ནི་དེ་གིས་ཨིན་མས། ཏེ་ཟམ་གསརཔ་དེ་གིས་གཙང་ཆུ་བྲལ་ཏེ་འབད་རུང་ཏེ་རྒེད་འོག་བདག་སྐྱོང་དང་སློབ་གྲྭ་དེ་ལས་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་དཀའ་ངལ་ག་ནི་ཡང་མེད་པར་འགྱོ་ཚུགས་དོ་ཡོདཔ་སྦེ་བཤད་ཅི། མའོ་གཙང་ཆུ་འདི་དགའ་ལི་ཐང་དང་བྱང་ཆུབ་གླིང་གཡུས་ཚན་གྱི་བར་ན་ཡོདཔ་ད་དགའ་ལི་ཐང་གཡུས་ཁའི་མི་དང་སློབ་ཕྲུག་ཨ་ལུ་ཚུ་རྒེད་འོག་ཡིག་ཚང་དང་སློབ་གྲྭ་ནང་གཙང་ཆུ་འདི་བརྒལ་ཏེ་བྱང་ཆུབ་གླིང་ལུ་འགྱོ་དགོཔ་ཨིན་མས། ཏེ་ཟམ་འདི་མ་རྐྱབ་པའི་ཧེ་མ་གནས་སྐབས་ཀྱི་ཟམ་རྐྱབ་སྟེ་ཡོད་རུང་གནམ་བྱཱར་ཆརཔ་ཤུགས་སྦེ་རྐྱབ་པའི་སྐབས་ལུ་འཕྲལ་འཕྲལ་སྦེ་ར་གནས་སྐབས་ཀྱི་ཟམ་འདི་གཙང་ཆུ་འདི་གིས་ཕྱགས་འབག་དོ་ཡོདཔ་ལས་རྒྱུན་འགྲུལ་འཐབ་ནི་ལུ་ཐོ་ཕོགཔ་མས་ཟེར་ཨིན་མས། ཨིན་རུང་ད་རེས་ཟམ་གསརཔ་རྐྱབ་ཡོད་མི་འདི་གིས་དམིགས་བསལ་གྱིས་སློབ་ཕྲུག་ཚུ་སློབ་གྲྭ་ནང་དུས་ཚོད་ཁར་ལྷོད་ཚུགས་དོ་ཡོདཔ་ལས་ཁོང་གི་མི་ཚེའི་གནས་སྟངས་འདི་སྟབས་བདེ་ཏོག་ཏོ་སོང་ཡི་ཟེར་བཤད་ཅི། མ་ཟམ་མེདཔ་ད་འདི་ཆུ་ཨ་ཙི་བྲི་སྟེ་འོང་རུང་ང་བཅས་སློབ་གྲྭ་ནང་འོང་ནི་གོ་སྐབས་མི་ཐོབ་པས་ལགས། ད་ལྟོ་འདི་ཟམ་གསརཔ་རྐྱབ་ཞིནམ་ལས་འདི་ང་བཅས་ཆུ་བྲི་རུང་སློབ་གྲྭ་ནང་འོང་ནི་གོ་སྐབས་ཐོབ་པས་ལགས། དེ་ལས་ཧེ་མ་འབད་བ་ཅིན་ཟམ་ཐུང་ཀུ་ཨིན་ནི་འདི་གིས་མི་ལེ་ཤ་ལམ་ཟམ་ནང་ཤོང་ར་མི་ཤོང་མས་ལགས། ད་ལྟོ་འདི་འབད་བ་ཅིན་མི་ལེ་ཤ་འགྱོ་རུང་ཤོང་མས་ལགས་ཟམ་ནང་། སྐུལ་ནང་ཡོད་ཚུགས། དེ་ལས་ཆརཔ་མངམ་རྐྱབ་ད་ལེན་སི་ལའིཌ་གི་རིསཀ་འདི་ད་ལྟོ་བྲིཇ་ཡོདཔ་ད་འདི་ང་བཅས་ལུ་ཌི་ཛཱསི་ཊར་རིསཀ་མེད། དེ་ལས་ཆུ་སྦོམ་འགྱོ་རུང་ར་ཕྱགས་འབག་ནི་ནང་ཁེལ་མེད་ལགས། དེ་ལས་ང་བཅས་ལུ་སྐུལ་ནང་འགྱོ་བ་ཡོད་ཚུགས། དེ་ལས་ལམ་ཁར་ག་སྣུམ་འཁོར་འདི་ཚུ་ཐོབ་ཚུགས། ཧེ་མ་འབད་བ་ཅིན་ལམ་རི་བར་ཀོརོསི་འབད་སྦེ་འགྱོ་དགོ། ཨ་ནི་འབད་ནི་གིས་སྣུམ་འཁོར་ཡང་ཨ་ཙི་ང་བཅས་མི་ཐོབ། དེ་ལས་ད་ལྟོ་ཟམ་བཟོ་འབད་དེ་ང་བཅས་ལུ་བེ་ནི་ཕིཊ་འདི་སྣུམ་འཁོར་ནང་ང་བཅས་འོང་ནི་གི་ཨ་ནི་ཐོབ་པས། ཏེ་ཟམ་གསརཔ་འདི་གུ་ལས་རྡོ་གི་ལྗིད་ཚད་མེ་ཊིག་ཊོན་40འབག་ཚུགས་དོ་ཡོདཔ་ད་ཟམ་འདི་ཡང་དངུལ་ཀྲམ་ས་ཡ་10དེ་ཅིག་ཟད་འགྲོ་བཏང་སྟེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཉིནམ་ལྔ་གི་རིང་འགོ་འདྲེན་འཐབ་མི་སྣོ་ཝིན་རེསི་ཟེར་མི་བང་རྒྱུག་ལས་རིམ་ཐེངས་གཉིས་པའི་ནང་ལས་ཏེ་བུཚ་གི་དབྱེ་ཁག་ནང་སངས་རྒྱས་དབང་ཕྱུག་དང་ཏེ་བུམོ་གི་དབྱེ་ཁག་ནང་ལས་འཇར་མ་ནི་ལས་རོ་ཛ་ན་གིས་ཨང་དང་པ་ཐོན་ནུག། ཏེ་སངས་རྒྱས་དབང་ཕྱུག་གིས་ཉིནམ་ལྔ་གི་བང་རྒྱུག་གི་ལས་རིམ་འདི་དུས་ཡུན་ཆུ་ཚོད་28དང་སྐར་མ་31ནང་ལྷོད་དེ་ཡོདཔ་ད་ཏེ་རོ་ཛ་ན་གིས་དུས་ཡུན་ཆུ་ཚོད་31དང་སྐར་མ་26ནང་ལྷོད་ཡོདཔ་ཨིན་མས། སངས་རྒྱས་དབང་ཕྱུག་གིས་ཉིནམ་ལྔ་གི་བང་རྒྱུག་ལས་རིམ་འདི་ནང་ཨང་དང་པ་དང་ལྔ་པའི་བར་ན་སྦེ་ཐོན་ཏེ་བང་རྒྱུག་མ་བཏུབ་བཏུབ་སྦེ་འབད་ཡོདཔ་ཨིན་མས། ཏེ་ཁོ་གིས་ཉིནམ་དང་པའི་ནང་བང་རྒྱུག་འདི་ཆུ་ཚོད་1དང་སྐར་མ་31ནང་རྒྱུག་སྟེ་ཧེ་མ་ལྷོད་ཡོདཔ་ད་ཉིནམ་གཉིས་པའི་ནང་ཡང་ཆུ་ཚོད་3དང་སྐར་མ་48ནང་རྒྱུག་སྟེ་ཧེ་མ་ལྷོད་ནུག། ཨིན་རུང་ཉིནམ་གསུམ་པའི་ནང་ཁོ་གི་རྐངམ་གི་མཛུབ་མོ་ལུ་སྟབས་མ་བདེཝ་ཅིག་ཐོནམ་ལས་ཨང་ལྔ་པ་ཐོན་ཡོདཔ་ཨིན་རུང་ཁོ་གིས་རྩ་འགེངས་ཏེ་ཉིནམ་བཞི་པ་དང་ལྔ་པ་གཉིས་ཆ་ར་ནང་ཨང་གཉིས་པ་ཐོན་ནུག། ཏེ་ཡོངས་བསྡོམས་ལུ་ཁོ་གི་བང་རྒྱུག་ལས་རིམ་འདི་དུས་ཡུན་ཆུ་ཚོད་28དང་སྐར་མ་31ནང་ལྷོད་ཡོདཔ་ཨིན་མས། དེ་བཟུམ་སྦེ་ཨང་གཉིས་པ་འདི་བཀྲ་ཤིས་ནོར་བུ་དང་ཨང་གསུམ་པ་འདི་ཨ་མེ་རི་ཀ་ལས་ཀོ་ཌི་ལིན་གྱིས་ཐོབ་ནུག། བུམོ་གི་དབྱེ་ཁག་ནང་ལུ་འཇར་མ་ནི་ལས་རོ་ས་ན་གིས་ཉིནམ་ལྔ་ཆ་ར་ནང་ཨང་དང་པ་དང་གཉིས་པ་གི་བར་ན་སྦེ་ལྷོད་ཡོདཔ་ཨིན་མས། མོ་གིས་ཉིནམ་དང་པའི་ནང་ཆུ་ཚོད་7དང་སྐར་མ་15ནང་རྒྱུག་སྟེ་ཨང་གཉིས་པ་ནང་ཚུད་ཡོདཔ་ད་ཉིནམ་གཉིས་པ་ནང་ཡང་ཨང་གཉིས་པ་ཐོན་ནུག། ཏེ་ཉིནམ་གསུམ་པའི་ནང་མོ་གིས་ཨང་དང་པ་དང་ཉིནམ་བཞི་པའི་ནང་ཨང་གཉིས་པ་དེ་ལས་ཉིནམ་ལྔ་པ་ནང་ཨང་དང་པ་ཐོན་ཡོདཔ་ཨིན་མས། མོ་གི་བང་རྒྱུག་ལས་རིམ་འདི་ཡོངས་བསྡོམས་ཆུ་ཚོད་31དང་སྐར་མ་58ནང་མཇུག་ཡོདཔ་ཨིན་མས། ཏེ་ཨང་གཉིས་པ་འདི་འབྲུག་ལས་པདྨ་ཆོས་སྐྱིད་དང་ཨང་གསུམ་པ་འདི་ཀརྨ་དབྱངས་སྒྲོན་གྱིས་ཐོན་ནུག། དེ་དང་གཅིག་ཁར་རྒྱལ་ཁ་ཐོབ་མི་སངས་རྒྱས་དབང་ཕྱུག་གིས་རྒྱལ་རྟགས་འདི་འཐུ་ཡོདཔ་ད་ཁོང་ཨང་དང་པ་ཐོན་མི་གཉིས་ལུ་དངུལ་རྐྱང་གི་གསོལ་རས་200000རེ་བྱིན་ནུག། དེ་བཟུམ་སྦེ་ཨང་གཉིས་པ་ཐོན་མི་ལུ་དངུལ་རྐྱང་གི་གསོལ་རས་100000དང་ཨང་གསུམ་པ་ཐོན་མི་ལུ་50000བྱིན་ཡོདཔ་ཨིན་མས། ད་རུང་ཉིནམ་རེ་གི་བང་རྒྱུག་དྲག་ཤོས་གསུམ་ནང་ཚུད་མི་ཚུ་གི་གྲས་ལས་ཧེ་མ་ལྷོད་མི་ལུ་དངུལ་རྐྱང་གི་གསོལ་རས་100000དང་གཉིས་པ་ལུ་50000དེ་ལས་གསུམ་པ་ལུ་25000རེ་བྱིན་ནུག། ཏེ་བང་ལ་དེཤ་ལས་མོ་ཧ་མེད་ཨ་ར་ཕཱཊ་འདི་བང་རྒྱུགཔ་ཚུ་གི་གྲས་ལས་མཇུག་ར་ལུས་སོཔ་ཨིན་རུང་ཁོ་གིས་རྩ་འགེངས་ཏེ་བང་རྒྱུག་ལས་རིམ་ཉིནམ་ལྔ་ཆ་ར་མཐར་བསྐྱལ་ཡོདཔ་ལས་ཁོ་གི་མཉམ་རོགས་ཚུ་གིས་ཁོ་ལྷོདཔ་ད་ལུ་དགའ་ཚོར་གྱི་བསུ་བ་འབད་ཡོདཔ་ཨིན་མས། ཏེ་སྤྱི་ལོ་2024ལོའི་སི་ནོ་མེན་རེསི་བང་རྒྱུག་ལས་རིམ་འདི་ད་རིས་མཇུག་བསྡུཝ་དང་བསྟུན་ཁོང་བང་རྒྱུགཔ་ཆ་ཁྱབ་ཀྱིས་གནམ་གཤིས་འགྱུར་བའི་སྐོར་ལས་གོ་བརྡ་སྤེལ་མི་འདི་གིས་འབྲུག་རྒྱལ་ཁབ་བརྩིས་ཏེ་འཛམ་གླིང་ནང་ལུ་གནམ་གཤིས་འགྱུར་བའི་དཀའ་ངལ་སེལ་ནི་ལུ་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐྱིད་ཆུ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཏེ་ལས་རིམ་འདི་ནང་བང་རྒྱུག་མི་ཚུ་ལུ་ལམ་ལཱ་ཁག་ཡོད་ས་ལས་བང་རྒྱུག་མི་ལས་ལྷག་སྟེ་ཏེ་གནམ་གཤིས་འགྱུར་འགྲོས་ཀྱི་སྐོར་ལས་གནས་སྟངས་ངོ་མ་ཚུ་གསལ་སྟོན་འབད་ནི་གི་དོན་ལུ་ཕན་སྦོམ་སྦེ་ར་ཐོགས་ནུག། ཏེ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀརྨ་བསམ་གཏན་དབང་གྲགས་ཀྱིས་བང་རྒྱུགཔ་ཚུ་བུམ་ཐང་ལྷོད་པའི་སྐབས་ཏེ་ཁོང་དང་གཅིག་ཁར་ས་ཆའི་གནས་སྟངས་འགྱུར་བཅོས་འགྱོ་མི་དང་ཁཝ་དང་འཁྱིལ་ཚུ་ཞུ་མི་དེ་ལས་མཐའ་འཁོར་གནས་སྟངས་དང་འབྲེལ་བའི་དང་ལེན་འབད་དགོཔ་ཁག་ཆེ་བའི་སྐོར་ལས་དྲི་ལན་འབད་མི་འདི་ཕུལ་གེ། ད་རེས་ང་དང་གཅིག་ཁར་ནཱ་ལས་སྦེ་སངས་རྒྱས་དབང་ཕྱུག་དེ་ལས་ཀརྨ་དབྱངས་སྒྲོན་དང་ལས་སྦེ་བཀྲ་ཤིས་ནོར་བུ་ཡོད་ཟེར་ཞུ་ནི་ཨིན་ལགས། ད་དང་པ་ར་ནཱ་ལུས་རྩལཔ་ཅིག་ཨིན་པའི་ཁར་ལུ་གནམ་གཤིས་འགྱུར་བའི་སྐོར་ལས་གོ་བརྡ་སྤེལ་མི་ཅིག་ཨིནམ་ལས་ད་དེ་བཟུམ་སྦེ་ད་གནམ་གཤིས་འགྱུར་བའི་སྐོར་ལས་གོ་བརྡ་སྤེལ་དགོཔ་འདི་ག་ཅི་སྦེ་ཁག་ཆེཝ་བཟུམ་ཅིག་མས་ལགས། ཡར་ལས་ཕར་གྱི་ས་གོ་འདི་ཚུ་གི་ང་བཅས་མཐོང་སྣང་འདི་ཚུ་སྔོན་མ་དང་མ་འདྲཝ་སྦེ་ག་དེ་སྦེ་མཐོང་ཡི་ག། ཏེ་ཨ་ནི་འདི་ཚུ་བལྟ་འབདཝ་ད་འདི་མ་པ་གནམ་མེད་ས་མེད་སྣང་བ་འཁྲུལ་མས་ལགས། ཉིནམ་ད་རེས་ཁཝ་རྐྱབ་པའི་ནངས་པ་འདི་ཁཝ་འདི་ནང་སྡོད་ནི་མིན་ནུག་ལགས། ཏེ་ཞུགས་ཏེ་ར་འགྱོཝ་མས། ཏེ་སྔོན་མ་ང་ཚར་གཅིག་རྒྱུགཔ་ད་ལུ་འདི་ནང་བྱང་ནི་ཡོད་ལགས། འདི་དུས་ཅི་འབདཝ་ལས་དེ་སྦེ་བྱང་ནི་མིན་ནུག་ལགས། ཁཝ་རྐྱབ་རུང་བྱང་ནི་བཟུམ་སྦེ་མི་ཚོར་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་ད་འཛམ་བུ་གླིང་གི་མི་སེར་ཚུ་གིས་འདི་ག་དེ་སྦེ་མནོ་བསམ་བཏང་དོ་ང་བཅས་མི་ཤེས། ང་བཅས་ར་འབྲུག་རྒྱལ་ཁབ་འདི་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་འདི་ཚིག་གཅིག་གིས་འདི་ང་བཅས་ཀྱིས་ཆ་རོགས་འབད་ཚུགས་པ་ཅིན་ཟེར་ལགས། ཏེ་ང་འབད་རུང་ཨ་ནི་སྦེ་མནོཝ་ལགས། གནམ་གཤིས་འགྱུར་བ་འདི་སྦོམ་ར་ཡར་སོ་ནུག་ལགས། ཏེ་ཧེ་མ་ང་བཅས་འགྱོ་དོ་འདི་ཡར་ལས་ཕར་གནམ་དང་གནམ་གཤིས་མི་ཁྱད་འདུག་ལགས། ཏེ་དུས་ཅི་འབདཝ་ད་ཏེ་ཁྱད་མིན་འདུག། ཏེ་ང་བཅས་ཧེ་མ་བྱང་དོ་བཟུམ་མའི་དུས་ཅི་མ་པ་ལས་མི་ཤར་མས་ལགས། ཏེ་ང་བཅས་དུས་ཅི་འགྱོ་ནི་འདི་ཕྱི་ནི་འདི་དུས་ཅི་ཕྱིས་ལགས། ཏེ་དེ་སྦེ་ཧེ་མ་འབད་བ་ཅིན་ང་བཅས་ཏེ་ཙམ་ཅིག་ནང་ཡར་ལས་ཕར་མ་པ་ལས་མི་ཐོན་ནི་གི་ས་གོ་ཨིན་ལགས། ཏེ་དུས་ཅི་འབད་བ་ཅིན་ཁོ་མ་པ་ལས་ཁོ་མིན་ནུག་ཟེར་ཞུ་ནི། གནམ་གཤིས་འགྱུར་བ་འདི་སྦོམ་ར་ཡར་སོ་ནུག་ཟེར་ཞུ་ནི་ལགས། མི་ལུ་གོ་བརྡ་སྤྲོད་འདི་ག་དེ་སྦེ་འབད་ཚུགས་ག་ཟེར་མནོ་བ་ཅིན་ཏེ་གཙོ་བོ་ར་ཤིང་འདི་ཚུ་མ་བཏབ། ཏེ་ཡར་ལས་ཕར་རི་རེ་ཆེ་འགྱོ་ས་འགྱོ་སྟེ་ཡོད་པ་ཅིན་ཨ་ནཱ་ཤིང་བཙུགས་ནི་གི་ཅིག་ཡོད་པ་ཅིན་འདི་བཏུབ་ནི་མས་ཟེར། དེ་ལས་རོགས་འཛམ་གླིང་རྒྱལ་ཁབ་དང་གཅིག་ཁར་ལུ་ཁ་སླབ་སྟེ་གི་སྦེ་རྐྱངམ་ཅིག་མེན་ང་བཅས་ཀྱིས་འབད་ཐབས་གཞན་གནམ་མེད་ས་མེད་མིན་འདུག་ཟེར་ཞུ་ནི་ལགས། གཙོ་བོ་ར་ཤིང་འདི་ཚུ་མ་བཏབ་པར་སྦེ་ཨ་ནི་སྦེ་བདག་འཛིན་འབད་ནི་དེ་ལས་ཆ་ནི་འདི་ཚུ་ག་མནོ་བསམ་བཀོ་ནི་མེན་པས་ཟེར་མནོ་བསམ་ཅན་བཏང་ཡི། ཏེ་མི་འདི་ཚུ་ལུ་གོ་བརྡ་སྤྲོད་ནི་སྦེ་ར་འབད་ནི་ཟེར་མནོ་བསམ་བཏང་སྟེ་ཡོད། ནཱ་གི་རྒྱུད་ལུ་སྤྲོ་བ་ཆེ་ཤོས་དང་ལཱ་ཁག་ཤོས་ག་ཅི་བཟུམ་སྦེ་བྱུང་ཡི་ག་དེ་སྐོར་ལས་གསུང་ཚུགས་པ་ཅིན་ལགས། ང་གི་ཚོར་སྣང་འབད་བ་ཅིན་ཏེ་ཉིནམ་གསུམ་པ་དང་བཞི་པ་ནང་ལུ་ཏེ་སྤྲོ་བ་བྱུང་ཡི་དཀའ་བ་ཅིག་ཨིན་ཟེར་ཞུ་ནི་ལགས། འབདཝ་ད་སྤྲོ་བ་འདི་ཧེ་མ་ལས་བཅའ་མར་གཏོགས་ནི་ཏེ་བཅའ་མར་གཏོགས་ལྟཝ་ད་ལས་ཧ་མ་གོ་ཟེར་ཞུ་ནི་ལགས། ག་དེ་སྦེ་དཀའ་བ་སྤྱད་པས་ན་སི་ནོ་མེན་རེསི་ཟེར་མི་འདི་ག་དེ་སྦེ་ས་ཁྲ་འདུག་ག། ལམ་འབད་བ་ཅིན་ལེགས་ཤོམ་མ་པ་ལས་མིན་འདུག་ལགས། རབ་རོབ་དེ་ལས་རྡོ་ཏེ་ཆུ་འདམ་ཚང་འདམ་པ་ནང་ལས་ཕར་ཨ་ནི་སྦེ་ལམ་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ཨ་ནི་དྲི་བ་འདི་ད་ལས་སྦེ་སངས་རྒྱས་དབང་ཕྱུག་དང་ཀརྨ་དབྱངས་སྒྲོན་ལུ་དྲི་དགོ་ལགས། ད་ནཱ་བུ་གཉིས་ཧེ་མ་སི་ནོ་མེན་བང་རྒྱུག་ཐེངས་དང་པམ་གི་ནང་ཡང་བཅའ་མར་གཏོགས་འབད་ནི་དེ་གིས་ལགས། ཏེ་ནཱ་གིས་ཉིནམ་ལྔ་གི་རིང་ལཱ་ཁག་མཐོ་ས་ལས་ཕར་བང་རྒྱུག་འབད་འབདཝ་ད་གནམ་གཤིས་འགྱུར་བ་ལས་བརྟེན་པའི་གནོད་པ་ག་ཅི་བཟུམ་ཅིག་ར་གཟིགས་ཅི་ག་དེ་སྐོར་ལས་གསུང་ཚུགས་པ་ཅིན་ལགས། ད་ཨ་ནི་སྔོན་མ་གནམ་ལོ་2022ནང་ལུ་ཏེ་ཕརསཊ་ཨེ་ཌི་ཤཱན་ནང་བཅའ་མར་གཏོགས་ཡི་ལགས། དེ་ལས་དུས་ཅི་འབདཝ་ད་ཐེངས་གཉིས་པ་བྱུང་ཡི་ལགས། ད་ཨ་ནི་གཉིས་ཀྱི་བར་ན་ལུ་དབྱེ་བ་ཕྱེ་སྟེ་གི་སྦེ་ཞུ་བ་ཅིན་ལགས། ཏེ་ཧེ་མ་ང་གནམ་ལོ་2022ནང་ལུ་མ་པ་དེ་གི་ཧེ་མ་ཡང་གནམ་ལོ་2019ནང་ལུ་ཏེ་ང་ཨ་ནི་ཀེ་ལི་བྷི་རེ་ཤཱན་རཱན་ཚར་རྐྱབ་ཅི་ལགས། ད་ཨ་ནི་རྐྱབ་ད་འདི་ཏེ་ང་ཨ་ནི་ལམ་ཡང་ལེགས་ཤོམ་མེད། དེ་ལས་ང་བཅས་ཕོ་སྐྱེས་དྲུག་སྦེ་བདུན་འབད་མི་ཅིག་ལཱ་ཁག་བྱུང་ཡི་ལགས། ད་ཨ་ནི་འབདཝ་ད་ཏེ་ང་འདི་གནམ་མེད་ས་མེད་ཁཝ་ཡང་ཐོན་ཡི་ང་གིས་ལགས། དེ་ལས་བྱང་ཡང་བྱང་མས། ཏེ་ང་བཅས་ཀོཊ་གྱོན་ཏེ་གི་བྱུང་ཡི་ལགས། དིས་ཊའིམ་འདི་རུང་དེ་སྦེ་མེན་པས་ལགས། ཏེ་ཨ་ནི་ཁཝ་རྐྱབ་ཅི་ཟེར་རུང་ད་ཅི་གོང་ལུ་ཞུ་དོ་བཟུམ་སྦེ་ད་རེས་ཕྱི་རུ་འདི་གནམ་མེད་ས་མེད་ཏེ་གཙང་པོ་སྤོབས་ཏེ་ཨ་ནི་སྦེ་ཆརཔ་འཛམ་འཛམ་རེ་རྐྱབ་བཟུམ་འབད་བ་ཅིན་འདི་ག་ར་ཁཝ་མས་པ་ལགས། དེ་འབདཝ་ད་ནངས་པ་རུང་ལྟ་བའི་སྒང་ལས་མང་སུ་ཅིག་ཞུ་མྱོང་མས་ལགས། ཏེ་ལགས་ཡར་ཐོག་ཁ་ཐོག་ཁ་ཙམ་ཅིག་ཨ་ཙི་ཅིག་ཡིབ་ཅིག་སེན་ཊི་མི་ཊར་10་དེ་ཅིག་ཨ་ནི་ཡོད་མ་གཏོགས་ཅིག་པོ་ཏེ་ཧེ་མ་བཟུམ་སྦེ་ཏེ་ཁཝ་དེ་སྦེ་མིན་འདུག་ལགས། ཏེ་ཨ་ནི་ ཁཝ་རྐྱབ་ཅི་ཟེར་སླབ་མི་འདི་བྱང་ནི་འདི་ཚུ་ཡང་གནམ་མེད་ས་མེད་མིན་འདུག་ལགས། ང་བཅས་ཧེ་མ་འདི་ཁཝ་ཆགཔ་ད་ག་ར་ཁེགས་སྦེ་འདུག་སྨོ་ལགས། ཏེ་ད་རེས་ནངས་པ་འདི་ཁེགས་སྦེ་ག་ཡང་མིན་འདུག་ལགས། ཏེ་ང་བཅས་ཨ་ནི་ཧེ་མ་འབདཝ་ད་འདི་ཨ་ནི་ཆུ་ཚུ་ག་ར་ཁེགས་བཏང་སྦེ་ལཱ་ཁག་ཆུ་མི་ཐོབ་ལགས། ང་བཅས་གནམ་ཟླ་མཇུག་དུས་ཅི་འདི་ཆུ་འདི་ཁེགས་ཟེར་མི་འདི་མ་པ་ལས་མིན་འདུག་ལགས། ཆུ་འདི་དྲོད་དོ་བཟུམ་སྦེ་ང་བཅས་མཇུག་ར་མ་པ་ལས་མི་ཆགས་མས་ལགས། ཏེ་ཚདཔ་ཐོན་ནི་མ་གཏོགས་ཅིག་ལུ་བྱང་ནི་མིན་འདུག་ཟེར་ཞུ་ནི། གནམ་གཤིས་འགྱུར་བ་འདི་སྦོམ་ར་ཡར་སོ་ལགས། ཏེ་ང་བཅས་ནོར་གནག་ནང་གི་ཡར་ལས་མཚོ་འཕེལ་ཏེ་འོང་པ་ཅིན་སྨོ་ལགས། ང་བཅས་སྤུ་ན་ཁ་ལས་མར་མི་ཚུ་གནམ་མེད་ས་མེད་ཉེན་ཁ་འདུག་ལགས། གནམ་གཤིས་འགྱུར་བ་འདི་ལས་བརྟེན་ཏེ་ལགས། ད་གནས་ཚུལ་གཙོ་དོན་འདི་ལོག་སྟེ་ར་ཚར་ཞུ་གེ། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ད་རེས་འབྲུག་མཁའ་འགྲོ་གི་ཞབས་ཏོག་དུ་བཱའི་ལུ་འགོ་བཙུགས་པའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། རྒྱལ་ཡོངས་གཙོ་བསྟེན་སྨན་ཁང་ནང་ན་ཧིང་ཕོཝ་ནང་ནད་གཞི་བརྟག་དཔྱད་འབད་ནི་གི་དམིགས་བསལ་གྱི་འཕྲུལ་ཆས་ཅིག་ཐོབ་མི་ཡོད་མི་དེ་གིས་ཕོཝ་གི་ཀེན་སར་ཐོབ་ཚརཝ་ཅིག་འབད་མི་ནདཔ་ལེ་ཤ་ཅིག་ར་སྨན་བཅོས་འབད་ཡོདཔ་ཨིན་མས། ཉིནམ་ལྔ་གི་སི་ནོ་མེན་རེསི་ཟེར་མི་བང་རྒྱུག་ལས་རིམ་ཐེངས་གཉིས་པ་དེ་ད་རེས་བུམ་ཐང་ལུ་མཇུག་བསྡུ་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཏེ་ལྷོ་ཕྱོགས་ཀྱི་ས་གནས་དག་པ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་8པའི་27གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རྟེན་གསུམ་གསར་བཞེངས་ནི་དང་རབ་གནས་དབང་བསྐུར་འབད་ནི་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལཱ་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་8དང་སྐར་མ་25ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་28གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་ཨིན་རུང་གཤིན་པོའི་གི་ལས་སྣ་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ཏེ་དྲོ་པ་ཆུ་ཚོད་10དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་16ལས་ཉིན་གྲངས་10གྱི་རིང་རྒྱ་གར་གྱི་གནས་ཆེན་བཙུགས་གནང་དང་སྤྱི་ཚེས་27ལས་ནེ་པཱལ་ལུ་དེ་ལས་སྤྱི་ཟླ་12པ་ལས་མཚོ་པདྨ་བཙུགས་གནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཡོངས་ཀྱིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NS ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17613287 དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་དེ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་པ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རེ་རེ་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་དགའ་སར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་རྒྱབ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་140,000 སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་བེ་ཀེ་ཤན་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་དངུལ་ཀྲམ་90000 སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་འབྲུག་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་མཆོག་དབངམོ་དང་གཅིག་ཁར་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་གུ་དྲི་ལན་ཅིག་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ནཱ་དྲག་ཤོས་ཀྱིས་དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ང་བཅས་ར་འཆར་གཞི་13 པའི་གི་ནང་ལུ་གསོ་བའི་ལྷན་ཁག་གི་ཁ་ཐུག་ལས་ལས་རིམ་དང་འཆར་གཞི་འདི་དེམ་ཅིག་ག་ཅི་འོང་སྨོ་ཟེར་བ་ཅིན་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཧེལ་ཐི་འབྲུག་ཡུལ་གྱི་ལས་རིམ་ཟེར་མི་ཅིག་འོངམ་ཨིན་པས་ཟེར། དེ་གི་དམིགས་གཏད་སྦོམ་ཅིག་ག་ཅི་འདུག་ཟེར་བ་ཅིན་ད་རེས་ང་བཅས་ར་སེམས་ཁམས་འཕྲོད་བསྟེན་གྱི་གནས་ཚད་དེ་གནས་རིམ་འདི་ཨིན་པ་ཅིན་བརྒྱ་ཆ་20 ཨིན་པས་ཟེར། འཆར་གཞི་13 པ་མཇུག་བསྡུཝ་ད་ལུ་ཡོདཔ་ཅིག་བརྒྱ་ཆ་90 དེ་ཅིག་གུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། ད་དམིགས་གཏད་དེ་སྒྲུབ་ནི་གི་དོན་ལུ་འབྲེལ་བ་ཡོད་པའི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་དེ་པདྨ་ལྟེ་བ་སྦེ་མཇལཝ་མས་ཟེར། དེ་འབདཝ་ད་པདྨ་ལྟེ་བའི་གི་ཁ་ཐུག་ལས་དམིགས་གཏད་དེ་སྒྲུབ་ནི་གི་དོན་ལུ་འཆར་གཞི་དང་ལས་རིམ་དམིགས་བསལ་གྱི་འཆར་གཞི་དང་ལས་རིམ་ཅིག་ག་ཅི་སྒྲིག་དོ་ག་ཟེར། ག་ཅི་འོང་དོ་ག་ཟེར་ལགས། ལགས་ལགས་ལགས། ནཱ་གིས་གསུང་དོ་བཟུམ་སྦེ་ང་བཅས་ར་འཆར་གཞི་13 པའི་ནང་ལུ་ལས་རིམ་སྦོམ་ཅིག་ཏེ་ཨིང་སྐད་ནང་འབད་བ་ཅིན་ཏེ་ང་བཅས་ར་ཧེལ་ཐི་འབྲུག་ཡུལ་ཟེར་སྨོ་ལགས། ཏེ་ང་བཅས་ར་འབྲུག་ཡུལ་འདི་འབྲུག་རྒྱལ་ཁབ་འདི་ད་ང་བཅས་ར་ནད་གཞི་མེདཔ་ཙམ་ཅིག་མེན་པར་དེ་འབདཝ་ལུ་སེམས་ཁམས་ཡང་སྒྲིང་སྒྲིང་བཟོ་ནི་གི་ཏེ་དམིགས་གཏད་སྦོམ་སྦེ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་པདྨ་ལྟེ་བ་འདི་ད་ཨ་ནི་དམིགས་གཏད་སྒྲུབ་ནི་གི་དོན་ལས་ད་འགན་ཁུར་འདི་ད་ག་ར་རང་རྐྱང་སྦེ་ཏེ་པདྨ་ལྟེ་བ་གུ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ཕྱག་ལཱ་དང་ལས་རིམ་ལས་ག་ཅི་ར་གནང་སྟེ་གིས་འབད་རུང་ར་ཏེ་ང་བཅས་ར་མཉམ་འབྲེལ་གྱི་ཐོག་ལས་གནང་ནི་འདི་གནམ་མེད་ས་མེད་ཁག་ཆེ། ད་སེམས་ཁམས་ཀྱི་ནད་གཞི་ཟེརཝ་ད་ལུ་ནད་གཞི་འདི་སེམས་ཁམས་ཀྱི་སྦེ་སེམས་ཁམས་འདི་གཟུགས་ནང་འབད་ནི་འདི་གིས་ཏེ་ང་བཅས་ར་འདི་ནང་ཏེ་ཉིད་ལས་ང་བཅས་ར་གསོ་བའི་ལྷན་ཁག་དང་གཅིག་ཁར་ཏེ་ང་བཅས་ཀྱིས་ད་ལྟོ་འཆར་གཞི་ར་འབད་རུང་འདྲ་ལས་སྣ་ར་འབད་རུང་འདྲ་ལས་སྣ་མང་ཤོས་ཅིག་ག་ཅི་ར་བརྩམས་ཏེ་འབད་རུང་ར་ཏེ་པདྨ་ལྟེ་བ་གི་ལས་སྣ་འདི་ཨ་ནཱ་ཨིན་གོ། གསོ་བའི་ལྷན་ཁག་གི་ལས་སྣ་འདི་ཨ་ནཱ་ཨིན་གོ་ཟེར་སོ་སོ་སྦེ་མེན་པར་ཏེ་འདི་ནང་ལུ་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ཀྱིས་པདྨ་ལྟེ་བ་གི་ཧོངས་ལས་ཨ་ནེ་སྦེ་འབད་དོ། ཏེ་གསོ་བའི་གི་ཧོངས་ལས་རྒྱབ་སྐྱོར་མ་ཐོབ་ཐོབ་སྦེ་གནང་། ང་བཅས་ཀྱིས་གསོ་བའི་ལྷན་ཁག་ལུ་རྒྱབ་སྐྱོར་མ་ཐོབ་ཐོབ་སྦེ་གནང་སྦེ་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་འདི་ནང་ལུ་ང་བཅས་ར་མི་ངོམ་ག་ར་གིས་འགན་ཁུར་འབག་ནི་གི་གོ་སྐབས་སྦོམ་སྦེ་མཇལཝ་མས་ལགས། མི་སྡེ་ནང་ལུ་ལེགས་ཤོམ་འགྱོ་དགོ་པ་ཅིན་མི་སྡེ་གི་འགན་ཁུར་ཅིག་འབག་དགོ་པས། ང་བཅས་ར་ས་གནས་གཞུང་གི་འགན་ཁུར་ཅིག་འབག་དགོ་པས། འདི་དང་འདྲ་བའི་གི་ཏེ་ང་བཅས་ར་མང་ཤོས་ཅིག་སེམས་ཁམས་ཀྱི་ནད་གཞི་ད་ལྟོ་མང་ཤོས་ཅིག་ང་བཅས་ར་སློབ་གྲྭ་འདི་ཚུ་ནང་ཡོད་ལགས། ད་ཨ་ནི་འབདཝ་ད་ང་བཅས་ར་ཤེས་རིག་ལྷན་ཁག་འདྲཝ་ཅིག་ཤེས་རིག་ལྷན་ཁག་གིས་འགན་ཁུར་འབག་དགོཔ་སྦོམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ལམ་སྟོན་ག་དེ་སྦེ་ཡོད་ཟེར་བ་ཅིན་དང་པ་ར་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཀ་ཆེན་བཞི་ནང་ལས་ཀ་ཆེན་དང་པ་འདི་ཏེ་བཀག་ཐབས་ཀྱི་ལས་རིམ་ཨིན་ལགས། ད་བཀག་ཐབས་ཀྱི་ལས་རིམ་འདི་ལུ་མི་སྡེ་ནང་ལུ་བཀག་ཐབས་ཀྱི་ལས་རིམ་བརྩམ་པ་ཅིན་ཏེ་ང་བཅས་ར་ས་གནས་གཞུང་དང་གཅིག་ཁར་ཕྱག་ལཱ་གནང་ནི་གི། སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ཕྱག་ལཱ་གནང་ནི་གི། སྨན་ཁང་ནང་ལུ་སྦེ་འབད་བ་ཅིན་ཏེ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ནི་གི་ཏེ་ལས་རིམ་འདི་ཚུ་མང་ཤོས་ཅིག་བརྩམས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ང་དཔེ་སྦེ་ཅིག་ཞུ་བ་ཅིན་ད་ལྟོ་ང་བཅས་ག་ཅི་བརྩམས་དོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ད་སྨྱོ་རྫས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་བ་ཅིན་ཁྱད་ཆོས་ཅིག་ཡོད་ག་ཟེར་ཨིན་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ནངས་པ་སྨྱོ་རྫས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས། དཀའ་ལས་ཁྱད་ཆོས་ཅིག་སྟོན་ཟེར་བ་ཅིན་ཆ་ཚང་སྦེ་ཚང་མི་གི་ཁྱད་ཆོས་མེད་ཟེར་ཞུ་ནི་སྦེ་ཨིན་ལགས་རྒྱལ་ཁབ་ནང་། ཏེ་ད་ལྟོ་ཚུན་ཚོད་ལ་ལུ་གིས་ཡར་ཨིན་ལོ། ལ་ལུ་གིས་མར་ཨིན་ལོ། ལ་ལུ་གིས་ཕར་ཨིན་ལོ་ཟེར་ཨ་ནི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་དགོ་པ་ཅིན་ཆ་ཚང་སྦེ་སྤུས་ཚད་དང་ལྡནམ་སྦེ་གོ་བ་བརྡ་སྤྲོད་སྤྲོད་དགོ་པ་ཅིན་འདི་ནང་ལུ་སྨྱོ་རྫས་འདི་གིས་གཟུགས་ཁ་ལུ་གཟུགས་ཁམས་ལུ་ག་དེ་སྦེ་རྐྱེན་མེདཔ་བཏངམ་ཨིན་ན། གཉིས་པ་མི་སྡེ་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། གསུམ་པ་བཟའ་ཚང་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། བཞི་པ་ཁྲིམས་ཀྱི་ཧོངས་ལས་ག་ཅི་ཡོདཔ་ཨིན་ན། དེ་ཅིག་སྦེ་ཁྲིམས་ལས་འགལ་བ་ཅིན་འདི་དང་འཁྲིལ་ཁ་གི་འགན་འཁྲི་འདི་ག་དེ་སྦེ་ཡོདཔ་ཨིན་ན། ཨ་ནི་ལྔ་འདི་མི་སེར་ལུ་གོ་བ་བརྡ་སྤྲོད་ག་ར་སྤྲོད་ནི་འདི་ལེགས་ཤོམ་སྦེ་གསལ་རི་རི་སྦེ་སྤྲོད་ནི་གི་ད་ལྟོ་ང་བཅས་ཀྱིས་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་བའི་སྒང་ལས་ད་ལས་རིམ་བརྩམ་དགོ་པ་ཅིན་ད་ཨ་ནི་ག་ར་ཆ་ཚང་སྦེ་ཀི་དེབ་ཅིག་ལགས། བཟོ་དགོ་པས་ལགས། ད་ཨ་ནི་ཀི་དེབ་འདི་བརྩམ་ད་པ་ཅིན་ཏེ་ག་འགྱོ་རུང་འགྱོ་ལགས། རྡོ་རྗེ་འགྱོ་རུང་འགྱོ། པདྨ་འགྱོ་རུང་འགྱོ། སངས་རྒྱས་འགྱོ་རུང་འགྱོ། ཨ་ནི་ཀི་དེབ་འདི་དང་འཁྲིལ་ཏེ་གི་སྦེ་གོ་བ་བརྡ་སྤྲོད་སྤྲོད་ནི་ལགས། ད་དཔེར་ན་འགྱོ་ཨའི་ག་ཅི་སླབ་དྲག་ག་ཟེར་མེན་པར་དང་པ་ཨ་ནི་སླབ་དགོ་གོ། གཉིས་པ་ཨ་ནི་སླབ་དགོ་གོ། གསུམ་པ་ཨ་ནི་སླབ་དགོ་ཟེར་ག་ར་བཤད་དེ་སྦེ་ཚར་ཚང་སྦེ་གོ་བ་བརྡ་སྤྲོད་སྤྲོད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལ་ཡི་ལགས། གཅིག་འདི་ཨ་ནི་ཨིན་ལགས། ད་ གཉིས་པ་འདི་ཏེ་ང་བཅས་ར་གི་རི་སི་པོནསི་འདི་མས་ལགས། ད་ཀ་ཆེན་གཉིས་པ་འདི་ཀ་ཆེན་གཉིས་པ་གུ་འབད་བ་ཅིན་ག་དེ་དྲག་དྲག་ཅིག་ཏེ་ང་བཅས་ཀྱིས་མཉམ་འབྲེལ་གྱི་ཐོག་ལས་ཁྲིམས་སྲུང་འགག་སྡེ་དང་གཅིག་ཁར་ཕྱག་ལཱ་གནང་ནི། མི་སྡེ་ལེགས་ཚོགས་འདི་ཚུ་དང་གཅིག་ཁར་ཕྱག་ལཱ་གནང་ནི་གི་ཏེ་འདི་ནང་ལུ་ཞབས་ཏོག་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ག་དེ་དྲག་དྲག་ཕུལ་ཚུགསཔ་སྦེ་ལགས། སྔོན་མ་བཟུམ་ཅིག་དཔེ་སྦེ་ཞུ་བ་ཅིན་སྔོན་མ་བཟུམ་ཅིག་འབད་བ་ཅིན་སྟབས་མ་བདེཝ་ཅིག་ད་ཨ་ལུ་འདྲཝ་ཅིག་ད་སྟབས་མ་བདེཝ་ཐོན་འབད་བ་ཅིན་ང་བཅས་ལུ་དུས་ཚོད་ལས་ད་རི་པོརཊ་ཟེར་སླབ་མས་སྨོ་ལགས། སྙན་ཞུ་འདི་དུས་ཚོད་ལས་མི་ལྷོད་ལགས། ཧབ་ཏ་གཅིག་ཧབ་ཏ་གཉིས་ཨ་ནི་སྦེ་འགོར་ཡི་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ཀོ་བིཌ་ཀྱི་སྐབས་ལུ་བཟུམ་སྦེ་ལགས། ང་བཅས་ཀོ་བིཌ་ཀྱི་སྐབས་ལུ་ཀོ་བིཌ་ཀྱི་ནད་གཞི་འདི་ཐོན་ཅིན་དུས་ཚོད་ལས་གནས་ཚུལ་ཐོབ་འབད་དོ་བ་ལགས་སྨོ། ག་པོ་ཟི་ཊིབ་ཨིན་ན་ག་ནེ་གེ་ཊིབ་ཨིན་ན། ཨ་ནི་བཟུམ་སྦེ་ད་རེས་ཨ་ལུ་ལུ་ཨམ་སྲུ་ལུ་སྟབས་མ་བདེཝ་རྒྱལ་ཁབ་ནང་ལུ་ག་ཏེ་ར་འབད་རུང་ར་ལགས། རང་སྲོག་རང་བཅད་མི་ཡོད་རུང་ར་སེམས་ཁམས་ཀྱི་ནད་གཞི་ཡོད་རུང་ར་དེ་ཅིག་སྦེ་སྟབས་མ་བདེཝ་སྦོམ་སྦེ་ཨ་ལུ་གི་སྲུང་སྐྱོབ་ཀྱི་སྟབས་མ་བདེཝ་སྦོམ་སྦེ་ཐོན་སོང་པ་ཅིན་དུས་ཚོད་ལས་ར་སྙན་ཞུ་འདི་དུས་ཚོད་ལས་ར་ང་བཅས་ལུ་ཐོབ་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ལུ་ཐོབ་ཅིན་ཏེ་དུས་ཚོད་ལས་ང་བཅས་ཀྱིས་ཞབས་ཏོག་འདི་ཕུལ་ཚུགསཔ་སྦེ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་བལྟ་འབདཝ་ད་ལུ་ཡུདཔ་ཅིག་གྷན་ཊ་5གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ཚུགས་པའི་གི་ཏེ་དཔའ་ཉམས་ཨ་ནི་བསྐྱེད་དམིགས་ཏེ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ད་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་དཀའ་ངལ་འདུག་ཟེར། དཀའ་ངལ་འདི་སེལ་དགོ་པ་ཅིན་གཅིག་འདི་ལམ་སྟོན་འབད་དགོ་པས། བསླབ་བྱ་བྱིན་དགོ་པས། ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་འདི་ཚུ་བལྟ་འབད་བ་ཅིན་དཀའ་ངལ་གྱི་ཐད་ཁར་ལུ་བལྟ་བ་ཅིན་ཡོདཔ་ཅིག་ད་ཅི་གོང་ལས་ང་བཅས་ངོ་སྤྲོད་ནང་ལུ་གསུང་གྲོས་བྱུང་དོ་བཟུམ་སྦེ་ཨིན་ལགས། ཡོདཔ་ཅིག་བརྒྱ་ཆ་ལས་100སྦེ་ལོག་ལྟབ་ཡར་སོ་ནུག་ཟེར། དེ་ལས་འགྱོ་བའི་ནང་ལས་གཅིག་འདི་ང་བཅས་ར་སེམས་འཚབ་འཚུབ་འབད་མི་སེམས་སྐྱོ་སྣང་ལང་མི་དེ་ལས་འཚབ་འཚུབ་འབད་དེ་གི་སྦེ་ཚ་གྱང་ལང་མི་ཌི་པི་རེ་ཤཱན་ཟེར་སླབ་མི་ཨེང་ཛའི་ཊི་ཟེར་སླབ་མི་ཨ་ནི་ཚུ་གུ་དུམ་བརྒྱ་ཆ་ལས་བཅད་སོང་པ་ཅིན་55དེ་ཅིག་གི་རྩིས་ཡར་སེང་ཡར་སོ་ནུག་ཟེར། ཨིནམ་ད་ལུ་ལོགས་གཅིག་ཁ་ལས་ཁོང་ལུ་དགོ་མི་འདི་བསླབ་སྟོན་དང་བསླབ་བྱ་ལམ་སྟོན་འདི་ཚུ་འབད་རུང་ང་བཅས་རྒྱལ་ཁབ་ནང་སེམས་ཁམས་མཁས་མཆོག་འདི་ལྔ་བ་བརྒལ་མིན་འདུག་ཟེར། གཅིག་འདི་ལུང་བསྟན་ཕུག་སྨན་ཁང་ནང་ཨིན་པས་ལགས། བཞི་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འབདཝ་ད་ལྔ་ཆ་ར་ཐིམ་ཕུག་ལུ་ཨིན་པས། དཀའ་ངལ་ཐོན་མི་རྫོང་ཁག་ཐེམ་ཐེ་ཁ་ལས་ཕར་འདུག་ཟེར། ལོགས་གཅིག་ཁ་ལས་གསོ་བའི་བསླབ་སྟོན་པ་ར་ཁལ་གཅིག་དེ་ཅིག་བ་བརྒལ་མིན་འདུག། རྫོང་ཁག་ལ་ལུ་ཅིག་ནི་འདི་གཅིག་ཡང་མེད་པའི་གི་ལོ་རྒྱུས་འདུག་ལགས། ཨ་ནི་འབདཝ་ད་ལུ་དཀའ་ངལ་འདི་སེལ་ཚུགས་སེལ་ནི་གི་དོན་ལུ་མཁས་མཆོག་འདི་ཡོད་ར་མིན་འདུག་ཟེར། ད་ཅི་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ར་ཨིན་པས་ལགས། ཨིནམ་ད་ལུ་ད་པདྨ་ལྟེ་བ་གི་ཁ་ཐུག་ལས་རྫོང་ཁག་20ནང་ལུ་དཀའ་ངལ་འདི་སེལ་ནི་གི་དོན་ལུ་བཅའ་སྒྲིག་ཅིག་ག་ཅི་རྐྱབ་དོ་ག་ཟེར། གནས་སྐབས་ཅིག་ག་ཅི་སྟོན་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་དགོ་མི་ཐེམ་ཐེ་ཁ་ལས་ཕར་ཐོན་ནི་ཨིན་པས་ཟེར། དེ་ཅིག་ཐུགས་བཞེད་ག་དེ་སྦེ་གནང་དོ། ལགས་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 བཀའ་དྲིན་ཆེ་ལགས། ད་མ་པ་མང་ཤོས་ཅིག་ཞུ་མི་གིས་ཡང་ང་བཅས་ར་མེདཔ་འདི་ག་ར་ང་བཅས་ར་འབྲུག་རྒྱལ་ཁབ་དང་གཅིག་ཁར་ཨིནམ་དེ་མེན་ན་ཟེར་བའི་གི་ལགས། ཐུགས་བསམ་ཡང་བཞེས་ཏེ་ཞུ་འོང་ཟེར་ཞུ་ནི་སྦེ། ད་ང་བཅས་ར་སེམས་ཁམས་ཀྱི་ནད་གཞི་གུ་ལྷོད་པའི་སྒང་ལས་འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འཛམ་གླིང་གི་གནས་སྟངས་ར་སེམས་ཁམས་ཀྱི་ནད་གཞི་འདི་གུ་ལྷོད་པའི་སྒང་ལས་ཨ་ཙི་སྐྱོ་དྲགས་ཅིག་སྦེ་ཡོད་ཟེར་ཞུ་ནི་སྦེ་ཨིན། འཛམ་གླིང་ནང་ལུ་ར། ད་དཔེ་སྦེ་ཞུ་བ་ཅིན་ང་བཅས་ར་ལུང་ཕྱོགས་ནང་ལུ་ལགས། ང་བཅས་ར་གི་ལུང་ཕྱོགས་ནང་ལུ་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་སེམས་ཁམས་ཀྱི་མཁས་མཆོག་འདི་མི་འབུམ་གཉིས་ལུ་མཁས་མཆོག་གཅིག་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལུང་ཕྱོགས་ནང་ལུ་ལགས། ཨིང་སྐད་ནང་འབད་བ་ཅིན་རེ་ཤིའོ་ཟེར་སླབ་མས་ལགས། 1:200,000ལགས། སྨོ་ཤིག་ལགས། སོ་ང་བཅས་ལུང་ཕྱོགས་ཀྱི་གནས་སྟངས་ཅིག་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་ལགས། ང་བཅས་ར་ནཱ་སའི་ཀི་ཡ་ཊིསཊ་སྨོ་ལགས། ཌོག་ཊར་ཅོན་ཅོ་ལོ་ནུ་རོ་ལ་ལོ་ཌོག་ཊར་ཨོ་རྒྱན་ལོ་ཟེར་མི་འདི་ཚུ་མི་བུ་དོ་གཅིག་ལུ་ཏེ་ང་བཅས་ར་མི་འབུམ་གཉིས་ལུ་ཏེ་མཁས་མཆོག་གཅིག་གི་གནས་སྟངས་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ང་བཅས་ར་ནད་གཞི་ཀོ་བིཌ་ཐོནམ་ད་འབདན་ཏེ་འཛམ་གླིང་གི་ཨ་ཙི་ཙི་ཨ་ནི་ལེན་ནུག་ལགས། ག་ཅི་སླབ་ཨིན་ན་ཨ་ཙི་རི་ཡ་ལའིཛ་འབད་ནུག་ལགས། ལགས། སྨོ། ད་སེམས་ཁམས་ཀྱི་ནད་གཞི་འདི་ཁག་ཆེ་མས། ཝའི་ཨ་ནི་བལྟ་དགོ་པས་ཟེར། དེ་ཚུན་ཚོད་ཀྱི་བར་ན་ཏེ་སེམས་ཁམས་ཀྱི་ནད་གཞི་འདི་ང་བཅས་ཨིང་སྐད་ནང་འབད་བ་ཅིན་ཕོར་གོ་ཊན་ཨ་ཇེན་ཌ་ལགས། ད་ནད་གཞི་གཞན་མ་ལེ་རི་ཡ་ཊི་བི་ཨ་ནི་འདི་ཚུ་མ་གཏོགས་ཅིག་སེམས་ཁམས་ཀྱི་ནད་གཞི་འདི་སེམས་ཁམས་ཀྱི་ནད་གཞི་ནད་གཞི་སྦེ་མ་བརྩི་བར་ཡོད་ལགས། ལ་ལུ་གི་ས་གོ་ནང་ལས་ཕར། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་འདི་དེ་ནང་ལྷོདཔ་ད་གནམ་མེད་ས་མེད་སྐྱོ་དྲགས་ཅིག་འདི་མེན་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཏེ་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ཨིན་ལགས། མཁས་མཆོག་གནམ་མེད་ས་མེད་མེད་ལགས། དེ་འབདཝ་ལུ་ང་བཅས་ལུ་ཐབས་ལམ་སྟོན་ནི་འདི་ཁག་ཆེ་བས་ལགས། ད་ང་བཅས་ར་རྒྱལ་ཁབ་ནང་འདི་ཏེ་སྔོན་མ་རྒྱལཔོ་རིམ་བྱོན་གྱི་བཀའ་དྲིན་ལས་ཏེ་ང་བཅས་ར་ཨིང་སྐད་ནང་འབདན་པ་རའི་མ་རི་ཧེལཐ་ཀེར་སིས་ཊེམ་ཟེར་ག་ར་ས་གོ་ག་ར་ནང་ལས་ཕར་གཡུས་ཚན་ག་མང་ཤོས་ཅིག་ནང་ལས་ཕར་ང་བཅས་ར་གི་ད་སྔོན་མ་འབད་བ་ཅིན་BHU ཟེར་ད་རེས་འབད་བ་ཅིན་PHC ཟེར་པ་རའི་མ་རི་ཧེལཐ་ཀེར་སེན་ཊར་ཟེར་ཨ་མི་ནང་ལུ་སྨན་ཨ་ལུ་གི་ཁབ་རྐྱབ་ས་ཨ་ནི་ག་ར་ང་བཅས་ཀྱི་ད་ལྟོ་ཨིང་སྐད་ནང་འབད་བ་ཅིན་ཨེག་སེ་སི་བཱལ་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ལུ་ཡར་ལུ་མཁས་མཆོག་གནམ་མེད་ས་མེད་མེད་ནི་འདི་གིས་མར་ འདི་ང་བཅས་ཀྱིས་གསོ་བའི་གི་ལས་བྱེདཔ་ཁྱབ་སྟེ་གི་སྦེ་ཡོད་པ་ལགས་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཨ་ནི་གསོ་བའི་ལས་བྱེདཔ་འདི་ཚུ་ལུ་སེམས་ཁམས་ཀྱི་ཡོན་ཏན་ཅིག་བྱིན་ཞིནམ་ལས་སྦེ་ཁོང་གིས་ཁྱོད་ལུ་སེམས་ཁམས་ཀྱི་ནད་གཞི་འདུག་ག་མིན་འདུག་ག། ཡོད་པ་ཅིན་ག་བཟུམ་ཅིག་འདུག་ཡོདཔ་ཨིན་ན། ཨ་ནི་ཨིང་སྐད་ནང་འབད་བ་ཅིན་ཏེ་ཨེ་སེསི་མེནཊ་ཟེར་སྨོ་ལགས། ཨེ་སེསི་མེནཊ་འབད་ནི་གི་ཏེ་ཨ་ནི་འདི་ཚུ་ང་བཅས་ཀྱིས་སྦྱོང་བརྡར་བྱིན་ཏེ་གི་སྦེ་ཡོད་ལགས། ད་རུང་ང་བཅས་ཀྱི་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ནང་ལས་ཏེ་ང་བཅས་ར་མེའོ་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་ཅིག་ཏེ་དང་པ་ར་ང་བཅས་ཀྱི་གནས་སྟངས་འདི་ཧ་གོ་དགོ་པས། སེམས་ཁམས་ཀྱི་ནད་གཞི་འདི་ག་དེམ་ཅིག་འདུག་ག། ག་ཏེ་ས་གོ་ནང་ལས་ཕར་འདུག་ག། ཨ་ནི་ཧ་གོ་དགོ་པས་ཟེར་ནི་འདི་གིས་ང་བཅས་ཀྱིས་མར་འོག་ལུ་གསོ་བའི་གི་ལས་བྱེདཔ་ཨེཆ་ཨེ་ནཱ་བུ་ག་ར་གིས་མཁྱེན་ལགས། གཟིགས་བཞུགས་མི་འདི་ཚུ་གིས་ཨེཆ་ཨེ་ཡོད་པ་ལགས། རང་རང་གི་གཡུས་སྒོ་ནང་ལས་ཕར་རང་རང་གི་ས་གོ་ནང་ལས་ཕར་ཨེཆ་ཨེ་འདི་ཚུ་ཨ་ནི་ཨེཆ་ཨེ་ཧ་ལམ་60་དེ་ཅིག་ལུ་ང་བཅས་ཀྱིས་ཨ་ནི་ལས་བྱེད་ཡོན་ཏན་འདི་བྱིན་ཚར་ཡི་ལགས། སེམས་ཁམས་ཀྱི་ནད་གཞི་ཝ་དེ་ཅིག་སྦེ་མི་ཅིག་འོངམ་ཝ་གནམ་མེད་ས་མེད་མགུ་ཏོ་ནང་འདྲེས་མ་ཚུགས་ཟེར། སྨན་ག་ཅི་ཟ་རུང་མི་དྲག་པས་ཟེར་བ་ཅིན་ཝ་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་དབྱེ་ཞིབ་འབད་ནི་གི་ལགས། ཨ་ནི་ཡོན་ཏན་འདི་ཏེ་ང་བཅས་ཀྱིས་སྤྲོད་ཚར་ཡི་ལགས། ད་ད་རེས་ཀྱི་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གསོ་བའི་གི་ལས་བྱེདཔ་ཡོད་ཚད་ཅིག་ལུ་ཨ་ནི་གི་ཡོན་ཏན་འདི་ཕུལ་ནི་ལགས་ཧེ་མ་ར། ད་ཨ་ནི་གི་ཝ་ཡང་མགུ་ཏོ་འདི་དྲག་ནི་ར་མིན་ནུག། སེམས་ཁམས་ཀྱི་ནད་གཞི་ཅིག་འོང་ནི་མས་ཟེར་བ་ཅིན་དེ་ལས་ཡར་བཏང་གེ་ནི་ཟེར་སྒང་ལས་ང་བཅས་ཀྱི་རྫོང་ཁ་གི་སྨན་ཁང་ནང་ལུ་ལགས། རྫོང་ཁ་གི་སྨན་ཁང་ནང་ལུ་ཏེ་ད་ཅི་ནཱ་ལས་གོང་ལས་ཞུ་དོ་བཟུམ་སྦེ་ཀི་ལི་ནི་ཀཱལ་ཀའུན་སི་ལར་ལགས། ཀི་ལི་ནི་ཀཱལ་ཀའུན་སི་ལར་ཟེར་མི་འདི་ཚུ་སྦྱོང་བརྡར་འདི་ང་བཅས་ར་ནཱ་KGUMS ནང་ལུ་འབད་དོ་ལགས། ཨ་ནི་འདི་ཚུ་པོསཊ་འབད་དེ་གི་ཡོད་པས་ལགས། ཨིན་མས་ག་ལགས། ད་ཨ་ནི་འདི་ཚུ་གིས་ཝ་ཁྱོད་ཀྱི་ནད་གཞི་འདི་ཏེ་ཨ་ནི་ཨིན་མས་ཟེར་མི་ཅིག་ལགས། ད་ཅི་ནཱ་གསུངས་ཏེ་ཌི་པི་རེ་ཤཱན་ཨིན་མས་ཨེན་ཛའི་ཊི་ཨིན་པས་ཟེར། ཨ་ནི་སྦེ་ད་ཨ་ནི་གི་སྨན་བཅོས་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དེ་ལས་ཁོང་གིས་སྦེ་དབྱེ་ཞིབ་འབད་ཞིནམ་ལས་ཏེ་ཡར་སའི་ཀི་ཡ་ཊིསཊ་ལུ་རི་ཕར་འབད་འབད་ལགས། ཨ་ནི་ཨིན་ལགས། ད་ང་བཅས་ཀྱིས་ག་ར་ཡར་སའི་ཀི་ཡ་ཊིསཊ་འདི་ལུ་མཁས་མཆོག་འདི་ལུ་བཏང་སྡོད་པ་ཅིན་ཏེ་ང་བཅས་ཀྱིས་མི་བདག་འཛིན་འབད་མི་ཚུགས་ལགས། ནཱ་གིས་གསུངས་དོ་བཟུམ་སྦེ་གནམ་མེད་ས་མེད་ལ་ལུ་ལུ་འདི་ཕར་ལས་ནཱ་འོང་ནི་གི་དཀའ་ངལ་འོང་ལགས་སྨོ་ཤིག་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་མར་པ་རའི་མ་རི་ལེ་ཝེལ་ནང་འདི་ང་བཅས་ར་གི་གསོ་བའི་གི་ལས་བྱེདཔ་འདི་ཚུ་ལུ་ཡོན་ཏན་ཐེབས་སྤྲོད་དེ་གི་སྦེ་ཏེ་ཞབས་ཏོག་འདི་ཨ་ནི་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཡོན་ཏན་འདི་ཐེབས་ཕུལཝ་ད་ལུ་ད་ལ་ལུ་གིས་ད་ང་བཅས་ར་ནཱ་རྒྱལ་ཁབ་ནང་འབདཝ་འདྲས་སྨོ་སྦྱོང་བརྡར་ག་ཏེ་འབདཝ་ཨིན་ན་ཟེར་ཐུགས་བསམ་བཞེས་བཞུགས་ལགས། ད་ཨ་ནི་འབདཝ་ད་ལུ་ང་བཅས་ཨ་ནི་ཡོན་ཏན་ཐེབས་འདི་ག་ཏེ་ལུ་ཕུལ་དོ་ཟེར་བ་ཅིན་ད་ང་བཅས་ར་རྒྱ་གར་གཞུང་གི་གཡུས་ཁ་ལུ་ཨིན་སི་ཊི་ཊིའུཊ་ནིམ་ཧེནསི་ཟེར་མི་ཅིག་ཡོད་ལགས། ནིའུ་རོ་སའེནསི་ཨིན་སི་ཊི་ཊིའུཊ་ལགས། ད་ཨ་ནི་འདི་ང་བཅས་ར་འཛམ་གླིང་ཚོགས་པ་གིས་ལགས། འཛམ་གླིང་གི་ཚོགས་པ་WHO གི་རེ་ཀོག་ནའིཛ་ཨིན་སི་ཊི་ཊིའུཊ་ཨ་ནི་ནང་ལུ་ནིམ་ཧེནསི་ནང་ལུ་སྦེ་ཏེ་ང་བཅས་ཀྱིས་ཏེ་ཨ་ནི་ཞབས་ཏོག་འདི་ཕུལ་དོ་ལགས། ད་ནཱ་ལས་ཕར་ལོ་གཉིས་ཀྱི་ནང་འཁོད་ནང་ང་བཅས་ཀྱི་དམིགས་གཏད་འདི་འབད་བ་ཅིན་ཏེ་མར་པ་རའི་མ་རི་ཧེལཐ་ཀེར་ང་བཅས་ར་གི་ཨེཆ་ཨེ་ག་ཏེ་ར་འབད་རུང་འདྲ་ལགས། ལུ་ན་ན་སག་སྟེང་ག་ཏེ་འབད་རུང་ར་མར་གྱི་ཨེཆ་ཨེ་འདི་ཚུ་གིས་ང་བཅས་ར་སེམས་ཁམས་ཀྱི་ནད་གཞི་གི་དབྱེ་ཞིབ་འདི་ལེགས་ཤོམ་སྦེ་འབད་ཚུགས་པའི་གི་ཏེ་ལྕོགས་གྲུབ་བཟོ་ནི་གི་དམིགས་གཏད་འདི་ཨ་ནི་གུ་བཞག་སྟེ་གི་སྦེ་ཏེ་ད་ལྟོ་ཕྱག་ལཱ་གནང་མི་གང་ཡོད་ཟེར་ཞུ་ནི་སྦེ་ཨིན། ལགས་སོ། ཅིག་འདི་ནཱ་དྲག་ཤོས་ཀྱིས་དེ་སྦེ་ར་གསུངམ་ཨིན་པས་ལགས། འཛམ་གླིང་ར་ད་ལྟོ་རྐྱངམ་ཅིག་གཉིས་སོངམ་མས་ཟེར་སེམས་ཁམས་ཀྱི་ནད་གཞི་ཟེར་མི་འདི། ད་ང་བཅས་ར་གིས་བལྟ་སྟེ་འབད་རུང་སེམས་སྐྱོ་མི་ལོ་ཚ་གྱང་ལང་མི་ལོ་ཟེར་མི་ཚུ་འདི་འདི་ད་ར་གི་རང་བཞིན་ཅིག་ཨིན་ཟེར་མནོ་བསམ་བཏངམ་ཨིན་པས་ཟེར། ཨ་ནི་འབདཝ་ད་ད་རེས་མི་སྡེ་ནང་ལུ་ང་བཅས་འབྲུག་རྒྱལ་ཁབ་ཀྱི་རྫོང་ཁག་20ཟེརཝ་འབད་ནི་མིན་འདུག། རྒེད་འོག་205ཟེརཝ་འབད་ནི་མིན་འདུག། དེ་ཚུ་ནང་ལས་ཕར་འགྱོ་གཟིགས་སྐོར་རེ་གནང་གསུང་གྲོས་རེ་གནང་ནི་གི་གོ་སྐབས་ཐོབ་འབདཝ་ད་ང་བཅས་ཀྱི་ཚ་གྱང་ལང་མི་འདྲཝ་དེ་ལས་སེམས་སྐྱོ་མི་འདྲཝ་དེ་ཚུ་མི་ཚུ་གིས་འདི་སེམས་ཁམས་ཀྱི་ནད་གཞི་ཨིན་ཟེར་བའི་གི་ངོས་ལེན་རེ་གནང་ནི་འདུག་ག་ལགས། ད་མ་པ་སེམས་ཁམས་ཀྱི་ནད་གཞི་འདི་ང་བཅས་ར་བལྟ་བ་ཅིན་ཨིང་སྐད་ནང་འབད་བ་ཅིན་ཨ་ནི་སི་པེག་ཊྲམ་ཟེར་སྨོ་ལགས། སི་ཀེལ་བཟུམ་ཅིག་སྦེ་འབད་བ་ཅིན་ཨ་ནི་པེན་བཟུམ་ཅིག་འབད་བ་ཅིན་ཏེ་སེམས་ཁམས་ཀྱི་ནད་གཞི་འདི་ག་ར་ཨ་ནི་ནང་ཁོངས་ནང་ཚུད་ནི་མས་པ་ལགས། གཅིག་འདི་གནམ་མེད་ས་མེད་སེམས་དགའ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་འདི་དང་ཏེ་ཨ་ནི་འདི་མལ་ཆ་ནང་ལས་ར་རོགས་མ་ཚུགས་པའི་གི་སེམས་ཁམས་ཀྱི་ནད་གཞི་ཡོད་པ་ལགས། སྨོ་ཤིག་ལགས། ལ་ལུ་ཕྱག་ལཱ་ཆོས་ལོག་སྦེ་ཕམ་གྱིས་བདག་འཛིན་འབད་མ་ཚུགས། ཁྱིམ་ནང་བཟའ་ཚང་གིས་བདག་འཛིན་འབད་མ་ཚུགས་མི་ཨ་ནི། ད་ཨ་ནི་སྦུག་ན་གི་འདི་ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་སྦུག་ན་སྡོད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་ནང་ལུ་རྩ་བ་ར་ཧེ་མ་ར་ཝའེ་ཨ་ནི་འདི་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་ལགས། ད་ཨ་ནི་ག་ར་ལུ་སྨན་བཅོས་དགོ་ག་ཟེར་བ་ཅིན་མི་དགོ་པ་ལགས། སྨོ་ཤིག་ལགས། ཏེ་སྨན་གྱི་རིགས་རྣམས་སྨན་ལས་བརྟེན་ཏེ་གི་བཅོ་ཁ་འབད་ཚུགས་མི་འདི་ཨ་ནཱ་ལུ་ལགས། སྨོ་ཤིག་ལགས། མ་པ་ལས་ར་ཕྱག་ལཱ་ཆོས་ལོག་ཐལ་མི་ཨ་ནི་སྨན་གྱི་བཅོ་ཁ་འབད་ནི་གི་མས་ག་ལགས། ཨ་ནི་ནང་ཁོངས་ནང་འདི་ཝའེ་ཁྱད་མེད་སྨ་རེ། བཏུབ་ཁྱད་མེད་ཁྱོད་ཚ་གྱང་མ་ལང་སྨ་རེ་ཟེར་སླབ་མི་ཅིག་ཐོན་རུང་འདི་གིས་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་མས་ག་ལགས། ད་ཨ་ནཱ་འདི་ག་ནི་འབད་མི་དགོ་པས་ཏེ་སྨོ་ཤིག་ལགས། བི་ཀོཛ་ཨ་ནཱ་འདི་རུང་ཀོན་ཊེནཊ་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་འབདཝ་ད་ལུ་ཏེ་བསླབ་བྱ་བྱིན་ཐངས་འདི་མ་འདྲཝ་མ་འདྲཝ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བསླབ་བྱ་འདི་ཏེ་ང་བཅས་ཀྱིས་ ད་ཨིན་སྐད་ནང་འབད་བ་ཅིན་ཀ་རི་ཀུ་ལམ་ཟེར། ད་ཨ་ནི་ཌི་ཛའིན་འབད་ཞིནམ་ལས་ཏེ་རོགས་མཁས་མཆོག་འདི་ཚུ་ལུ་ཡོན་ཏན་འདི་ཨ་ནི་སྤྲོད་དེ་གིས་སྦེ་ཡོདཔ་ཨིན་ལགས། ད་དཔེ་འབད་བ་ཅིན་ད་རེས་ཤེས་རིག་ལྷན་ཁག་གིས་རོགས་ཕྱག་ལཱ་སྦོམ་སྦེ་མཛད་དོ་ལགས། ཀའུན་སི་ལར་འདི་ཚུ་ལགས། ཨ་ནི་འདི་ཚུ་ནང་ལུ་སློབ་གྲྭ་ནང་ལུ་ཝའི་ཨ་ལུ་འདི་སྟབས་བདེཝ་མ་བདེཝ་ཅིག་ཐོན་འབད་བ་ཅིན་ཝའི་དེ་ནང་ལུ་རིསཀ་ཅིག་མིན་ནུག་ག་སྨོ་ཟེར། ཉེན་ཁ་ཅིག་མིན་ནུག་ག་སྨོ་ཟེར། རང་སྲོག་རང་གཅད་ནི་གི་ཉེན་ཁ་ཅིག་མིན་ནུག་ག་སྨོ་ཟེར་མི་གི་ཨ་ནི་གི་སློབ་དཔོན་འདི་ལུ་ཨ་ནི་ཡོན་ཏན་འདི་བྱིན་དགོ་པས་ལགས། ད་ནི་གི་ཨིན་མས་ག་ལགས། ད་སི་ཀུལ་ནང་ལུ་སློབ་གྲྭ་ནང་ལུ་ཨ་ལུ་ཅིག་འོང་ག་ནི་མེད། ཁོ་བློ་ཡང་མ་སླབ། ཁུ་སིམ་སིམ་སྦེ་སྡོད། མིག་ཏོ་ཡང་ཡར་མ་བལྟ། ཨ་ནི་སྦེ་སྡོད་པ་ཅིན་སློབ་དཔོན་འདི་གིས་ཚ་གྱང་བཞེས་དགོ་ཟེར་ཨིན་ལགས། ཝའི་ཨ་ནི་ཨ་ལུ་འདི་སྟབས་མ་བདེཝ་ཅིག་ཐོན་སོང་མེན་ན་ཟེར་མི་ཅིག་སྨོ་ཤིག་ལགས། ཨ་ནི་བལྟ་ནི་གི་དོན་ལས་ད་ང་བཅས་ར་འབད་བ་ཅིན་ཊེ་ཕིག་ལའིཊ་བཟུམ་སྦེ་སྨོ་ལགས། ག་ཅི་ཨིན་ན་ཨ་ནི་གི་སྦྱོང་བརྡར་འདི་བྱིན་དགོ་པས་ལགས། ཏེ་ཨ་ནི་རོགས་མ་པ་ཤེས་རིག་ལྷན་ཁག་གིས་གནམ་མེད་ས་མེད་འཆར་གཞི་སྦོམ་སྦེ་བརྩམས་ཏེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ལགས། གཅིག་འདི་ང་བཅས་ར་ཞབས་ཏོག་འདི་ཐེམ་ཐེ་ཁ་ལས་ཕར་ཕུལ་དགོ་པ་ཅིན་མ་གཞི་གསོ་བའི་གི་ལས་བྱེདཔ་འདི་ཚུ་སྦྱོང་བརྡར་གནང་དོ་ཟེར་དྲག་ཤོས་ཀྱིས་འདི་གསུངས་དེས་ལགས། ཨིན་རུང་ལ་ལུ་ཅིག་ནང་ལུ་གཞུང་མིན་ལས་ཚོགས་འབད་རུང་གཙུག་སྡེ་ཁག་འབད་རུང་གཞུང་འབད་རུང་ལ་ལུ་ཅིག་ནང་ལུ་མི་མང་གི་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ནི་གི་དོན་ལུ་རྫོང་ཁག་གི་གནས་ཚད་ཁ་ལས་ཕར་ངོ་ཚབ་རེ་བཏོན། རྒེད་འོག་གི་གནས་ཚད་ཕར་ལས་ངོ་ཚབ་རེ་བཏོན། ངོ་ཚབ་ཚུ་གིས་མཉམ་འབྲེལ་འབད་དེ་གིས་སྦེ་ཕྱག་ལཱ་གནང་མི་ལེ་ཤ་འདུག་ལགས། ཨ་ནི་འབདཝ་ད་པདྨ་ལྟེ་བ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཐབས་ཤེས་རེ་བཏོན་དོ་ག་ཟེར། ལགས་ལགས་ལགས། ད་ང་བཅས་ཀྱི་ཧོངས་ལས་འབད་བ་ཅིན་ཏེ་ང་བཅས་ལུ་ད་རུང་ང་བཅས་ར་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ལས་ར་ལོ་གཉིས་དེ་ཅིག་ཡར་སོ་ཡི་ལགས། འགོ་བཙུགས་ཏེ་གི་ད་གནམ་མེད་ས་མེད་གཙུག་སྡེ་རྙིངམ་མེན་ལགས། ང་བཅས་ར་ལོ་གཉིས། ད་ང་བཅས་ར་གཙུག་སྡེ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་ཐུགས་ལས་འཁྲུངས་འཁྲུངས་མི་གི་གཙུག་སྡེ་ཅིག་འབདཝ་ད་ལུ་འདི་ནང་ལུ་དང་པ་ར་རོགས་བཀའ་འདི་ཏེ་ང་བཅས་ག་དེ་དྲག་དྲག་ཅིག་གནམ་མེད་ས་མེད་མི་མ་མང་མང་གྱངས་ཁ་མ་མང་མང་དེ་འབདཝ་ལཱ་འདི་ག་དེ་དྲག་དྲག་ཅིག་སྤུས་ཚད་ལྡན་ཏེ་སྦེ་འབད་དེ་འབདཝ་གྱངས་ཁ་གནམ་མེད་ས་མེད་མ་མང་ཟེར་སྨོ་ལགས། ཏེ་ང་བཅས་ཀྱི་ཧོངས་ལས་འདི་ག་དེ་དྲག་དྲག་ང་བཅས་བསམ་བཟུམ་སྦེ་ཨིན་ལགས། ད་ང་བཅས་ར་གི་ངོ་ཚབ་བཏོན། ང་བཅས་པདྨ་ལྟེ་བ་གི་ངོ་ཚབ་ཨིན་ཟེར་རྫོང་ཁག་རེ་རེ་ནང་རྫོང་ཁག་20་ནང་ལགས། རྒེད་འོག་205་ནང་དེ་སྦེ་བཏོན་ནི་མེན་པར་ང་བཅས་ཀྱི་ཧོངས་ལས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ག་དེ་དྲག་དྲག་ཅིག་མཉམ་འབྲེལ་གྱི་ཐོག་ལས་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་ལགས། ད་ཅི་ཞུ་དོ་བཟུམ་སྦེ་ཨིན་ལགས། གསོ་བ་ལྷན་ཁག་གིས་འབད་བ་ཅིན་ཏེ་ང་བཅས་ར་ཝའི་སེམས་ཁམས་ཀྱི་ནད་གཞི་འདི་ནད་གཞི་ཅིག་ཨིན་སྨ་རེ་ཟེར་སྨོ་ལགས། ཞབས་ཏོག་བྱིནམ་ད་གཅིག་ཁར་བྱིན་དགོ་ཟེར། ཨིན་སྐད་ནང་འབད་བ་ཅིན་ཨིན་ཊི་གི་རེ་ཊེཌ་སྨོ། ཨ་ནི་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་ག་དེ་དྲག་དྲག་ཅིག་གསོ་བའི་ལྷན་ཁག་དང་གཅིག་ཁར་མེན་ལགས། ཏེ་ང་བཅས་ཀྱིས་ངོ་ཚབ་བཙུགས་ཏེ་སྡོད་པ་ཅིན་ཏེ་ང་བཅས་ཀྱིས་བཙུགས་མི་ཚར་ལགས། ཕྲང་ཞུ་གེ། ད་ཨ་ནི་འབདཝ་ད་ལུ་ད་ཤེས་རིག་ལྷན་ཁག་ནང་ལུ་ད་དེ་ཅིག་སྦེ་སི་ཀུལསི་ནང་ལུ་སྟབས་མ་བདེཝ་ཐོན་པ་ཅིན་སྨོ་ལགས། ད་རང་སྲོག་རང་གཅེས་མི་མང་ཤོས་ཅིག་ང་བཅས་ར་སློབ་གྲྭ་ནང་ཡོད་ལགས། ད་ཨ་ནི་འབདཝ་ད་ལུ་ཝའི་སློབ་གྲྭ་ནང་ལུ་འབད་དགོཔ་འདུག་སྨ་རེ་ཟེར། དེ་ནང་ལུ་མཁས་མཆོག་ཡར་འབག་འོང་དགོ་པས་ཟེར། ཕྱི་ཁ་ལས་མཁས་མཆོག་འབག་འོང་ན་ཟེར། ང་བཅས་ཀྱིས་ག་དེམ་ཅིག་རྒྱབ་སྐྱོར་འབད་ཚུགས་ཚུགས་ཅིག་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ཞིནམ་ལས་དེ་ནང་ལུ་ཝའི་འདི་སེམས་ཁམས་ཀྱི་ནད་གཞི་སེམས་ཁམས་ཀྱི་ནད་གཞི་ལས་བརྟེན་ཏེ་གིས་འབྱུང་མི་གི་སྟབས་མ་བདེཝ་ཅིག་མེན་པ་ལགས། ཨ་ནི་ག་དེ་སྦེ་སེལཝ་དྲག་ག། བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་སེལ་ནི་མ་གཏོགས་ཅིག་ཏེ་ང་བཅས་ར་གི་ངོ་ཚབ་བཏོན་འབད་བ་ཅིན་ཏེ་ང་བཅས་ཡུདཔ་ཅིག་ཁ་ལས་གསོ་བའི་ལྷན་ཁག་ཤེས་རིག་ལྷན་ཁག་ག་ཡང་ང་བཅས་ཡང་ཡོད་ལགས། ཨ་ནི་ང་བཅས་ཀྱི་ཨ་ནི་འཆར་གཞི་མེད་ཟེར་ཞུ་ནི་སྦེ་ཨིན་ལགས། ཐེམ་ཐེ་ཁ་ལས་ཕར་ངོ་ཚབ་མེད། ངོ་ཚབ་མེད་ཟེར་ཞུ་ནི་སྦེ་ཨིན་ལགས། ཞབས་ཏོག་འདི་རྣམ་པ་སྣ་ཚོགས་ཡོད་ཟེར་ལགས། ཞབས་ཏོག་འདི་ག་དེ་དྲག་དྲག་ཅིག་ལེགས་ཤོམ་སྦེ་ཕུལ་སྨོ་ལགས། ཏེ་ཨ་ནི་སྦེ་བལྟ་བ་ཅིན་གྱངས་ཁ་ལས་བལྟ་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ལགས། ལགས། གནམ་མེད་ས་མེད་ཐེམ་ཐེ་ཁ་ལས་ཕར་ངོ་ཚབ་ཕུལ་ཨ་ནི་བཞག་དགོ་པའི་གི་གནས་སྟངས་ར་མེན་པ་ལགས། ལགས། སྨོ་ཤིག་ལགས། མི་འབུམ་བདུན་དེ་ཅིག་ལས་བརྒལ་མིན་འདུག་ལགས། བཀའ་དྲིན་ཆེ། དེ་ནང་ལས་སྟབས་མ་བདེ་མི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་1་ཡང་མེད་ལགས་ད་ལྟོ། ལགས། སྨོ། ཨ་ནི་འབད་བའི་སྒང་ལས་འདི་མི་གི་མི་སྟོབས་ར་གནམ་མེད་ས་མེད་མེད་པ་ལགས། ད་ཨ་ནི་འབད་ནི་འདི་གིས་ཐེམ་ཐེ་ཁ་ལས་ཕར་འགྱོ་ནི་གི་གནམ་མེད་ས་མེད་ང་གིས་འབད་བ་ཅིན་ཨ་ནི་མི་མཇལ་ཟེར་ཞུ་ནི་སྦེ་ཨིན། ཐབས་ཤེས་ཅིག་སྦེ་མི་མཇལ་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ། གཅིག་འདི་གཙུག་སྡེ་འདི་ད་རེས་གཞི་བཙུགས་གནང་སྟེ་གིས་སྦེ་ལོ་གཉིས་དེ་ཅིག་འབད་འགྱོ་ཡི་ཟེར་ལགས། དམིགས་གཏད་དང་དམིགས་ཡུལ་འདི་གནམ་མེད་ས་མེད་སྦོམ་འདུག། འཆར་སྣང་སྦོམ་འདུག་ཟེར། འདི་ཚུ་སྒྲུབ་དགོ་པ་ཅིན་ད་རེས་གཙུག་སྡེ་གསརཔ་སྦེ་ཕྱག་ལཱ་གནང་། ཞབས་ཏོག་གི་དབྱེ་བ་ལེ་ཤ་ཡོད་པས། ཞབས་ཏོག་རྣམ་པ་སྣ་ཚོགས་འདི་ནང་ཡོད་པས། འབདཝ་ད་ཞབས་ཏོག་ཕུལ་བའི་གི་རིམ་པ་ནང་འབད་རུང་ཕྱག་ལཱ་གནང་ཐངས་ཀྱི་རིམ་པ་ནང་འབད་རུང་དཀའ་ངལ་དང་སྟབས་མ་བདེཝ་གདོང་ལེན་རེ་ག་ནི་ཡང་མི་འབྱུང་པས་ག་ཟེར། ལགས་ལགས་ལགས། ད་དཀའ་ངལ་མེད་གདོང་ལེན་མེད་ཟེར་སླབ་པ་ཅིན་ཤོབ་ཨིན་ལགས། དཀའ་ངལ་ཡང་འོང་གདོང་ལེན་ཡང་འོང་ལགས། དེ་འབདཝ་ལུ་ང་བཅས་ལུ་ག་ཅི་ཡོད་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས། མང་ཤོས་ཅིག་སེམས་ཁམས་ཀྱི་ནད་གཞི་ཨིན་མས་ཟེར་ད་ཕྱག་ལཱ་ཆོས་ལུགས་ཀྱི་ནད་གཞི་ཨིན་མས། སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་ཅི་ང་སླབ་དོ་བཟུམ་སྦེ་ག་གིས་གནམ་མེད་ས་མེད་ཅིག་ཡ་འབད་མ་བཏུབ། འཆར་གཞི་ལེགས་ཤོམ་སྦེ་བརྩམ་མ་ཚུགས། ཨ་ནེ་སྦེ་བཞག་བཞག་པའི་གི་རྒྱལ་ཁབ་དཔེ་སྟོན་པ་ཅིན་སྟོན་ནི་མི་ཚར་ལགས། ཕྱག་འཚལ་ཡོད་ལགས། ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་སླབ་སླབ་པའི་བློ་མེན། འཛམ་གླིང་གི་ཡིག་ཆ་འདི་ཚུ་གཟིགས་པ་ཅིན་ཏེ་གསོ་བའི་གི་སེམས་ཁམས་ཀྱི་འབྲེལ་བ་ཡོད་མི་གི་ཞབས་ཏོག་འདི་ག་ཏེ་ཡོདཔ་ཨིན་ན་ཧིང་སངས་ ས་སྦེ་བཀོད་དེ་གི་ཡོད་ལགས། ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་སྐྱེ་བོ་བཟང་ནུག་ཟེར་མནོཝ་མས་ལགས། གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མ་ཐོནམ་ཅིག་ལས་ར་ཏེ་རུང་མི་དབང་མངའ་བདག་མི་དབང་རྒྱལ་བཙུན་གྱིས་ཏེ་རུང་ཐུགས་ཁ་ལུ་ཝའི་སེམས་ཁམས་ཀྱི་ནད་གཞི་འདི་ག་ཅི་ཅིག་འབད་དགོ་པས་སྨ་རེ་ཟེར་འདི་བྱུང་སྨོ་ལགས། དེ་ལས་འདི་ནང་ལས་ཏེ་ང་བཅས་ར་གཙུག་སྡེ་འདི་འཁྲུངས་འབདཝ་ད་ལུ་ཏེ་ང་བཅས་ར་འདི་གནམ་མེད་ས་མེད་ཨ་ནི་རའིཊ་ཊའིམ་ཨིན་མས་ལགས། ཏེ་ཕྱི་རྒྱལ་ཁབ་ནང་ལས་ཕར་འགྱོཝ་ད་མང་ཤོས་ཅིག་ད་སེམས་ཁམས་ཀྱི་ནད་གཞི་ཟེར་ག་ར་འདི་དང་འདྲ་བའི་གི་ཆ་ར་ཕྱོགས་རིས་དང་གི་སྟབས་མ་བདེཝ་ཡོད་སྨོ་ལགས། ཌིསི་ཀི་མི་ནེ་ཤཱན་ཟེར་སླབ་མས། ཨ་ནི་གི་སྟབས་མ་བདེཝ་ཡོད་འབདཝ་ད་ང་བཅས་ར་ནཱ་འདི་ཁྲི་ཐོག་ཁ་ལུ་བཞུགས་པའི་གི་མི་དབང་རྒྱལ་བཙུན་གྱིས་ཝའི་སྙིང་རྗེ་གི་ཐོག་ལས་ཝའི་སེམས་ཁམས་ཀྱི་ནད་གཞི་ཡོད་མི་འདི་ཚུ་ལུ་ཞབས་ཏོག་དགོ་པས་ཟེར་རྒྱབ་སྐྱོར་འབད་དགོ་པས་ཟེར་གདོང་ཁར་ཐོན་ཏེ་འོངམ་ད་ཏེ་འཛམ་གླིང་ནང་མང་ཤོས་ཅིག་གནམ་མེད་ས་མེད་ཧ་ལས་མས་ལགས། ག་ཅི་སླབ་སྨོ་ཟེར་བ་ཅིན་ཁྱེད་ལུ་འདི་ཧར་མེ་ཇེསི་ཊི་གི་སི་ཊུ་ཝརཌ་ཤིཔ་ལི་ཌར་ཤིཔ་ལམ་སྟོན་མི་དབང་རྒྱལ་བཙུན་མཆོག་གིས་གནང་ནི་འདི་གིས་ང་བཅས་ལུ་འདི་ཏེ་ཧ་ལམ་ཅིག་ཏེ་ག་ཅི་ར་འབད་རུང་ལེགས་ཤོམ་འགྱོ་མི་འདི་ཨ་ནི་མེན་ག་ཟེར་མནོཝ་མས་ལགས། ཏེ་རྒྱལ་བཙུན་མོ་ར་གི་བྱིན་རླབས་ཨ་ནི་མེན་ག་ཟེར་མནོཝ་མས་ལགས། ད་ཨ་རྟག་ར་ཆ་ལཱ་རེ་འབད་ཨ་ནི་སྦེ་འབདཝ་ད་སྟབས་བདེཝ་མ་བདེཝ་འདི་ཏེ་འདི་གཙུག་སྡེ་ག་ཅི་ནང་འབད་རུང་འདི་ཐོན་ཏེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨོ་ཝར་ཨོལ་བི་ཞཱན་ཨོ་ཝར་ཨོལ་ལི་ཌར་ཤིཔ་ཨོ་ཝར་ཨོལ་སི་ཊུ་ཝརཌ་ཤིཔ་འདི་ཏེ་ད་རིས་མི་དབང་རྒྱལ་བཙུན་མཆོག་གིས་ཟེར་ནི་འདི་གིས་ཏེ་ང་བཅས་ལུ་འདི་ཨ་ཙི་ཙི་ད་ལྟོ་གནམ་མེད་ས་མེད་སྦོམ་སྟབས་མ་བདེཝ་སྦོམ་ད་མ་པ་ལས་འབད་མ་ཚུགས་པའི་གི་འདི་ད་ལྟོ་ང་གིས་མཐོང་ཡང་མི་མཐོང་མས་ཟེར་ཞུ་ནི། ལགས། མི་དབང་རྒྱལ་བཙུན་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་གཙུག་སྡེ་ཅིག་འབདཝ་ད་བྱ་བ་ལམ་འགྲོ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་ཏེ་བཀའ་གནངམ་ཨིན་པས། བཀའ་དྲིན་ཆེ་ལགས། ད་ཅི་འདི་དྲག་ཤོས་ཁྱོད་ར་ཧེ་མ་གསོ་བའི་བློན་པོ་སྦེ་བཞུགས་ཅི་ལགས། ད་རེས་སེམས་ཁམས་འཕྲོད་བསྟེན་གྱི་སྔོན་འགོག་འབད་ནི་བཀག་ཐབས་འབད་ནི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་གི་འགོ་འཛིན་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་གནད་དོན་འདི་ཚུ་མར་ཕབ་རྐྱབ་གེ་ཟེར་བའི་གི་བཀའ་སློབ་དང་ལམ་སྟོན་རེ་ཡོད་པ་ཅིན་ང་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ་ཟེར། ལགས་ལགས། ལགས་ལགས། ང་གི་ཧོངས་ལས་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གཟུགས་ཀྱི་ནད་གཞི་འདི་དང་སེམས་ཁམས་ཀྱི་ནད་གཞི་འདི་དབྱེ་བ་མ་ཕྱེ་བར་སྦེ་ལགས། གཅིག་ཁར་སྦེ་འགྱོ་ནི་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་གཟུགས་ཁར་ནད་གཞི་ཡོད་པ་ཅིན་སེམས་མི་དགའ་བས་ལགས། སྨོ་ལགས། ད་རེས་ང་ཀེན་སར་ཐོབ་ཅི་ཟེར་སླབ་ད་པ་ཅིན་ང་དྲོ་པ་ལོང་དགོ་མི་མནོ་འོང་ལགས། ད་ཨ་ནི་འབདཝ་ད་ལུ་ཀེན་སར་གྱི་སྨན་བཅོས་འདི་འབདཝ་ད་ལུ་སེམས་ཁམས་ཀྱི་སྨན་བཅོས་འདི་གཅིག་ཁར་གཅིག་ཁར་སྦེ་འགྱོ་ནི་ཡོདཔ་ཅིག་ལགས། ཨ་ནི་ད་ཨིང་སྐད་ནང་འབད་བ་ཅིན་ང་བཅས་ར་integration of mental health into health services། ཨ་ནི་འདི་གནམ་མེད་ས་མེད་དཔེ་ལེགས་ཤོམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ། རྒྱལ་ཁབ་གཞན་ཁར་འབད་བ་ཅིན་ཨ་མེ་རི་ཀ་འདྲཝ་ཅིག་ལོ་ཏེ་རྒྱལ་ཁབ་ཡར་རྒྱས་འགྱོ་འགྱོཝ་གི་རྒྱལ་ཁབ་ནང་འབད་བ་ཅིན་དེ་སྦེ་མེད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནཱ་ཡོད། ང་བཅས་ར་གི་གསོ་བའི་གི་ཞབས་ཏོག་འདི་ཨ་ནཱ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལུ་ད་རེས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་སྦེ་དཔེ་བཟངམ་ཅིག་སྟོན་དགོ་པ་ཅིན་ཏེ་ང་བཅས་ར་ཨ་ནི་ཨིན་ཊི་གི་རེ་ཤཱན་འདི་ལགས། ཨ་ནི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་གསོ་བའི་ལྷན་ཁག་དང་གཅིག་ཁར་རྐྱངམ་ཅིག་མེན་པར་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ག་ཅི་སྨོ་ཟེར་བ་ཅིན་མར་ལས་ཡར་སེམས་འདི་སྒྲིང་སྒྲིང་བཟོ་དགོ་པ་ཅིན་མར་ལས་ར་འགོ་བཙུགས་དགོ་པས་ལགས། ཨ་ལུ་འདི་ཆུང་ཀུ་ཅིག་སྒང་ལས་ཁྱད་མེད་སྨ་རེ། མར་བོ་ཏོ་རི་ཡར་སོང་པ་ཨ་ལོ་ཁྱད་མེད་ཡར་ལོང་ཤིག་ལམ་འགྱོ་ཤིག་ཟེར་སྨོ་ཤིག་ལགས། ཨ་ནི་འདི་ང་བཅས་མར་ཆུང་ཀུ་སྒང་ལས་འགོ་བཙུགས་དགོ་པས་མེན་ན་ཏེ་ལགས། ད་ཨ་ནི་ཅིག་ང་བཅས་ཀྱིས་ཨ་ལུ་ཆུང་ཀུ་འདི་ཚུ་ལུ་ཨ་ནི་ཅིག་བྱིན་མ་ཚུགས་པ་ཅིན་དེ་ལས་མར་བོ་ཏོ་རི་སོང་པ་ཅིན་བོ་ཏོ་རི་འདི་ར་སྡོད་འོང་ལགས། འོང་ལགས། ཨ་ནི་འབདཝ་ད་ལུ་མར་ལས་ཆུང་ཀུ་སྒང་ལས་ར་བོ་ཏོ་རི་སོང་པ་ཅིན་ཁྱད་མེད་མས་ཨ་ལོ། ཡར་ལོང་ཤིག་འགྱོ་ཤིག་གདོང་ཁར་ཐོན་ཤིག་ཟེར། ཨ་ནི་གའི་ཌེནསི་འདི་ང་བཅས་ཀྱིས་བྱིན་ནི་གི་འབདཝ་ད་ལུ་ད་འཆར་གཞི་འདི་ང་བཅས་ཀྱིས་བརྩམས། ལཱ་འབདཝ་ད་ལུ་ཏེ་ང་བཅས་གཙུག་སྡེ་མ་འདྲཝ་མ་འདྲཝ་དང་གཅིག་ཁར་ད་འདི་གཞུང་མིན་ཚོགས་པ་འབད་རུང་འདྲ་སྒེར་འབད་རུང་འདྲ་ང་བཅས་ར་གཞུང་གི་ལྷན་ཁག་འདི་ཚུ་འབད་རུང་འདྲ་དབང་འཛིན་འབད་རུང་འདྲ་ག་ཅི་ར་འབད་རུང་ར་ང་བཅས་ར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་པ་ཅིན་ཏེ་དཔེ་གནམ་མེད་ས་མེད་ལེགས་ཤོམ་བཟང་པོ་སྟོན་ནི་གི་ཏེ་གོ་སྐབས་སྦོམ་སྦེ་མཇལཝ་མས་ཟེར་ཞུ་ནི་ལགས་འབྲུག་རྒྱལ་ཁབ་ལུ། ལགས། ལགས། ག་ར་ལགཔ་གཅིག་ཁར་མཐུད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་དཀའ་ངལ་འདི་སེལ་ཚུགས་ཟེར་མཇུག་གི་བཀའ་འདི་གནང་མི་བཀའ་དྲིན་ཆེ་ལགས། པདྨ་ལྟེ་བའི་གི་ཁ་ཐུག་ལས་འཆར་གཞི་ལས་རིམ་ནཱ་ལས་ཕར་གོ་བརྡ་གི་ལས་རིམ་ནཱ་ལས་ཕར་མཉམ་འབྲེལ་གྱི་ལས་རིམ་ཚུ་ལེ་ཤ་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། དེ་ཚུ་འགྲུབ་མི་ཚུགས་ཟེར་ཏེ་ང་ར་འདི་དོགས་པ་ཅིག་གིས་བཅད་མེད་ལགས། དམ་ཅན་མི་དབང་རྒྱལ་བཙུན་གྱི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གཙུག་སྡེ་ཅིག་ཨིན་པས། དྲག་ཤོས་ཁྱོད་ར་བཟུམ་ཅིག་འབད་རུང་འདི་ནང་ལས་བསགས་ཏེ་གིས་སྦེ་ཕྱག་ལཱ་གནང་མི་ཅིག་འབདཝ་ད་དེ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། བཀའ་དྲིན་ཆེ་ལགས། ད་རེས་དུས་ཚོད་བཏོན་ཆོག། བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་16ལས་ཉིན་གྲངས་10གྱི་རིང་རྒྱ་གར་གྱི་གནས་ཆེན་ཚུ་ནང་དང་སྤྱི་ཚེས་27ལས་ནེ་པཱལ་ལུ་དེ་ལས་སྤྱི་ཟླ་12པ་ལས་མཚོ་པདྨ་མཚོ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཡོངས་ཀྱིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17613287 དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མི་ཚོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་ཟམ་ཡང་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། ཟམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་བ་ཧེ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐོན་ཤིག། ཝའི། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་ཟམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་ཡང་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་140,000་སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་གི་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་དངུལ་ཀྲམ་90000་སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་འབྲུག་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Kuzuzangpo, you're watching the English news of the BBS with me, Pupkam. In the headlines, Drukair launches flights to Dubai, enhancing Bhutan's international connectivity. Advanced endoscopy machine enables National Referral Hospital treat early-stage gastric cancer patients. And Bhutan's Sangay Wangchuk and Germany's Rosanna Buckow win second edition of Snowman Race. Drukair, Royal Bhutan Airlines, has launched commercial flights to Dubai. His Royal Highness Gyaltsab Jigme Dorji Wangchuck graced the inaugural flight this morning. Ashi Sola Lhamo, Yab Dasho Dhondup Gyaltshen, Minister of Infrastructure and Transport, and senior government officials attended the launch ceremony. Drukair will fly to Dubai twice a week. The airline currently operates scheduled flights to 10 international destinations across five countries. The initiative is expected to boost Bhutan's tourism sector, aligning with the development of the Gelephu Mindfulness City. Today's launch of the inaugural flight to Dubai is not just a very significant milestone for the airline, but it is also a step towards preparing for the Gelephu Mindfulness City la. And Dubai is a very important transfer hub for us. I think this provides an additional gateway for tourism as well as travelers flying into Bhutan, particularly for those travelers who are flying in from the European region as well as the US. A 10-day Phobi Drupchen is underway at Singye Zong in Lhuentse. The Drupchen is being held for the well-being of His Majesty the King and for the success of projects envisioned by His Majesty. It is also for global peace and to prevent wars in the world. Zongtru Rinpoche is presiding over the Drupchen. Over 300 monks and around 500 devotees from across the country are attending the prayer ceremony. The Drupchen will end on 4th of November. The annual Druk Tsongri Gaton, a festival celebrating Bhutanese entrepreneurship and innovation, commenced today at the Startup Center at Changzamtog in Thimphu. This year's festival features panel discussions, presentations, and the launch of a new website designed to serve as an information hub for entrepreneurs. With the theme "Innovate to Elevate: Knowledge-Driven Entrepreneurship for Social Impact," the Druk Tsongri Gaton aims to empower local entrepreneurs and strengthen business community. To complement the efforts of the Royal Government of Bhutan and other development partners in advancing the entrepreneurial landscape in the country. The concept of entrepreneurship itself is fairly new in the country, and that presents its own set of issues and problems la. And that is why we believe it is pivotal for all stakeholders involved to come together and work towards the common goal, which is to advance the entrepreneurship landscape in the Bhutan. Alongside the festival, a new website for entrepreneurs, Tsongrik, was launched. The website has information on available workshops and provides online mentorship program. The Tsongrik website is born out of the vision to create a vibrant and robust entrepreneurial culture in the country to ignite the spirit of entrepreneurship, accelerate economic growth, and build a prosperous Bhutan. The Tsongrik mentorship platform is created to connect the mentor and mentee. So with this website, we are with the vision that, the hope that the Tsongrik mentorship website can connect our entrepreneurs with the right mentors, thereby creating a robust entrepreneurial culture guided by the principle of gross national happiness. Entrepreneurs from across the country have set up stalls around the venue, showcasing Bhutan's entrepreneurial talent. Among these are avocados from Pema Gatshel and Mongar and oats from Bumthang. Since we were not able to sell our avocados at our place, we came here at the festival. We are hoping that we will be able to sell the harvest here. We are having fun here and hope to attend the festival next time too. ཡུཐ་ལུ་མངམ་ང་བཅས་ཨོ་པོར་ཅུ་ནི་ཊིས་མི་ཐོབ་པས་ལགས། ཏེ་ད་ལྟོ་ཨ་ནི་བཟུམ་ད་ང་བཅས་བྷུ་ཊཱན་ཚོང་འབྲེལ་ལུ་ཨ་ནི་བཟུམ། I think festivals like this is an opportunity and a platform for youths to showcase their talents and perhaps get employed. Therefore, programs such as this is more beneficial for the youths. Point of view ནང་ལུ་འབད་བ་ཅིན་འདི་ཡུཐསི་གི་དོན་ལས་ཨ་ཙི་བེ་ནི་ཕིཊ་མངམ་འོང་ནི་བཟུམ་མཐོངམ་མས་ལགས། The Loden Foundation is organizing the Druk Tsongrig Gaten in collaboration with the Ministry of Industry, Commerce and Employment, FAO Bhutan, Impact Hub Thimphu, and other partners. This is Deki Lhazom for BBS News. Nearly a decade since its inception, G-Fest has become a major annual event, helping hundreds of students come up with engaging startup ideas. However, turning ideas into reality after the festival ends remains a challenge. Despite it, every year students from across the country take part in the festival with new business ideas. A group of students from Norbuling Rigdar College in Paro presented their business idea of extracting and refining cellulose from cigarettes butt to create eco-friendly soft toys, offering a creative solution to both waste management and sustainable production. This innovation idea is just one of the many business ideas showcased at this year's 3-day G-Fest at Gedu College of Business Studies held last week. CB cellulose དེ་ཡང་ཏམ་ཁུ་སི་ག་རེཊ་བཊསི་གིས་སྦེ། Our plan is to extract cotton from cigarette butts using ethanol. If we get enough budget for donors and supporters, we really want to try to materialize our idea. ཏེ་ཨ་ནི་འབད་ནི་དེ་གིས་སི་ག་རེཊ་བཊ་འདི་ཀོ་ལེཀཊ་འབད་ཨ་ནི་འབད་འབད་དེ་ལས་ང་བཅས་བཟོ་ནི་སྦེ་ཨིན་ལགས། Like them, many students from other colleges pitched business ideas at the event. ཏེ་བྲེན་བ་ཕེཊ་ཟེར་ཏེ་སྤྱིར་བཏང་ལུ་ང་བཅས་ཀྱིས་པེ་ནལ་ཌིསི་ཀ་ཤཱན་ཟེར་ཞུཝ་མས་ལགས། ཏེ་འདི་ཨིན་ཟེར། First part of the event is brain buffet, which is a panel discussion followed by rhetoric rumble, which is a debate. We also have a program called Cine Odyssey, focusing on digital marketing. We also have an event called Escape Room, where participants have to solve questions based on financial literacy. The event ends with Ground Up Genius. སོལਵ་འབད་དེ་གིས་སྦེ་འགྱོཝ་ཨིན་ཞུ་ནི་ལགས། So I wanted to get that international exposure and to somewhat experience the scenic beauty of Bhutan. As far as G-Fest is considered, the six competitions, they were really challenging. The business plan competition, the analytical thinking. So it really helped us. We got to make a lot of new friends. We got to make a lot of new connections. So yeah, I mean, it has been incredible. ཊེཀ་ཨ་ཝེ་སླབ་རུང་ག་ཅི་ཐོབ་ཅི་ཟེར་སླབ་པ་ཅིན་དང་པ་ཟེརཝ་ད་ཊིམ་ཝརཀ་ཨིན་མས་ལགས། All the participants here are smart and talented. My takeaway from this event is the importance of teamwork, the qualities that you need for a good leadership, and most importantly, business opportunities in our country. གོ་སྐབས་འདི་ཚུ་ག་ཅི་བཟུམ་ཅིག་ར་ཡོད་ཨ་ནི་འདི་ཚུ་ཡང་ང་བཅས་ཀྱིས་ཧ་གོ་ཚུགས་ཅི་ཟེར་ཞུ་ནི་ལགས། ཚོང་རིག་གི་ལས་རིམ་འདི་ནང་ལུ་ཏེ་ན་ཧིང་ཡང་ I participated in the festival last year as well, and this year I'm so happy that our team came out as one of the winners. I learned the importance of participation and the hard work you need to put in. གི་སྐོར་ལས་ཏེ་འདི་ཐེབས་སྦེ་ཧ་གོ་ཡི་ཟེར་ཞུ་ནི་སྦེ་ཨིན། However, the future of these ideas are uncertain. G-Fest organizers said turning these ideas into practical business venture has always been a challenge due to budget constraints. Around 10 colleges, including one from India, took part in the event. The winning teams were awarded certificates and cash prizes. Shri Ram College of Commerce from India was declared the overall winner, with Gedu College of Business Studies bagging the runners-up position. G-Fest is a business literary festival organized by Gedu College of Business Studies every year. It encourages students from different colleges to participate and showcase their ideas and creativity. For Kinley Dem in Chokha, this is Tashi Dekar for BBS News. The National Referral Hospital treated 15 patients with early-stage gastric cancer since March last year. According to the gastroenterologist at the hospital, this is a significant milestone in reducing gastric cancer-related deaths in the country. This was made possible by an advanced endoscopy machine the hospital received last year from the Japan International Cooperation Agency and the Japan Agency for Medical Research and Development. According to the gastroenterologist, the new machine allows for more accurate and early diagnosis of gastric cancer while also improving the treatment processes. Previously, what we used to do was we used to able to diagnose the cancer when it's very big. The new endoscope will actually help us to show that area where it has just begun. So when we take the biopsy from there, we can focus that area and then take the biopsy and confirm. Now, once it is confirmed, the best part is you don't have to remove the large portion of the stomach. Taking into account the effectiveness of the advanced machine, a similar machine worth more than 80,000 US dollars was handed over to the Gelephu Central Regional Referral Hospital last week. According to the medical superintendent at the Gelephu Regional Referral Hospital, more than 800 patients resorted to endoscopy services last year. He added that the old machine frequently malfunctioned. Now, with the new machine, he expects to provide better health service. But in Bhutan, we have found out that the cancer of the stomach is the commonest cancer in males. Okay, in male it is commonest cancer. In female, the commonest cancer is the cancer of the cervix. But even in female, the second commonest cancer is cancer of the stomach. So since it is the commonest cancer of the stomach, and then if you diagnose this cancer late, the death rate is so high, we have to focus on diagnosing it early. During the nationwide gastric cancer screening program last year, 370,000 individuals in the country were diagnosed with Helicobacter pylori, a bacteria that is closely linked to gastric cancer. The gastroenterologist said that while not all infected individuals will develop cancer, it remains a risk factor. Currently, 11 hospitals in the country are equipped with endoscopy machines and over 5,000 endoscopies were performed last year. The National Referral Hospital alone provides the service to over 400 patients weekly. For Namgay Dem, this is Deki Lhazom for BBS News. In Sarpang, a Bailey bridge constructed last year has ended the long-standing struggles of residents of Galithang village in Chuzom Gewog. They can now cross the Mao River without any difficulties, even when the river swells during the monsoon. The Bailey bridge has made lives easier for them to travel to the Gewog office, schools and the neighboring districts throughout the year, even when the water level rises. Mao River flows between Galethang village and Changchubling village. The Gewog office and the school are located in Changchubling village. Before the construction of the bridge, residents depended on temporary bridges which used to get washed away frequently during heavy rains, disrupting travel. But now the construction of the bridge has made lives easier, particularly for students to reach school on time. In the past, we were unable to come to the school when the river swells. This is because of absence of a permanent bridge. Now, with the construction of a new bridge, we can go to school even when the river swells. ད་ལྟོ་འདི་འབད་བ་ཅིན་མི་ལེ་ཤ་འགྱོ་རུང་ཤོང་མས་ལགས་ཟམ་ནང་། ཚབ་མངམ་རྐྱབ་ད་ལེནཌ་སི་ལའིཌ། There was a risk of landslides when it rained heavily, but now with the bridge, we do not face such challenges. There is no risk even if the river swells. We can reach school on time. ང་བཅས་སི་ཀུལ་ནང་འགྱོ་བ་ཚུགས། ཧེ་མ་འབད་བ་ཅིན་ལམ་རི་བར། In the past, we have to walk to cross the river. Now, having the bridge, we can travel in the vehicles. The 160-foot long Bailey Bridge has a carrying capacity of 40 metric tons. The bridge was constructed spending around 10 million ngultrum. For Karma Wangdi in Sarpang, Tshering Zam, BBS News. After a grueling 5 days, Bhutan's Sangay Wangchuk and Germany's Rosanna Buchauer have been crowned the winners of the second edition of the Snowman Race in the men's and women's categories. Sangay Wangchuk, who is also the overall winner, secured his win with a cumulative time of around 28 hours and 31 minutes over the 5 days. Women's champion Rosanna completed the course about 3 hours and 26 minutes after Sangay Wangchuk. Here is a real look at how they won their categories. Sangay maintained a strong and consistent performance throughout the 5 days. His rankings varied between first and fifth across different days, showcasing his ability to remain competitive. He started strong on day one with a completion time of 6 hours, 31 minutes and 21 seconds, which positioned him at the top from the beginning. This early lead helped him set the pace for rest of the race. On the second day, he finished first again with a completion time of 3 hours, 48 minutes and 58 seconds. On the third day, he finished fifth after he suffered a toe injury. However, he was able to recover from the position with a solid performance in the last two days, finishing second on each occasion. With a cumulative duration of 28 hours, 31 minutes and 14 seconds, he had the best overall time, edging past Tashi Norbu and American endurance athlete Cody Lind. In the women's category, German's trail runner Rosanna Buchauer also displayed remarkable consistency, finishing in the top two for each day. Her day one completion time of 7 hours, 15 minutes and 21 seconds placed her in second, which she maintained on day two as well. She then jumped to the top position in the third day and finished second and first in the final legs. With a total of 31 hours, 58 minutes and 2 seconds, she has been able to stay competitive without experiencing a significant drop in her ranking throughout the race, finishing ahead of Bhutan's Pema Choki and the first edition winner Karma Yangden. For their performances, Sangay and Rosanna have been awarded a cash prize of 200,000 ngultrum each. Sangay, who was the runner-up in the first edition, lifted the overall winner's trophy this time around. Tashi Norbu and Pema Choki, second in men's and women's categories, have been awarded 100,000 ngultrum each. And Cody Lind and Karma Yangden, who finished third in their respective categories, were awarded 50,000 ngultrum each. Winners in each day have been awarded 100,000 ngultrum for first, 50,000 ngultrum for second, and 25,000 ngultrum for third. Bangladesh's Mohammad Arafat, who demonstrated remarkable resilience by completing the challenging Day 5 trek despite coming from one of the lowest lying countries in the world, was warmly welcomed with a guard of honor by his fellow runners despite his last place finish. As the 2024 Snowman Race comes to a close, besides the recognition the athletes won for their athleticism and determination, it also highlighted the importance of environmental awareness in the face of climate change. It once again showed the indomitable human spirit, uniting participants and spectators in a shared commitment to protect the planet. For Kipchu, Devika Pradhan for BBS News. As competitors sprinted through difficult terrain for the last five days, the event served beyond testing the endurance and speed of athletes. It became a platform to highlight the pressing realities of climate change. Runners shared their observations of changing landscapes, diminishing snow cover, and the urgent need for environmental action with our correspondent Karma Samten Wangda in Bumthang. What was your most favorite and the most difficult part of the Snowman Race? Okay, my most favorite part of the second edition of the Snowman Race was Gofu La Pass. It's also the most difficult part, so that gets to be one answer for both. My most favorite part was day three, just in total. It was very hard because it was the highest I've ever ran in altitude, but also very beautiful. So I was just, like, in between suffering and enjoying. Yeah, my favorite part of the Snowman Race would have been day one, just 'cause you get really high right off the start and kinda got the full-on experience right from the start. And then also really liked today being able to finish strong and feel good and see kind of civilization after being 5 days off the grid. So that was my favorite part. And so you guys are as much climate activists as you are ultramarathon runners. So what did it mean for you guys to get an opportunity to participate in the Snowman Race? Yeah, for me to compete in this race is such an honor, for me to be able to come here and experience not just the race, but kind of the whole atmosphere on the climate crisis and really take action and see it firsthand and see the race, see the people, talk with the local community, and be able to take that back to my community and share my experience. So just what an honor to meet everyone and be a part of it. Yeah, for me it's similar to Cody's answer. I'm feeling very honored to be here, and I think it's very special to race in a country like Bhutan, to meet the people and, yeah, see those high mountains, and also the sad part about climate change. I think I realize much more since I arrived here than just reading or hearing about it. So I'm feeling very honored to take part and also to take it back to Europe. Similar to what Cody and Rosanna said, it is a tremendous honor for me to participate now in two editions of the Snowman Race. And what it means to me is it's difficult to find words because of the experience here in Bhutan is so uncomparable to anything else that I've ever done in my life. It's an opportunity to become or be reminded that we are all one with nature and not separate from nature, and to see firsthand the challenges that are now happening with climate change in these communities, and even see changes since 2 years ago when I was here last. This crisis is very important that we do take action and address as quickly as we can. So Luke, this is the second time you have participated in the snowman race. So did you see anything different in specific when you're running the trail? Anything different about the trail or the environment up there? Yes, I mean, the most significant change was the first day as we went over the high pass, the glacier there has receded probably 200 meters in the last 2 years. And on the scale of glaciers receding, that's massive. That's very fast and shows a significant urgency for us to take action and try to slow this process or change this process that's happening. Yeah, what really stuck with me, I just have been reading about this before I came here, was the glacier lake outburst floods. And then really going to a village where they were affected so much and seeing how close they live with nature and how we in my country, in Austria and in Germany, do not, was scary and sad. And I was like, it's not fair. So, yeah. Yeah, and where this is my first time seeing all of this, one of the biggest things was how big the lakes are that high. And a lot of that has to deal with, okay, the melting and rapid decrease in glaciers. And then one thing that really hit hard was maybe talking to people and hearing experiences at these local villages, and they had a family member or know someone that lost a life because of some of these outbursts, floods. And so, yeah, kind of firsthand, you really getting to see that, and it kind of hits hard when you see it firsthand. A huge congratulations to all the athletes for completing the race. Here's a quick recap of the headlines before we wind up the bulletin. Drukair launches flights to Dubai, enhancing Bhutan's international connectivity. Advanced endoscopy machine enables National Referral Hospital treat early-stage gastric cancer patients. And Bhutan's Sangay Wangchuk and Germany's Rosanna Buckow win second edition of Snowman Race. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country, with light rainfall over a few places in the southern region during the next 3 days. Gusty winds are likely over isolated places of the country during the same period. That's all we have from the newsroom. Thank you for watching. The Embassy of Japan announces the Japan Week in Bhutan 2024. All are invited to the opening ceremony on November 2nd from 2 p.m. at the Clock Tower, Thimphu. There will also be anime film screenings on November 3rd. Come and enjoy. ཧེ་ལོ། ཧེ་ལོ་ཅི་འོང་། ནངས་པ་ཨོ་ལོ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ཉན་མ་བཏུབ། ངེའི་རྟིང་བདའ་སྟེ་འོང་མི། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁརམ་བོང་ཟེར་འོང་། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། The Bhutan Broadcasting Service is pleased to announce the date and venue for the viva voce for the post of four bilingual reporters. The viva voce will be held on 29th of October, Tuesday, at the BBS head office starting from 9:30 a.m. Shortlisted candidates must produce your documents in original at the time of interview. The list of shortlisted candidates is available on our website, www.bbs.bt. Please note that the serial number against your name on the list does not indicate ranking. For more details, please contact HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzang Po and welcome to this program. I am Sherab Dorji, and today we will talk about cricket in Bhutan, its development and prospects, especially at the back of Bhutan successfully hosting its first ever international cricket tournament on home soil at the Gelephu International Cricket Ground. So, what does it mean for Bhutan to host such a tournament? Where will Bhutan cricket go from here on? To discuss this and many more, I have with me in the studio the CEO of Bhutan Cricket Council Board, Mr. Dambar Gurung. Thank you so much, sir, for taking the time to come here and talk with us at the back of a series in Gelephu. So the Bhutan T20 International Quadrangular Series, which concluded last Saturday at Gelephu, saw four teams, host nation Bhutan. Then we had teams from Thailand, Indonesia and the Maldives participating, where Thailand emerged as the winners. Let's start this discussion by talking about how would you describe the tournament's success at Gelephu la? Yeah, I think it's a great success. Obviously, I'd like to thank everyone behind the scene, you know, who has really worked hard. Tashi Delek to everyone also, you know, hosting a first ever is always special, and especially in Bhutan. And this is not a short-term plan or we didn't plan just few months. This is something we have already, you know, planned long term back. So the success of the tournament obviously depends on, first of all, goes to the players whether they have enjoyed or not. Yes, yes. So the feedback that we have received from players from all these three teams, they are very happy. For some, it's very special tournament, you know. For some, they are saying that this is something, the best tournament they have ever played in the country. Yes. So Bhutan being so beautiful city, place, you know, it's not just about the cricket. They also love the culture, people, the way we actually hosted the tournament. Yes, yes. So it's a successful tournament. Yes, yes. So as far as Bhutan's performance is concerned, they lost the first match, but they won the next two against the Maldives and Indonesia. Sadly, I was there to witness the match live at Gelephu, and they couldn't really get to the finals, losing out in a closely contested match against the Maldives in the semi-finals. Now, this tournament, like you said, it took a lot of planning. So what sort of vision did Bhutan Cricket see to host such a tournament in the country la? Yeah, to be honest, it's been quite long now. Cricket, we started playing international cricket in 2003, so it's almost like 20 plus year. Our visions are obviously, we want to elevate our Bhutan cricket profile nationally. We also want to, you know, strengthen our international ties within the cricket committee. We also want to, you know, provide opportunity of, you know, platform for our coaches, our players, our, let's say, our umpires, scorers, ground staff. And obviously, we also want to showcase that, you know, we have a capability of hosting international event. So that is our vision behind the scene. So the first one is out of the way. What does it mean for Bhutan? I think it's a big success, you know, in terms of, to be honest, the match, all the matches were broadcast almost like worldwide, almost like to 96 countries. Yes. So it was very important for us to really work hard to show that potential that we have, you know, to host tournament in an international way. There is international norms, standard, ICC, which we have to make sure that we follow. So we were quite somewhere there. Yes, yes. And then we at BBS are quite fortunate to be part of the significant tournament, being able to broadcast all the matches live on our BBS television network. The next question would be, such a tournament takes a lot of planning and executing it would require a lot of work behind the scenes. Could you describe us the work that you all had to put in behind the scenes, la? Yes, the first thing what we did was, obviously we actually hired, we requested the Singaporean Cricket Association, Thai Cricket Association. We hired a match tournament director from Thai Cricket Association. Then match referee was very important, so we hired from Singapore. So they played a very vital role, especially running the show. But apart from that, especially ground preparation, yes, was very challenging because of the weather. You know, we didn't get much time to prepare the ground because of continuous rain. Almost a month it rained, and in between also it rained. So, but the way our own people, you know, ground staff, they worked night and day, day and night to give matches next day was very challenging. Apart from that, obviously, for last 6 months, we've been having a lot of meetings, online meetings, and, you know, the other one was, you know, we are hosting tournament during the tourist season, so it's difficult to get airline tickets, hotels, you know, even the bus and all that. So, but overall, I would also like to thank the visiting teams, you know. They actually had that patience and believing. Otherwise, usually people don't go or participate in tournament, but they had that confidence within us. And then at the end of the day, all we did was to work hard and make this tournament successful. Yes. You mentioned about how the international players were happy to be in Bhutan, to be playing in such a beautiful ground that is Gelephu. Let's talk a little bit about the ground. How did it come about and what sort of standards does it deliver? Since we started building that ground, the idea was to make an international venue. Though the ground is not that big, we have 6 acres only. So, but however, the most important thing is we need to have good pitches around. Yes. You know, center pitches is made of a clay, so there is a standard. And then we have side wickets also, four tough side wickets with, they can practice, and outfield is very important. So we made it in a such a way that one day we want to transform this ground into the international venue. So since 2019, when we restarted the ground again, there was pandemic. So those, I still remember a lot of our coaches, ourselves, myself, you know, our staff were down there in building that ground. But to be honest, we also got support from the curator from India, who actually helped us, you know, guide us to make that ground. But this was a test for all of us, you know, because we have never hosted any tournament like this. So especially that main center where the game is played, that was a challenging. Yes, yes. So, but at the end of the day, our staff did a fantastic job. So do you think Bhutan is ready for another international tournament? That's where we are looking at. That's why, like I said, we also want to showcase our capability of hosting international tournament. So for the future, what we are looking at is one day we want to host international tournament. We require more infrastructure. So that is where our plan is. Leslie, talking about the future and wanting to host more international matches, how does tournament like this contribute to Bhutan's reputation in the international cricket arena? Like you said, the broadcast through FanCode in India, through ICC TV worldwide, it reached to over 96 countries. So how does it contribute to Bhutan's reputation as a cricketing destination? See, playing is different, but hosting is something more prestigious la. Yes. And definitely it will, first of all, it will obviously help, you know, support the local community, local economy. It will also help us to generate revenue, which is we are looking at. And nowadays, if you look at, there's a lot of tournaments coming up because there's ICC tournament, there's the ACC tournament. So we can always bid for it. So if we fulfill ICC criteria, we can bid for World Cup also. Yes. May not be that, but we can bid for Under-19 World Cup. We can bid for maybe the Asia Cup, Under-19 Asia Cup. These are all big tournaments. Yes. You know, so that is where we are looking at. Yes. So that it will definitely benefit Bhutan, and we can also showcase our own country, you know. You know, that the capability we have, and this will also help our, you know, cricket tourism, sports tourism. So overall, there's a lot of benefits. Yes, we'll come back to the cricket tourism aspect later on. In terms of the domestic arena, I was there at the ground, and the interest that people show, we get players out of Bhutan, good players, but then people who come out to watch the matches, even at Gelephu, there was a separate football tournament going on. We could see people bearing the sun and the rain, bringing their own umbrellas to watch a local football tournament, and not many people coming to the ground to witness the international tournament. So, how would the current tournament and the future tournaments that are in the plans help in that aspect la? See, for past, let's say, 6 to 7 years, we are actually, our focus is more into schools. So what we usually do is we do a lot of Creo work or grassroots program in school, because our vision is obviously we want everybody to play cricket. Cricket is quite technical, but if you take it in a very simplest way, it's like it's just a ball and bat, and where you just need to ball and bat. So that is where we are trying to promote, so that, you know, we want to generate interest in the youth. Future looks brighter. We think one day the stadium will be packed, you know, because this, if you look at last year, 2023 census, almost we touch almost 40 plus thousand youth, students from 5 years to till to higher school. And then we had almost like 20,000 playing school tournament, club. It can be tennis ball tournament, or anything. And this year we have really increased our competition. So, you know, there's a lot of youth coming up who is liking this game, yes, understanding it, and I'm sure it will come. Yeah, you have mentioned about how Bhutan Cricket is planning to leverage on the experience of hosting the first international tournament to bring in more international tournaments. So, what are some of the goals with which Bhutan Cricket is approaching the future now? Obviously, we want to do well in international. We have senior men's, women's, we play under 16, under 19 qualifier, World Cup qualifier, all that. Yes. What we see is the three important areas where we are looking at is, one is infrastructure development. Yes. Second one is investment on players. And third one is obviously the coaches. Yes. So coaches will develop players. The development will be happen based on the infrastructure. Yeah, it's quite challenging, but this is where we are looking at. And then, future-wise, obviously, we want to obviously, you know, improve our ranking. Yes. And also, one day we want to qualify for World Cup, especially under 19 World Cup. So this is where we are looking at. But it will take some time because we all are young right now. Most of our coaches are young. The infrastructure is coming up. Yes. And it will take some time, but I don't think it will take that much time to go up there. It will be quite faster, I believe. Yes. You mentioned about investments in infrastructure, in players and coaches and all. Let's talk about infrastructure. Obviously, we have the Gelephu International Cricket Ground. If you look at sports like football, then they have the academies for boys they have separate academy. For girls, they have separate academy. So in terms of infrastructure, is Bhutan cricket heading towards that direction? Yes la. Like, Gelephu International Cricket Ground will not just serve for the international tournament. That ground will also serve as an academy. And what we are looking at is, very near future, we want to identify those talent from around the countries, across the countries, and, you know, bring them in one place, and then, you know, build their skills, build them as a cricketer. So that is what we are planning. Yes. And obviously, in other district, we need to have a proper ground to come up with, so that, you know, they get used to playing in better facilities and, you know, bigger grounds. Talking about grounds in other districts, I hear a new one is going to come up here in Thimphu la. If you could shed some more light on that. Yes, that's true la. We are coming up with a stadium in Thimphu, Ram Toktok. Yes. It's a collaboration between two federation, Bhutan Cricket and Shooting, endorsed by Bhutan Olympic Committee. Yes. So we are coming up with a center of excellence for both cricket and shooting. Cricket will have their own academy there, as well as a, you know, proper international standard cricket, let's say, stadium. Yes. But the development will be based on phase wise la. Yes. So maybe the first phase we are focusing at, you know, having a proper cricket ground, since it's right up there in the, almost like 2,000 meters up. So we want to have almost like 9 to 11 pitches there, you know, trying to fulfill the ICC criteria so that we can bring in more international tournament. And then other side of the ground will be for shooting, where they'll have, I'm sure, 50 meter range, outdoor, indoor, and then skeet and trap also. Yes, yes, yes. And investment in players is another aspect you mentioned. I talked with some of the players, players from the Maldives and even players from Thailand, and we do have our own domestic structure, like club tournaments, and some of them were interested if ever there is an opportunity to come play for a Bhutanese club. How do you look at that la? See, that's possible, but most important thing is, before we think of building international players, first we have to think about our domestic cricket. That is where our focus is. So if we have a proper domestic system, robust system in place, then if our domestic standard is high, obviously the national level standard will high. But it's a huge investment, to be honest, because the cost is very high to run activities. So, but now what we are trying is, since we already have ground down there in Gelephu, so we want to take some of our major tournament down there, like T20 Smash for both men's and women's. We also want to introduce 3-day cricket because we want to improve their skills, you know, especially batting skills. We want to come up with maybe T10 is another exciting tournament. So a lot of tournament we want to divert down to Gelephu, so that our cricketers can experience playing on the proper pitch. Yes. So one is that, yes, obviously clubs can hire players from outside, depending on from wherever they want to bring it. Yes. But financially, right now we are not there to support our clubs, to be honest. What about investing in our own players? The model that we have to look at is how Bhutan Football Federation is managing their players. Players are on a salary structure. And then, of course, we talked about academies earlier. So, any plans for that la? That is in line, but financially we are not into that position. But we are still trying out finding, you know, any source where we can get any partnership where we can get to support our players. But however, if you look at from 2019, for last 3-4 years, we are actually investing, giving them opportunity to, especially in preparation wise. Now the players are not going in any international tournament without a preparation. We are sending them to India, you know, to play matches there. They are you know, staying down there in Gelephu. Yes. And practicing there. So our investment is more into their preparation right now, so that at least they can go and, you know, lift their performance. Yes. But future, yes, obviously we want to have, we want to invest, you know, support players. Yes, yes. And one next step for the Bhutanese men's cricket team is the 2026 T20 World Cup qualifiers that will be played at Qatar. So what sort of preparations will they go through, given especially the fact that we have an international standard ground in Gelephu? Yeah, honestly, like, throughout the year now, if you look at our players, they are playing. Yes. Throughout the year, they play cricket, club cricket, and in between this. This year, if you look at, they have already played two international, including this, three international T20, twice in Thailand and right now in Bhutan. Yes. And then now in Qatar. The 17th, they will be leaving for Qatar. So what, based on the preparation, what we are doing is they'll spend some time in Gelephu, preparing there, and most probably they'll be leaving on 13 to Delhi, where we are planning to give three to four matches, at least three matches. Yes. With good side. Yes. Before they move to Qatar. Yeah. So let's touch a little bit on cricket tourism. We can see that in the international arena, neutral venues are given to countries where they cannot really host matches on their home ground. So what sort of initiatives or future do you look for Bhutan to promote cricket as a tourism destination? Yes, if you look at other countries like Sri Lanka and everywhere, India, and a lot of tourists every year they travel. You know, one is obviously they want to explore, second is they want to play. Yes. Cricket. So Bhutan can be one. If you look at in 2004, I think there was a Guild Cricket Club from Australia, they came here. Yes. And they played some few matches in Changlimithang ground, the main ground. So that was already there. It was already started before only. But it's just that, like I said, we need to have a proper infrastructure. Yes. So having a proper infrastructure in Thimphu, Punakha, Paro will be a very good choice. Yes. To, you know, what do you call, attract more tourists to come here. Yes. Finally, we have seen in our Bhutanese side recently there is 17-year-old Tenzin Rabgye, who played and played very well at the tournament, and a lot of young people might have been watching the tournament, wanting to represent their country at the international stage. What sort of message do you have to young players to explore cricket as an opportunity to represent their country la? Okay. Me being as a coach, for 17 years I've been a coach. So my first, in my philosophy is, I always work with the players to make a good citizen. Yes. So I always believe cricket is code of conduct, and there's a lot of things that you can learn by playing cricket, not just cricket. Yes. So one is that obviously you play cricket, but it will not, it will also help you to become a better person, a better citizen. Yes. Cricketing wise, yes, now a lot of opportunities are there, you know. All you require is to love the game. One is, obviously you need to work hard. It's not easy to play the level of cricket that you want to. So you need a lot of, you know, patience, but hard work. Yes. And skill wise, cricket is very, you know, skill cricket, cricket is skill, so you need to have a lot of preparation, spend more time in the nets, spend more time in the ground. Yes. Instead of just staying home. Yes. And, you know, at the end of the day, play a game, you know, no pressure, nothing. Just expose yourself, you know, express yourself. So everything will come automatically. Yes, yes, la. Cricket worldwide is known as a gentleman's game, and discipline that comes with playing cricket can be used in all aspects of our lives. So that's it in this program. Thank you for Dambo Grung sir, the CEO of Bhutan Cricket Council Board, for taking the time to come here and talk us about the tournament that just, international tournament that just concluded in Gelephu this past week. I hope you all enjoyed the program. Thank you for watching, and until next time, this is Sherab Dorji saying goodbye. The Embassy of Japan announces the Japan Week in Bhutan 2024. All are invited to the opening ceremony on November 2nd from 2 p.m. at the Clock Tower, Thimphu. There will also be anime film screenings on November 3rd. Come and enjoy. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་དེ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཁོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་རྒྱབ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99་བཀལ་ནི་ཟེར་མས་འོང་། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་འདྲ་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། The Bhutan Broadcasting Service is pleased to announce the date and venue for the Viva Voce for the post of four bilingual reporters. The Viva Voce will be held on 29th of October, Tuesday, at the BBS head office starting from 9:30 a.m. Shortlisted candidates must produce your documents in original at the time of interview. The list of shortlisted candidates is available on our website, www.bbs.bt. Please note that the serial number against your name on the list does not indicate ranking. For more details, please contact HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission. Kuzuzangpo, you're watching the English news of the BBS with me, Pupkam. In the headlines, Drukair launches flights to Dubai, enhancing Bhutan's international connectivity. Advanced endoscopy machine enables National Referral Hospital treat early-stage gastric cancer patients. And Bhutan's Sangay Wangchuk and Germany's Rosanna Buckow win second edition of Snowman Race. Drukair, Royal Bhutan Airlines has launched commercial flights to Dubai. His Royal Highness Gyaltsab Jigme Dorji Wangchuck graced the inaugural flight this morning. Ashi Tso Lhamo, Yab Dasho Dhondup Gyaltshen, Minister of Infrastructure and Transport, and senior government officials attended the launch ceremony. Drukair will fly to Dubai twice a week. The airline currently operates scheduled flights to 10 international destinations across five countries. The initiative is expected to boost Bhutan's tourism sector, aligning with the development of the Gelephu Mindfulness City. Today's launch of the inaugural flight to Dubai is not just a very significant milestone for the airline, but it is also a step towards preparing for the Gelephu Mindfulness City la. And Dubai is a very important transfer hub for us. I think this provides an additional gateway for tourism as well as travelers flying into Bhutan, particularly for those travelers who are flying in from the European region as well as the US. A 10-day Purbi Drupchen is underway at Singye Zong in Lhuentse. The Drupchen is being held for the well-being of His Majesty the King and for the success of projects envisioned by His Majesty. It is also for global peace and to prevent wars in the world. Sungtruh Rinpoche is presiding over the Drupchen. Over 300 monks and around 500 devotees from across the country are attending the prayer ceremony. The Drupchen will end on 4th of November. The annual Druk Tsongri Gaton, a festival celebrating Bhutanese entrepreneurship and innovation, commenced today at the Startup Center at Changzamtog in Thimphu. This year's festival features panel discussions, presentations, and the launch of a new website designed to serve as an information hub for entrepreneurs. With the theme Innovate to Elevate, Knowledge-Driven Entrepreneurship for Social Impact, the Druk Tsongri Gaton aims to empower local entrepreneurs and strengthen business community. To complement the efforts of the Royal Government of Bhutan and other development partners in advancing the entrepreneurial landscape in the country. The concept of entrepreneurship itself is fairly new in the country, and that presents its own set of issues and problems la. And that is why we believe it is pivotal for all stakeholders involved to come together and work towards the common goal, which is to advance the entrepreneurship landscape in the Bhutan. Alongside the festival, a new website for entrepreneurs, Tsongrik, was launched. The website has information on available workshops and provides online mentorship program. The Tsongrik website is born out of the vision to create a vibrant and robust entrepreneurial culture in the country to ignite the spirit of entrepreneurship, accelerate economic growth, and build a prosperous Bhutan. The Tsongrik mentorship platform is created to connect the mentor and mentee. So with this website, we are with the vision that, the hope that the Tsongrik mentorship website can connect our entrepreneurs with the right mentors, thereby creating a robust entrepreneurial culture guided by the principle of gross national happiness. Entrepreneurs from across the country have set up stalls around the venue, showcasing Bhutan's entrepreneurial talent. Among these are avocados from Pemagatshel and Mongar and oats from Bumthang. Since we are not able to sell our avocados at our place, we came here at the festival. We are hoping that we will be able to sell the harvest here. We are having fun here and hope to attend the festival next time too. ཡུཐ་མང་ང་ཅིག་ཨོ་པོར་ཅུ་ནི་ཊིས་མི་ཐོབ་པས་ལགས། ཏེ་ད་ལྟོ་ཨ་ནི་བཟུམ་ད་ང་བཅས་བྷུ་ཊཱན་ཚོང་རིག་ལུ་ཨ་ནི་བཟུམ། I think festivals like this is an opportunity and a platform for youths to showcase their talents and perhaps get employed. Therefore, programs such as this is more beneficial for the youths. Point of view ནང་ལུ་འབད་བ་ཅིན་འདི་ཡུཐསི་ཀྱི་དོན་ལས་བེ་ནི་ཕིཊ་མང་འོང་ནི་བཟུམ་མཐོངམ་མས་ལགས། The Loden Foundation is organizing the Druk Tsongrig Gaten in collaboration with the Ministry of Industry, Commerce and Employment, FAO Bhutan, Impact Hub Thimphu, and other partners. This is Deki Lhazom for BBS News. Nearly a decade since its inception, G-Fest has become a major annual event, helping hundreds of students come up with engaging startup ideas. However, turning ideas into reality after the festival ends remains a challenge. Despite it, every year students from across the country take part in the festival with new business ideas. A group of students from Norbuling Rigdar College in Paro presented their business idea of extracting and refining cellulose from cigarettes butt to create eco-friendly soft toys, offering a creative solution to both waste management and sustainable production. This innovation idea is just one of the many business ideas showcased at this year's 3-day G-Fest at Gedu College of Business Studies held last week. CB cellulose དེ་ཡང་ཏམ་ཁུ་སི་ག་རེཊ་བཊསི་གིས་སྦེ། Our plan is to extract cotton from cigarette butts using ethanol. If we get enough budget for donors and supporters, we really want to try to materialize our idea. ཏེ་ཨ་ནི་འབད་ནི་དེ་གིས་སི་ག་རེཊ་བཊ་འདི་ཀོ་ལེཀཊ་འབད་ཨ་ནི་འབད་འབད་དེ་ལས་ང་བཅས་བཟོ་ནི་སྦེ་ཨིན་ལགས། Like them, many students from other colleges pitched business ideas at the event. ད་བྲེན་བ་ཕེཊ་ཟེར་ཏེ་སྤྱིར་བཏང་ལུ་ང་བཅས་ཀྱིས་པེ་ནལ་ཌིསི་ཀ་ཤཱན་ཟེར་ཞུཝ་མས་ལགས། ཏེ་འདི་ཨིན་ཞུ། First part of the event is Brain Buffet, which is a panel discussion followed by Rhetoric Rumble, which is a debate. We also have a program called Cine Odyssey, focusing on digital marketing. We also have an event called Escape Room, where participants have to solve questions based on financial literacy. The event ends with Ground Up Genius. སོལਵ་འབད་དེ་གིས་སྦེ་འགྱོཝ་ཨིན་ཞུ་ནི་ལགས། So I wanted to get that international exposure and to somewhat experience the scenic beauty of Bhutan. As far as G-Fest is considered, the six competitions, they were really challenging. The business plan competition, the analytical thinking. So it really helped us. We got to make a lot of new friends. We got to make a lot of new connections. So yeah, I mean, it has been incredible. ཊེཀ་ཨ་ཝེ་སླབ་རུང་ག་ཅི་ཐོབ་ཅི་ཟེར་སླབ་པ་ཅིན་དང་པ་ཟེརཝ་ད་ཊིམ་ཝརཀ་ཨིན་མས་ལགས། All the participants here are smart and talented. My takeaway from this event is the importance of teamwork, the qualities that you need for a good leadership, and most importantly, business opportunities in our country. གོ་སྐབས་འདི་ཚུ་ག་ཅི་བཟུམ་ཅིག་ར་ཡོད། ཨ་ནི་འདི་ཚུ་ཡང་ང་བཅས་ཀྱིས་ཧ་གོ་ཚུགས་ཅི་ཟེར་ཞུ་ནི་ལགས། ཚོང་རིག་གི་ལས་རིམ་འདི་ནང་ལུ་ཏེ་ན་ཧིང་ཡང་I participated in the festival last year as well, and this year I'm so happy that our team came out as one of the winners. I learned the importance of participation and the hard work you need to put in. གི་སྐོར་ལས་ཏེ་འདི་ཐེབས་སྦེ་ཧ་གོ་ཡི་ཟེར་ཞུ་ནི་སྦེ་ཨིན། However, the future of these ideas are uncertain. G-Fest organizers said turning these ideas into practical business venture has always been a challenge due to budget constraints. Around 10 colleges, including one from India, took part in the event. The winning teams were awarded certificates and cash prizes. Shri Ram College of Commerce from India was declared the overall winner, with Gedu College of Business Studies bagging the runners-up position. G-Fest is a business literary festival organized by Gedu College of Business Studies every year. It encourages students from different colleges to participate and showcase their ideas and creativity. For Kinley Dem in Chokha, this is Tashi Dekar for BBS News. The National Referral Hospital treated 15 patients with early-stage gastric cancer since March last year. According to the gastroenterologist at the hospital, this is a significant milestone in reducing gastric cancer-related deaths in the country. This was made possible by an advanced endoscopy machine the hospital received last year from the Japan International Cooperation Agency and the Japan Agency for Medical Research and Development. According to the gastroenterologist, the new machine allows for more accurate and early diagnosis of gastric cancer while also improving the treatment processes. Previously, what we used to do was we used to able to diagnose the cancer when it's very big. The new endoscope will actually help us to show that area where it has just begun. So when we take the biopsy from there, we can focus that area and then take the biopsy and confirm. Now, once it is confirmed, the best part is you don't have to remove the large portion of the stomach. Taking into account the effectiveness of the advanced machine, a similar machine worth more than 80,000 US dollars was handed over to the Gelephu Central Regional Referral Hospital last week. According to the medical superintendent at the Gelephu Regional Referral Hospital, more than 800 patients resorted to endoscopy services last year. He added that the old machine frequently malfunctioned. Now, with the new machine, he expects to provide better health service. But in Bhutan, we have found out that the cancer of the stomach is the commonest cancer in males. Okay, in male it is commonest cancer. In female, the commonest cancer is the cancer of the cervix. But even in female, the second commonest cancer is cancer of the stomach. So since it is the commonest cancer of the stomach, and then if you diagnose this cancer late, the death rate is so high, we have to focus on diagnosing it early. During the nationwide gastric cancer screening program last year, 370,000 individuals in the country were diagnosed with Helicobacter pylori, a bacteria that is closely linked to gastric cancer. The gastroenterologist said that while not all infected individuals will develop cancer, it remains a risk factor. Currently, 11 hospitals in the country are equipped with endoscopy machines and over 5,000 endoscopies were performed last year. The National Referral Hospital alone provides the service to over 400 patients weekly. For Namgay Dem, this is Deki Lhazom for BBS News. In Sarpang, a Bailey bridge constructed last year has ended the long-standing struggles of residents of Galethang village in Chuzom Gewog. They can now cross the Mao River without any difficulties, even when the river swells during the monsoon. The Bailey bridge has made lives easier for them to travel to the Gewog office, schools and the neighboring districts throughout the year, even when the water level rises. Mao River flows between Galethang village and Changchubling village. The Gewog office and the school are located in Changchubling village. Before the construction of the bridge, residents depended on temporary bridges which used to get washed away frequently during heavy rains, disrupting travel. But now the construction of the bridge has made lives easier, particularly for students to reach school on time. In the past, we were unable to come to the school when the river swells. This is because of absence of a permanent bridge. Now, with the construction of a new bridge, we can go to school even when the river swells. ད་ལྟོ་འདི་འབད་བ་ཅིན་མི་ལེ་ཤ་འགྱོ་རུང་ཤོང་མས་ལགས་ཟམ་ནང་། ཆརཔ་མངམ་རྐྱབ་ད་ལེནཌ་སི་ལའིཌ། There was a risk of landslides when it rained heavily, but now with the bridge, we do not face such challenges. There is no risk even if the river swells. We can reach school on time. ང་བཅས་སི་ཀུལ་ནང་འགྱོ་བ་ཚུགས། ཧེ་མ་འབད་བ་ཅིན་ལམ་རི་བར། In the past, we have to walk to cross the river. Now, having the bridge, we can travel in the vehicles. The 160-foot long Bailey Bridge has a carrying capacity of 40 metric tons. The bridge was constructed spending around 10 million ngultrum. For Karma Wangdi in Sarpang, Tshering Zam, BBS News. After a grueling 5 days, Bhutan's Sangay Wangchuk and Germany's Ruzanna Bukhar have been crowned the winners of the second edition of the Snowman Race in the men's and women's categories. Sangay Wangchuk, who is also the overall winner, secured his win with a cumulative time of around 28 hours and 31 minutes over the 5 days. Women's champion Ruzanna completed the course about 3 hours and 26 minutes after Sangay Wangchuk. Here is a real look at how they won their categories. Sangay maintained a strong and consistent performance throughout the 5 days. His rankings varied between first and fifth across different days, showcasing his ability to remain competitive. He started strong on day one with a completion time of 6 hours, 31 minutes and 21 seconds, which positioned him at the top from the beginning. This early lead helped him set the pace for rest of the race. On the second day, he finished first again with a completion time of 3 hours, 48 minutes and 58 seconds. On the third day, he finished fifth after he suffered a toe injury. However, he was able to recover from the position with a solid performance in the last two days, finishing second on each occasion. With a cumulative duration of 28 hours, 31 minutes and 14 seconds, he had the best overall time, edging past Tashi Norbu and American endurance athlete Cody Lind. In the women's category, German's trail runner Rosanna Buchauer also displayed remarkable consistency, finishing in the top two for each day. Her day one completion time of 7 hours, 15 minutes and 21 seconds placed her in second, which she maintained on day two as well. She then jumped to the top position in the third day and finished second and first in the final legs. With a total of 31 hours, 58 minutes and 2 seconds, she has been able to stay competitive without experiencing a significant drop in her ranking throughout the race, finishing ahead of Bhutan's Pema Choki and the first edition winner Karma Yangden. For their performances, Sangay and Rosanna have been awarded a cash prize of 200,000 ngultrum each. Sangay, who was the runner-up in the first edition, lifted the overall winner's trophy this time around. Tashi Norbu and Pema Choki, second in men's and women's categories, have been awarded 100,000 ngultrum each. And Cody Lind and Karma Yangden, who finished third in their respective categories, were awarded 50,000 ngultrum each. Winners in each day have been awarded 100,000 ngultrum for first, 50,000 ngultrum for second, and 25,000 ngultrum for third. Bangladesh's Mohammad Arafat, who demonstrated remarkable resilience by completing the challenging Day 5 trek despite coming from one of the lowest lying countries in the world, was warmly welcomed with a guard of honor by his fellow runners despite his last place finish. As the 2024 Snowman Race comes to a close, besides the recognition the athletes won for their athleticism and determination, it also highlighted the importance of environmental awareness in the face of climate change. It once again showed the indomitable human spirit, uniting participants and spectators in a shared commitment to protect the planet. For Kipchu, Devika Pradhan for BBS News. As competitors sprinted through difficult terrain for the last five days, the event served beyond testing the endurance and speed of athletes. It became a platform to highlight the pressing realities of climate change. Runners shared their observations of changing landscapes, diminishing snow cover, and the urgent need for environmental action with our correspondent Karma Samten Wangda in Bumthang. What was your most favorite and the most difficult part of the Snowman Race? Okay, my most favorite part of the second edition of the Snowman Race was Goecha La Pass. It's also the most difficult part, so that gets to be one answer for both. My most favorite part was day three, just in total. It was very hard because it was the highest I've ever ran in altitude, but also very beautiful. So I was just, like, in between suffering and enjoying. Yeah, my favorite part of the Snowman Race would have been day one, just 'cause you get really high right off the start and kinda got the full-on experience right from the start. And then also really liked today being able to finish strong and feel good and see kind of civilization after being 5 days off the grid. So that was my favorite part. And so you guys are as much climate activists as you are ultramarathon runners. So what did it mean for you guys to get an opportunity to participate in the Snowman Race? Yeah, for me to compete in this race is such an honor for me to be able to come here and experience not just the race, but kind of the whole atmosphere on the climate crisis and really take action and see it firsthand and see the race, see the people, talk with the local community, and be able to take that back to my community and share my experience. So just what an honor to meet everyone and be a part of it. Yeah, for me it's similar to Cody's answer. I'm feeling very honored to be here, and I think it's very special to race in a country like Bhutan, to meet the people and, yeah, see those high mountains, and also the sad part about climate change. I think I realize much more since I arrived here than just reading or hearing about it. So I'm feeling very honored to take part and also to take it back to Europe. Similar to what Cody and Rosanna said, it is a tremendous honor for me to participate now in two editions of the Snowman Race. And what it means to me is it's difficult to find words because of the experience here in Bhutan is so uncomparable to anything else that I've ever done in my life. It's an opportunity to become or be reminded that we are all one with nature and not separate from nature, and to see firsthand the challenges that are now happening with climate change in these communities, and even see changes since 2 years ago when I was here last. This crisis is very important that we do take action and address as quickly as we can. So Luke, this is the second time you have participated in the snowman race. So did you see anything different in specific when you're running the trail? Anything different about the trail or the environment up there? Yes, I mean, the most significant change was the first day as we went over the high pass, the glacier there has receded probably 200 meters in the last 2 years. And on the scale of glaciers receding, that's massive. That's very fast and shows a significant urgency for us to take action and try to slow this process or change this process that's happening. Yeah, what really stuck with me, I just have been reading about this before I came here, was the glacier lake outburst floods. And then really going to a village where they were affected so much and seeing how close they live with nature and how we in my country, in Austria and in Germany, do not, was scary and sad. And I was like, it's not fair. So, yeah. Yeah, and where this is my first time seeing all of this, one of the biggest things was how big the lakes are that high. And a lot of that has to deal with, okay, the melting and rapid decrease in glaciers. And then one thing that really hit hard was maybe talking to people and hearing experiences at these local villages, and they had a family member or know someone that lost a life because of some of these outbursts, floods. And so, yeah, kind of firsthand, you really getting to see that, and it kind of hits hard when you see it firsthand. A huge congratulations to all the athletes for completing the race. Here's a quick recap of the headlines before we wind up the bulletin. Drukair launches flights to Dubai, enhancing Bhutan's international connectivity. Advanced endoscopy machine enables National Referral Hospital treat early-stage gastric cancer patients. And Bhutan's Sangay Wangchuk and Germany's Rosanna Buckow win second edition of Snowman Race. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country, with light rainfall over a few places in the southern region during the next 3 days. Gusty winds are likely over isolated places of the country during the same period. That's all we have from the newsroom. Thank you for watching. The Embassy of Japan announces the Japan Week in Bhutan 2024. All are invited to the opening ceremony on November 2nd from 2 p.m. at the Clock Tower, Thimphu. There will also be anime film screenings on November 3rd. Come and enjoy. ཧེ་ལོ། ཧེ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར། མོ་ར་གིས་ཉན་མ་བཏུབ། ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99་བཀལ་ནི་ཟེར་མས་འོང་། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་འོང་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། The Bhutan Broadcasting Service is pleased to announce the date and venue for the viva voce for the post of four bilingual reporters. The viva voce will be held on 29th of October, Tuesday, at the BBS head office starting from 9:30 a.m. Shortlisted candidates must produce your documents in original at the time of interview. The list of shortlisted candidates is available on our website, www.bbs.bt. Please note that the serial number against your name on the list does not indicate ranking. For more details, please contact HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo and welcome to this program. I am Sherab Dorji, and today we will talk about cricket in Bhutan, its development and prospects, especially at the back of Bhutan successfully hosting its first ever international cricket tournament on home soil at the Gelephu International Cricket Ground. So, what does it mean for Bhutan to host such a tournament? Where will Bhutan cricket go from here on? To discuss this and many more, I have with me in the studio the CEO of Bhutan Cricket Council Board, Mr. Dambar Gurung. Thank you so much, sir, for taking the time to come here and talk with us at the back of a series in Gelephu. So the Bhutan T20 International Quadrangular Series, which concluded last Saturday at Gelephu, saw four teams, host nation Bhutan. Then we had teams from Thailand, Indonesia, and the Maldives participating, where Thailand emerged as the winners. Let's start this discussion by talking about how would you describe the tournament's success at Gelephu la? Yeah, I think it's a great success. Obviously, I'd like to thank everyone behind the scene, you know, who has really worked hard. Tashi Delek to everyone also, you know, hosting a first ever is always special, and especially in Bhutan. And this is not a short-term plan or we didn't plan just few months. This is something we have already, you know, planned long term back. So the success of the tournament obviously depends on, first of all, goes to the players, whether they have enjoyed or not. Yes, yes. So the feedback that we have received from players from all these three teams, they are very happy. For some, it's very special tournament, you know. For some, they are saying that this is something, the best tournament they have ever played in the country. Yes. So Bhutan being so beautiful city, place, you know, it's not just about the cricket. They also love the culture, people, the way we actually hosted the tournament. Yes, yes. So it's a successful tournament. Yes, yes. So as far as Bhutan's performance is concerned, they lost the first match, but they won the next two against the Maldives and Indonesians. Sadly, I was there to witness the match live at Gelephu, and they couldn't really get to the finals, losing out in a closely contested match against the Maldives in the semi-finals. Now, this tournament, like you said, it took a lot of planning. So what sort of vision did Bhutan Cricket see to host such a tournament in the country la? Yeah, to be honest, it's been quite long now. Cricket, we started playing international cricket in 2003, so it's almost like 20 plus year. Our visions are obviously, we want to elevate our Bhutan cricket profile nationally. We also want to, you know, strengthen our international ties within the cricket committee. We also want to, you know, provide opportunity of, you know, platform for our coaches, our players, our, let's say, our umpires, scorers, ground staff. And obviously, we also want to showcase that, you know, we have a capability of hosting international event. So that is our vision behind the scene. So the first one is out of the way. What does it mean for Bhutan? I think it's a big success, you know, in terms of, to be honest, the match, all the matches were broadcast almost like worldwide, almost like to 96 countries. Yes. So it was very important for us to really work hard to show that potential that we have, you know, to host tournament in an international way. There is international norms, standard, ICC, which we have to make sure that we follow. So we were quite somewhere there. Yes, and then we at BBS are quite fortunate to be part of the significant tournament, being able to broadcast all the matches live on our BBS television network. The next question would be, such a tournament takes a lot of planning and executing it would require a lot of work behind the scenes. Could you describe us the work that you all had to put in behind the scenes, la? Yes, the first thing what we did was, obviously we actually hired, we requested the Singaporean Cricket Association, Thai Cricket Association. We hired a match tournament director from Thai Cricket Association. Then match referee was very important, so we hired from Singapore. So they played a very vital role, especially running the show. But apart from that, especially ground preparation was very challenging because of the weather. You know, we didn't get much time to prepare the ground because of continuous rain. Almost a month it rained, and in between also it rained. So, but the way our own people, you know, ground staff, they worked night and day, day and night to give matches next day was very challenging. Apart from that, obviously, for last 6 months, we've been having a lot of meetings, online meetings, and, you know, the other one was, you know, we are hosting tournament during the tourist season, so it's difficult to get airline tickets, hotels, you know, even the bus and all that. So, but overall, I would also like to thank the visiting teams, you know. They actually had that patience and believing. Otherwise, usually people don't go or participate in tournament, but they had that confidence within us, and then at the end of the day, all we did was to work hard and make this tournament successful. Yes. You mentioned about how the international players were happy to be in Bhutan, to be playing in such a beautiful ground that is Gelephu. Let's talk a little bit about the ground. How did it come about and what sort of standards does it deliver? Since we started building that ground, the idea was to make an international venue. Though the ground is not that big, we have 6 acres only. So, but however, the most important thing is we need to have good pitches around. Yes. You know, center pitches is made of a clay, so there is a standard. And then we have side wickets also, four tough side wickets with, they can practice, and outfield is very important. So we made it in a such a way that one day we want to transform this ground into the international venue. So since 2019, when we restarted the ground again, there was pandemic, so those, I still remember a lot of our coaches, ourselves, myself, you know, our staff were down there in building that ground. But to be honest, we also got support from the curator from India, who actually helped us, you know, guide us to make that ground. But this was a test for all of us, you know, because we have never hosted any tournament like this. So especially that main center where the game is played, that was a challenging. Yes, yes. So, but at the end of the day, our staff did a fantastic job. So do you think Bhutan is ready for another international tournament? That's where we are looking at. That's why, like I said, we also want to showcase our capability of hosting international tournament. So for the future, what we are looking at is one day we want to host international tournament. We require more infrastructure. So that is where our plan is. Let's talking about the future and wanting to host more international matches. How does tournament like this contribute to Bhutan's reputation in the international cricket arena? Like you said, the broadcast through FanCode in India, through ICC TV worldwide, it reached to over 96 countries. So how does it contribute to Bhutan's reputation as a cricketing destination, la? See, playing is different, but hosting is something more prestigious, la. Yes. And definitely it will, first of all, it will obviously help, you know, support the local community, local economy. It will also help us to generate revenue, which is we are looking at. And nowadays, if you look at, there's a lot of tournaments coming up because there's ICC tournament, there's the ACC tournament. So we can always bid for it. So if we fulfill ICC criteria, we can bid for World Cup also. Yes. May not be that, but we can bid for Under-19 World Cup. We can bid for maybe the Asia Cup, Under-19 Asia Cup. These are all big tournaments. Yes. You know, so that is where we are looking at. Yes. So that it will definitely benefit Bhutan, and we can also showcase our own country, you know. You know, that the capability we have, and this will also help our, you know, cricket tourism, sports tourism. So overall, there's a lot of benefits. So we'll come back to the cricket tourism aspect later on. In terms of the domestic arena, I was there at the ground, and the interest that people show. We get players out of Bhutan, good players, but then people who come out to watch the matches, even at Gelephu, there was a separate football tournament going on. We could see people bearing the sun and the rain, bringing their own umbrellas to watch a local football tournament, and not many people coming to the ground to witness the international tournament. So how would the current tournament and the future tournaments that are in the plans help in that aspect la? See, for past, let's say, 6 to 7 years, we are actually, our focus is more into schools. So what we usually do is we do a lot of CREO work or grassroots program in school, because our vision is obviously we want everybody to play cricket. Cricket is quite technical, but if you take it in a very simplest way, it's like it's just a ball and bat, and where you just need to ball and bat. So that is where we are trying to promote, so that, you know, we want to generate interest in the youth. Future looks brighter. We think one day the stadium will be packed, you know, because this, if you look at last year, 2023 census, almost we touch almost 40 plus thousand youth, students from 5 years to till to high school. And then we had almost like 20,000 playing school tournament, club. It can be tennis ball tournament, or anything. And this year we have really increased our competition. So, you know, there's a lot of youth coming up who is liking this game, understanding it. I'm sure it will come. Yeah, you have mentioned about how Bhutan Cricket is planning to leverage on the experience of hosting the first international tournament to bring in more international tournaments. So, what are some of the goals with which Bhutan Cricket is approaching the future now? Obviously, we want to do well in international. We have senior men's, women's, we play under 16, under 19 qualifier, World Cup qualifier, all that. Yes. What we see is the three important areas where we are looking at is, one is infrastructure development. Yes. Second one is investment on players. And third one is obviously the coaches. Yes. So coaches will develop players. The development will be happen based on the infrastructure. Yeah, it's quite challenging, but this is where we are looking at. And then, future-wise, obviously, we want to obviously, you know, improve our ranking. Yes. And also, one day we want to qualify for World Cup, especially under 19 World Cup. So this is where we are looking at. But it will take some time because we all are young right now. Most of our coaches are young. The infrastructure is coming up. Yes. And it will take some time, but I don't think it will take that much time to go up there. It will be quite faster, I believe. Yes. You mentioned about investments in infrastructure, in players and coaches and all. Let's talk about infrastructure. Obviously, we have the Gelephu International Cricket Ground. If you look at sports like football, then they have the academies for boys. They have separate academy. For girls, they have separate academy. So in terms of infrastructure, is Bhutan cricket heading towards that direction? Yes ལགས། Like, Gelephu International Cricket Ground will not just serve for the international tournament. That ground will also serve as an academy. And what we are looking at is, very near future, we want to identify those talent from around the countries, across the countries, and, you know, bring them in one place, and then, you know, build their skills, build them as a cricketer. So that is what we are planning. Yes. And obviously, in other district, we need to have a proper ground to come up with, so that, you know, they get used to playing in better facilities and, you know, bigger grounds. Talking about grounds in other districts, I hear a new one is going to come up here in Thimphu la. If you could shed some more light on that. Yes, that's true la. We are coming up with a stadium in Thimphu, Ram Toktok. Yes. It's a collaboration between two federation, Bhutan Cricket and Shooting, endorsed by Bhutan Olympic Committee. Yes. So we are coming up with a center of excellence for both cricket and shooting. Cricket will have their own academy there, as well as a, you know, proper international standard cricket, let's say, stadium. Yes. But the development will be based on phase wise la. Yes. So maybe the first phase we are focusing at, you know, having a proper cricket ground, since it's right up there in the, almost like 2,000 meters up. So we want to have almost like 9 to 11 pitches there, you know, trying to fulfill the ICC criteria so that we can bring in more international tournament. And then other side of the ground will be for shooting, where they'll have, I'm sure, 50 meter range, outdoor, yeah, outdoor, indoor, and then skeet and trap also. Yes, yes, yes. And investment in players is another aspect you mentioned. I talked with some of the players, players from the Maldives and even players from Thailand, and we do have our own domestic structure, like club tournaments, and some of them were interested if ever there is an opportunity to come play for a Bhutanese club. How do you look at that la? See, that's possible, but most important thing is, before we think of building international players, first we have to think about our domestic cricket. That is where our focus is. So if we have a proper domestic system, robust system in place, then if our domestic standard is high, obviously the national level standard will high. But it's a huge investment, to be honest, because the cost is very high to run activities. So, but now what we are trying is, since we already have ground down there in Gelephu, so we want to take some of our major tournament down there, like T20 Smash for both men's and women's. We also want to introduce 3-day cricket because we want to improve their skills, you know, especially batting skills. We want to come up with maybe T10 is another exciting tournament. So a lot of tournament we want to divert down to Gelephu, yes, so that our cricketers can experience playing on the proper pitch. Yes. So one is that, yes, obviously clubs can hire players from outside depending on from wherever they want to bring it. Yes. But financially, right now we are not there to support our clubs, to be honest. What about investing in our own players? The model that we have to look at is how Bhutan Football Federation is managing their players. Players are on a salary structure. And then, of course, we talked about academies earlier. So, any plans for that la? That is in line, but financially we are not into that position. But we are still trying out finding, you know, any source where we can get any partnership where we can get to support our players. But however, if you look at from 2019, for last 3-4 years, we are actually investing, giving them opportunity to, especially in preparation wise. Now the players are not going in any international tournament without a preparation. We are sending them to India, you know, to play matches there. They are you know, staying down there in Gelephu, yes, and practicing there. So our investment is more into their preparation right now, so that at least they can go and, you know, lift their performance. Yes. But future, yes, obviously we want to have, we want to invest, you know, support players. Yes, yes. And one next step for the Bhutanese men's cricket team is the 2026 T20 World Cup qualifiers that will be played at Qatar. So what sort of preparations will they go through, given especially the fact that we have an international standard ground in Gelephu? Yeah, honestly, like, throughout the year now, if you look at our players, they are playing. Yes. Throughout the year, they play cricket, club cricket, and in between this. This year, if you look at, they have already played two international, including this, three international T20, twice in Thailand and right now in Bhutan. Yes. And then now in Qatar. The 17th, they will be leaving for Qatar. So what, based on the preparation, what we are doing is they'll spend some time in Gelephu, preparing there, and most probably they'll be leaving on 13 to Delhi, where we are planning to give three to four matches, at least three matches, yes, with good side, yes, before they move to Qatar. Yeah. So let's touch a little bit on cricket tourism la. We can see that in the international arena, neutral venues are given to countries where they cannot really host matches on their home ground. So what sort of initiatives or future do you look for Bhutan to promote cricket as a tourism destination la? Yes, if you look at other countries like Sri Lanka and everywhere, India, and a lot of tourists every year they travel. You know, one is obviously they want to explore, second is they want to play cricket. So Bhutan can be one. If you look at in 2004, I think there was a Guild Cricket Club from Australia, they came here, yes, and they played some few matches in Changlimithang ground, the main ground. So that was already there. It was already started before only. But it's just that, like I said, we need to have a proper infrastructure. Yes. So having a proper infrastructure in Thimphu, Punakha, Paro will be a very good choice, yes, to, you know, what do you call, attract more tourists to come here. Yes. Finally, we have seen in our Bhutanese side recently there is 17-year-old Tenzin Rabgye, who played and played very well at the tournament, and a lot of young people might have been watching the tournament, wanting to represent their country at the international stage. What sort of message do you have to young players to explore cricket as an opportunity to represent their country la? Okay. Me being as a coach, for 17 years I've been a coach. So my first, in my philosophy is, I always work with the players to make a good citizen. Yes. So I always believe cricket is code of conduct, and there's a lot of things that you can learn by playing cricket, not just cricket. Yes. So one is that obviously play cricket, but it will not, it will also help you to become a better person, a better citizen. Yes. Cricketing wise, yes, now a lot of opportunities are there, you know. All you require is to love the game, one is. Obviously, you need to work hard. It's not easy to play the level of cricket that you want to. So you need a lot of, you know, patience, but hard work la. Yes. And skill-wise, cricket is very, you know, skill cricket. Cricket is skill, so you need to have a lot of preparation, spend more time in the nets, spend more time in the ground, yes, instead of just staying home. Yes. And, you know, at the end of the day, play a game, you know, no pressure, nothing, just expose yourself, you know, express yourself. So everything will come automatically. Yes, yes la. Cricket worldwide is known as a gentleman's game, and discipline that comes with playing cricket can be used in all aspects of our lives. So that's it in this program. Thank you for Dambo Grung sir, the CEO of Bhutan Cricket Council Board, for taking the time to come here and talk us about the tournament that just, international tournament that just concluded in Gelephu this past week. I hope you all enjoyed the program. Thank you for watching, and until next time, this is Sherab Dorji saying goodbye. The Embassy of Japan announces the Japan Week in Bhutan 2024. All are invited to the opening ceremony on November 2nd from 2 p.m. at the Clock Tower, Thimphu. There will also be anime film screenings on November 3rd. Come and enjoy. ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མེད་དོ་མེད་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོང་ནི་བ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་བཟའམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་རྒྱབ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བསྐྱལ་ནི་ཟེར་མས་འོང་། བརྒྱ་ཆ་ལས་100བསྐྱལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་འདྲ་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། The Bhutan Broadcasting Service is pleased to announce the date and venue for the Viva Voce for the post of four bilingual reporters. The Viva Voce will be held on 29th of October, Tuesday, at the BBS head office starting from 9:30 a.m. Shortlisted candidates must produce your documents in original at the time of interview. The list of shortlisted candidates is available on our website, www.bbs.bt. Please note that the serial number against your name on the list does not indicate ranking. For more details, please contact HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, We shouldn't open these links or pop-ups that we get through chats, messages, or ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ལྷོད་དེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཉི་མ་ཆུ་ཚོད་1གི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱ་གར་གཞུང་ལས་གོང་འཕེལ་གྱི་ལས་འགུལ་ཆུང་བའི་གི་ཕྱགས་ཀྱི་དངུལ་ཀྲམ་ཐེར་འབུམ་16གྲོ་རན་སྦེ་ཐོབ་ཡོད་མི་དེ་རྒེད་འོག་དང་རྫོང་ཁག་དེ་ལས་ཁྲོམ་སྡེ་དེ་ཚུ་ནང་ལུ་གཙོ་རིམ་བཟུང་ནི་ཨིན་མས། སྨྱོ་རྫས་ལུ་ལང་ཤོར་ཐལ་ཡོད་མི་དེ་ཚུ་ལུ་སྨན་བཅོས་ལེགས་ཤོམ་སྦེ་བྱིན་ནི་གི་དོན་ལས་ཐིམ་ཕུག་ལུ་ཉལ་ཁྲི་200དེ་ཅིག་འབད་མི་གི་ཕོ་སྐྱེས་དང་ཨམ་སྲུ་དེ་ཚུ་གི་དོན་ལུ་རྒྱལ་ཡོངས་སྨྱོ་རྫས་སྨན་བཅོས་དང་ཀུན་སྤྱོད་བསྐྱར་གསོ་ལྟེ་བ་ཅིག་རྐྱབ་ནི་སྦེ་ཡོདཔ་ཨིན་མས། ལྷོའི་གཞན་རྐང་རྩེད་ཚོགས་པའི་གི་ཨམ་སྲུ་གི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་མཐའ་གཅིག་འོང་མི་གི་ནང་ལུ་འབྲུག་པའི་སྡེ་ཚན་དེ་བང་ལ་དེཤ་གི་སྡེ་ཚན་ལས་ཕམ་སོཔ་ཨིན་མས། ད་གནས་ཚུལ་དེ་ཚུ་ཁ་གསལ་ཏེ་སྦེ་ཞུ་གེ། རྒྱ་གར་གཞུང་ལས་གོང་འཕེལ་གྱི་ལས་འགུལ་ཆུང་བའི་གི་ཕྱགས་ཀྱི་དངུལ་ཀྲམ་ཐེར་འབུམ་16གྲོ་རན་སྦེ་ཐོབ་ཡོད་མི་དེ་རྒེད་འོག་དང་རྫོང་ཁག་དེ་ལས་ཁྲོམ་སྡེ་དེ་ཚུ་ནང་ལུ་གཙོ་རིམ་བཟུང་ནི་ཨིན་མས། དེ་དངུལ་རྩིས་དྲུང་ཆེན་ལས་རྒེད་འོགམ་གིས་སླབ་མི་ནང་ལུ་རྒེད་འོག་དང་རྫོང་ཁག་དེ་ལས་ཁྲོམ་སྡེ་དེ་ཚུ་གི་ཕྱགས་དངུལ་དེ་ནང་ལུ་ལས་འགུལ་གྱི་ཚད་གཞི་དེ་དངུལ་ཀྲམ་ས་ཡ་5ལས་ས་ཡ་50གི་བར་ན་ལུ་གྲོས་འཆར་བཀོད་ཆོག་པའི་གི་ཁར་ལུ་ལས་འགུལ་དེ་གིས་མི་སེར་ག་ར་ལུ་ཕན་ཐོགས་དགོ་ཟེར་བཤད་ཅི། ད་རེས་དངུལ་རྩིས་དྲུང་ཆེན་གྱིས་མ་དངུལ་དེ་ཚུ་ཡང་ཏེ་སྤྱི་འོག་གི་ལམ་ལེགས་བཅོས་འབད་ནི་དང་འཐུང་ཆུ་དང་ཞིང་ཆུ་བཏོན་ནི་དེ་ལས་ལྕགས་ཀྱི་གི་ར་བ་བསྒོར་ནི་དང་ཡན་ལག་ཁྲོམ་བརྩིས་ཏེ་སྦེ་ཁྲོམ་སྡེ་གོང་འཕེལ་བཏང་ནི་གི་དོན་ལས་བགོ་བཀྲམ་འབད་ནི་ཟེར་ཨིན་མས། ཏེ་ལོ་ལྔ་འཆར་གཞི་13པའི་གི་ནང་ལུ་རྒེད་འོག་དེ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་7དང་རྫོང་ཁག་དེ་ཚུ་གི་དོན་ལུ་ཐེར་འབུམ་2.5 དེ་ལས་ཁྲོམ་སྡེ་བཞི་གི་དོན་ལུ་ཐེར་འབུམ་2.5དེ་ཅིག་བགོ་བཀྲམ་འབད་ནུག། གཞུང་གིས་འབྲུག་པའི་གི་སྣུམ་འཁོར་རྒྱ་གར་གྱི་ས་ཁ་ལས་ཕར་འགྱོཝ་ད་ལུ་འཐུས་བསྡུ་ལེན་འབད་མི་ཕཱསི་ཊེག་ཟེར་མི་དེ་གཞི་བཙུགས་འབད་ནི་གི་དོན་ལས་ལཱ་དེ་ཚུ་འབད་དོ་ཡོདཔ་ཨིན་པས། ཏེ་ཕཱསི་ཊེག་ཟེར་མི་གི་ལམ་ལུགས་དེ་གིས་འཐུས་དེ་ཚུ་དངུལ་ཁང་གི་རྩིས་ཁྲ་ནང་ལས་སྤྲོད་ཚུགས་ནི་ཨིན་མས། ཏེ་འཕྲལ་ཁམས་ཅིག་ཁར་ལུ་འབྲུག་པའི་གི་སྣུམ་འཁོར་ཕུན་ཚོགས་གླིང་ལས་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་ཁ་ཐུག་ལུ་འགྱོ་མི་དེ་ཚུ་རྒྱ་གར་གྱི་གཞུང་ལམ་བདའ་སྟེ་སྦེ་འཐུས་སྤྲོད་དགོ་པའི་གི་ཐད་ཁར་ལུ་སྟབས་མ་བདེཝ་སྦོམ་སྦེ་ར་ཐོན་དོ་ཡོདཔ་ཨིན་པས། དེ་འབདཝ་ལས་ད་རེས་དེད་གཡོགཔ་དེ་ཚུ་གིས་ཕཱསི་ཊེག་ནང་ལུ་འཐུས་སྤྲོད་ནི་ལངམ་སྦེ་ར་ཡོད་དེ་ར་འབད་རུང་ཏེ་དངུལ་སྦེ་སྤྲོད་དགོ་དོ་ཡོདཔ་ལས་ཏེ་སྟབས་མ་བདེཝ་སྦོམ་སྦེ་ར་ཐོན་དོ་ཡོདཔ་ཨིན་པས། ཏེ་འཐུས་སྤྲོད་ས་གི་འགེངས་སོ་རེ་རེ་ནང་ལུ་འཐུས་དངུལ་ཀྲམ་350འབད་མི་དེ་700ལུ་ཡར་སེང་འབད་དེ་ཡོདཔ་ལས་དེ་གིས་རྒྱ་གར་གྱི་གཞུང་ལམ་བདའ་འགྱོཝ་ད་ལུ་ཟད་འགྲོ་སྦོམ་སྦེ་ར་གནས་དོ་ཡོདཔ་ཨིན་པས། ཏེ་དེ་གིས་སྦེ་རྒྱ་གར་གཞུང་ལམ་བདའ་སྟེ་སྦེ་འགྱོ་མི་དེ་ཚུ་གིས་ཏི་རུ་ལོག་ལྟབ་སྦེ་སྤྲོད་དགོ་མི་དེ་དྲང་བདེན་མེད་པའི་གི་ཁར་ཏེ་ཟད་འགྲོ་ཡང་ཅིག་ར་ཅིག་འོང་ཟེར་ཨིན་མས། ཨིན་རུང་ཏེ་ད་རེས་ཀྱི་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ལུ་ཕྱི་འབྲེལ་དང་ཕྱི་ཚོང་བློན་པོ་ཌི་ཨེན་གདུང་རྒྱལ་གྱིས་ཏེ་དཀའ་ངལ་དེ་སེལ་ནི་གི་དོན་ལས་ལཱ་དེ་ཚུ་འབད་ག་ར་ཡོད་ཟེར་གསུངས་ཡི། ད་རུང་བློན་པོ་གིས་གསུངས་མི་ནང་ལུ་ཕྱི་འབྲེལ་ལྷན་ཁག་གིས་རྒྱ་གར་གྱི་གཞུང་ཚབ་ཡིག་ཚང་དང་ཕྱི་འབྲེལ་ལྷན་ཁག་གཉིས་དང་གཅིག་ཁར་ལུ་འབྲུག་པའི་གི་སྣུམ་འཁོར་དེ་ཚུ་གིས་ཕཱསི་ཊེག་གི་ལམ་ལུགས་དེ་ལག་ལེན་འཐབ་ཚུགསཔ་བཟོ་ནི་གི་དོན་ལས་ལཱ་དེ་ཚུ་འབད་དོ་ཟེར་ཨིན་མས། ཏེ་བློན་པོ་གིས་ལམ་ལུགས་དེ་གིས་བརྡ་དོན་འཕྲུལ་རིག་དེ་ཚུ་གི་དོན་ལུ་འབྲུག་གཞུང་འཕྲུལ་རིག་ལས་སྡེ་དང་གཅིག་ཁར་དང་དེ་བཟུམ་སྦེ་ངོ་སྤྲོད་དེ་བཟུམ་སྦེ་དངུལ་སྤྲོད་ལེན་གྱི་ཐད་ཁར་ལུ་ཏེ་རྒྱ་གར་གྱི་ཏི་རུ་ངོས་ལེན་འབད་དོ་ཡོདཔ་ལས་དེ་གི་དོན་ལུ་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ལུ་ལོ་རྒྱུས་དེ་ཚུ་སླབ་དོ་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ཅནྡྲ་བྷ་དུར་གུ་རུང་གིས་གསུངས་མི་ནང་ལུ་འབྲུག་པའི་གི་སྣུམ་འཁོར་འདི་ཚུ་ཉིན་ལྟར་བཞིན་དུ་རྒྱ་གར་གྱི་གཞུང་ལམ་བདའ་འགྱོ་དགོ་དོ་ཡོདཔ་ལས་གནད་དོན་འདི་ལུ་ཏེ་ཡུན་བརྟན་གྱི་ཐབས་ལམ་འདི་ཚུ་བལྟ་དོ་ཟེར་ཨིན་མས། ཏེ་ད་རེས་ཀྱི་འཆར་གཞི་འདི་གིས་འབྲུག་མི་འདི་ཚུ་ལྷོ་ཕྱོགས་ལུང་ཕྱོགས་འདི་ཚུ་ནང་ལུ་རྒྱ་གར་གྱི་གཞུང་ལམ་བདའ་སྟེ་སྦེ་འགྲོ་འགྲུལ་འབད་ཚུགསཔ་བཟོ་ནི་དང་དེ་བཟུམ་སྦེ་ཟད་འགྲོ་ཡང་མར་ཕབ་འབད་ནི་གི་རྩིས་རྐྱབ་དོ་ཡོདཔ་ཨིན་པས། སྨྱོ་རྫས་ལུ་ལང་ཤོར་ཐལ་ཡོད་མི་འདི་ཚུ་ལུ་སྨན་བཅོས་ལེགས་ཤོམ་སྦེ་བྱིན་ནི་གི་དོན་ལས་2200འབད་མི་གི་ཕོ་སྐྱེས་དང་ཨམ་སྲུ་འདི་ཚུ་གི་དོན་ལུ་རྒྱལ་ཡོངས་སྨྱོ་རྫས་སྨན་བཅོས་དང་ཀུན་སྤྱོད་བསྐྱར་གསོ་ལྟེ་བ་ཅིག་ཤུལ་མའི་གི་ཟླཝ་ནང་ལུ་ཐིམ་ཕུག་ལུ་སྒོ་ཕྱེ་ནི་གི་ལས་རིམ་འདུག། ཏེ་དེ་གཟའ་སྤེནམ་གི་ཚེ་བརྡ་བརྒྱུདཔ་འདི་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་སྦེ་གསལ་བསྒྲགས་འབད་ཡི། ཏེ་ད་རེས་ནངས་པ་ཨ་ལོ་འདི་ཚུ་གི་དོན་ལས་དམིགས་བསལ་གྱི་བསྐྱར་གསོ་ལྟེ་བ་འདི་ཚུ་མེདཔ་ཨིན་པས། ཀུན་སྤྱོད་བསྐྱར་གསོའི་མཐུན་རྐྱེན་གསརཔ་འདི་ཡང་ཕོ་སྐྱེས་ཀྱི་ལྟེ་བ་དང་གཅིག་ཁར་ཡོད་རུང་འདི་ནང་ཨམ་སྲུ་ཚུ་གི་དོན་ལས་སྡེ་ཚན་སོ་སོ་སྦེ་ར་ཡོདཔ་ཨིན་པས། མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོ་གི་མངའ་འོག་ལུ་སྦེ་དང་པ་ར་རྒྱལ་ཡོངས་སྨྱོ་རྫས་ལོག་སྤྱོད་ཀྱི་སྨན་བཅོས་ལྟེ་བ་ཟེར་ཐིམ་ཕུག་ལུ་ཏེ་སྡོད་ཁྲི་200བཟུམ་འབད་མི་ཅིག་རྐྱབ་དོ་ལགས། ད་མ་བཏུབ་བཏུབ་སྦེ། ཏེ་ད་ཨ་ནི་སྡོད་ཁྲི་200ནང་ལས་ཏེ་ད་ཨ་ནི་ཨམ་སྲུ་གི་དོན་ལས་ཁོང་རའི་གི་སྡོད་ཁྱིམ་སོ་སོ་སྦེ་ཧོསི་ཊེལ་སོ་སོ་སྦེ་ཨམ་སྲུ་སོ་སོ་ཕོ་སྐྱེས་སོ་སོ་དེ་ནང་ལུ་ཞབས་ཏོག་འབད་རུང་ཏེ་ཧེ་མ་མེད་པའི་གི་ཞབས་ཏོག་བསླབ་བྱ་བྱིན་མི་གི་ཀའུན་སི་ལིང་གི་ཞབས་ཏོག་ཏེ་དེ་ལས་དེ་བཟུམ་སྦེ་སྨན་བཅོས་ཀྱི་ཞབས་ཏོག་ག་ར་མ་ཚང་ཚངམ་སྦེ་ད་ཨ་ནི་འགོ་བཙུགས་དོ་ཞུ་ནི། དེ་དང་གཅིག་ཁར་ད་རུང་སེམས་ཁམས་འཕྲོད་བསྟེན་ཡར་དྲག་གཏང་ནི་གི་ཞབས་ཏོག་བྱིན་མི་པདྨ་ལྟེ་བ་གིས་སྨན་ཁང་བདུན་ནང་སྨྱོ་རྫས་ལས་བརྟེན་པའི་སྨན་བཅོས་ཀྱི་ཞབས་ཏོག་ཚུ་འགོ་བཙུགས་ཏེ་ད་རེས་སྨྱོ་རྫས་སྤྱོད་མི་ཕོ་སྐྱེས་དང་ཨམ་སྲུ་གཉིས་ཆ་ར་ལུ་སྨན་བཅོས་ཚུ་འབད་དོ་ཡོདཔ་ཨིན་མས། ཏེ་གསོ་བའི་བློན་པོ་གིས་གསུངས་མི་ནང་ཞབས་ཏོག་འདི་ཚུ་རྫོང་ཁག་སྨན་ཁང་ག་ར་ནང་ལུ་ཁྱབ་ཚུགསཔ་སྦེ་བཟོ་འོང་ཟེར་ཨིན་མས། དེ་བཟུམ་སྦེ་བཙོན་ཁང་གཉིས་ནང་ལུ་ཡང་སྨྱོ་རྫས་ལས་བརྟེན་པའི་སྨན་བཅོས་ལས་རིམ་ཚུ་འགོ་བཙུགས་ནུག། Substance use disorder ཡོད་མི་འདི་ཚུ་མང་ཤོས་ར་བཙོན་ཁང་ནང་ལུ་ཕར་འདུག་ལགས། Prison base སྦེ། So prison based SUD treatment programs ཏེ་ང་བཅས་ཀྱིས་འགོ་བཙུགས་དོ། ཏེ་ལ་ལུ་ཅིག་ད་ལྟོ་ཨོ་པ་རེ་ཤ་ནཱལ་ཡོད་མི་འདི་ག་ཏེ་ཡོད་ཟེར་བ་ཅིན་ལྕམ་སྒང་ཏེ་བཙོན་ཁང་ལྟེ་བ་ནང་ལུ་ཏེ་ཨ་ནི་ནང་ལུ་འགོ་བཙུགས་ད་ཡི་ཞུ་ནི། ཏེ་དེ་ལས་ང་བཅས་ར་རྫོང་ཁག་ནང་ལུ་ཕར་འབད་བ་ཅིན་ད་ལྟོ་ལོང་ཟོར་ཌིསི་ཊིཀ་པི་རི་ཛན་ནང་ལུ་འགོ་བཙུགས་ཏེ་ཡོད་ཟེར། ད་ཨ་ནི་ཚུ་གི་གྲུབ་འབྲས་ལེགས་ཤོམ་འགྱོ་ཡང་འགྱོ་སྟེ་ད་ཨ་ནི་སྦེ་བལྟ་ཞིནམ་ལས་ཏེ་དེ་ལས་ང་བཅས་ཀྱིས་ཏེ་བཙོན་ཁང་ནང་ལུ་ཕར་པི་རི་ཛན་བེསི་གི་ཨེསི་ཡུ་ཌི་འདི་ཚུ་འབད་དོ་ཟེར་ཞུ་ནི་ལགས། ད་རུང་བློན་པོ་གིས་གསུངས་མི་ནང་ཐོན་སྐྱེད་ཀྱི་དཀའ་ངལ་ལས་བརྟེན་ལུང་ཕྱོགས་ག་ར་ནང་ལྟེ་བ་གཞི་བཙུགས་འབད་ནི་ལུ་སྟབས་མ་བདེཝ་འདུག་ཟེར་ཨིན་མས། དེ་བཟུམ་སྦེ་ད་ལྟོ་ཡོད་པའི་ལྟེ་བ་ཚུ་ཡང་སྨྱོ་རྫས་དང་འབྲེལ་བའི་གནད་དོན་མང་ཤོས་ཅིག་ནུབ་ཕྱོགས་ལུང་ཕྱོགས་ནང་འབདཝ་ལས་དེ་དང་འཁྲིལ་ཏེ་ལྟེ་བ་འདི་ཚུ་ས་གནས་འདི་ཚུ་ནང་གཞི་བཙུགས་འབད་ནུག། ཏེ་རྒྱལ་གཞུང་འབྲུག་གི་འགག་སྡེའི་གནས་བསྡུ་དང་འཁྲིལཝ་ད་སྤྱི་ལོ་2019ལས་23ཚུན་ཚོད་སྨྱོ་རྫས་དང་འབྲེལ་བའི་གནད་དོན་ནང་མི་8000ལྷགཔ་ཅིག་བཟུང་ས་ལས་བརྒྱ་ཆ་83དེ་ཅིག་ནུབ་ཕྱོགས་ལུང་ཕྱོགས་ཚུ་ནང་ལས་བཟུང་ཡོདཔ་ཨིན་པས། བདེ་ཆེན་ཆོས་སྒྲོན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཅིག་ཁར་མི་དབང་སྐུ་འཁོར་རྣམས་ཨོསི་ཊྲེ་ལི་ཡ་ལུ་གཟིགས་སྐོར་གནང་བའི་གི་སྐབས་ལུ་འབྲུག་ཆ་ཁྱབ་ལུ་མཇལ་འཕྲད་གནང་ཡོད་པའི་གི་ཁར་ཨོསི་ཊྲེ་ལི་ཡ་གི་དབུ་ཁྲིདཔ་འདི་ཚུ་དང་གཅིག་ཁར་ལུ་ཆེ་རིམ་གྱི་གནས་ཚད་ཀྱི་ཞལ་འཛོམས་འདི་ཚུ་ནང་ལུ་དབུ་བཞུགས་མཛད་གནང་མི་འདི་རྒྱལ་རབས་ཅན་ཅིག་ཨིན་པས། ཏེ་དེ་དང་གཅིག་ཁར་ལུ་དེ་སྒང་འབྲུག་མཁའ་འགྲུལ་གྱི་གནམ་གྲུ་ཨོསི་ཊྲེ་ལི་ཡ་གི་ས་གནས་འདི་ཚུ་ནང་འཕུར་མི་འདི་འགོ་དང་པ་ཨིན་པས། ཏེ་ཨོསི་ཊྲེ་ལི་ཡ་ལུ་འབྲུག་གི་སྐུ་ཚབ་བསོད་ནམས་སྟོབས་རྒྱས་ཀྱིས་སླབ་མི་ནང་ལུ་འབྲུག་དང་ཨོསི་ཊྲེ་ལི་ཡ་རྒྱལ་ཁབ་གཉིས་ཀྱི་བར་ན་ལུ་ཕྱི་འབྲེལ་གྱི་མཐུན་ལམ་གཞི་བཙུགས་འབད་དེ་མི་ལོ་62ལང་སྟེ་ར་འབད་རུང་འབྲུག་རྒྱལ་ཁབ་ཀྱི་དབུ་ཁྲིདཔ་གིས་ཨོསི་ཊྲེ་ལི་ཡ་གི་དབུ་ཁྲིདཔ་འདི་ཚུ་དང་གཅིག་ཁར་ལུ་དབུ་བཞུགས་མཛད་གནང་མི་འདི་འགོ་དང་པ་ཨིན་ཟེར་བཤད་ཅི། ཏེ་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་རྣམས་སིཌ་ནི་ལུ་ཕེབས་པའི་གི་སྐབས་ལུ་མངའ་སྡེ་འདི་ནང་གི་ཡོངས་ཁྱབ་སྤྱི་ཁྱབ་ཀྱིས་ཕེབས་བསུ་ཞུ་ཡོདཔ་ཨིན་པས། ཏེ་དེ་གི་ཤུལ་ལས་མི་དབང་མངའ་ཞབས་མཆོག་ཀེན་བེ་ར་ལུ་ཨོསི་ཊྲེ་ལི་ཡ་གི་བློན་ཆེན་དང་ཕྱི་འབྲེལ་བློན་པོ་དེ་ལས་ཕྱི་འབྲེལ་བློན་པོ་འོགམ་དང་སྤྱི་ཚོགས་ཀྱི་འཐུས་མི་ལེ་ཤ་ཅིག་དང་གཅིག་ཁར་ལུ་མཇལ་འཕྲད་གནང་ནུག། དེ་ལས་པར་ལུ་མངའ་སྡེ་འདི་ནང་གི་སྤྱི་ཁྱབ་དང་གཞན་མི་སྤྱི་ཚོགས་ཀྱི་འཐུས་མི་ལེ་ཤ་ལུ་ཡང་ཏེ་མཇལ་འཕྲད་གནང་ཡོདཔ་ད་དེ་གིས་སྦེ་རྒྱལ་ཁབ་གཉིས་ཀྱི་བར་ན་གི་མཐུན་ལམ་འདི་ཧེང་སྐལ་ར་ལེགས་ཤོམ་འགྱོ་འོང་ཟེར་ཨིན་མས། ད་རུང་ཀེན་བེ་ར་ལུ་ཡོད་མི་འབྲུག་པའི་སྐུ་ཚབ་ཀྱིས་ཨོསི་ཊྲེ་ལི་ཡ་གི་གཞུང་གི་འགོ་དང་པ་སྒེར་སྡེ་གི་ཚོང་པ་འདི་ཚུ་གིས་ཏེ་འབྲུག་དང་གཅིག་ཁར་ལུ་མཉམ་འབྲེལ་འབད་ནི་ནང་ལུ་བལྟ་དོ་ཡོདཔ་ལས་དེ་གིས་ཚོང་འབྲེལ་དང་མ་རྩ་གཞི་བཙུགས་དེ་ལས་བརྟག་ཞིབ་ལས་སྡེ་འདི་ཚུ་ཡར་དྲག་བཏང་ཚུགས་ཟེར་བཤདཔ་ཨིན་མས། ད་རུང་སྐུ་ཚབ་ཀྱིས་སླབ་མི་ནང་ལུ་མི་དབང་མངའ་ཞབས་མཆོག་ཨོསི་ཊྲེ་ལི་ཡ་ལུ་གཟིགས་སྐོར་གནང་པར་བྱོན་མི་འདི་དུས་ཚོད་ཁར་འབདཝ་ལས་དམིགས་བསལ་གྱིས་ཨོསི་ཊྲེ་ལི་ཡ་སྡོད་མི་ན་གཞོན་འདི་ཚུ་ཏེ་འབྲུག་པའི་གི་ལམ་ལུགས་སྲོལ་དང་འབྲེལ་བ་འཐབ་ཚུགས་པའི་གི་གོ་སྐབས་ལེགས་ཤོམ་ཐོབ་ཅི་ཟེར་ཨིན་པས། ཏེ་དེ་བཟུམ་སྦེ་འབྲུག་མི་འདི་ཚུ་གི་ནང་འཁོད་ལུ་གཅིག་མཐུན་དང་གཅིག་སྒྲིལ་གྱི་འདུ་ཤེས་འདི་ཧེང་སྐལ་ར་རྩ་བརྟན་བཟོ་ཡི་ཟེར་བཤད་ཅི། ཁ་ཙ་སི་ནོ་མེན་རེསི་བང་རྒྱུག་གི་ལས་རིམ་ཉིནམ་བཞི་པ་འདི་དྲོ་པ་ཆུ་ཚོད་6ལུ་དགེ་བཤེས་སྒོམ་ལས་འགོ་བཙུགས་ཏེ་སྦེ་ཀི་ལོ་མི་ཊར་36བརྒྱུད་དེ་སྦེ་ཤར་ཏེ་རྒྱ་ལས་མཚོ་ཟེར་ས་ལུ་སྡོད་ནུག། ཏེ་བང་རྒྱུག་མི་ཕོ་སྐྱེས་འདི་ཚུ་གི་གྲས་ལས་འབྲུག་ལས་བཀྲ་ཤིས་ནོར་བུ་གིས་རྒྱུ་ལས་མཚོ་ཚུན་ཚོད་ལུ་དུས་ཡུན་ཆུ་ཚོད་6དང་སྐར་མ་17དང་སྐར་ཆ་55འགོར་ཡོདཔ་ད་དེ་གི་རྒྱབ་ལས་ར་སངས་རྒྱས་དབང་ཕྱུག་ལྷོད་ཡོདཔ་ཨིན་པས། དེ་ལས་མཇུག་ལས་ཚོགས་ལུ་ལྷོད་མི་གསུམ་པ་འདི་ཨ་མི་རི་ཀ་ལས་ཀོ་ཌི་ལིན་ཨིན་པས། ཏེ་ཨམ་སྲུ་འདི་ཚུ་གི་གྲལ་ཁ་ལས་མཇུག་ལས་ཚོགས་ལུ་ཧེ་མ་ལྷོད་མི་འདི་དྲུག་པའི་གི་བང་རྒྱུག་མི་པདྨ་ཆོས་སྐྱིད་ཨིནམ་ད་ཏེ་མོ་གིས་དུས་ཡུན་ཆུ་ཚོད་7དང་སྐར་མ་10དང་སྐར་ཆ་38དེ་ཅིག་འགོར་ནུག། ཏེ་མོ་གི་ཤུལ་ལས་དུས་ཡུན་སྐར་མ་1ལང་མ་ལང་ལས་འཇར་མ་ནི་ལས་ཨིན་མི་གི་རོ་ས་ན་ལྷོད་ཡོདཔ་ད་ཏེ་མཇུག་ལས་ཚོགས་ལུ་ལྷོད་མི་གསུམ་པ་འདི་འབད་བ་ཅིན་འབྲུག་ལས་ཀརྨ་དབྱངས་སྒྲོན་ཨིན་པས། བལ་པོ་ལུ་སྦེ་འགོ་འདྲེན་འཐབ་པའི་སྒང་ལྷོད་མི་སྤྱི་ལོ་2024ལྷོ་ཨེ་ཤི་ཡན་གྱི་རྐང་རྩེད་ཚོགས་པའི་གི་ཨམ་སྲུ་གི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ད་ལྟོ་ཚུན་ཚོད་ལུ་རྩེད་འགྲན་ཁག་གསུམ་སྦེ་ལྷོད་མི་ནང་ལུ་གྲུབ་འབྲས་ལེགས་ཤོམ་སྦེ་ར་ཐོན་ཡོདཔ་ཨིན་རུང་ཁ་ཙ་མཐའ་དཔྱད་འགྲན་བསྡུར་འོག་མའི་གི་ནང་ལུ་བང་ལ་དེཤ་ལས་ཕམ་སོཔ་ཨིན་མས། ཏེ་དེ་བང་ལ་དེཤ་གིས་གོལ་བདུན་བཙུགས་ཡོདཔ་ཨིན་རུང་འབྲུག་པའི་སྡེ་ཚན་གྱིས་གོལ་1ལས་བརྒལ་བཙུགས་མ་ཚུགསཔ་ཨིན་མས། ཏེ་ད་རེས་ཀྱི་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་སི་རི་ལང་ཀ་དང་མཱལ་དིབསི་ལས་རྒྱལ་ཡོདཔ་ད་བལ་པོ་དང་གཅིག་ཁར་ལུ་གཅིག་གིས་གཅིག་ལུ་གོལ་1ར་བཙུགས་མ་ཚུགས་པར་རྒྱལ་ཕམ་ཕྱེ་མ་ཚུགས་པར་མཐའ་དཔྱད་འོག་མའི་གི་ནང་ལུ་ལྷོད་ཡོདཔ་ཨིན་པས། ཏེ་བདུན་ཕྲག་གཉིས་མ་ལངམ་ཅིག་གི་རིང་ལུ་འགོ་འདྲེན་འཐབ་མི་གི་རྐང་རྩེད་འགྲན་བསྡུར་འདི་ནང་ལུ་འབྲུག་དང་བལ་པོ་རྒྱ་གར་དང་བང་ལ་དེཤ་དེ་ལས་སི་རི་ལང་ཀ་དང་མཱལ་དིབསི་པ་ཀི་སི་ཐཱན་རྒྱལ་ཁབ་བདུན་གྱིས་སྦེ་གྲལ་ཁར་གཏོགས་ཡོདཔ་ཨིན་པས། ཏེ་དེ་བཟུམ་སྦེ་རྒྱ་ནག་ལུ་འགོ་འདྲེན་འཐབ་པའི་སྒང་ལྷོད་མི་སྐྱེས་ལོ་17མན་ཆད་ཀྱི་ལྷོ་ཨེ་ཤི་ཡན་རྐང་རྩེད་ཚོགས་པའི་གི་གོ་སྐབས་རྩེད་འགྲན་ནང་ལུ་ཁ་ཙ་འབྲུག་པའི་གི་སྡེ་ཚན་འདི་བྷ་རེན་ལས་ཕམ་སོཔ་ཨིན་མས། ཏེ་དེ་བྷ་རེན་གྱིས་གོལ་1བཙུགས་ཡོདཔ་ཨིན་རུང་འབྲུག་པའི་སྡེ་ཚན་གྱིས་གོལ་1བཙུགས་མ་ཚུགསཔ་ཨིན་མས། ཨིན་རུང་ཏེ་སྡེ་ཚན་གཉིས་ཆ་ར་གིས་ཤུལ་མའི་གི་སྐོར་ཐེངས་ཀྱི་རྩེད་འགྲན་ནང་ལུ་གོ་སྐབས་ཐོབ་མ་ཚུགས་པས། ཏེ་ད་རེས་ཀྱི་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་འདི་རྒྱ་ནག་དང་སའུཐ་ཀོ་རི་ཡ་བཟུམ་གྱི་སྡེ་ཚན་དྲག་ཤོས་འདི་ཚུ་དང་གཅིག་ཁར་ལུ་ཚུད་དེ་ཡོདཔ་ལས་ད་ལྟོ་ཚུན་ཚོད་ལུ་མཱལ་དིབསི་དང་གཅིག་ཁར་ལུ་གོལ་2་2འདྲན་འདྲ་བཙུགས་ཏེ་སྦེ་རྒྱལ་ཕམ་ཕྱེ་མ་ཚུགས་མི་འདི་མ་གཏོགས་གཞན་མི་རྩེད་འགྲན་འདི་ཚུ་ནང་ལུ་ཕམ་སོཔ་ཨིན་མས། ཏེ་དེ་དང་གཅིག་ཁར་ལུ་འབྲུག་པའི་སྡེ་ཚན་འདི་སྡེ་ཚན་ག་པའི་གི་ནང་ལུ་སའུཐ་ཀོ་རི་ཡ་དང་མཱལ་དིབསི་དེ་ལས་བྷ་རེན་དང་རྒྱ་ནག་གི་རྒྱལ་ཁབ་འདི་ཚུ་དང་གཅིག་ཁར་ལུ་ཚུད་ཡོདཔ་ཨིན་པས། འབྲུག་བཱསི་ཀེཊ་བོལ་ཚོགས་པ་དང་NBA Cares ཟེར་མི་གི་ཚོགས་པ་གིས་ཐིམ་ཕུག་ལུ་སྦེ་ཉིནམ་གཉིས་ཀྱི་རིང་ལུ་བཱསི་ཀེཊ་བོལ་གྱི་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་མི་འདི་ཁ་ཙ་མཇུག་བསྡུ་ནུག། ཏེ་NBA Cares ཚོགས་པ་འདི་ཧེ་མའི་གི་བཱསི་ཀེཊ་བོལ་རྩེད་འགྲན་པ་ཇེ་སོན་ཀོ་ལིནསི་གིས་སྦེ་འགོ་འདྲེན་འབད་ཡོདཔ་ད་ཏེ་འདི་གིས་NBA གི་རྩེད་འགྲན་པ་འདི་ཚུ་མི་སྡེ་ཁག་དང་གཅིག་ཁར་ལུ་འབྲེལ་བ་བཟོཝ་ཨིན་པས། ཏེ་སྦྱོང་བརྡར་ལས་རིམ་ནང་ལུ་སྐྱེས་ལོ་8ལས་19གི་བར་ན་འབད་མི་གི་ན་གཞོན་80དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་ཇེ་སོན་ཀོ་ལིནསི་གིས་ལོ་13གྱི་རིང་ལུ་NBA གི་འགྲན་བསྡུར་འདི་ཚུ་ནང་ལུ་རྩེད་ཡོདཔ་མ་ཚད་བཱསི་ཀེཊ་བོལ་གྱི་རྩེདམོ་ནང་ལུ་མཁས་དྲགས་ཅིག་སྦེ་རྩེདཔ་ཨིན་པས། ཏེ་ཁོ་གིས་བྲུག་ལིན་ནེཊསི་དང་དེ་བཟུམ་སྦེ་བོསི་ཊོན་སེལ་ཊིཀསི་དེ་ལས་ཨེཊ་ལེན་ཊ་ཧོཀསི་དང་ཝ་ཤིང་ཊོན་ཝི་ཛརཌསི་ཟེར་མི་སྡེ་ཚན་འདི་ཚུ་དང་གཅིག་ཁར་ལུ་རྩེད་ཡོདཔ་ཨིན་པས། ཏེ་ཁོ་གིས་ཤུལ་ལས་འབྲུག་པའི་གི་ན་གཞོན་འདི་ཚུ་དང་གཅིག་ཁར་མཉམ་འབྲེལ་གྱི་ལས་རིམ་འདི་ཚུ་འགོ་བཙུགས་ནི་གི་ལས་འགུལ་འདི་ཚུ་བརྩམ་དོ་ཡོདཔ་ཨིན་པས། ཏེ་སློབ་སྦྱོང་ནང་གྲལ་ཁར་གཏོགས་མི་འདི་ཚུ་གིས་ཁོང་ཆ་ཁྱབ་